སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཕྱི་རུ་གི་ལས་རིམ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་མི་དང་ཉན་གཟིགས་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཐུགས་རྗེ་གིས་སྐུ་གཟུགས་བཟང་པོ་ཟེར་ཞུ་གེ། ད་ལྟོ་གི་ལས་རིམ་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་དང་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། བསམ་གྲུབ་ལྗོངས་མཁར་ལུ་ཕུན་ཚོགས་ཐང་རྒེད་འོག་ཁ་སྨད་ཐང་སྤྱི་འོག་གི་མི་ཚུ་ལུ་ཐོག་དེ་ཚུ་འབུཔ་དང་ནད་གཞི་ཚུ་གིས་གནོད་དེ་སྦེ་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་སྤྱི་འོག་དེ་ནང་ལུ་སོ་ནམ་གྱི་ལཱ་འབད་མི་10ལྷགཔ་ཅིག་ལུ་རའིསི་བླཱསཊ་ཟེར་མི་ནད་གཞི་དེ་ཐོན་པའི་གི་ཁར་འབུཔ་ཚུ་གིས་གནོདཔ་བཀལ་ཏེ་སྦེ་ཐོ་སྦོམ་སྦེ་ར་ཕོག་སྟེ་ཡོདཔ་ཨིན་མས། ས་གནས་དེ་ཁར་གྱི་མི་ཚུ་གི་དོན་ལས་ཆུམ་དེ་འོང་འབབ་ཀྱི་གཞི་གཙོ་བོ་ཅིག་ཨིན་མས། བིཤ་ནུ་མ་ཡ་གིས་འབད་བ་ཅིན་སྤྱི་ཟླ་8པའི་ནང་ལས་བྱ་དེ་ཚུ་འདྲོག་སྟེ་སྦེ་ཤི་ནི་འགོ་བཙུགས་ཅི་ཟེར་ཨིན་མས། མོ་གིས་སླབ་མིའི་ནང་མོ་གི་ཞིང་ཁར་ཡོད་པའི་བྱ་དེ་ཚུ་མང་ཤོས་ཅིག་ར་འབུཔ་ཚུ་གིས་མེདཔ་བཏང་ཚར་ཡི་ཟེར་ཨིན་མས། ཨ་རྟག་འབད་བ་ཅིན་དུས་ཚོད་ཨ་ནེམ་ཅིག་ཁར་བྱ་ཚུ་ཧུ་རུ་རུ་སྦེ་སྡོད་དོ་ཡོད་རུང་དུས་ཅི་ཨ་ནེ་སྦེ་ཤིཝ་མས། ང་བཅས་ཀྱིས་འབུཔ་སྨན་དང་ཆུ་བཏོན་བཀོ་ནི་ཚུ་བརྩིས་ཏེ་ཐབས་ཤེས་ཡོད་ཚད་ཅིག་བཏོན་ཏེ་འབད་རུང་འགྱོ་མ་བཏུབ། हामीले जानेको जति र सकेको जति गरेको। མོ་གིས་སླབ་མིའི་ནང་བྱ་ཨེ་ཀར་1དེ་ཅིག་འབུཔ་གིས་མེདཔ་བཏང་ཚར་ཡི་ཟེར་ཨིན་མས། བིཤ་ནུ་མོ་རའི་ཧོངས་ལས་ལཱ་ཚུ་རྩ་འགེངས་ཏེ་འབད་བའི་ཤུལ་ད་རེས་ཆུམ་འདི་ཁྲོམ་ཁ་ལས་ཉོ་ཟ་དགོཔ་ཐོན་ནི་མས་ཟེར་སེམས་ཤི་སྟེ་འདུག། यो खाम्तीबाट चाहिँ अलिक ཁམས་ཏེ་ཆུམ་འདི་ཁེབ་ས་ཆེཝ་ལས་ང་གིས་ཁམས་ཏེ་གི་ལཱ་འབད་ཡི། ཨ་ལུ་ཚུ་སློབ་གྲྭ་ནང་གི་ཟད་འགྲོ་ལས་འགོ་བཙུགས་ཁྱིམ་ནང་གི་ཟད་འགྲོ་ཚུ་ག་ར་ཆུམ་བཙོང་སྟེ་ཐོབ་མི་ཏི་རུ་འདི་གིས་བཏངམ་ཨིན། ལཱ་གཞན་ག་ནི་ཡང་མེད། དུས་ཅི་བྱ་ག་ར་ཤི་སོངམ་ལས་ལཱ་ཁག་འོང་ནི་མས། धानबाटै हुन्छ, तर यो साल त सबै धान नै यस्तो भइहाल्यो। བིཤ་ནུ་བཟུམ་སྦེ་གཞན་མི་བཟའ་ཚང་10གིས་བྱ་ཨེ་ཀར་5ལྷགཔ་ཅིག་ནད་གཞི་ཐོན་ཏེ་མེདཔ་བཏང་དཔ་ཨིན་མས། अल्छी छैन, यस्तो छ अन्त। བྱ་ཚུ་ག་ར་ཤི་དོ་ཡོདཔ་ལས་ད་ལས་ཕར་ག་ཅི་བཟའ་དེ་ན་མ་ཤེས། यसपालि चाहिँ यस्तो रोगले फेरि। अब हामीहरूले अब अहिले འཕྲུལ་གླང་ཚུ་གླ་ཁར་ལེནམ་ད་ཉིནམ་རེ་ལུ་དངུལ་ཀྲམ་2750སྤྲོད་དགོ་པས། ཞིང་ཚུ་འཕྲུལ་གླང་གཅིག་གིས་ཉིནམ་གཅིག་ནང་རྨོ་མི་ཚར་དོ་ཡོདཔ་ལས་འཕྲུལ་གླང་གསུམ་དང་བཞི་དེ་རེ་འཚོལ་དགོ། ཏི་རུ་ས་ཚབ་ཚུ་ག་ར་ལྕང་ལཱ་རྐྱབ་པའི་སྒང་ཟད་འགྲོ་བཏང་སྦེ་ད་རེས་བྱ་ཚུ་ག་ར་ཤི་དོ་ཡོདཔ་ལས་སེམས་ཤིཝ་མས། गरेर खेती लगायो, पछाडि त्यति पनि उठ्दैन। རྫོང་ཁག་སོ་ནམ་ལས་ཚན་གྱིས་འབད་བ་ཅིན་ཐོག་དེ་ཚུ་མེདཔ་བཏང་མི་ཅིག་ཨར་མི་ཝརམ་ཟེར་མི་འབུཔ་འདི་འོང་ནི་མས་ཟེར་དོགས་པ་ཆགསཔ་ཨིན་མས། དོ་རུང་འགོ་དཔོན་ཚུ་གིས་སླབ་མིའི་ནང་ཁམས་ཏེ་ཆུམ་གྱི་རིགས་འདི་ནད་གཞི་གིས་འཇམ་ཏོང་ཏོ་སྦེ་གནོད་དོ་ཡོདཔ་ལས་མི་སེར་ཚུ་ལུ་ཆུམ་གྱི་རིགས་གཞན་ཚུ་ལཱ་འབད་དགོ་པའི་སླབ་དོ་ཟེར་ཨིན་མས། འགོ་དཔོན་ཚུ་གིས་བཤད་མིའི་ནང་རྫོང་ཁག་འདི་ནང་ལུ་རང་བཞིན་གྱི་སོ་ནམ་ལཱ་ཚུ་ལུ་བརྩོན་ཤུགས་བསྐྱེད་དོ་ཡོདཔ་ལས་མི་སེར་ཚུ་ལུ་རྫས་སྦྱོར་གྱི་ལུད་དང་འབུབ་སྨན་ཚུ་བཀྲམ་ནི་མེད་ཟེར་ཨིན་མས། ཨིན་རུང་མི་སེར་ཚུ་ལུ་མཐའ་འཁོར་དང་མཐུན་པའི་འབུབ་སྨན་ཚུ་བཟོ་ནིའི་སྦྱོང་བརྡར་བྱིན་དོ་ཡོདཔ་མ་ཚད་དེ་ཚུ་ལག་ལེན་འཐབ་དགོ་པའི་སླབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། རྒྱལ་ས་ལུ་ཡོད་པའི་གི་ཁྲ་སེར་རྐྱབ་དགོ་མི་མཁལ་རྡོག་གི་ནདཔ་ཆ་ཁྱབ་སྐྱེལ་འདྲེན་གྱི་སྟབས་མ་བདེཝ་ཚུ་ལས་བརྟེན་ཏེ་སྦེ་སྨན་བཅོས་ཚུ་དུས་ཚོད་ཁར་ཐོབ་ཚུགས་པ་ལུ་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་དེ་གི་ནང་ལས་ཡང་མི་ཉམ་ཆུང་འབད་མི་ཚུ་ཧེང་སྐལ་ར་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་དཀའ་ངལ་འདི་སེལ་ནི་གི་དོན་ལུ་ཐིམ་ཕུག་ཁྲོམ་སྡེ་གིས་མཁལ་རྡོག་གི་ནདཔ་ལ་ལུ་ཅིག་དང་ཁོང་གི་ནད་གཡོགཔ་ཚུ་ལུ་ཁྲོམ་སྡེ་སྐྱེལ་འདྲེན་གྱི་ཞབས་ཏོག་ཚུ་གླ་སྤྲོད་མ་དགོཔ་སྦེ་བྱིན་དོ་ཡོདཔ་ཨིན་མས། ཏེ་ད་རེས་ཐིམ་ཕུག་ལུ་ཁྲ་སེར་རྐྱབ་སའི་གི་ལྟེ་བ་གཉིས་ཡོད་མི་གི་ནང་ལས་ཁྲ་སེར་གྱི་སྨན་བཅོས་ལེན་མི་མཁལ་རྡོག་གི་ནདཔ་180ལྷགཔ་ཅིག་ཡོདཔ་ཨིན་མས། ཐིམ་ཕུག་ལུ་ཁྲ་སེར་གྱི་སྨན་བཅོས་ལེན་མི་མཁལ་རྡོག་གི་ནདཔ་ཚུ་གི་གྲས་ལས་གཅིག་ཀརྨ་གཡང་འཛོམས་ཨིན་མས། ཏེ་ནདཔ་མང་ཤོས་ཅིག་བཟུམ་སྦེ་ར་ཀརྨ་ཡང་མོ་རའི་འཕྲོད་བསྟེན་ཉམས་འགྱོ་སྟེ་བུང་ལཱ་ཚུ་འབད་མ་ཚུགསཔ་ལས་གཡོག་མེདཔ་ཨིན་མས། དེ་འབདཝ་ལས་མོ་ལུ་མ་དངུལ་གྱི་དཀའ་ངལ་ཡོདཔ་ཨིན་མས། ཏེ་ཨ་ལུ་གཅིག་གི་ཨའི་ཨིན་མི་ཀརྨ་འདི་ད་རེས་ཨོ་ལོ་ཁ་ལུ་སྡོད་དོ་ཡོདཔ་ད་མོ་གིས་འདས་པའི་ལོ་13གྱི་རིང་ཁྲ་སེར་གྱི་སྨན་བཅོས་འབད་དེ་སྡོད་ནུག། ཧེ་མ་འདི་ཀཱཌ་མེདཔ་ད་སྦེ་ཏེ་ཁྲེ་ཁྲེ་ཊེགསི་ཕེར་མེད། ཏེ་ཁྲེ་ཁྲེ་བཱས་ནང་འགྱོ་དགོ་པས། བཱས་ནང་འདི་ཏི་རུ་20ཙམ་ཅིག་བཏབ་དགོ་ཡོད། ཨ་ནི་འབད་ནི་འདི་བཱས་ཀྱི་ད་ཀཱཌ་བཟོ་ཞིནམ་ལས་འདི་ཏི་རུ་ཡང་མི་བཏུབ་པས། ཕན་པ་འདི་སྦོམ་ར་འགྱོ་ཡི། ཏེ་དེ་འབདཝ་ད་ཁྲེ་ཁྲེ་འདི་འགྱོ་མི་ཚུགས། ཊེགསི་ནང་ཙམ་ཅིག་འགྱོ་ཡི། ཊེགསི་ནང་ཁྲེ་ཁྲེ་ཡར་ད་འགྱོཝ་ད་160 མར་ད་འོངམ་ད་160ལེན་མས། ལ་ལུ་150ལེན་མས། ད་ཌའི་ལི་སིས་ཊའི་མིང་ནང་མ་འགྱོ་བ་ཅིན་ཁྲེ་ཁྲེ་བོ་ཁྲེ་ཁྲེ་བོང་སྒམ་ཁྲེ་ཁྲེ་ལྟོ་ཟ་དགོ་མ་མནོ་ཕོ་འདི་སྟིང་བཞག། ཏེ་ང་འདི་ཊའིམ་ནང་ར་འགྱོ་བས་ལགས། གླ་སྤྲོད་མ་དགོ་པའི་ཁྲོམ་སྡེ་སྐྱེལ་འདྲེན་གྱི་ཞབས་ཏོག་འདི་ཡང་མཁལ་རྡོག་གི་ནདཔ་བརྒྱད་དང་ནད་གཡོགཔ་གཉིས་ལུ་བྱིན་ཏེ་ཡོདཔ་ཨིན་མས། ཁོང་ཆ་ཁྱབ་ཡང་ཁོང་རའི་གནས་སྟངས་ཚུ་དབྱེ་ཞིབ་འབད་བའི་ཤུལ་གདམ་ཁ་རྐྱབ་ནུག། ཏེ་ཞབས་ཏོག་འདི་དུས་ཅི་སྤྱི་ཟླ་དྲུག་པའི་ནང་ལས་འགོ་བཙུགས་ཡོདཔ་ཨིན་མས། ཞབས་ཏོག་འདི་ཐོབ་མི་ཅིག་མོང་སྒར་ལས་ཨིན་མི་ཀརྨ་ཆོས་སྒྲོན་ཨིན་མས། ཏེ་ཨ་ལུ་གཉིས་ཀྱི་ཨའི་ཨིན་མི་ཀརྨ་ཆོས་སྒྲོན་གྱིས་འཕྲལ་སེལ་གྱི་སྨན་བཅོས་འབད་དེ་ལོ་ལྔ་ཡར་སོ་ནུག། མོ་གིས་སླབ་མིའི་ནང་མོ་ར་མཁལ་རྡོག་ཞལ་འདེབས་བྱིན་མི་ཅིག་འཚོལ་བའི་བསྒང་ཡོད་ཟེར་ཨིནམ་ད་ད་ལས་ཕར་མཁལ་རྡོག་ཞལ་འདེབས་ཅིག་མ་ཐོབ་ཚུན་ཚོད་འཕྲལ་སེལ་གྱི་སྨན་བཅོས་འབད་དེ་ར་སྡོད་དགོ་ནི་ཨིན་མས། སྟབས་མ་བདེཝ་འདི་ཐོན་མི་ལགས། ཏེ་སྐབས་འདི་ཊེག་སི་ནང་འགྱོ་ད་ཊེག་སི་ཕེར་ཧ་ལམ་སྤྲོད་དགོ་པས་པ། ཏེ་བ་བི་ས་ལས་ཡར་ད་སྨན་ཁང་ནང་ལྷོདཔ་ད་200སྤྲོད་དགོ་པས་པ། ཨ་ནི་སྟབས་མ་བདེཝ་འདི་ཐོན་ཡར་ཅི་ར། ཁྱིམ་ནང་སྡོད་ར་ཏེ་ད་ལཱ་འདི་འབད་མི་ཚུགས་པས་པ་ལགས། ཏེ་སྐབས་ནང་ཨ་ནི་སྡོདཔ་ད་འདི་འབད་མི་ཚུགས་པས་ལགས། ཨ་ནི་འབད་ནི་ཁྱིམ་ནང་སྡོད་ར། མཁལ་རྡོག་གི་ནདཔ་ཚུ་འཕྲལ་སེལ་གྱི་སྨན་བཅོས་འདི་བདུན་ཕྲག་རེ་ནང་ཚར་གཉིས་གཉིས་འབད་དགོ་དོ་ཡོདཔ་ད་སྨན་བཅོས་ཚར་རེ་འབདཝ་ད་དུས་ཡུན་ཆུ་ཚོད་4དེ་རེ་འགོར་དོ་ཡོདཔ་ཨིན་མས། Bhutan Kidney Foundation also does not have adequate number of vehicles to support all these people in Yule. So ནདཔ་ག་ར་ལུ་ཞབས་ཏོག་བྱིན་ནིའི་དོན་ལས་འབྲུག་མཁལ་རྡོག་ཚོགས་པ་ལུ་ཡང་སྣུམ་འཁོར་ལངམ་སྦེ་མིན་འདུག། ཏེ་ཁོང་གིས་ཡིག་ཚང་ལས་ཞུ་བ་ལྷོད་པའི་ཤུལ་ང་བཅས་ཀྱིས་ཞབས་ཏོག་ཚུ་གླ་སྤྲོད་མ་དགོཔ་སྦེ་བྱིན་དོ། དེ་གིས་ཁོང་ཆ་ཁྱབ་ལུ་ཕན་སྦོམ་སྦེ་ཐོགས་ནི་ཨིནམ་མ་ཚད་གཞུང་ལུ་ཡང་ནདཔ་ཚུ་བསྐྱལ་ནིའི་དོན་ལས་སྐྱེལ་འདྲེན་གྱི་ཞབས་ཏོག་དོན་ལུ་འགྲོ་སོང་བཏང་དགོཔ་མིན་འདུག། བཱསི་ཚུ་ལམ་བདའ་སྟེ་ར་འགྱོ་སྡོད་ནི་ཨིནམ་ལས་ཞབས་ཏོག་ཚུ་ལེན་མི་དེ་གིས་ལམ་བདའ་སྟེ་སྣུམ་འཁོར་ཚུ་ཡང་ཉུང་སུ་འོང་། And then, by availing this service, there will be less vehicle on the road. ཐིམ་ཕུག་ཁྲོམ་སྡེ་གིས་མ་དངུལ་གྱི་དཀའ་ངལ་སྦོམ་སྦེ་ཡོད་མི་མཁལ་རྡོག་གི་ནདཔ་གཞན་མི་ཚུ་ལུ་ཡང་ཞབས་ཏོག་འདི་བྱིན་ནི་ལཱ་ཁག་ཡོདཔ་ཨིན་མས། ད་རིས་རྟ་བ་དང་ང་བི་ཕུག་དེ་ལས་ལྕང་བྱི་བྱི་དང་ཟི་ལི་ཁ་ཨོ་ལོ་ཁ་དང་བ་བི་ས་ལུ་སྡོད་མི་མཁལ་རྡོག་གི་ནདཔ་ཚུ་གིས་གླ་སྤྲོད་མ་དགོ་པའི་ཞབས་ཏོག་འདི་ལེན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བདེ་སྐྱིད་ཀྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། འབྲུག་ཐུགས་སྲས་ཀྱི་རྟགས་མ་ཐོབ་སྟེ་ཡོད་མི་དཔའ་བོ་ཆོས་དབྱིངས་རྡོ་རྗེ་གིས་བཟོ་ཡོད་མི་གློག་བརྙན་The Monk and the Gun ཟེར་མི་འདི་ཨོསི་ཀར་གྱི་གློག་བརྙན་དུས་སྟོན་ཐེངས་96པ་ནང་རྒྱལ་སྤྱིའི་གློག་བརྙན་དྲག་ཤོས་ཀྱི་དབྱེ་ཁག་ནང་འབྲུག་གི་ཁ་ཐུག་ལས་12པའི་གདམ་ཁ་རྐྱབ་སྟེ་ཡོདཔ་ཨིན་མས། ཏེ་གློག་བརྙན་འདི་ཡང་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་རང་དབང་གི་གདམ་ཁ་ཚོགས་ཆུང་ཅིག་བཟོ་ཡོད་མི་དེ་གིས་གདམ་ཁ་རྐྱབ་སྟེ་ཡོདཔ་ཨིན་མས། ཏེ་ཨོསི་ཀར་གྱི་དོན་ལས་གློག་བརྙན་ཚུ་བཙུགས་དགོ་པའི་གསལ་བསྒྲགས་འབད་བའི་ཤུལ་ལུ་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་ནང་ལུ་འབྲུག་པའི་གི་གློག་བརྙན་བཞི་ལྷོད་ནུག། དེ་ནང་ལས་གདམ་ཁ་ཚོགས་ཆུང་གི་མོས་མཐུན་གྱི་ཐོག་ལས་The Monk and the Gun ཟེར་མི་གློག་བརྙན་འདི་གདམ་ཁ་རྐྱབ་ནུག། ཏེ་དབང་འཛིན་ལས་གནས་ཚུལ་གསར་བཏོན་ཅིག་དང་འཁྲིལཝ་ད་གློག་བརྙན་འདི་འབྲུག་ལས་གདམ་ཁ་རྐྱབ་སྟེ་སྦེ་བཏང་རུང་ཨོསི་ཀར་གྱི་ཚད་གཞི་དང་འཁྲིལ་ཏེ་གིས་སྦེ་ངོས་ལེན་འབད་དགོ་ཟེར་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ས་གནས་ལ་ལུ་ཅིག་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་ཤར་དང་ལྷོ་དེ་ལས་དབུས་ཕྱོགས་ཀྱི་ས་གནས་ཚུ་ནང་ལུ་གློག་བཀྱེ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞེས་ཚེ་ཡང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ལྷོ་ཕྱོགས་ཁ་ཐུག་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་7པའི་གི་25གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་ལྷ་གསོལ་གསོལ་ནི་དང་གཡང་ཁ་ཡོདཔ་ལས་རྒྱུ་ནོར་དང་ས་གཞི་ཕྱི་ཁར་བཙོང་ནི་གཉེན་རྐྱབ་ནི་དང་དགའ་སྟོན་འབད་ནི་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་ཕྱི་རུ་ཆུ་ཚོད་7དང་སྐར་མ་37ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་གི་26གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཁང་བཟང་རབ་གནས་འབད་ནི་དང་ཁྱིམ་ལཱ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་དང་ཁྱིམ་ཐོག་བཀབ་ནི་གཉེན་རྐྱབ་ནི་གཡང་ཁ་ཡོདཔ་ལས་རྒྱུ་ནོར་དང་ས་གཞི་ཕྱི་ཁར་བཙོང་ནི་ས་ཐག་རིང་ས་ལུ་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་དང་ཕྱི་རུ་ཆུ་ཚོད་9དང་སྐར་མ་13ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། སྲིད་བྱུས་བརྩམ་པའི་སྐབས་ལུ་རྒྱལ་རབས་གྲལ་གཏོགས་མཛད་གནང་། སྲིད་བྱུས་བརྩམ་པའི་སྐབས་ལུ་རྒྱལ་རབས་གྲལ་གཏོགས་མཛད་གནང་། ཨ་ལུའི་ཐོབ་དབང་བཞི་དང་ལྡན་པའི་སྲིད་བྱུས་བརྩམས་གནང་། སྲིད་བྱུས་བརྩམ་པའི་སྐབས་ལུ་རྒྱལ་རབས་གྲལ་གཏོགས་མཛད་གནང་། གསོ་སྐྱོང་གི་ཐོབ་དབང་ཉེན་སྲུང་གི་ཐོབ་དབང་གོང་འཕེལ་གྱི་ཐོབ་དབང་བཅའ་མར་གཏོགས་ནིའི་ཐོབ་དབང་། དེ་ཚུ་གི་སྐོར་ལས་རྒྱལ་རབས་ལུ་དབང་ཆ་བྱིན་ཏེ་ཨ་ལུའི་མ་འོངས་པའི་དོན་ལུ་འཇམ་སྒྲིང་ བཞུགས་ནི་ཨིན། ཨ་ལུ་གི་ཐོབ་དབང་གཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ལ་ལུ་ཅིག་ལུ་བློ་གཏད་ཆེ་ཤོས་རང་གི་ཁྱིམ་ཨིན་རུང་། ལ་ལུ་ཅིག་ལུ་རང་གི་ཁྱིམ་འདི་ར་ཉེན་ཁ་ཆེ་ཤོས། ལ་ལུ་ཅིག་རྩེདམོ་རྩེ་བའི་གི་ཞོ་ཁ་ཡོན་ཏན་སྦྱང་། ལ་ལུ་ཅིག་རྩེདམོ་རྩེ་ནི་གི་རང་དབང་ཡང་མ་ཐོབ། ལ་ལུ་དང་འདོད་མེད་རུང་བཅའ་མར་གཏོགས་ནི་གོ་སྐབས་ཐོབ། ལ་ལུ་དང་འདོད་ཡོད་རུང་གོ་སྐབས་རྩ་ལས་མ་ཐོབ། དེ་ཚུ་གི་སྐོར་ལས་ག་ར་ལུ་དབང་ཆ་བྱིན་ཏེ་ཨ་ལུའི་མ་འོངས་པའི་དོན་ལུ་འཇམ་སྒྲིང་སྒྲིང་བཟོ་གེ། ཨ་ལུ་གི་ཐོབ་དབང་གཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ཨ་ལུ་གི་ཐོབ་དབང་གཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་དོ་མཛད་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་དོ་མཛད་གནང་། ཨ་ལུའི་ཐོབ་དབང་གཞི་དང་ལྡན་པའི་སྲིད་བྱུས་བརྩམ་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་དོ་མཛད་གནང་། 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 ཨ་ལུའི་ཐོབ་དབང་གཞི་དང་ལྡན་པའི་སྲིད་བྱུས་བརྩམ་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་དོ་མཛད་གནང་། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ལུ་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱིས་བཅའ་ཁྲིམས་2011ཅན་མའི་དོན་ཚན་24པའི་དགོངས་དོན་དང་འཁྲིལ་དབང་འདུས་ཕོ་བྲང་རུ་སྡེ་ཁ་ལུ་ཐོ་བཀོད་འབད་ཡོད་པའི་ཆོག་ཐམ་ཨང་CRC8379ཅན་མ་འཆང་མི་ཨེམ་ཨེས་བསོད་ནམས་ཚེ་རིང་ཊ་ཡར་རི་པེ་རིང་ཝརཀ་ཤོབ་དེ་དེ་འཕྲོ་ལས་ཆོག་ཐམ་དེ་གི་ཐོག་ལུ་ཚོང་ལཱ་ནང་བཅའ་མར་གཏོགས་མི་ཆོག་ཟེར་ཨིན་མས། ཁྱབ་བསྒྲགས་དེ་ཡང་ཁྲིམས་ཀྱི་བྱ་སྒོའི་རིམ་པ་མཇུག་མ་བསྡུ་ཚུན་ཨིནམ་ད་གལ་སྲིད་ཁྱབ་བསྒྲགས་དེ་ལུ་མ་གནས་པ་ཅིན་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་དོན་ཚན་113པའི་དགོངས་དོན་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། མ་འོངས་པ་ཝ་ཊར་སོ་ལུ་ཤཱནསི་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་མགྲོན་པ་ཚུ་གིས་མ་འོངས་པ་ཊེངཀ་བཙུགས་ཏེ་ཡོད་པ་ཅིན་ཤུལ་ལས་རྫིང་ག་ལུམ་གང་ནིའི་ཉེན་ཁ་མེདཔ་ལས་ཚ་གྱང་ལང་མི་དགོ་ཟེར་ཨིན་མས། དེ་ཡང་མ་འོངས་པ་ཝ་ཊར་སོ་ལུ་ཤཱནསི་སྒེར་སྡེ་ཚད་འཛིན་གྱི་ཧོངས་ལས་ཅ་ཆས་ཚུ་ས་གནས་ཀྱི་གནས་སྟངས་དང་ཤོང་ཚད་ཚུ་གནས་ཚད་དང་ལྡནམ་སྦེ་བཟོ་སྟེ་ཡོད་ནི་དེ་གིས་ཨིན། དེ་མ་ཚད་རྒྱ་གར་རྒྱལ་ཁབ་ནང་ལས་རྫིང་ག་ལུམ་ཊེངཀ་ཉོ་མི་ཚུ་མ་འོངས་པ་ཝ་ཊར་སོ་ལུ་ཤཱནསི་སྒེར་སྡེ་ཚད་འཛིན་གྱིས་འཕྲལ་ཁམས་ཅིག་ཁར་དགེ་ལེགས་ཕུག་ལུ་ཊེངཀ་ག་འགྱོ་དོ་བཟུམ་མི་འགྱོ་ནི་གི་དོན་ལུ་རྒྱབ་སྐྱོར་དང་ཞབས་ཏོག་ཚུ་བྱིན་འོང་ཟེར་ཨིནམ་མ་ཚད་ཝ་ཊར་ཊེངཀ་གི་ཝ་རེན་ཊི་ལོ་ངོ་10གྱི་རིང་ལུ་བྱིན་འོང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ལས་དེ་ཡང་ད་ལྟོ་མི་ཡི་ལུས་རྟེན་ཐོབ་པའི་རིང་ལུ་དམ་པའི་ཆོས་ཡང་དག་པ་སྦེ་སྒྲུབ་མ་ཚུགས་རུང་སྒྲུབ་ཚུགས་པའི་ཁེ་ཕན་རེ་མི་འོང་ག་མནོ་སྟེ་དུས་ཅི་སྤྱི་ཟླ་དགུ་པ་ལས་སྦེ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། Tenzin Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། ཊི་བེཊ་ཊུར་གྱིས་དུས་ཅི་ལོའི་དོན་ལུ་གནས་སྐོར་མཇུག་ར་སྤྱི་ཟླ་10པའི་སྤྱི་ཚེས་23ལས་སྤྱི་ཟླ་11པའི་སྤྱི་ཚེས་6ཚུན་འཁྱིད་ནི་ཟེར་མས། མཇལ་འདོད་ཡོད་མི་ཚུ་ལུ་མི་ངོམ་རེའི་འཐུས་དངུལ་ཀྲམ་170,000རེ་ཨིནམ་ད་ཐིམ་ཕུག་ལས་འགྲོ་འགྲུལ་གྱི་ཞབས་ཏོག་ཡོད་ཟེར་མས། ཁ་གསལ་གྱི་དོན་ལུ་17113661དང་17469794དེ་ལས་གློག་འཕྲིན་ཁ་བྱང་ bmhkarma@gmail.com དེ་བཟུམ་སྦེ་ཕེསི་བུཀ་པེཇ་ Bhutan Mountain Holiday ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2023དང་24ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་གནས་འབྲེལ་གཟའ་ཁར་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་3གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322 600གྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཧ་ཟས་གཟུགས་སྐྱོང་པ་ཡོངས་ལུ། ད་རེས་ཧ་ཟས་ཀྱི་འབྲས་བུ་བསྡུ་རནམ་དང་གཅིག་ཁར་ཧ་ཟས་བསྡུ་ནིའི་དུས་ཚོད་འདི་སྤྱི་ཟླ་8པ་ལས་9པ་ཚུན་ཨིན། ཧ་ཟས་ཀྱི་འབྲས་བུ་ཚུ་རྒྱ་ཆེཝ་སྦེ་ཡོད་རུང་མེད་རུང་འདི་ཚུ་ང་བཅས་ཀྱིས་ཉོ་ནི་ཨིན། དེ་འབདཝ་ལས་ཧ་ཟས་འཚོ་མི་མི་སེར་སོ་ནམ་པ་ཚུ་གིས་རང་སོའི་ཧ་ཟས་རྡོག་མ་འདི་བསྡུ་ཞིནམ་ད་ལེགས་ཤོམ་སྦེ་སྐམ་ཞིནམ་ལས་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ཧ་ཟས་ལས་བྱེདཔ་ཚུ་གིས་ཁྱོད་རའི་ས་གོ་ནང་ལུ་ཉོ་བར་འོང་ནི་ཨིན། ད་ག་དེ་ཅིག་སྦེ་ཁྱོད་རའི་ཞིང་ཁར་ཧ་ཟས་བཙུགས་ཏེ་ཤིང་འདི་རྡོག་མ་བཏགས་ནི་མེད་པ་ཅིན་བུང་སྒམ་འདི་ཤིང་ཚུ་བཏོག་བཏང་སྟེ་ད་ལྟོ་ཚུན་དཀའཝ་སྤྱད་མི་འདི་འཕྲོ་བརླག་མ་བཏང་པར་འདི་ཚུ་ཐབས་ཤེས་དང་གནས་སྐབས་ཚུ་ང་བཅས་ཀྱིས་བྲིས་ཏེ་ཡོདཔ་ཨིན། ཧ་ཟས་ལས་སྡེ་གིས་ཧ་ཟས་གཟུགས་སྐྱོང་འཐབ་མི་ག་ར་ལུ་ཞབས་ཏོག་འདྲ་མཉམ་སྦེ་ཕུལ་ནི་གི་དོན་ལུ་ཝི་ཅེཊ་དང་ཊེ་ལི་གརམ་གྱི་ཨང་77643757དེ་ལས་སྤྱི་ཁྲོལ་དགོངས་ཡངས་ཨང་ཚུ་གཞི་བཙུགས་འབད་དེ་ཡོདཔ་ཨིན། ག་ར་གིས་ཧ་ཟས་ཀྱི་རྡོག་མ་བསྡུ་ནི་གི་དུས་ཚོད་རནམ་ཨིནམ་མཁྱེན་ཏེ་རྡོག་མ་བསྡུ་ལེན་འདི་མཐར་འཁྱོལ་ཅན་སྦེ་འགྱོ་ཐབས་ལུ་མཉམ་འབྲེལ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་14ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། དེ་འབདཝ་ལས་ཕྱི་གསལ་གྲོང་མི་ཚུ་གིས་དྲོ་པ་ཆུ་ཚོད་9ལུ་འབྲུག་རྒྱང་བསྒྲགས་ཀྱི་ས་གོ་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི་དང་ཕྱི་གསལ་གྲོང་མིའི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ན་གཞོན་ལྕོགས་གྲུབ་ལས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2024སྤྱི་ཟླ་དང་པ་ལས་12པ་ཚུན་གྱི་དོན་ལུ་བང་ལ་དེཤ་རྒྱལ་ཁབ་ཀྱི་ཌ་ཀ་གཙུག་ལག་སློབ་སྡེ་ནང་ལུ་ཁྲིམས་འབྲེལ་གཙུག་ལག་མཐོ་རིམ་ཤེས་ཡོན་སྦྱང་ནི་གི་དོན་ལུ་སློབ་གཉེར་གྲོགས་རམ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་9པའི་སྤྱི་ཚེས་29གི་ནང་འཁོད་གློག་འཕྲིན་ཁ་བྱང་bhutanoi@gmail.com ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.southasiafoundation.orgགི་ནང་ལུ་གཟིགས་གནང་ཟེར་ཨིན་མས། མགར་ས་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་རྫོང་ཁག་གི་སྨོན་ལམ་ཆེན་མོ་ཐེངས་ལྔ་པ་འདི་རང་ཟླ་7པའི་གནམ་གང་ལས་རང་ཟླ་8པའི་ཚེས་3སྤྱི་ཟླ་9པའི་སྤྱི་ཚེས་14ལས་18ཚུན་འཕགས་ཚོགས་དགེ་འདུན་འདུས་པ་རབ་སྡེའི་བླ་སློབ་དབུ་བཞུགས་ཐོག་གནང་ནི་ཟེར་ཨིན་མས། དེ་འབདཝ་ལས་སྨོན་ལམ་ཆེན་མོའི་སྐབས་ལུ་གསོལ་ཚོགས་དང་གསོལ་ཇ་དེ་ལས་ཞལ་འདེབས་ལ་སོགས་པ་ཚུ་ཕུལ་ནིའི་དང་འདོད་ཡོད་མི་ཚུ་གིས་གོང་འཁོད་ཚེས་གྲངས་ཁར་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་1628810དང་17767781གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་ཁང་དང་རྒྱང་འཕྲིན་གྱི་འཕྲུལ་རིག་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་13ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། དེ་འབདཝ་ལས་ཕྱི་གསལ་གྲོང་མི་ཚུ་གིས་དྲོ་པ་ཆུ་ཚོད་9ལུ་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བའི་ས་གོ་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི་དང་ཕྱི་གསལ་གྲོང་མི་གི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གྲོང་སྡེ་ལྟ་བཤལ་གྱིས་ད་རེས་ཁམས་ཅིག་ཁར་བོད་ལྷ་ས་ལུ་གནས་སྐོར་སྡེ་ཚན་ཅིག་འཁྱིད་དེ་མཐར་འཁྱོལ་ཅན་གྱི་གྲུབ་འབྲས་བྱུང་སྟེ་ལོག་འབྲུག་ལུ་ལྷོད་ཡོདཔ་བཞིན་དུ་དོ་རུང་ཏེ་དངུལ་ཀྲམ་18500སྦེ་སྤྱི་ཟླ་10པའི་ནང་ལུ་ཉིན་གྲངས་20གི་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་1761135དང་7761135གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་གྱི་སྐབས་ལུ་བཟའ་འཐུང་དང་སྡོད་སའི་ཞབས་ཏོག་ཚུ་ཡང་ག་ནི་བ་ལེགས་ཤོམ་སྦེ་ར་ཕུལ་དོ་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རི་མོ་བཟོ་བཀོད་པའི་དོན་ལུ་ལག་ལེན་དངོས་བསྟར་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་12གཟའ་ལྷགཔ་ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། དེ་འབདཝ་ལས་ཕྱིར་བསལ་གྲུབ་མི་ཚུ་གིས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལུ་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བའི་ས་གོ་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི་ཨིན། ཕྱིར་བསལ་གྲུབ་མི་གི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ང་བཅས་རའི་རྒྱལ་ཁབ་ནང་ལུ་ཨོ་རྒྱན་གུ་རུ་རིན་པོ་ཆེ་དང་ཞབས་དྲུང་རིན་པོ་ཆེ་དེ་ལས་གྲུབ་ཐོབ་དང་བླ་ཆེན་ཚུ་གིས་གནས་ཀྱི་བྱིན་རླབས་ཆེ་ཧིང་དང་ལུང་བསྟན་དང་འཁྲིལ་ཏེ་ལྷ་ཁང་དགོན་སྡེ་མང་རབས་ཅིག་བཞེངས་གནང་སྟེ་ཡོདཔ་ཨིན་མས། ཏེ་ལྷ་ཁང་འདི་ཚུ་ནང་ལས་ཕར་མི་སེར་རང་རང་སོ་སོའི་དད་མོས་དང་བསྟུན་ཏེ་སངས་རྒྱས་ཀྱི་བསྟན་པ་དར་ཁྱབ་བཏང་ནི་དང་ལྷག་པར་དུ་འགྲོ་བ་སེམས་ཅན་ཚུ་གི་ལུས་ངག་ཡིད་གསུམ་གྱི་སྒྲིབ་པ་དག་ནི་གི་དོན་ལུ་མ་ཎི་དང་བཛྲ་གུ་རུ་དེ་ལས་འཇིག་རྟེན་དབང་ཕྱུག་དང་སྒྲོལམ་ཚུ་འགོ་འདྲེན་འཐབ་སྟེ་སྦེ་བསགས་གནང་དོ་ཡོདཔ་ཨིན་མས། ཏེ་དེ་བཟུམ་སྦེ་བུམ་ཐང་འཇམ་དཔལ་ལྷ་ཁང་ནང་ལུ་ཡང་ལོ་ཨ་རྟག་ར་རང་ཟླ་3པའི་ཚེས་8ལས་15ཚུན་ཉིན་གྲངས་བརྒྱད་ཀྱི་རིང་ལུ་སྒྲོལམ་བསགས་གནང་དོ་ཡོདཔ་ཨིན་མས། ཏེ་འཇམ་དཔལ་ལྷ་ཁང་འདི་ཧེ་མ་དུས་རབས་7པའི་ནང་ལུ་བོད་ཀྱི་ཆོས་རྒྱལ་སྲོང་བཙན་སྒམ་པོ་གིས་ཉིནམ་གཅིག་ལུ་ལྷ་ཁང་108བཞེངས་ཡོད་པའི་གྲས་ལས་འབྲུག་ལུ་ལྷ་ཁང་གཉིས་བཞེངས་ཡོད་མི་རྙིང་ཤོས་ཅིག་ཨིན་མས། ཏེ་སྒྲོལ་མ་འོད་ཟེར་མཁའ་ཁྱབ་གླིང་ཚོགས་པ་གིས་དེ་བཟུམ་མའི་ལས་རིམ་འདི་ཧེ་མ་སྤྱི་ལོ་2006ལས་སྤྱི་ལོ་2008ཚུན་སྒྲོལ་མ་འབུམ་བསགས་གནང་དོ་ཡོདཔ་ད་སྤྱི་ལོ་2009ལས་སྒྲོལ་མ་ས་ཡ་སྦེ་བསགས་དོ་ཡོདཔ་ཨིན་མས། ཏེ་སྒྲོལམ་བསགས་ནིའི་ལས་རིམ་འདི་ཡང་འགོ་དང་པ་སྤ་རོ་སྐྱིད་ཆུ་ལྷ་ཁང་ནང་ལུ་སྦེ་རང་ཟླ་4པའི་ཚེས་4ལས་10ཚུན་བདུན་ཕྲག་གཅིག་གི་རིང་ལུ་བསགས་གནང་ནུག། དེ་ལས་རིམ་པ་བཞིན་དུ་ལོ་ཨ་རྟག་ར་རང་ཟླ་3པའི་ཚེས་8ལས་14ཚུན་བུམ་ཐང་ལུ་སྦེ་བསགས་དོ་ཡོདཔ་ད་རང་ཟླ་4པའི་ཚེས་4ལས་10ཚུན་སྤ་རོ་ལུ་སྦེ་བསགས་ཏེ་ལོ་བརྒྱད་དེ་ཅིག་འགྱོ་ཡོདཔ་ཨིན་མས། ཏེ་རྗེ་བཙུན་སྒྲོལ་མ་འདི་གི་མཚན་འདི་ལུ་ཏེ་མྱུར་མ་དཔའ་མོ་ཟེར་ཡང་ཞུཝ་མས་ལགས། ཏེ་རབ་ཏུ་དཔའ་བའི་སྒྲོལ་མ་ཟེར་ཡང་ཞུཝ་མས་ལགས། ཏེ་མཚན་གྱི་རྣམ་གྲངས་ཅིག་མས། ཏེ་གཅིག་ལུ་ཡང་རྗེ་བཙུན་སྒྲོལ་མ་གཅིག་ལུ་དེ་རུང་ཨ་ནི་མཚན་གྱི་བཏགས་ཐངས་མ་འདྲཝ་ལེ་ཤ་འདུག་པ་ཕུལ་ཐངས་འདི་ལགས། ལོ་ཨ་རྟག་ར་ཨ་ནི་བཟུམ་སྒྲོལ་མ་བརྩོན་འགྲུས་གནམ་མེད་ས་མེད་སྐལ་བ་བཟང་ནུག་ཟེར་རུང་བར་ཆད་སེལ་བཅུག་ཅིག་ཟེར་ཨ་ནི་སྦེ་ར་སངས་རྒྱས་མཐར་ཐུག་སངས་རྒྱས་གོ་འཕང་ཐོབ་བཅུག་ཅིག་ཟེར་ཨ་ནི་སྦེ་ར་སྨོན་ལམ་བཏབ་ཨིན། ཏེ་སྒྲོལ་མ་འོད་ཟེར་མཁའ་ཁྱབ་གླིང་ཚོགས་པ་གིས་དེ་སྦེ་སྒྲོལམ་བསག་དགོ་པའི་དམིགས་ཡུལ་གཙོ་བོ་འདི་ར། ཏེ་སྒྲོལ་མ་བསག་ཡ་འདི་ཏེ་ནཱ་འབྲུག་རྒྱལ་ཁབ་ནང་ལས་ཏེ་ནཱ་བཙུགས་དགོ་པའི་དོན་དག་འདི་ག་ཅི་སྨོ་ཟེར་བ་ཅིན་གནས་རྩ་ཆེ་དྲགས་འདི་ལུ་བཙུགས་པ་ཅིན་དེ་གི་ཕན་ཡོན་འདི་ཚུ་ཡང་ད་ཚོ་སྒྲུབ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གསུངས་དོ་བཟུམ་སྦེ་གནས་ཀྱི་བྱིན་རླབས་དང་རྟེན་གྱི་བྱིན་རླབས་དང་ཏེ་ཨ་ནི་བཟུམ་གྱི་ཕན་ཡོན་བསམ་གྱིས་མི་ཁྱབ་པ་ཡོད། དེ་ལས་བརྟེན་ཏེ་སྦེ་ཏེ་ང་བཅས་འདི་ལུ་བཙུགས་བྱ་བ་ཅིན་སྤྱིར་ཁམས་གསུམ་གྱི་སེམས་ཅན་ཐམས་ཅད་སྲིད་པ་ཁམས་གསུམ་འཁོར་བའི་སྡུག་བསྔལ་ལས་གྲོལ་ཏེ་ཐར་པ་དང་ཐམས་ཅད་མཁྱེན་པ་ཡི་གོ་འཕང་ཐོབ་ནི་གི་དོན་ལུ་དང་འཛམ་བུ་གླིང་འདི་ཨིན་པས། དེ་མ་ཚད་ཀྱི་དཔལ་ལྡན་འབྲུག་པའི་རྒྱལ་ཁབ་ཆོས་ལྡན་གྱི་རྒྱལ་ཁབ་འདི་ནང་ལུ་ཡོད་པའི་གི་ང་བཅས་མི་སེར་ཆེ་འབྲིང་ཆུང་གསུམ་ག་ར་སྲིད་པ་འཁོར་བའི་གི་སྡུག་བསྔལ་འདི་ལས་གྲོལ་ཏེ་མཐར་ཐུག་ཐར་པ་དང་ཐམས་ཅད་མཁྱེན་པ་ཨིན་པས། ད་རྒྱ་ཆེ་ས་མནོ་བསམ་བཏང་། དེ་མེན་ཟེར་ད་ལྟ་བཟུམ་ཅིག་མནོ་བསམ་བཏང་ས་ཅིག་རུང་ར་ཏེ་ང་བཅས་ཀྱི་འབྲུག་རྒྱལ་ཁབ་འདི་ནང་གི་རྒྱལ་ཡུམ་འབངས་གསུམ་གྱི་ཕྱག་ལཱ་འདི་ཚུ་གནང་པའི་སྐབས་ལུ་ནད་མུག་འཁྲུག་རྩོད་འདི་ཚུ་ག་ར་ཞི་སྟེ་བར་ཆད་འདི་ཚུ་ག་ནི་ཡང་མེད་པར་ ཐུགས་ཀྱི་བཞེད་དོན་ག་ར་བདེ་བླག་ཏུ་འགྲུབ་པའི་གི་དོན་དུ་ཏེ་རྗེ་བཙུན་འཕགས་མ་སྒྲོལ་མ་ལུ་གསོལ་བ་བཏབ་པ་ཅིན་དེའི་ནུས་པ་དེ་ཏན་ཏན་འབྱུངམ་ཨིན་པས། རྒྱུ་མཚན་དེ་ལས་བརྟེན་ཏེ་ང་གིས་བཙུགས་དགོ་པའི་དམིགས་ཡུལ་ཅིག་འདི་ཨིན་ཞུ་ནི་ལགས། འཇིག་རྟེན་འདི་གི་དོན་དུ་ང་གིས་ཨ་ནི་སྒྲོལ་མ་འདི་བཙུགས་བཙུགསཔ་རྩ་ལས་ར་མེན་ཟེར། ད་བཙུགས་དགོ་པའི་དོན་དག་འདི་སྤྱིར་སངས་རྒྱས་ཀྱི་བསྟན་པ་མི་ཉམས་གོང་འཕེལ་དང་ཉམས་པ་སོར་ཆུད་འོང་ནི་དང་། ཁྱད་པར་དུ་འཛམ་བུ་གླིང་གི་སེམས་ཅན་འདི་ཚུ་སངས་རྒྱས་གོ་འཕང་ཐོབ་ནི་གི་དོན་དུ་རྐྱངམ་ཅིག་ལུ་དམིགས་ཏེ་ཨིན་ཟེར། ཏེ་སྒྲོལམ་བསག་གནང་བའི་སྐབས་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་བྱོན་ཏེ་སྦེ་དེ་ནང་ལུ་འཛོམས་མི་མི་སེར་བརྒྱ་ཕྲག་ལས་བཅད་མི་ཚུ་ལུ་དབང་ལུང་ཁྲིད་གསུམ་ཡང་གནང་ནུག། སོགས་དཀོན་མཆོག་གི་རྟེན་གང་འཛོམས་མདུན་དུ་སྟེགས་བུ་གཙང་མར་ཆུ་གཉིས་ཉེར་སྤྱོད་དཀར་ཟླུམ་བསང་ཆུ་མཆོད་པའི་མཎྜལ་འཐོར་ནས་སུ་འདུ་བྱས། གྲུབ་ན་ཁྲུས་དང་གཙང་སྦྲ་ཀུན་སྤྱོད་དང་ལྡན་པར་བྱ་ཞིང་མི་ལྕོགས་ན་ཤ་ཆང་མ་འཐུང་བའི་སྔ་དྲོ་ཇ་ལྟ་བུ་བསིལ་ལས་ངེས་འབྱུང་དང་བྱང་ཆུབ་སེམས་ཀྱི་ཀུན་སློང་དང་ལྡན་པའི་སྐྱབས་སེམས། མདུན་གྱི་ནམ་མཁར་རྗེ་བཙུན་མ་མངོན་སུམ་དུ་བཞུགས་པར་བསམ་ལ། ན་མོ་དཀོན་མཆོག་ཀུན་དངོས་རྗེ་བཙུན་མར། བདག་སོགས་འགྲོ་ཀུན་སྐྱབས་སུ་མཆི། བྱང་ཆུབ་སྨོན་ཏེ་ང་བཅས་འབྲུག་པའི་མི་སེར་ཚུ་ཡང་ནང་པའི་ཆོས་ལུ་དད་མོས་སྦོམ་ཡོད་མི་ཙང་ཙ་ར་འབདཝ་ལས་དེ་བཟུམ་མའི་དགེ་བའི་ལཱ་འབད་ནི་ལུ་སྤྲོ་བ་བསྐྱེད་དེ་ལོ་ཨ་རྟག་ར་སྒྲོལམ་བསག་མི་མི་གྲངས་500ལས་1000གི་བར་ན་འཛོམས་དོ་ཡོདཔ་ཨིན་མས། ཨོཾ་ཏཱ་རེ་ཏུཏྟཱ་རེ། ཏུ་རེ་སྭཱ་ཧཱ། ཏེ་སྐྱབས་རྗེ་མཆོག་གིས་སྒྲོལ་མ་འོད་ཟེར་མཁའ་ཁྱབ་གླིང་ཚོགས་པ་ལུ་ད་ལས་ཕར་ཡང་དེ་བཟུམ་མའི་དགེ་བའི་ལཱ་ལུ་བརྩོན་ཤུགས་བསྐྱེད་ནིའི་དོན་ལུ་གསོལ་རས་དངུལ་ཀྲམ་100000གནང་ཡོདཔ་ཨིན་མས། ཏེ་སྒྲོལམ་འདི་བསག་པའི་སྐབས་ལུ་ཡང་ང་བཅས་ར་མི་སེར་ཚུ་གིས་སྒྲོལམ་21ཡོད་མི་སྒྲོལམ་རེ་རེའི་ཁུངས་དང་དགོས་པ་སྦོམ་སྦེ་ར་ཡོདཔ་ལས་དེ་ཚུ་རེ་རེ་བཞིན་དུ་ཧ་གོ་དགོཔ་འདི་གལ་ཆེ་དྲགས་ཅིག་ཨིན་མས། ཏེ་སྒྲོལམ་འདི་ཚུ་གི་ཁུངས་དང་དགོས་པ་ལེ་ཤ་ཡོདཔ་ཨིན་རུང་ད་རེས་མདོར་བསྡུས་རེ་སྒྲོལ་མ་འོད་ཟེར་མཁའ་ཁྱབ་གླིང་ཚོགས་པ་གི་ཁྲི་འཛིན་གྱིས་གསུངས་མི་ནང་། སྤྱིར་རྗེ་བཙུན་སྒྲོལ་མ་འདི་གི་མཚན་འདི་ལུ་ཏེ་མྱུར་མ་དཔའ་མོ་ཟེར་ཡང་ཞུཝ་མས་ལགས། ཏེ་རབ་ཏུ་དཔའ་བའི་སྒྲོལ་མ་ཟེར་ཡང་ཞུཝ་མས་ལགས། ཏེ་མཚན་གྱི་རྣམ་གྲངས་ཅིག་མས། ཏེ་གཅིག་ལུ་ཡང་རྗེ་བཙུན་སྒྲོལ་མ་གཅིག་ལུ་དེ་རུང་ཨ་ནི་མཚན་གྱི་བཏགས་ཐངས་མ་འདྲཝ་ལེ་ཤ་འདུག་པ་ལགས། ཕུལ་ཐངས་འདི་ལགས། ཕྱག་མཚན་བརྒྱ་ཡིན་པའི་གི་དོན་དག་འདི་ཏེ་ལེགས་པའི་གི་རྟགས་མཚན་རྣམ་པ་བརྒྱ་འདི་ཚུ་གི་རྒྱུ་མཚན་བཟུམ་ཅིག་སྦེ། དེ་ལས་བརྟེན་ཏེ་ཕར་འགྲོ་བ་བཏུལ་ཐངས་ལུ་ཡང་མ་འདྲཝ། ཏེ་སེམས་ཅན་གྱི་འགྲོ་དོན་གནང་ཐངས་ལུ་ཡང་མ་འདྲཝ། ཏེ་ཨ་ནི་ཕྱག་མཚན་རེ་རེ་ལུ་ཡང་མ་འདྲཝ། ད་ཨ་ནི་བཟུམ་སྦེ་མར་ཡང་ཐོན་འོང་ལགས། ཏེ་ཨ་ནི་ཏེ་གཉིས་པ་བཟུམ་ཅིག་འབད་བ་ཅིན་དཀར་མོ་ཟླ་མདངས་སྒྲོལ་མ་ཟེར་ཞུཝ་མས་པ། ཏེ་ཡང་ལོ་ཏེ་དབྱངས་ཅན་ལྷ་མོ་ཟེར། ཏེ་དབྱངས་ཅན་ང་བཅས་ད་དབྱངས་ཅན་ལྷ་མོ་འདི་ཡོངས་གྲགས་ཨིན་པ་ཏེ་སྨོ། དབྱངས་ཅན་ལྷ་མོ་ཟེར་རིག་པའི་ལྷ་ཟེར། ཏེ་ཨ་ནི་འདི་ཤེས་རབ་ཀྱི་ལྷ་ཨིན་མས་པ། ཏེ་ཨ་ནི་མོ་ལུ་གསོལ་བ་བཏབ་པ་ཅིན་ཏེ་ང་བཅས་ཀྱི་ཏེ་མ་རིག་པའི་མུན་པ་འདི་ཚུ་ག་ར་བསལ་ཏེ་སྦེ་རང་གི་འདོད་པའི་གི་རེ་བ་གནས་སྐབས་ཀྱི་ཤེས་བྱའི་གི་ཡོན་ཏན་དང་མཐར་ཐུག་གི་ས་དང་ལམ་གྱི་མངོན་རྟོགས་འདི་ཚུ་རང་གི་རྒྱུད་ལུ་སྐྱེ་བར་བྱེད་པ་ལུ་མཆོག་དང་ཐུན་མོང་གི་དངོས་གྲུབ་གནང་ཚུགས་མི་འདི་དབྱངས་ཅན་ལྷ་མོ་ཨིན་པས་ལགས། ད་ཨ་ནི་འདི་གཉིས་པ་འདི་ཨིན་མས་ལགས། རྗེ་བཙུན་སྒྲོལ་མ་ཕྱག་འཚལ་སྟོན་ཀའི་ཟླ་བ་ཀུན་ཏུ་ཟེར་མི་ཨ་ནི་ཚིག་འདི་གི་དོན་ཨིན་མས། ད་ལྟོ་གི་ང་གིས་སྐབས་སུ་བབ་ཞུ་མི་འདི་སྒྲོལ་མ་འདི་ཨ་ནི་ང་བཅས་ཀྱི་སློབ་དཔོན་ཆེན་པོ་ཉི་མ་སྦས་པའི་དགོངས་པ་ལྟར་དུ་མཐུན་ཏེ་སྦེ་ཞུཝ་ཨིན་ལགས། ཏེ་ཨ་ནི་ཏེ་དབྱངས་ཅན་ལྷ་མོ་ད་ལྟོ་གི་དབྱངས་ཅན་ལྷ་མོ་འདི་ཞལ་གསུམ་ཡོད་ལགས། ཞལ་གསུམ་འདི་ཆོས་སྐུ་ལོངས་སྐུ་སྤྲུལ་སྐུ་གསུམ་མཚོན་པར་བྱེད་པའི་དུས་སུ་ཞལ་གསུམ་ཡོད་ཟེར་མས་ལགས། དེ་ལས་སྦེ་ཕྱག་12ཡོད་ཟེར་མས། ཕྱག་12འདི་འོང་དགོ་པའི་གི་དོན་དག་ག་ཅི་སྨོ། ང་བཅས་ཀྱི་རྟེན་འབྲེལ་12ཡོད་མེན་ན་ལགས། རྟེན་འབྲེལ་12འདི་ཕར་དག་པར་བྱེད་པའི་གི་མཚོན་བྱེད་ཀྱི་དོན་དུ་ཕྱག་12ཕར་བརྗོད་པའི་དོན་དག་ཨ་ནི་འདི་མས་ལགས། ད་གསུམ་པ་འདི་འབད་བ་ཅིན་ཏེ་གསེར་ཏོག་ཅན་གྱི་སྒྲོལ་མ་ཟེར་ཞུཝ་མས་ལགས། ད་ཨ་ནི་ག་ཅི་ལོ་སློབ་དཔོན་ཉི་མ་སྦས་པའི་གི་འགྲེལ་པ་ནང་འབད་བ་ཅིན། ཏེ་སྤྱིར་བཏང་གི་ནང་བསོད་ནམས་སྟོབས་བསྐྱེད་མ་ཟེར་ཞུཝ་མས་ལགས། རྗེ་བཙུན་སྒྲོལ་མའི་མཚན་གྱི་རྣམ་གྲངས་ལུ། ཏེ་ཨ་ནི་མོ་ལུ་གསོལ་བ་བཏབ་པ་ཅིན་ང་བཅས་ཀྱི་རྒྱུད་ལུ་ཚེ་དང་བསོད་ནམས་དབང་ཐང་འདི་ཚུ་ཡང་སྤེལ་བ་ལུ་ཐོགས་པ་མེད་པ་ཡོདཔ་མས་ལགས། ད་བཞི་པ་འདི་འབད་བ་ཅིན་གཙུག་ཏོར་རྣམ་པར་རྒྱལ་བའི་སྒྲོལ་མ་ཟེར། ད་ཨ་ནི་ལུ་གསོལ་བ་བཏབ་པ་ཅིན་ང་བཅས་ཀྱི་ཚེ་ཐུང་བ་འདི་ཚུ་ཡང་རིངམ་འགྱོ་ནི། དེ་ལས་ནདཔ་ལཱ་ཁག་ཨ་ནི་བཟུམ་ཡོད་པ། ཏེ་རྗེ་བཙུན་སྒྲོལ་མ་འདི་ལུ་གསོལ་བ་བཏབ་པ་ཅིན་ཏེ་བླ་ཉམས་པ་དང་ཚེ་ཉམས་པ་དང་ཨ་ནི་ཚུ་ལུ་ད་ཕན་ཐོགས་ཡོད་མས། ཏེ་ཡང་ཚེ་རིང་སྦེ་སྡོད་ཚུགས་ནི་གི་ཏེ་ནུས་པ་ཡོད་ནི། རྗེ་བཙུན་སྒྲོལ་མ་འདི་ལུ་གསོལ་བ་བཏབ་པ་ཅིན་ཚེ་ཡང་རིང་སྦེ་སྡོད་ཚུགས། ཏེ་བར་ཆད་འདི་ཚུ་ག་ར་སེལ་ཚུགས། ཏེ་ཁུངས་དང་འགྲོགས་པའི་སྒྲོལ་མ་ཟེར་ཡང་ཞུཝ་མས་ལགས། དབང་སྡུད་རིག་བྱེད་ལྷ་མོ་ཟེར་ང་བཅས་འབད་བ་ཅིན་རིག་བྱེད་མ་ཟེར་སླབ་མས་པ་སྨོ། ཨ་ནི་ལུ་ཡང་སླབ་ཨིན་མས་ལགས། ཏེ་ཨ་ནི་རྗེ་བཙུན་སྒྲོལ་མ་རིག་བྱེད་མ་འདི་ལུ་གསོལ་བ་བཏབ་པ་ཅིན་ད་ང་བཅས་ཀྱིས་ཕར་དབང་དུ་བསྡུ་མ་ཚུགས་པའི་གི་ཨ་ནི་དགྲ་དང་བྱང་ཤེས་ལྷ་སྲིན་སྡེ་བཞི་འདི་ཚུ་དབང་དུ་བསྡུ་མ་ཚུགས་པ་ཅིན་ཏེ་མོ་ལུ་གསོལ་བ་རྩེ་གཅིག་ཏུ་བཏབ་སྟེ་ཨ་ནི་སྦེ་དོན་དག་འདི་ལུ་དམིགས་ཏེ་སྦེ་ད་ རྨོ་ལོ་སྒྲུབ་པ་ཅིན་དོན་དག་འདི་ག་ར་འགྲུབ་སྟེ་སྦེ་ག་ར་དབང་དུ་འདུས་ཚུགས་མས། ད་དྲུག་པ་སུམ་ཅུ་ལུ་མནོ་བསམ་བཏང་པ་ཅིན་རྣམ་པར་རྒྱལ་བའི་སྒྲོལ་མ་ཟེར་ཞུཝ་མས་ལགས། འདི་གི་ནང་ལུ་དེ་ལས་དེ་ཡང་གཞན་གྱི་ནང་ལུ་མནོ་བསམ་བཏང་པ་ཅིན་གདོན་རིགས་རྣམ་པར་འཇོམས་པ་ཟེར་ཞུཝ་མས། ད་གདོན་རིགས་རྣམ་པར་འཇོམས་པ་ཟེར་མི་དོན་དག་ནི་མེན་པ་ལགས། ཕ་རོལ་པོའི་གི་རང་ལུ་གནོད་པ་བཀལ་མི་གི་གདོན་འདི་ལུ་ལྷ་སྲིན་སྡེ་བརྒྱད་ཀྱི་གདོན་དཔག་ཏུ་མེད་པ་མ་འདྲཝ་ལེ་ཤ་ཡོད་པ་འདི་སྨོ། དྲི་ཟའི་གདོན་དང་གྲུལ་བུམ་གྱི་གདོན་དང་ཨ་ནི་ཚུ་ཚུ་ག་ར་གིས་ཚུར་གནོད་མི་ཚུགས་ཏེ་མས། ཏེ་རང་ཁོང་གིས་ཚུར་གནོད་བཀལ་བ་ཅིན་རང་གིས་རྗེ་བཙུན་སྒྲོལ་མ་འདི་ལུ་གསོལ་བ་རྩེ་གཅིག་ཏུ་བཏབ་སྟེ་སྦེ་དེའི་གདོན་འདི་ཚུ་ཕར་བཅོམ་ནི་གི་དོན་གསོལ་བ་བཏབ་པ་ཅིན་དེ་ག་ར་འཇོམས་ཚུགས་མས། ནང་དོན་དུ་བལྟ་བ་ཅིན་ཏེ་རང་གི་རྒྱུད་ལ་ཡོད་པའི་གི་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་འདི་ཚུ་ཕར་བཅོམ་ནི་གི་དོན་ལུ་ཨིན་ལགས། ད་བདུན་པ་འདི་འབད་བ་ཅིན་རྒོལ་བ་འཇོམས་པའི་སྒྲོལ་མ་ཟེར་མས་པ་ལགས། ད་ཡང་ན་གཏུམ་མོ་གཞན་གྱིས་མི་ཐུབ་པ་ཞུཝ་མས་ལགས། མཚན་གྱི་རྣམ་གྲངས་ནི་གཉིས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 ་སྦེ་འདུག་པ་ལགས། ད་མོ་ལུ་གསོལ་བ་བཏབ་པ་ཅིན་ད་ང་བཅས་ར་ལུ་གནོད་པ་བཀལ་མི་གི་དགྲ་བྱང་ཤེས་འདི་ཚུ་ག་གིས་ར་བརླག་མི་ཤེས་ཏེ་མས་ཏེ། རང་གི་དོན་ག་ཨིན་མི་འདི་འགྲུབ་ཚུགས་ཏེ་མས་ཏེ། ཏེ་བརྒྱད་པ་ཅིག་མནོ་བསམ་བཏང་པ་ཅིན་ད་ཨ་ནི་མས་ལགས། དབང་ཕྱུག་སྟེར་བའི་སྒྲོལ་མ་ཟེར་ར་ཞུཝ་མས་པ་ལགས། ཏེ་ཡང་ཅིན་གཞན་མི་ཕྱེད་པའི་དཔའ་མོ་དམར་ནག་ཁྲོ་གཉེར་ཅན་ཟེར། ད་གཞན་ལས་ང་བཅས་དང་ཁོང་འཛིང་པ་ཅིན་སྟབས་མ་བདེཝ་ཐོན་པ་ཅིན་ད་ཁོང་མི་ཐོབ་ནི་མས། ཏེ་རང་རྒྱལ་ཚུགས་ཟེར་མས། རང་རྒྱལ་ཁ་ཐོབ་ནི་མས། ད་ཨ་ནི་བཟུམ་ཅིག་ཟེར་ཏེ་མས། ཡང་ཅིན་ད་མོ་ལུ་གསོལ་བ་བཏབ་པ་ཅིན་རང་གི་བསམ་པའི་དོན་འདི་ཚུ་ག་ཅི་འབད་རུང་འགྲུབ་ཚུགས་པའི་གི་ནུས་པ་ཡོདཔ་མས་ལགས། ད་དགུ་པ་འདི་འབད་བ་ཅིན་སེང་ལྡེང་ནགས་ཀྱི་སྒྲོལ་མ་ཟེར་ཞུཝ་མས་པ་ལགས། དགུ་པ་འདི་ཨ་ཙི་ཅིག་སྒྲོལ་མའི་གི་རྒྱུད་དང་སྒྲོལ་མའི་གི་འགྲེལ་པ་འདི་ཚུ་ནང་བལྟཝ་ད་ལུ་ཨ་ཙི་ཅིག་ཨ་ནི་འདི་མཆོག་ཏུ་གྱུར་པ་ཙམ་ཅིག་གཙོ་བོ་ཙམ་ཅིག་སྦེ་བསྟན་ཨིན་མས་ལགས། ཏེ་ང་བཅས་འབད་བ་ཅིན་སེང་ལྡེང་ནགས་ཀྱི་སྒྲོལ་མ་ཟེར་ཞིནམ་ད་ཨ་ནི་སྦེ་སྒྲོལ་ལྗང་ཟེར་མི་གིརིན་ཏཱ་ར་ཟེར་མི་འདི་ཨིན་མས་པ་ལགས། ཨ་ནི་དགུ་པ་འདི་ལགས། ད་ཨ་ནི་མོ་ལུ་གསོལ་བ་བཏབ་པ་ཅིན་ད་ཁྱད་པར་དུ་རྗེ་བཙུན་སྒྲོལ་མ་འདི་ལུ་གསོལ་བ་བཏབ་པ་ཅིན་ཨ་ནི་ཤེས་རབ་ཡང་མོ་ལས་བརྟེན་འབྱུང་ཚུགས་ཏེ་མས། ཚེ་ཡང་མོ་ལས་བརྟེན་ཏེ་ཡང་རིང་ཚུགས་ཏེ་མས། དེ་ནི་རང་གི་བསམ་པའི་དོན་ཡང་ག་ཅི་འགྲུབ་དགོ་རུང་ནོར་འདི་ཚུ་ཡང་མོ་ལས་བརྟེན་འབྱུང་ཚུགས་ཏེ་མས། ཏེ་ཨ་ནི་སྦེ་འདོད་པའི་དངོས་གྲུབ་ག་ཅི་དགོ་རུང་ཏེ་ཐོབ་ཚུགས་པའི་གི་ནུས་པ་ཡོད་དེ་མས་ལགས། ཏེ་ཐུན་མོང་དངོས་གྲུབ་བརྒྱད་འདི་ཚུ་ཡང་མོ་ལས་བརྟེན་ཐོབ་ཚུགས་པ། མཐར་ཐུག་གི་དངོས་གྲུབ་འདི་ད་ཐར་པ་གསུམ་གྱི་གོ་འཕང་འདི་ཚུ་ད་ཅི་ཞུ་དོ་ཟེར་མས། འདི་ཚུ་ཐོབ་ཚུགས་ཟེར་མས་ལགས། ད་10པ་འདི་མནོ་བསམ་བཏང་བ་ཅིན་མྱ་ངན་མེད་པའི་སྒྲོལ་མ་ཟེར་ཞུཝ་མས་ལགས། ཡང་འཇིག་རྟེན་དབང་དུ་བྱེད་པའི་སྒྲོལ་མ་ཟེར་ཞུཝ་མས་ལགས། ད་མིང་གི་རྣམ་གྲངས་མས་ལགས། ད་ཨ་ནི་ལུ་གསོལ་བ་བཏབ་པ་ཅིན་ད་ང་བཅས་ཀྱི་ད་སེམས་ཅན་གྱི་རྒྱུད་ལུ་ད་མྱ་ངན་ཅིག་འདུག་པ་ཟེར། མྱ་ངན་ཟེར་སྡུག་བསྔལ་མས་པ། ང་བཅས་ཀྱིས་ཐར་པ་མ་ཐོབ་ཚུན་ཚོད་བར་ན་མྱ་ངན་ཟེར་མི་འདི་མ་པ་ལས་འདུག་པ་ད། ད་གོ་ས་སྦོམ་ཅིག་ཨིན་རུང་སྡུག་བསྔལ་ཅིག་འདུག་པ་ལགས། གོ་ས་ཆུང་ཀུ་ཅིག་ཨིན་རུང་སྡུག་བསྔལ། ཕྱུགཔོ་ཨིན་རུང་ཕྱུགཔོ་ལུ་སྡུག་བསྔལ་ཅིག། སྤྱང་ཀ་སྤྱང་ཀ་གི་སྡུག་བསྔལ། སྡུག་བསྔལ་ལས་གནས་ལས་མ་པ་ལས་མ་བྲལ་བ་ད། ཨ་ནི་སྡུག་བསྔལ་འདི་ཚུ་ག་ར་སེལ་ཚུགས་མི་གི་སྒྲོལ་མ་འདི་ག་ཟེར་སྨོ་ཟེར་ཨ་ནི་ད་ལྟོ་གི་སྒྲོལ་མ་འདི་10པ་འདི་མྱ་ངན་མེད་པའི་སྒྲོལ་མ་འདི། ཨ་ནི་གསོལ་བ་བཏབ་ང་བཅས་ཀྱི་རྒྱུད་ཀྱི་མྱ་ངན་འདི་ཚུ་ག་ར་སེལ་ཚུགས་ཟེར་མས་ལགས། 11པ་འདི་མནོ་བསམ་བཏང་པ་ཅིན་འགྲོ་བ་འགུགས་པའི་སྒྲོལ་མ་ཟེར་ཨིན་མས་ལགས། དེ་ཡང་ཅིན་འབདན་གཡུལ་ས་ནོར་སྟེར་ཁྲོ་གཉེར་ཅན་ཟེར་ཞུཝ་མས་པ་ལགས། ཨ་ཙི་ཅིག་མོ་འདི་ཨ་ཙི་ཁྲོ་བོའི་གི་ཉམས་དང་ལྡན་ཏེ་བཞུགས་དོ་མས་ལགས། ཏེ་ཨ་ནི་ག་ཅི་སྨོ་ཟེར་མོ་ལུ་གསོལ་བ་བཏབ་པ་ཅིན་ཏེ་ང་བཅས་ཀྱི་ད་ལཱ་ཅིག་འབདཝ་ད་ལུ་དབང་གི་ལཱ་ཡོད་མེན་ན། དབང་གི། ད་ཨ་ནི་བཟུམ་གྱི་ལཱ་འཇིག་རྟེན་ཁམས་འདི་ཚུ་དབང་དུ་བསྡུ་དགོ་ནི། ཕ་རོལ་པོའི་གི་ལྷ་སྲིན་སྡེ་བརྒྱད་ཀྱི་རྒྱུ་ནོར་ལོངས་སྤྱོད་འདི་ཚུ་དང་ཀླུ་ཡུལ་དུ་ཡོད་པའི་གི་ནོར་བུ་དགོས་འདོད་དཔུང་བཅས་ལ་སོགས་ཨ་ནི་གི་རྒྱུ་ནོར་ལོངས་སྤྱོད་འདི་ཚུ་དབང་དུ་བསྡུ་འགུགས་པར་བྱེད་པ་ལ་ཏེ་མོ་ལུ་གསོལ་བ་བཏབ་པ་ཅིན་ཏེ་ཨ་ནི་ཚུ་ག་ར་ཚུར་ཐོབ་ཚུགས་ཏེ་མས། ཏེ་ཨ་ནི་ལུ་ང་བཅས་ཕྱྭ་འགུགས་གཡང་འགུགས་ཟེར་མི་འདི་ལཱ་ཁག་སྦེ་བཏང་མི་དགོ་སྟེ་མས། ཨ་ནི་མོ་ལུ་གསོལ་བ་བཏབ་པ་ཅིན་ཏེ་ཕྱྭ་འགུགས་གཡང་འགུགས་བཏང་མ་དགོ་པར་ཅིག་རྒྱུ་ནོར་འདི་ག་ར་ཐོབ་ཚུགས་ཏེ་མས་ལགས། ད་12འདི་འབད་བ་ཅིན་བཀྲ་ཤིས་སྣང་བའི་སྒྲོལ་མ་ཟེར། ད་ཨ་ནི་བཀྲ་ཤིས་སྣང་བའི་སྒྲོལ་མ་ཟེར་མི་འདི་ཟེར་ཐོནམ་མས། ཡང་ལ་ལུ་ཅིག་གི་ནང་བཀྲ་ཤིས་དོན་གྱི་སྒྲོལ་མ་ཟེར་ཐོནམ་མས། ད་ཨ་ནི་ལུ་མོ་ལུ་གསོལ་བ་བཏབ་པ་ཅིན་བཀྲ་ཤིས་ཟེར་བ་ཅིན་ལེགས་ཤོམ་ཅིག་ལས་མེད་པ། ད་ང་བཅས་ཀྱི་སྟབས་མ་བདེཝ་མ་དག་པ་འཐབ་ནི་བྱ་ནི་མ་རུངས་པ་ལོག་འདྲེན་འདི་ཚུ་ག་མེད་པ་བྱས་ཏེ་རང་ས་དང་ཡུལ་ཕྱོགས་ག་ཏེ་འགྱོ་རུང་རང་གི་དོན་དུ་འབད་མེད་ལྷུན་གྲུབ་ཏུ་འབྱུང་སྟེ་བཀྲ་ཤིས་པ་ཨ་ནི་ལེགས་ཤོམ་སྦེ་འབྱུང་མི་ཅིག་ལུ་གོཝ་ཨིན་མས་ལགས། ཨ་ནི་ཅིག་ད་ཨ་ནི་མོ་ལུ་གསོལ་བ་བཏབ་ཡོན་ཏན་ཐམས་ཅད་བཀྲ་ཤིས་པ་བྱེད་ཚུགས་ཟེར་མས་ལགས། ད་13པ་འདི་ལུ་མནོ་བསམ་བཏང་བ་ཅིན་སྨིན་པར་བྱེད་པའི་སྒྲོལ་མ་ཟེར་ཡང་ཞུཝ་མས་ལགས། དེ་ཡང་དགྲ་དཔུང་འཇོམས་པའི་སྒྲོལ་མ་ཟེར་ཡང་། ད་དགྲ་དཔུང་འཇོམས་པ་ཟེར་དགྲ་ཡི་དཔུང་འདི་ཚུ་ག་ར་ཕར་བཅོམ་ཚུགས་མི་འདི་ལུ་དགྲ་དཔུང་འཇོམས་པའི་སྒྲོལ་མ་ཟེར། ད་སྨིན་པར་བྱེད་པའི་སྒྲོལ་མ་ཟེར་མནོ་བསམ་བཏང་བ་ཅིན་ཕ་རོལ་པོའི་གི་རྒྱུད་ལ་ཡོད་པའི་གི་འདོད་ཆགས་ཞེ་སྡང་གཏི་མུག་འདི་ཚུ་ག་ར་མེད་པར་བཏང་སྟེ་སྦེ་དམ་པའི་ཆོས་ཀྱིས་སྨིན་ཏེ་སྦེ་སེམས་ཅན་འདིའི་རྒྱུད་ལུ་བྱང་ཆུབ་ཀྱི་སེམས་རིན་པོ་ཆེ་སྐྱེད་པར་བྱེད་པའི་དོན་ལུ་ཆོས་ཀྱི་ཚོགས་འབྱུང་མི་གི་དོན་དག་ཅིག་མནོ་བསམ་བཏང་སྟེ་མས་ལགས། ད་14པ་འདི་འབད་བ་ཅིན་ད་ཁྲོ་གཉེར་གཡོ་བའི་སྒྲོལ་མ་ཟེར་ཞུཝ་མས་ལགས། ད་ཁྲོ་གཉེར་ཅན་ཟེར་ཞུཝ་མས་ལགས། སྒྲོལ་མ་འདི་གི་མཚན་ལུ། དེ་ཡང་ཕ་རོལ་ཕྱིན་པ་དྲུག་མཚོན་བྱེད་ཀྱི་དོན་ལུ་ཕྱག་དྲུག། ཡང་ཅིན་ང་བཅས་ཀྱི་འགྲོ་བ་རིགས་དྲུག་ཡོད་མེན་ན། རིགས་དྲུག་པོ་འདི་སྐྱོབ་པར་བྱེད་པའི་དོན་དུ་ལུ་ཕྱག་དྲུག། ཨ་ནི་སྦེ་འབྲེལཝ་ཨིན་མས་ལགས། ད་མདོར་བསྡུ་བ་ཅིན་རྗེ་བཙུན་སྒྲོལ་མ་འདི་གིས་ཀྱང་ཨ་ནི་ང་བཅས་ཀྱི་འདོད་པའི་གི་རེ་བ་ག་ཅི་ཨིནམ་ག་ར་མོ་གིས་བསྐང་ཚུགས་ཏེ་མས་མོ་ལུ་གསོལ་བ་བཏབ་པ་ཅིན། ད་15འདི་འབད་བ་ཅིན་ད་བདེ་ལེགས་ཞི་བའི་སྒྲོལ་མ་ཟེར་ཞུཝ་མས། ཡང་ན་རབ་ཏུ་ཞི་བ་ཟེར་ཞི་མ་ཟེར་ཞུཝ་མས། ད་མང་ཆེ་བ་ནི་ཨ་ནི་སྒྲོལ་དཀར་སྦེ་བརྩི་འོང་ལགས་ཨ་ནི་ད། ད་ཨ་ནི་ལུ་གསོལ་བ་བཏབ་པ་ཅིན་ཏེ་ང་བཅས་སྟབས་མ་བདེཝ་མེད་པ། བཟའ་ཚང་འདི་ཚུ་མ་བདེཝ་སྟབས་མ་བདེཝ། དེ་ལས་ཁྱིམ་ཚང་འདི་ཚུ་གཅིག་ཁར་སྟབས་མ་བདེཝ། ནད་དང་དམག་འཁྲུག་མུ་གེ་ཚུ་བྱུང་བ་ཅིན་ད་ཨ་ནི་མོ་ལུ་གསོལ་བ་བཏབ་པ་ཅིན་ད་ཨ་ནི་ཚུ་ག་ར་ཞི་སྟེ་སྦེ་ག་ར་སྐྱིད་ཏོང་ཏོ་དགའ་ཏོག་ཏོ་སྦེ་སྡོད་ཚུགས་ཏེ་མས། ཏེ་ཁྱད་པར་དུ་ཏེ་མོ་ལུ་གསོལ་བ་བཏབ་པ་ཅིན་རང་གི་ཚེ་འདི་ཚུ་ཡང་རིངམོ་སྦེ་སྡོད་ཚུགས་ཏེ་མས། ཏེ་ཨ་ནི་དང་འབད་ནི་དེ་གིས་ཏེ་མོ་ལུ་ཨ་ནི་གསོལཝ་ཅིག་བཏབ་པ་ཅིན་ཏེ་ཨ་ནི་ཚུ་ཕན་ཐོགས་ཡོད་ཟེར་མས། ད་16པ་འདི་ལུ་མནོ་བསམ་བཏང་བ་ཅིན་ཆགས་པ་འཇོམས་པའི་སྒྲོལ་མ་ཟེར་མས་པ་ལགས། ཡང་ན་སྒྲོལ་མ་འབར་བའི་འོད་ཅན་ཟེར་ཞུཝ་མས་པ་ལགས། འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་འདི་ཚུ་ཕར་ཞི་ནི་གི་དོན་ལུ་མཆོག་ཏུ་གྲུབ་ཨིན་མས་པ་ལགས། ཏེ་ཨ་ནི་འབདཝ་ད་ལུ་རྗེ་བཙུན་སྒྲོལ་མ་འདི་ལུ་གསོལ་བ་བཏབ་པ་ཅིན་འདི་ཚུ་ག་ར་ཞི་ཚུགས་ཟེར་མས་ལགས། ཁྱད་པར་དུ་རང་གི་རྒྱུད་ལུ་ཉམས་དང་རྟོགས་པའི་གི་ཡོན་ཏན་ཐམས་ཅད་གོང་ནས་གོང་དུ་ཡར་མེ་འབར་དོ་བཟུམ་སྦེ་ཐོབ་ཚུགས་ཟེར་མས་ཡར་ཕར་སོང་། ད་17པ་འདི་མནོ་བསམ་བཏང་བ་ཅིན་བདེ་བ་སྒྲུབ་པའི་སྒྲོལ་མ་ཟེར་མས། ཡང་ན་དཔག་མེད་རྣམ་པར་གནོན་མ་ཟེར། ད་ཨ་ནི་མོ་ལུ་གསོལ་བ་བཏབ་པ་ཅིན་རང་གི་སྟབས་མ་བདེཝ་སྡུག་བསྔལ་འདི་ཚུ་ག་ར་སེལ་ཏེ་སྦེ་རང་གི་མནོ་བའི་གི་དོན་ག་ཅི་འབད་རུང་འགྲུབ་ཚུགས་ནི་འདི་ཏེ་རང་གི་ལུས་དང་སེམས་གཉིས་ཀ་བདེ་བ་སྦེ་བཞག་ཚུགས་ཏེ་མས་ལགས། ཏེ་ཨ་ནི་ཚུ་ལུ་ད་ཕན་ཐོགས་ཨ་ནི་ཅིག་ཡོད་དེ་མས་ལགས། ད་18པ་འདི་མནོ་བསམ་བཏང་བ་ཅིན་རྣམ་པར་རྒྱལ་བའི་སྒྲོལ་མ་ཟེར་ཡང་ན་རྨ་བྱ་ཆེན་པོ་ཟེར་ཞུཝ་མས་ལགས། ད་ཨ་ནི་མོ་ལུ་གསོལ་བ་བཏབ་པ་ཅིན་ང་བཅས་ཀྱིས་ད་ལྟོ་ད་རང་བཞིན་གྱི་ལྷན་སྐྱེས་ཀྱི་དུག་དང་སྦྱར་བའི་དུག་ང་བཅས་མི་འདི་ཚུ་གིས་བཟོ་སྟེ་སྦེ་དུག་བཟོ་སྟེ་སྦེ་དུག་བྱིན་ཏེ་ཨ་ནི་ཚུ་ད་མི་འདི་ཚུ་ནདཔ་ཐོན་ཆོས་སྤྱོད་ཨ་ནི་ཌྲགསི་འདི་ཚུ་ཨིན་མས་པ། ཏེ་ཨ་ནི་ཚུ་ག་ར་གི་གནོདཔ་བཀལ་མེན་ན། ད་དུག་ལུ་མ་འདྲཝ་ལེ་ཤ་འདུག་པ་ཏེ་ལགས། ད་ཨ་ནི་དུག་འདི་ཚུ་ག་ར་ད་ཞི་ཚུགས་མས། དཔེ་འབད་བ་ཅིན་ཨ་ནི་རྨ་བྱ་འདི་གིས་ཏེ་ཨ་ནི་དུག་ཟཝ་མེན་ན། དུག་གིས་གནོད་མི་ཚུགས་མས། ཨ་ནི་བཟུམ་སྦེ་ད་མོ་ལུ་གསོལ་བ་བཏབ་པ་ཅིན་དུག་གི་རིགས་འདི་ཚུ་ག་ར་ཞི་སྟེ་སྦེ་རང་ལུ་གནོདཔ་བཀལ་མི་ཚུགས། དུག་ལས་བརྟེན་ཏེ་སྦེ་མི་འཆི་ནི་དང་དྲན་པ་མེདཔ་འགྱོ་ནི་སྟབས་མ་བདེ་ལེ་ཤ་འབད་མི་ཨ་ནི་ཚུ་ཡང་གནོད་མི་ཚུགས་ཟེར་མས་མོ་ལུ་གསོལ་བ་བཏབ་པ་ཅིན། ཁྱད་པར་དུ་ནང་གི་དུག་འདི་དུག་ལྔ་རང་གི་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ལ་སོགས་པའི་དུག་ལྔ་འདི་ཚུ་ག་ར་ཞི་སྟེ་ཐར་པའི་གོ་འཕང་ཐོབ་ཚུགས་ཟེར་བའི་དོན་དག། 19པ་འདི་མནོ་བསམ་བཏང་བ་ཅིན་སྡུག་བསྔལ་སྲེག་བྱེད་སྒྲོལ་མ་ཟེར། ཏེ་ཨ་ནི་ཕྱག་གཉིས་འདི་ལུ་མེ་གི་མེ་ཐབ་ལག་པར་བསྣམས་ཏེ་ཡོད། ཏེ་ཨ་ནི་ག་ཅི་སྨོ་ཟེར་བ་ཅིན་ད་ང་བཅས་ར་ལུ་གནོད་པ་བཀལ་བའི་གི་གནོད་པའི་གི་རིགས་འདི་ལུ་མ་འདྲཝ་ལེ་ཤ་འདུག་པ་ཏེ་སྨོ། བྱད་ཁ་ཕུ་ཁ་གདོན་ལྷ་སྲིན་འདི་ཅིག་གི་ད་གནོད་པ་འདི་མ་འདྲཝ་ལེ་ཤ་ཅིག་འདུག་པ་ཏེ། ཨ་ནི་འདི་ཏེ་མོ་གི་ཐབ་ཕྱག་གཉིས་ནང་ཡོད་པའི་གི་མེ་ཐབ་འདི་ནང་ལུ་བཙུགས་ཏེ་སྦེ་ག་ར་བསྲེག་བཏང་སྟེ་སྦེ་ག་ར་བསྲེག་བཏང་ཞིནམ་ང་བཅས་ར་ད་འགྲོ་བའི་གི་རྒྱུད་ལུ་སྡུག་བསྔལ་མེད་པར་བཏང་སྟེ་མས། ཏེ་ཨ་ནི་འབད་ནི་བྱད་ཁ་ཕུ་ཁ་གདོན་རིགས་འདི་ཚུ་ག་གིས་ཀླུ་ལྷ་སྲིན་སྡེ་བརྒྱད་ཀྱི་གནོད་པ་འདི་ཚུ་ག་ར་གིས་རང་ལུ་གནོད་མི་ཚུགས་ཟེར་བའི་དོན་དག་མས་ལགས། ད་20པ་འདི་མནོ་བསམ་བཏང་བ་ཅིན་དངོས་གྲུབ་འབྱུང་གནས་སྒྲོལ་མ་ཟེར་མས་པ་ལགས། ལྷ་མོ་རི་ཁྲོད་མ་ཟེར། དངོས་གྲུབ་ག་ར་ང་བཅས་ཀྱི་ད་ཐུན་མོང་གི་དངོས་གྲུབ་རྣམ་པ་བརྒྱད། མཆོག་གི་དངོས་གྲུབ་རྣམ་པ་གཉིས། ཨ་ནི་ཚུ་ག་ར་རྗེ་བཙུན་སྒྲོལ་མ་འདི་ལུ་གསོལ་བ་བཏབ་པ་ཅིན་འབྱུང་ཚུགས་ཟེར། རྒྱུ་མཚན་འདི་ལས་བརྟེན་དངོས་གྲུབ་འབྱུང་གནས་སྒྲོལ་མ་ཟེར་ཞུཝ་མས། ཡང་ཅིན་འབད་བ་ཅིན་ལྷ་མོ་རི་ཁྲོད་མ་ཟེར་ཞུཝ་མས། མོ་ལུ་གསོལ་བ་བཏབ་པ་ཅིན་ང་བཅས་ཀྱིས་ད་ལྟོ་ཞུ་དོ་བཟུམ་སྦེ་ད་དངོས་གྲུབ་རྣམ་པ་འདི་གཉིས་འདི་ཚུ་ཐོབ་ད་ལུ་ང་བཅས་ཀྱི་རྒྱུད་ལུ་ཡོད་པའི་གི་སྡུག་བསྔལ་འདི་ཚུ་ཕར་རང་བཞིན་གྱིས་སེལ་འགྱོཝ་མས་ལགས། ཏེ་དངོས་གྲུབ་འདི་ཐོབ་དགོ་པའི་དོན་དག་ཨ་ནི་སྦེ། དཔེ་འབད་བ་ཅིན་ང་བཅས་ཀྱི་ད་དབུལ་ཕོངས་ཀྱི་སྡུག་བསྔལ་འདི་ཕར་སེལ་དགོ་པ་ཅིན་ཏི་རུ་ཇག་སི་ཐོབ་ད་ལུ་དབུལ་ཕོངས་ཀྱི་དཀའ་ངལ་འདི་ཕར་སེལ་འགྱོཝ་མེན་ན། དཔེ་ཨ་ནི་བཟུམ་ཅིག་ཨིན་པས། ཏེ་ཨ་ནི་འབད་ནི་འདི་གིས་ཏེ་མོ་ལུ་གསོལ་བ་བཏབ་པ་ཅིན་ཏེ་ཨ་ནི་ཚུ་ག་ར་ཐོབ་ད་ལུ་ཏེ་རང་འདི་ག་ར་ལུས་ངག་ཡིད་གསུམ་འདི་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་ཚུགས་ཟེར་བསམ་པའི་དོན་འདི་ཚུ་ག་ར་འགྲུབ་ཚུགས་པའི་ནུས་པ་ཡོད་ཟེར་མས་ལགས། ད་སྒྲོལ་མ་21པ་འདི་མནོ་བསམ་བཏང་བ་ཅིན་ཡོངས་སུ་རྫོགས་བྱེད་སྒྲོལ་མ་ཟེར་ཡང་ཞུཝ་ཨིན་མས་ལགས། ཡང་ཅིན་ལྷ་མོ་འོད་ཟེར་ཅན་མ་ཟེར་ཡང་ཞུཝ་ཨིན་མས་ལགས། ཏེ་ཨ་ནི་མོ་ལུ་གསོལ་བ་བཏབ་པ་ཅིན་ང་བཅས་ར་རྒྱུད་ལུ་ཡོད་པའི་གི་ཉོན་མོངས་པ་དང་ད་ལྟ་གནས་སྐབས་ཀྱི་སྡུག་བསྔལ་འདི་ཕར་བཞག་ད་གཏན་ཨ་རྟག་ར་ཡོད་མི་གི་ཉོན་མོངས་པ་འདི་ཚུ་ར་ཕར་དག་སྟེ་སྦེ་མོ་གི་འོད་ཟེར་ཐུགས་རྗེའི་འོད་ཟེར་འདི་རང་ལུ་ཕོག་ལ་དེ་ལས་བརྟེན་ཏེ་རང་ཉིད་ཐར་པ་མཐར་ཐུག་གི་འབྲས་བུ་སངས་རྒྱས་གོ་འཕང་འདི་ཚུ་མོ་ལུ་བརྟེན་ཐོབ་ཚུགས་ཟེར། ཁྱད་པར་དུ་སངས་རྒྱས་བཅོམ་ལྡན་འདས་ཀྱིས་ཡང་མོ་ལུ་བསྟོད་པ་རྐྱབ་ད་ལུ་ཨ་ནི་ལྷ་མོ་འོད་ཟེར་ཅན་མ་ཟེར་མི་འདི་ཉི་མ་དང་ཟླ་བའི་མདུན་ནས་འགྱོཝ་ཨིན་ཟེར། དེ་ལུ་ལྟར་མི་ཚུགས་ཞུར་མེད་ཏིར་མེད། ཨ་ནི་བཟུམ་གྱི་རྒྱུ་མཚན་བཀོད་དེ་སྦེ་ང་ཡང་རྗེ་བཙུན་འོད་ཟེར་འཕགས་མ་སྒྲོལ་མ་འདི་ལུ་གསོལཝ་བཏབ་པའི་རྒྱུ་མཚན་ཨ་ནི་སྦེ་སངས་རྒྱས་ཀྱིས་གསུངས། ཏེ་འཇམ་དཔལ་ལྷ་ཁང་ནང་ལུ་སྒྲོལམ་བསག་མི་ཡང་བེབ་ཟུར་དང་ཐར་པ་གླིང་ཉི་མ་ལུང་གྲྭ་ཚང་དང་རྒྱ་གར་རབ་སྡེ་དེ་ལས་དབང་འདུས་ཆོས་གླིང་སློབ་གྲྭ་དང་མཁར་ཆུ་གྲྭ་ཚང་གི་དགེ་སློང་དང་ཨ་ནེམོ་ཚུ་ཨིན་མས། འདི་ནང་ལུ་བཟོ་རིག་13གྱི་སློབ་ཕྲུག་དང་རྒྱ་གར་སློབ་གྲྭའི་སློབ་ཕྲུག་ཚུ་ཡང་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཡང་སྒྲོལམ་བསག་ནིའི་གོ་སྐབས་ཐོབ་མི་ལུ་ཧིང་གི་གཏིང་ལས་ར་དགའ་བ་སྦོམ་བྱུང་སྟེ་ཡོདཔ་ཨིན་མས། ད་ང་ཨ་ནི་ཨིན་ལགས། ད་ནཱ་སྒྲོལམ་འདི་རུ་ད་སྦྱིན་བདག་ཚུ་གིས་ཏེ་ད་སྒྲོལམ་འདི་འགོ་བཙུགས་སྦེ་ནཱ་འཇམ་ལྷག་འགོ་བཙུགས་ང་བཅས་འདི་ནི་སང་ས་པཎ་འདི་གིས་ཏེ་རུ་ནཱ་སྒྲོལམ་སྦེ་འགོ་བཙུགས་ཏེ་གནང་ཞིནམ་ལས་ཏེ་ད་ང་གནམ་མེད་ས་མེད་ད་ཏེ་ང་བཅས་བུམ་ཐང་ལས་ལེགས་ཤོམ་སོང་ཡི་ཞུ་ནི། ད་སྒྲོལམ་འདི་ད་རྩ་ཆེ་ཤོས་ཅིག་འབད་ནི་འདི་གིས་ད་རེས་ཚེ་འདི་ཕྱི་གཉིས་ཀ་ལུ་ཕན་པ་འདུག་ཟེར། ད་ག་ཅི་ར་ཨིན་རུང་རང་སོ་ད་གནམ་མེད་ས་མེད་དེ་དད་པ་དང་དམ་ཚིག་པུ་ར་སྐྱེ་ནི་འདི་གིས་མི་ག་ར་ནཱ་འཛོམས་འབད་ནི་འདི་གིས་དད་པ་ཏེ་སྒྲོལམ་འབད་ནི་འདི་སྒྲོལམ་འདི་ད་ང་ར་འདི་ཏེ་ལོ་རེ་བཞིན་མེད་པར་སྒྲོལམ་བཏང་མ་འོང་མས་ལགས། འོང་ནི་འདི། ནཱ་ལུ་འཛོམས་མི་གནམ་མེད་ས་མེད་སྐལ་བ་བཟང་ནུག་ཟེར་ཨ་ནི་མནོཝ་མས་ལགས། འགོ་དང་པ་ར་དམ་པའི་ཆོས་དང་མཇལ་རྒྱུ་ཟེར་སྐྱེ་ཨ་ནི་བུད་མེད་ལུས་སུ་ཐོབ་རུང་ཏེ་ཚེ་ཤུལ་མ་འདི་སྐྱེས་ཕོ་ལུ་ཐོབ་དམ་པའི་ཆོས་དང་མཇལ། ཏེ་ད་ལྟོ་ཨ་ནི་འཛོམས་མི་འདི་ཟེར་ཏེ་ཚེ་ཤུལ་མ་ཡང་ཏེ་རྐྱེན་བར་ཆད་མེད་པར་འཛོམས་བཅུག་ཅིག་ཟེར་ཚེ་མ་ཤི་ཚེ་བར་དུ་ཏེ་སྦྱིན་བདག་འདི་ཚུ་ཡང་ཏེ་ལོ་ཨ་རྟག་ར་ཨ་ནི་བཟུམ་སྒྲོལ་མ་བཙུགས་ནི་འདི་གནམ་མེད་ས་མེད་སྐལ་བ་བཟང་ནུག་ཟེར་རོགས་བར་ཆད་སེལ་བཅུག་ཅིག་ཟེར་ཨ་ནི་སྦེ་ར་སངས་རྒྱས་མཐར་ཐུག་སངས་རྒྱས་གོ་འཕང་ཐོབ་བཅུག་ཅིག་ཟེར་ཨ་ནི་སྦེ་ར་སྨོན་ལམ་བཏབ་ཨིན་ལགས། ང་ར་གི་ད་ང་ར་གི་བསམ་པ་ལུ་དེ་སྦེ་ར་ཡོད་ལགས། ད་ཨ་ནི་མ་ཤི་ཚེ་གཅིག་འདི་ད་ནཱ་གི་གནས་རྫོང་སར་འབད་ནི་འདི་གིས་ནཱ་གི་འདི་ང་བསམ་པ་མ་པ་ལས་ར་ཏེ་ཆོས་ལུ་དད་པ་ཡོད་ནི་འདི་གིས་ལགས། ཏེ་ང་བསམ་འདི་འདི་ཏེ་ལྟ་བུ་ད་ལྟོ་ཅིག་འབད་བ་ཅིན་ལོ་གསུམ་བཞི་དེ་ཅིག་འགྱོ་དོ་ལགས། ནཱ་གི་མི་སེར་ནི་ང་བཅས་བཛྲ་གུ་རུ་དང་ཨ་ནི་འབད་ས་ལུ་ཏེ་ལྟ་བུ་ར་ང་གིས་ནཱ་བཅའ་མར་གཏོགས་པས་ལགས། ཏེ་ནཱ་གི་སྒྲོལམ་སྨོན་ལམ་ང་བཅས་ནི་སྨོན་ལམ་ནི་ཡོད་པ་ལགས། ཏེ་སྨོན་ལམ་ནི་ང་གིས་ལྟ་བུ་ར་བཅའ་མར་གཏོགས་མི། ཏེ་དེ་བཟུམ་མའི་ལས་རིམ་འགོ་འདྲེན་འཐབ་སྟེ་སྒྲོལམ་བསག་པའི་སྐབས་ལུ་ཁོང་ཚོགས་པའི་ཁ་ཐུག་ལས་ཟད་འགྲོ་ལེ་ཤ་འགྱོ་དོ་ཡོདཔ་ད་དུས་ཅི་བཟུམ་ཅིག་འབད་བ་ཅིན་བུམ་ཐང་ལུ་སྒྲོལ་མ་ས་ཡ་བསག་པའི་སྐབས་ལུ་ཟད་འགྲོ་70000་དེ་ཅིག་འགྱོ་ཡོདཔ་ཨིན་མས། མ་དངུལ་ག་དེམ་ཅིག་འགྱོ་ཡི་ག་ཨ་ནི་འདི་ང་གིས་ཞུ་ནི་འདི་གནམ་མེད་ས་མེད་ང་ར་སྒེར་ཐོག་ལས་འབད་བ་ཅིན་ང་ཨ་ནི་ཞུ་བཅུག་མེད་ལགས། ཏེ་ཨ་ནི་འདི་ང་བཅས་ཀྱི་ཀ་མི་ཊི་གིས་འབད་ནི་འདི་ཚོགས་པ་གི་ཏི་རུ་ཡོད་ནི་འདི་ད་ཚོགས་པ་འདི་ཚུ་ག་ར་ཤེས་ནི་མཁྱེན་ནི་གི་དོན་ལུ་ད་ཨ་ནི་སྦེ་རེ་རེ་སྦེ་ད་ནཱ་གིས་དྲི་བ་གནང་དོ་བཟུམ་སྦེ་ང་གིས་ཞུ་དགོ་མི་དོན་དག་ཅིག་ཨ་ནི་སྤྱིར་བཏང་གི་ང་བཅས་ཆོས་འདི་འབདཝ་ད་ལུ་ཨ་ནི་ད་ལྟོ་གི་ང་གིས་ཞུ་མི་འདི་ང་བཅས་ཕར་ངོམ་སྟོན་པའི་དོན་དག་མེན། གསལ་བཤད་འབད་བའི་དོན་དག་མེན། ག་ར་མཁྱེན་ནི་གི་དོན་ལུ་དང་ག་ར་གི་ཡིད་ཆེས་འོང་ནི་གི་དོན་ལུ་རྐྱངམ་ཅིག་ཞུ་ཞུཝ་ཨིན་ལགས། སྤྱིར་བཏང་གི་ང་བཅས་ཆོས་འདི་འབད་ཞིནམ་ད་ད་དགེ་བ་མཛད་པའི་གི་རྒྱུ་རྣམ་པ་བཞི་འདི་ཚུ་ང་གིས་ཤེས་ལགས། ག་ཅི་ལོ། གཞན་ལ་གྲགས་དང་བརྗོད་པ་དགེ། མ་ངེས་པ་དང་ལོག་པ་དངོས། ཨ་ནི་ཚུ་དགེ་བ་མཛད་པའི་རྒྱུ་བཞི་མས། གཞན་ལ་གྲགས་ཟེར་ཨ་ནི་ཁྱབ་བསྒྲགས་བཏང་ནི་མས། ང་གིས་ཨ་ནི་འབད་ཨ་ནི་ཟེར་རོགས་ལུ་ཤོག་ཟེར་སླབ་ཨིན་ན། ངོམ་སྟོན་ནི་འདི་ཚུ། ཏེ་ཨ་ནི་འབད་བ་ཅིན་དགེ་བ་འདི་རྫོགས་འགྱོཝ་མེན་པ་ཟད་འགྱོཝ་མེན་པ། ཏེ་ཨ་ནི་འབད་ནི་འདི་གིས་ང་གིས་མེད་ག། ཨིན་རུང་ད་ལྟོ་ཏེ་ང་བཅས་ཚོགས་པ་གིས་འབད་ནི་འདི་གིས་ད་ཐབས་ར་མིན་འདུག། འབྲུག་རྒྱལ་ཁབ་ཅིག་གི་མི་སེར་མང་ཆེ་བ་འདུག་པ་འདི་སྨོ། ཨ་ནི་འབད་ནི་འདི་ཞུ་ར་ཞུ་ཏེ་སྒྲོལ་མ་ཡུལ་གཟར་མཁའ་ཁྱབ་གླིང་ཚོགས་པ་གིས་ལོ་ཨ་རྟག་ར་དེ་བཟུམ་མའི་ལས་རིམ་འགོ་འདྲེན་འཐབ་ནིའི་དོན་ལུ་མ་དངུལ་འདི་ཡང་། ད་མ་དངུལ་བཟོ་ནི་གི་དོན་ལུ་ང་གིས་ལགས་ང་བཅས་ཚོགས་པ་ཅིག་བཟོ། ཏེ་ང་བཅས་ཚོགས་པ་བཟོ་ཞིནམ་ད་ཏེ་ཨ་ནི་མི་རེ་རེ་གིས་སྟོང་ཕྲག་ལྔ་ལྔ་བསྡུ་ནི་སྦེ། ཏེ་ཨ་ནི་མི་སྟོང་ཕྲག་རེ་ཨ་ནི་ད་ཨེག་སི་ཀིའུ་ཊིབ་མེམ་བར་རེ་རེ་གིས་དེ་རུ་ཨ་ནི་སྟོང་ཕྲག་ལྔ་ལྔ་བསྡུ་ཕུལ་མི་ཨ་ཙི་རེ་ཁོ་ཚུ་སྤྲོ་བ་དང་དད་པ་དང་དང་ལུ་ཡོད་པ་ཅིན་དེ་ཚུ་ལེན་ནི་སྦེ། ཏེ་ཨ་ནི་སྦེ་བསྡུ་སྟེ་སྦེ་ཏེ་ང་བཅས་བཙུགས་ཡི་ལགས། ཨ་ནི་གི་ཏེ་སྟོང་ཕྲག་ལྔ་ལྔ་སྦེ་ཕུལ་མི་དེ་ང་བཅས་འབྲུག་པའི་མི་ཐིམ་ཕུག་ལས་ཡོད། བུམ་ཐང་ལས་ཡོད། སྤ་རོ་ལས་ག་ཏེ་ལས་ཡོད་ལགས། རྫོང་ཁག་20ལས་མི་ཨ་ཙི་རེ་ཡོད། དེ་མ་ཚད་པའི་གི་ཏེ་ང་བཅས་ནིའུ་ཡོག་ལུ་སྡོད་མི་གི་འབྲུགཔ་དེ་ཚུ་ཕར་ལས་ཁོང་གིས་ཏེ་སྟོང་ཕྲག་ལྔ་ལྔ་བསྐྱལ་མི་གྲངས་རྒྱག་ཚུགས་ཡི་ལགས། དེ་ལས་ཨ་ནི་བཟུམ་སྦེ་ཨོསི་ཊེ་ལི་ཡ་ཡོདཔ་བཟུམ་སྦེ་ད་ཀེ་ན་ཌ་ལུ་ཡོད། དེ་ལས་སིང་ག་པུར་ཨ་ནི་བཟུམ་ག་ཏེ་ར་ཡོད། ཏེ་དེ་འབདཝ་ད་ཁོང་གིས་ཨ་ནི་ང་བཅས་ཀྱིས་རི་སིབ་བཟོ་སྦེ་ཨ་ནི་འབྱོར་བརྡ་བཟོ་སྟེ་ཀྲིག་ཀྲི་སྦེ་བཟོ་སྦེ་ད་ཨ་ནི་སྦེ་ཀྲིག་ཀྲི་སྦེ་བཟོ་དོ་ཡོད་ལགས། དེ་ལས་ཨ་ནི་དེ་གུ་ཏེ་ཕར་ང་བཅས་བཙུགསཔ་ད་ལུ་ཇ་དྲངས་མི་ལོ། གསོལ་ཇ་དྲངས་མི་ལོ། དེ་ལས་སོ་སོ་དྲངས་མི་ལོ། ཨ་ནི་ཞལ་འདེབས་ཕུལ་མི་ཨ་ནི་བཟུམ་ཏེ་བརྒྱ་200་ལས་སྟོང་ཕྲག་རེ་རེ་ནི་ཕུལ་མི་ཡང་འབདཝ་ད་ཏེ་ད་ཐོན་མས་ལགས། ལང་མས་ལགས། ད་ང་ར་གི་དགའ་བ་དང་སྤྲོ་བ་སྦོམ་ལེན་ཏེ་འབད་ནི་དེ་གིས་མས། ད་ཨ་ནི་ཚུ་ལཱ་འདི་ཚུ་ཏེ་གནམ་མེད་ས་མེད་ཀྱི་རང་གི་མནོ་བསམ་བཏང་དོ་བཟུམ་སྦེ་ར་འགྱོ་ཚུགས་པས་ལགས། ཏེ་ཨ་ནི་འབད་ནི་དེ་གིས་སེམས་དགའ་ཡི། ཏེ་ཨ་ནི་འོང་མི་སྒྲུབ་ཚུགས་མི་འདི་གཅིག་གཞུང་གི་བཀའ་དྲིན་མས། དེའི་གུ་ལུ་མི་སེར་འདི་ཚུ་གི་རྒྱབ་སྐྱོར། མི་སེར་ལུ་རྒྱབ་སྐྱོར་ཡོད་མི་འདི་ག་ཅི་སྨོ་ཟེར་ཆོས་ལུ་དད་པ་ཡོད་ནི་འདི་གིས་མས་པ། ཏེ་ཨ་ནི་འབད་ནི་འདི་གིས་ང་གིས་ད་ཨ་ནི་ལཱ་འདི་ཚུ་སྒྲུབ་འབདཝ་ད་ལུ་ག་ར་སྒྲུབ་ཚུགས་ཅི་གནམ་མེད་ས་མེད་སེམས་དགའ་ཡི་ཞུ་ནི་ལགས། ཏེ་སྒྲོལམ་འདི་ཉིན་གྲངས་བརྒྱད་དེ་ཅིག་གི་རིང་ལུ་བསགས་གནང་སྟེ་སྦེ་མཇུག་བསྡུ་བའི་ཉིནམ་ལུ་གསུང་སྤྲུལ་རིན་པོ་ཆེ་ཡང་བྱོན་ནུག། ཏེ་གསུང་སྤྲུལ་རིན་པོ་ཆེ་གིས་ཚོགས་འཁོར་བསྐོར་གནངམ་དང་གཅིག་ཁར་དེ་ནང་ལུ་འཛོམས་མི་མི་སེར་ཚུ་ལུ་ཚེ་དབང་ཅིག་ཡང་གནང་ནུག། ཏེ་སྒྲོལ་མ་ཡུལ་གཟར་མཁའ་ཁྱབ་གླིང་ཚོགས་པ་གིས་ད་ལས་ཕར་ཡང་སྒྲོལམ་བསག་ནིའི་ལས་རིམ་འདི་ ལོ་ཨ་རྟག་ར་འགོ་འདྲེན་འཐབ་ནིའི་འཆར་གཞི་ཚུ་ཡོདཔ་ཨིན་མས། ཏེ་ང་བཅས་ར་མི་སེར་ཆེ་འབྲིང་ཆུང་གསུམ་ག་ར་ཨིན་རུང་དེ་བཟུམ་མའི་དགེ་བའི་ལཱ་ལུ་བརྩོན་ཤུགས་བསྐྱེད་ནི་དང་ཡིད་ཆེས་ངལ་རངས་ཚུ་བསྐྱེད་ཚུགས་པ་ཅིན་དེའི་དགེ་བ་དེ་རང་ལུ་ཡང་ཐོབ་ཚུགསཔ་ཨིན་མས་ཟེར་ཞུ་ནི། ཊི་བེཊ་ཊུར་གྱིས་དུས་ཅི་ལོའི་དོན་ལུ་གནས་སྐོར་མཇུག་ར་སྤྱི་ཟླ་10པའི་སྤྱི་ཚེས་23ལས་སྤྱི་ཟླ་11པའི་སྤྱི་ཚེས་6ཚུན་འཁྱིད་ནི་ཟེར་མས། འབྱོན་འདོད་ཡོད་མི་ཚུ་ལུ་མི་ངོམ་རེའི་འཐུས་དངུལ་ཀྲམ་170,000རེ་ཨིནམ་ད་ཐིམ་ཕུག་ལས་འགྲོ་འགྲུལ་གྱི་ཞབས་ཏོག་ཡོད་ཟེར་མས། ཁ་གསལ་གྱི་དོན་ལུ་17613661དང་17469794དེ་ལས་གློག་འཕྲིན་ཁ་བྱང་ bmhkarma@gmail.com དེ་བཟུམ་སྦེ་ཕེསི་བུཀ་པེཇ་ Bhutan Mountain Holiday ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2023དང་24ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་གནས་འབྲེལ་གཟའ་ཁར་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་3གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཧ་ཟས་འཛུགས་སྐྱོང་པ་ཡོངས་ལུ། ད་རེས་ཧ་ཟས་ཀྱི་འབྲས་བུ་བསྡུ་རནམ་དང་གཅིག་ཁར་ཧ་ཟས་བསྡུ་ནིའི་དུས་ཚོད་འདི་སྤྱི་ཟླ་8པ་ལས་9པ་ཚུན་ཨིན། ཧ་ཟས་ཀྱི་འབྲས་བུ་ཚུ་རྒྱ་ཆེཝ་སྦེ་ཡོད་རུང་མེད་རུང་འདི་ཚུ་ང་བཅས་ཀྱིས་ཉོ་ནི་ཨིན། དེ་འབདཝ་ལས་ཧ་ཟས་འཚོ་མི་མི་སེར་སོ་ནམ་པ་ཚུ་གིས་རང་སོའི་ཧ་ཟས་རྡོག་མ་འདི་བསྡུ་ཞིནམ་ད་ལེགས་ཤོམ་སྦེ་སྐམ་ཞིནམ་ལས་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ཧ་ཟས་ལས་བྱེདཔ་ཚུ་གིས་ཁྱོད་རའི་ས་གོ་ནང་ལུ་ཉོ་བར་འོང་ནི་ཨིན། ད་ག་དེ་ཅིག་སྦེ་ཁྱོད་རའི་ཞིང་ཁར་ཧ་ཟས་བཙུགས་ཏེ་ཤིང་འདི་རྡོག་མ་བཏགས་ནི་མེད་པ་ཅིན་བུང་སྒམ་འདི་ཤིང་ཚུ་བཏོག་བཏང་སྟེ་ད་ལྟོ་ཚུན་དཀའཝ་སྤྱད་མི་འདི་འཕྲོ་བརླག་མ་བཏང་པར་འདི་ཚུ་ཐབས་ཤེས་དང་གནས་སྐབས་ཚུ་ང་བཅས་ཀྱིས་བསྒྲིགས་ཏེ་ཡོདཔ་ཨིན། ཧ་ཟས་ལས་སྡེ་གིས་ཧ་ཟས་འཛུགས་སྐྱོང་འཐབ་མི་ག་ར་ལུ་ཞབས་ཏོག་འདྲ་མཉམ་སྦེ་ཕུལ་ནི་གི་དོན་ལུ་ཝི་ཅེཊ་དང་ཊེ་ལི་གརམ་གྱི་ཨང་77643757 དེ་ལས་སྤྱི་ཁྲོལ་དགོངས་ཡངས་ཨང་ཚུ་གཞི་བཙུགས་འབད་དེ་ཡོདཔ་ཨིན། ག་ར་གིས་ཧ་ཟས་ཀྱི་རྡོག་མ་བསྡུ་ནི་གི་དུས་ཚོད་རནམ་ཨིནམ་མཁྱེན་ཏེ་རྡོག་མ་བསྡུ་ལེན་འདི་མཐར་འཁྱོལ་ཅན་སྦེ་འགྱོ་ཐབས་ལུ་མཉམ་འབྲེལ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་14ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། དེ་འབདཝ་ལས་ཕྱི་གསལ་འབྲུག་མི་ཚུ་གིས་དྲོ་པ་ཆུ་ཚོད་9ལུ་འབྲུག་རྒྱང་བསྒྲགས་ཀྱི་ས་གོ་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི་དང་ཕྱི་གསལ་འབྲུག་མིའི་ཐོ་ཚུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ན་གཞོན་ལྕོགས་གྲུབ་ལས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2024སྤྱི་ཟླ་དང་པ་ལས་12པ་ཚུན་གྱི་དོན་ལུ་བང་ལ་དེཤ་རྒྱལ་ཁབ་ཀྱི་ཌ་ཀ་གཙུག་ལག་སློབ་སྡེ་ནང་ལུ་ཁྲིམས་འབྲེལ་གཙུག་ལག་མཐོ་རིམ་ཤེས་ཡོན་སྦྱང་ནི་གི་དོན་ལུ་སློབ་གཉེར་གྲོགས་རམ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་9པའི་སྤྱི་ཚེས་29གི་ནང་འཁོད་གློག་འཕྲིན་ཁ་བྱང་ bhutanoe@gmail.com ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.southasiafoundation.org གི་ནང་ལུ་གཟིགས་གནང་ཟེར་ཨིན་མས། མགར་ས་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་རྫོང་ཁག་གི་སྨོན་ལམ་ཆེན་མོ་ཐེངས་ལྔ་པ་འདི་རང་ཟླ་7པའི་གནམ་གང་ལས་རང་ཟླ་8པའི་ཚེས་3སྤྱི་ཟླ་9པའི་སྤྱི་ཚེས་14ལས་18ཚུན་འཕགས་ཚོགས་དགེ་འདུན་འདུས་པ་རབ་སྡེའི་བླ་སློབ་དབུ་བཞུགས་ཐོག་གནང་ནི་ཟེར་ཨིན་མས། དེ་འབདཝ་ལས་སྨོན་ལམ་ཆེན་མོའི་སྐབས་ལུ་གསོལ་ཚོགས་དང་གསོལ་ཇ་དེ་ལས་ཞལ་འདེབས་ལ་སོགས་པ་ཚུ་ཕུལ་ནིའི་དང་འདོད་ཡོད་མི་ཚུ་གིས་གོང་འཁོད་ཚེས་གྲངས་ཁར་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་1628804དང་17767781གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་ཁང་དང་རྒྱང་འཕྲིན་གྱི་འཕྲུལ་རིག་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་13ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། དེ་འབདཝ་ལས་ཕྱི་སེལ་གྲུབ་མི་ཚུ་གིས་དྲོ་པ་ཆུ་ཚོད་9ལུ་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བའི་ས་གོ་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི་དང་ཕྱི་སེལ་གྲུབ་མི་གི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གྲོང་སྡེ་ལྟ་བཤལ་གྱིས་ད་རེས་ཁམས་ཅིག་ཁར་བོད་ལྷ་ས་ལུ་གནས་སྐོར་སྡེ་ཚན་ཅིག་འཁྱིད་དེ་མཐར་འཁྱོལ་ཅན་གྱི་གྲུབ་འབྲས་བྱུང་སྟེ་ལོག་འབྲུག་ལུ་ལྷོད་ཡོདཔ་བཞིན་དུ་དོ་རུང་ཏེ་དངུལ་ཀྲམ་100,085སྦེ་སྤྱི་ཟླ་10པའི་ནང་ལུ་ཉིན་གྲངས་20གི་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་1760115དང་7760135གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་གྱི་སྐབས་ལུ་བཟའ་འཐུང་དང་སྡོད་སའི་ཞབས་ཏོག་ཚུ་ཡང་ག་ནི་བ་ལེགས་ཤོམ་སྦེ་ར་ཕུལ་དོ་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རི་མོ་བཟོ་བཀོད་པའི་དོན་ལུ་ལག་ལེན་དངོས་བསྟར་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་12གཟའ་ལྷགཔ་ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། དེ་འབདཝ་ལས་ཕྱི་སེལ་གྲུབ་མི་ཚུ་གིས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལུ་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བའི་ས་གོ་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི་ཨིན། ཕྱི་སེལ་གྲུབ་མི་གི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྲིད་བྱུས་བརྩམ་པའི་སྐབས་ལུ་རྒྱལ་རབས་གྲལ་དུ་འཛིན་ན། སྲིད་བྱུས་བརྩམ་པའི་སྐབས་ལུ་རྒྱལ་རབས་གྲལ་དུ་འཛིན་ན། ཨ་ལུའི་ཐོབ་དབང་བཞི་དང་ལྡན་པའི་སྲིད་བྱུས་བརྩམ་ན། སྲིད་བྱུས་བརྩམ་པའི་སྐབས་ལུ་རྒྱལ་རབས་གྲལ་དུ་འཛིན་ན། གསོ་སྐྱོང་གི་ཐོབ་དབང་ཉེན་སྲུང་གི་ཐོབ་དབང་གོང་འཕེལ་གྱི་ཐོབ་དབང་བཅའ་མར་གཏོགས་ནིའི་ཐོབ་དབང་། དེ་ཚུ་གི་སྐོར་ལས་རྒྱལ་རབས་ལུ་དབང་ཆ་བྱིན་ཏེ། ཨ་ལུའི་མ་འོངས་པའི་དོན་ལུ་འཇམ་སྒྲིང་སྒྲིང་བཟོ་གེ། ཨ་ལུ་གི་ཐོབ་དབང་བཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ཨ་ལུ་གི་ཐོབ་དབང་བཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ལ་ལུ་ཅིག་ལུ་བློ་གཏད་ཆེ་ཤོས་རང་གི་ཁྱིམ་ཨིན་རུང་། ལ་ལུ་ཅིག་ལུ་རང་གི་ཁྱིམ་འདི་ར་ཉེན་ཁ་ཆེ་ཤོས། ལ་ལུ་ཅིག་རྩེདམོ་རྩེ་བའི་གི་ཞོར་ཁར་ཡོན་ཏན་སྦྱང་། ལ་ལུ་ཅིག་རྩེདམོ་རྩེ་ནི་གི་རང་དབང་ཡང་མ་ཐོབ། ལ་ལུ་དང་འདོད་མེད་རུང་བཅའ་མར་གཏོགས་ནི་གོ་སྐབས་ཐོབ། ལ་ལུ་དང་འདོད་ཡོད་རུང་གོ་སྐབས་རྩ་ལས་མ་ཐོབ། དེ་ཚུ་གི་སྐོར་ལས་རྒྱལ་རབས་ལུ་དབང་ཆ་བྱིན་ཏེ། ཨ་ལུའི་མ་འོངས་པའི་དོན་ལུ་འཇམ་སྒྲིང་སྒྲིང་བཟོ་གེ། ཨ་ལུ་གི་ཐོབ་དབང་བཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ཨ་ལུ་གི་ཐོབ་དབང་བཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། སྲིད་བྱུས་བརྩམ་པའི་ ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ལུ་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱིས་བཅའ་ཁྲིམས་2011ཅན་མའི་དོན་ཚན་24པའི་དགོངས་དོན་དང་འཁྲིལ་དབང་འདུས་ཕོ་བྲང་རུ་སྡེ་ཁ་ལུ་ཐོ་བཀོད་འབད་ཡོད་པའི་ཆོག་ཐམ་ཨང་CRC8379ཅན་མ་ཆགས་མི་ཨེམ་ཨེས་བསོད་ནམས་ཚེ་རིང་ཊ་ཡར་རི་པེ་རིང་ཝརཀ་ཤོབ་འདི་དེ་འཕྲོ་ལས་ཆོག་ཐམ་འདི་གི་ཐོག་ལུ་ཚོང་ལཱ་ནང་བཅའ་མར་གཏོགས་མི་ཆོག་ཟེར་ཨིན་མས། ཁྱབ་བསྒྲགས་འདི་ཡང་ཁྲིམས་ཀྱི་བྱ་སྒོའི་རིམ་པ་མཇུག་མ་བསྡུ་ཚུན་ཨིནམ་ད་གལ་སྲིད་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་དོན་ཚན་113པའི་དགོངས་དོན་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། མ་འོངས་པ་ཝ་ཊར་སོ་ལུ་ཤཱནསི་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་མགྲོན་པ་ཚུ་གིས་མ་འོངས་པ་ཊེངཀ་བཙུགས་ཏེ་ཡོད་པ་ཅིན་ཤུལ་ལས་ཛིངཀ་ཀལ་སི་ཡམ་གང་ནིའི་ཉེན་ཁ་མེདཔ་ལས་ཚ་གྱང་ལང་མི་དགོ་ཟེར་ཨིན་མས། དེ་ཡང་མ་འོངས་པ་ཝ་ཊར་སོ་ལུ་ཤཱནསི་སྒེར་སྡེ་ཚད་འཛིན་གྱི་ཧོངས་ལས་ཅ་ཆས་ཚུ་ས་གནས་ཀྱི་གནས་སྟངས་དང་ཤོང་ཚད་ཚུ་གནས་ཚད་དང་ལྡནམ་སྦེ་བཟོ་སྟེ་ཡོད་ནི་དེ་གིས་ཨིན། དེ་མ་ཚད་རྒྱ་གར་རྒྱལ་ཁབ་ནང་ལས་ཛིངཀ་ཀལ་སི་ཡམ་ཊེངཀ་ཉོ་མི་ཚུ་མ་འོངས་པ་ཝ་ཊར་སོ་ལུ་ཤཱནསི་སྒེར་སྡེ་ཚད་འཛིན་གྱིས་འཕྲལ་ཁམས་ཅིག་ཁར་དགེ་ལེགས་ཕུག་ལུ་ཊེངཀ་ག་འགྱོ་དོ་བཟུམ་མི་འགྱོ་ནི་གི་དོན་ལུ་རྒྱབ་སྐྱོར་དང་ཞབས་ཏོག་ཚུ་བྱིན་འོང་ཟེར་ཨིནམ་མ་ཚད་ཝ་ཊར་ཊེངཀ་གི་ཝ་རན་ཊི་ལོ་ངོ་10གྱི་རིང་ལུ་བྱིན་འོང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་རྣམ་འགྲེལ་ཐོག་ལས་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ལས་དེ་ཡང་ད་ལྟོ་མི་ཡི་ལུས་རྟེན་ཐོབ་པའི་རིང་ལུ་དམ་པའི་ཆོས་ཡང་དག་པ་སྦེ་སྒྲུབ་མ་ཚུགས་རུང་སྒྲུབ་ཚུགས་པའི་ཁེ་ཕན་རེ་མི་འོང་ག་མནོ་སྟེ་དུས་ཅི་སྤྱི་ཟླ་དགུ་པ་ལས་སྦེ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མུར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྩོད་དཔོན་ཡོངས་ཁྱབ་ལུང་བསྟན་གྲུབ་འབྱོར་འདི་ཡིག་ཚང་ནང་ལས་དགོངས་ཞུ་བཏང་ཡོདཔ་ཨིན་མས། འབྲུག་ལུ་ཁྲལ་ལས་བརྟེན་པའི་གི་འོང་འབབ་མང་སུ་སྦེ་བཟོ་ནི་གི་དོན་ལས་ཁ་ཙ་ཁྲལ་ལྟ་རྟོག་གི་ལས་རིམ་ཅིག་སྒོ་འབྱེད་འབད་ནུག། གློག་བརྙན་The Monk and the Gun ཟེར་མི་འདི་ཨོསི་ཀརསི་གི་གློག་བརྙན་དུས་སྟོན་ཐེངས་96པ་ནང་འབྲུག་གི་ཁ་ཐུག་ལས་བཙུགས་ནི་སྦེ་གདམ་ཁ་རྐྱབ་སྟེ་ཡོདཔ་ཨིན་མས། ད་གནས་ཚུལ་ཁ་གསལ། རྩོད་དཔོན་ཡོངས་ཁྱབ་ལུང་བསྟན་གྲུབ་འབྱོར་འདི་ཡིག་ཚང་ནང་ལས་དགོངས་ཞུ་བཏང་སྟེ་ཡོདཔ་ཨིན་མས། ཏེ་བློན་ཆེན་ཡིག་ཚང་ནང་ལས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་གྲོས་ཐག་འདི་ཡང་རྩོད་དཔོན་ཡོངས་ཁྱབ་ཡིག་ཚང་གི་བཅའ་ཁྲིམས་དང་འཁྲིལ་ཏེ་རང་དབང་གི་ཚོགས་ཆུང་ཅིག་གཞི་བཙུགས་འབད་མི་དེ་གིས་ཞིབ་དཔྱད་དང་རྒྱབ་སྣོན་འབད་མི་དང་བསྟུན་ཏེ་ཨིན་ཟེར་བཀོད་ནུག། ཏེ་རང་དབང་གི་ཚོགས་ཆུང་དེ་ཡང་རྩོད་དཔོན་ཡོངས་ཁྱབ་དེ་སྨྱོ་རྫས་དང་འབྲེལ་བའི་རྩོད་གཞི་ཅིག་ནང་ལུ་འབྲེལ་བ་ཡོད་མི་དང་ཆེ་མཐོ་ཁྲིམས་ཀྱི་འདུན་སའི་ཁྲིམས་ཁྲི་དང་པ་ལས་འཁྲུན་ཆོད་བསྒྱུར་བཅོས་མཛད་མི་གི་ནང་ལུ་འབྲེལ་བ་ཡོད་མེད་ཀྱི་ཐད་ཁར་ལུ་ཞིབ་དཔྱད་འབད་ནི་གི་དོན་ལས་ཧེ་མའི་ཟླཝ་གི་སྤྱི་ཚེས་23ལུ་གཞི་བཙུགས་འབད་ནུག། ཏེ་ཞིབ་དཔྱད་ཀྱི་སྙན་ཞུ་དེ་ད་རེས་བློན་ཆེན་བློ་གྲོས་ཚེ་རིང་ལུ་ཕུལ་ཡོདཔ་ཨིན་མས། བློན་ཆེན་གྱིས་གསུངས་མི་ནང་རྩོད་དཔོན་ཡོངས་ཁྱབ་ཡིག་ཚང་དེ་དྲང་ཁྲིམས་ཀྱི་ཀ་ཆེན་ཅིག་འབདཝ་ལས་ཁྲིམས་ཀྱི་རིང་ལུགས་དང་མི་སེར་ཚུ་གི་ཐོབ་དབང་ཉེན་སྲུང་འབད་ནི་གི་འགན་དབང་ཡོདཔ་ཨིན་མས། ཏེ་ད་རུང་བློན་ཆེན་དང་འཁྲིལཝ་ད་དྲང་བདེན་གྱི་གནད་དོན་ནང་ལུ་སྟབས་མ་བདེཝ་རེ་ཐོན་པ་ཅིན་དེ་ལུ་ངོས་ལེན་འབད་ནི་གི་ས་གོ་ར་མེད་ཟེར་ཨིན་མས། རྒྱལ་ས་ལུ་ཡོད་པའི་ཕྲ་སེལ་རྐྱབ་དགོ་མི་མཁལ་རྡོག་གི་ནདཔ་ཆ་ཁྱབ་སྐྱེལ་འདྲེན་གྱི་སྟབས་མ་བདེཝ་ཚུ་ལས་བརྟེན་ཏེ་སྦེ་སྨན་བཅོས་ཚུ་དུས་ཚོད་ཁར་ཐོབ་ཚུགས་པ་ལུ་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་དེ་གི་ནང་ལས་ཡང་མི་ཉམ་ཆུང་འབད་མི་ཚུ་ཧེང་སྐལ་ར་ལཱ་ཁག་བཏང་དོ་ཡོདཔ་ཨིན་མས། དཀའ་ངལ་དེ་སེལ་ནི་གི་དོན་ལུ་ཐིམ་ཕུག་ཁྲོམ་སྡེ་གིས་མཁལ་རྡོག་གི་ནདཔ་ལ་ལུ་ཅིག་དང་ཁོང་གི་ནད་གཡོགཔ་ཚུ་ལུ་ཁྲོམ་སྡེ་སྐྱེལ་འདྲེན་གྱི་ཞབས་ཏོག་ཚུ་གླ་སྤྲོད་མ་དགོཔ་སྦེ་བྱིན་དོ་ཡོདཔ་ཨིན་མས། ཏེ་ད་རེས་ཐིམ་ཕུག་ལུ་ཕྲ་སེལ་རྐྱབ་སའི་གི་ལྟེ་བ་གཉིས་ཡོད་མི་ནང་ལས་ཕྲ་སེལ་གྱི་སྨན་བཅོས་ལེན་མི་མཁལ་རྡོག་གི་ནདཔ་180ལྷགཔ་ཅིག་ཡོདཔ་ཨིན་མས། ཐིམ་ཕུག་ལུ་ཕྲ་སེལ་གྱི་སྨན་བཅོས་ལེན་མི་མཁལ་རྡོག་གི་ནདཔ་ཚུ་གི་གྲས་ལས་གཅིག་ཀརྨ་གཡང་འཛོམས་ཨིན་མས། ཏེ་ནདཔ་མང་ཤོས་ཅིག་བཟུམ་སྦེ་ར་ཀརྨ་ཡང་མོ་རའི་འཕྲོད་བསྟེན་ཉམས་འགྱོ་སྟེ་སྦུག་ན་ཚུ་འབད་མ་ཚུགསཔ་ལས་གཡོག་མེདཔ་ཨིན་མས། དེ་འབདཝ་ལས་མོ་ལུ་མ་དངུལ་གྱི་དཀའ་ངལ་ཡོདཔ་ཨིན་མས། ཏེ་ཨ་ལུ་གཅིག་གི་ཨའི་ཨིན་མི་ཀརྨ་འདི་ད་རེས་ཨོ་ལོ་ཁ་ལུ་སྡོད་དོ་ཡོདཔ་ད་མོ་གིས་འདས་པའི་ལོ་13གྱི་རིང་ཕྲ་སེལ་གྱི་སྨན་བཅོས་འབད་དེ་སྡོད་ནུག། ཧེ་མ་འདི་ཀཱཌ་མེདཔ་ད་འབད་དེ་ཁྲེ་ཁྲེ་ཊེགསི་ཕེར་མེད། ཏེ་ཁྲེ་ཁྲེ་བཱས་ནང་འགྱོ་དགོ་པས། བཱས་ནང་འདི་ཏི་རུ་20ཙམ་ཅིག་བཏབ་དགོ་ཡོད། ཨ་ནི་འབད་ནི་འདི་བཱས་ཀྱི་ད་ཀཱཌ་བཟོ་ཞིནམ་ལས་འདི་ཏི་རུ་ཡང་མི་བཏུབ་པས། ཕན་པ་འདི་སྦོམ་ར་འགྱོ། ཏེ་དེ་འབདཝ་ད་ཁྲེ་ཁྲེ་འདི་འགྱོ་མི་ཚུགས། ཊེགསི་ནང་ཙམ་ཅིག་འགྱོ་ཡི། ཊེགསི་ནང་ཁྲེ་ཁྲེ་རེ་ཡར་ད་འགྱོཝ་ད་160མར་བཏངམ་ད་160ལེན་མས། ལ་ལུ་150ལེན་མས། ད་ཌའི་ལི་སིས་ཊའི་མིང་ནང་མ་འགྱོ་བ་ཅིན་ཁྲེ་ཁྲེ་སྦོ་ཁྲེ་ཁྲེ་བོང་སྒམ་ཁྲེ་ཁྲེ་ལྟོ་ཟ་དགོ་མ་མནོ་ཕོ་འདི་སྟིང་བཞག། ཏེ་ང་འདི་ཊའིམ་ནང་ར་འགྱོ་བས་ལགས། གླ་སྤྲོད་མ་དགོ་པའི་ཁྲོམ་སྡེ་སྐྱེལ་འདྲེན་གྱི་ཞབས་ཏོག་འདི་ཡང་མཁལ་རྡོག་གི་ནདཔ་བརྒྱད་དང་ནད་གཡོགཔ་གཉིས་ལུ་བྱིན་ཏེ་ཡོདཔ་ཨིན་མས། ཁོང་ཆ་ཁྱབ་ཡང་ཁོང་རའི་གནས་སྟངས་ཚུ་དབྱེ་ཞིབ་འབད་བའི་ཤུལ་གདམ་ཁ་རྐྱབ་ནུག། ཏེ་ཞབས་ཏོག་འདི་དུས་ཅི་སྤྱི་ཟླ་6པའི་ནང་ལས་འགོ་བཙུགས་ཡོདཔ་ཨིན་མས། ཞབས་ཏོག་འདི་ཐོབ་མི་ཅིག་མོང་སྒར་ལས་ཨིན་མི་ཀརྨ་ཆོས་སྒྲོན་ཨིན་མས། ཏེ་ཨ་ལུ་གཉིས་ཀྱི་ཨའི་ཨིན་མི་ཀརྨ་ཆོས་སྒྲོན་གྱིས་ཕྲ་སེལ་གྱི་སྨན་བཅོས་འབད་དེ་ལོ་5ཡར་སོ་ནུག། མོ་གིས་སླབ་མི་ནང་མོ་ར་མཁལ་རྡོག་ཞལ་འདེབས་བྱིན་མི་ཅིག་འཚོལ་བའི་བསྒང་ཡོད་ཟེར་ཨིནམ་ད་ད་ལས་ཕར་མཁལ་རྡོག་ཞལ་འདེབས་ཅིག་མ་ཐོབ་ཚུན་ཚོད་ཕྲ་སེལ་གྱི་སྨན་བཅོས་འབད་དེ་ར་སྡོད་དགོ་ནི་ཨིན་མས། སྟབས་མ་བདེཝ་འདི་ཐོན་མི་ལགས། ཏེ་དེ་སྐབས་ཏེ་ཊེགསི་ནང་འགྱོ་ད་ཊེགསི་ཕེར་ཧ་ལམ་སྤྲོད་དགོ་པས་པ། ཏེ་བ་བི་ས་ལས་ཡར་ད་སྨན་ཁང་ནང་ལྷོདཔ་ད་200སྤྲོད་དགོ་པས་པ། ཨ་ནི་སྟབས་མ་བདེཝ་འདི་ཐོན་ཡི་ཟེར། ཁྱིམ་ནང་སྡོད་ར་ཏེ་ད་ལཱ་འདི་འབད་མི་ཚུགས་པས་པ་ལགས། ཁྲེ་ཁྲེ་སྐབས་ནང་ཨ་ནི་སྡོདཔ་ད་འདི་འབད་མི་ཚུགས་པས་ལགས། ཨ་ནི་འབད་ནི་ཁྱིམ་ནང་སྡོད་ར། མཁལ་རྡོག་གི་ནདཔ་ཚུ་ཕྲ་སེལ་གྱི་སྨན་བཅོས་འདི་བདུན་ཕྲག་རེ་ནང་ཚར་གཉིས་གཉིས་འབད་དགོ་དོ་ཡོདཔ་ད་སྨན་བཅོས་ཚར་རེ་འབདཝ་ད་དུས་ཡུན་ཆུ་ཚོད་4དེ་རེ་འགོར་དོ་ཡོདཔ་ཨིན་མས། Bhutan Kidney Foundation also does not have adequate number of vehicles to support all these people in Yule. So ནདཔ་ག་ར་ལུ་ཞབས་ཏོག་བྱིན་ནིའི་དོན་ལས་འབྲུག་མཁལ་རྡོག་ཚོགས་པ་ལུ་ཡང་སྣུམ་འཁོར་ལངམ་སྦེ་མིན་འདུག། ཏེ་ཁོང་གི་ཡིག་ཚང་ལས་ཞུ་བ་ལྷོད་པའི་ཤུལ་ང་བཅས་ཀྱིས་ཞབས་ཏོག་ཚུ་གླ་སྤྲོད་མ་དགོཔ་སྦེ་བྱིན་དོ། དེ་གིས་ཁོང་ཆ་ཁྱབ་ལུ་ཕན་སྦོམ་སྦེ་ཐོགས་ནི་ཨིནམ་མ་ཚད་གཞུང་ལུ་ཡང་ནདཔ་ཚུ་བསྐྱལ་ནིའི་དོན་ལས་སྐྱེལ་འདྲེན་གྱི་ཞབས་ཏོག་དོན་ལུ་འགྲོ་སོང་གཏང་དགོཔ་མིན་འདུག། བཱས་ཚུ་ལམ་བདའ་སྟེ་ར་འགྱོ་སྡོད་ནི་ཨིནམ་ལས་ཞབས་ཏོག་ཚུ་ལེན་མི་དེ་གིས་ལམ་བདའ་སྟེ་སྣུམ་འཁོར་ཚུ་ཡང་ཉུང་སུ་འོང་། And then, by availing this service, there will be less vehicle on the road. ཐིམ་ཕུག་ཁྲོམ་སྡེ་གིས་མ་དངུལ་གྱི་དཀའ་ངལ་སྦོམ་སྦེ་ཡོད་མི་མཁལ་རྡོག་གི་ནདཔ་གཞན་མི་ཚུ་ལུ་ཡང་ཞབས་ཏོག་འདི་བྱིན་ནི་ལཱ་ཁག་ཡོདཔ་ཨིན་མས། ད་རེས་རྟ་བ་དང་ང་བི་ཕུག་དེ་ལས་ལྕང་བྱི་རི་དང་ཟི་ལི་ཁ་ཨོ་ལོ་ཁ་དང་བ་བི་ས་ལུ་སྡོད་མི་མཁལ་རྡོག་གི་ནདཔ་ཚུ་གིས་གླ་སྤྲོད་མ་དགོ་པའི་ཞབས་ཏོག་འདི་ལེན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བདེ་སྐྱིད་ཀྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། ཁྲལ་ཚུ་གིས་རྒྱལ་ཁབ་ཀྱི་ནང་འཁོད་འོང་འབབ་ལུ་ལྷན་ཐབས་སྦོམ་སྦེ་ར་འབད་དོ་ཡོད་རུང་ཁྱད་ཆོས་ཚུ་དང་འཁྲིལཝ་ད་ལུ་ཁྲལ་གྱི་བདག་སྐྱོང་འདི་སྒྲིང་སྒྲིང་བཟོ་མི་དེ་གིས་འོང་འབབ་འདི་ཧེང་སྐལ་ར་ཡར་དྲག་བཏང་ཚུགས་ཟེར་ཨིན་མས། ཏེ་དེ་གིས་སྦེ་འབྲུག་ལུ་ཁྲལ་ལས་བརྟེན་པའི་གི་འོང་འབབ་མང་སུ་སྦེ་བཟོ་ནི་གི་དོན་ལས་འོང་འབབ་དང་ཅ་དམ་ལས་ཁུངས་དང་འབྲུག་ལུ་ཡོད་པའི་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་ཁ་ཙ་Tax Inspector Without Borders ཟེར་མི་ཁྲལ་ལྟ་རྟོག་གི་ལས་རིམ་ཅིག་སྒོ་འབྱེད་འབད་ནུག། དཔལ་འབྱོར་གོང་འཕེལ་མཉམ་འབྲེལ་ལས་སྡེ་དང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་མཉམ་འབྲེལ་སྦེ་བཏོན་ཡོད་མི་ཐབས་ལམ་དེ་གིས་གོང་འཕེལ་འགྱོ་བའི་སྒང་གི་རྒྱལ་ཁབ་ཚུ་ལུ་ཁྲལ་གྱི་རྩིས་ཞིབ་ཡར་དྲག་གཏང་ནི་ནང་རྒྱབ་སྐྱོར་འབདཝ་ཨིན་མས། ལས་རིམ་འདི་ཁ་ཙ་ཡོངས་འབྲེལ་ནང་སྦེ་སྒོ་འབྱེད་གནང་ཡོདཔ་ད་དེ་ནང་འབྲུག་དང་པོ་ལེནཌ་གི་དངུལ་རྩིས་བློན་པོ་ཚུ་གིས་གྲལ་བཞུགས་གནང་ནུག། པོ་ལེནཌ་གི་གཞུང་འདི་འབྲུག་ལུ་ཁྲལ་ལྟ་རྟོག་གི་ལས་རིམ་ནང་མཉམ་འབྲེལ་འབད་མི་ཅིག་ཨིན་མས། ལས་རིམ་སྒོ་འབྱེད་གནང་ས་ལུ་པོ་ལེནཌ་གི་དངུལ་རྩིས་བློན་པོ་གིས་གསུངས་མི་ནང་ཁོང་གི་ཁ་ཐུག་ལས་འབྲུག་གཞུང་ལུ་ཁག་ཆེ་བའི་རྒྱབ་སྐྱོར་ཚུ་འཕྲོ་མཐུད་དེ་ར་འབད་འོང་ཟེར་ཨིན་མས། དེ་ཡང་གློག་མེ་ལས་འགུལ་དང་དངུལ་རྩིས་དེ་ལས་བཟོ་སྐྲུན་ལས་སྡེ་དང་ཕྱིའི་མ་རྩ་གཞི་བཙུགས་ཚུ་ནང་ཁྲལ་དང་འབྲེལ་བའི་རྩིས་ཚུ་བཏོན་ནི་ནང་རྒྱབ་སྐྱོར་ཚུ་འབད་ནི་ཨིན་མས། ཕར་པོ་ལེནཌ་རྒྱལ་ཁབ་ལས་ཏེ་ཁྱད་ཆོས་བཞི་དེམ་ཅིག་ང་བཅས་ ལས་ཁུངས་ནང་ལུ་བཏང་སྦེ་ང་བཅས་ཀྱི་ཁྲལ་གྱི་འགོ་དཔོན་འདི་ཚུ་ལུ་ཏེ་ཁོང་ར་གིས་ཁྲལ་བསྡུ་ལེན་འབད་ནི་གི་ཏེ་ཁྲལ་དབྱེ་ཞིབ་འབད་ནི་གི་རིག་རྩལ་ཁྱད་ཆོས་འདི་ཚུ་ལུ་ཏེ་ཡར་དྲག་འབད་ནི་གི་འདི་ལུ་ཏེ་རྒྱབ་སྐྱོར་གནང་ནི་གི་ཨིན་པས་ཟེར་ཞུ་ནི། ནང་འཁོད་ནང་གི་ང་བཅས་ཁྲལ་གྱི་འགོ་དཔོན་འདི་ཚུ་གི་རིག་རྩལ་དང་ཁྱད་ཆོས་འདི་ཚུ་ཡར་དྲག་འབད་སྦེ་ཏེ་ང་བཅས་རྒྱལ་ཁབ་ཀྱི་འོང་འབབ་འདི་ཏེ་ཡར་སེང་འབད་ནི་ནང་ལུ་ཏེ་དམིགས་གཏད་བསྐྱེད་དེ་གིས་སྦེ་ཏེ་རྒྱབ་སྐྱོར་འདི་དེ་སྦེ་གནང་སྟེ་ཨིན་པས་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མིའི་ནང་པོ་ལེནཌ་གི་ཁྱད་ཆོས་ཚུ་གིས་ཁྲལ་གྱི་འགོ་དཔོན་ཚུ་ལུ་ལོ་ངོ་གཅིག་གི་རིང་སྦྱོང་བརྡར་ཚུ་བྱིན་འོང་ཟེར་བཤད་ཅི། ཏེ་ཁྲལ་ལྟ་རྟོག་གི་ལས་རིམ་འདི་སྤྱི་ལོ་2015ལུ་འགོ་བཙུགས་མི་ལས་ཚུར་དུས་ཅི་སྤྱི་ཟླ་2པ་ཚུན་ཚོད་ལས་རིམ་ནང་གྲལ་ཁར་གཏོགས་མི་གོང་འཕེལ་འགྱོ་བའི་སྒང་གི་རྒྱལ་ཁབ་ཚུ་ལུ་ཁྲལ་ཐེབས་བརྒྱུད་དེ་ཡུ་ཨེསི་ཌོ་ལར་ཐེར་འབུམ་གཉིས་ལྷགཔ་ཅིག་ལྷན་ཐབས་འབད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། འབྲུག་མཉམ་རུབ་ཚོགས་པ་གིས་ད་རིས་རྒྱལ་ས་ལུ་སྦེ་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུའི་བཙག་འཐུ་གི་དོན་ལས་འདེམས་ངོ་ཅིག་གསལ་བསྒྲགས་འབད་ཡི། ཏེ་འདེམས་ངོ་དེ་ཡང་སྐྱེས་ལོ་43ལང་མི་བསོད་ནམས་རྒྱ་མཚོ་ཨིནམ་ད་ཁོ་གིས་བུམ་ཐང་ཆུ་མིག་ཨུ་ར་འདེམས་ཁོངས་ནང་ལས་དོ་འགྲན་འབད་ནི་ཨིན་མས། ཏེ་འདེམས་ངོ་དེ་ལུ་རྒྱ་གར་ལུ་ཡོད་པའི་Oxford College of Business Management ལས་ཀམ་པིའུ་ཊར་སའེནསི་ནང་ལུ་ཚོང་རིག་གི་མཐོ་རིམ་ཤེས་ཚད་ཡོདཔ་ཨིན་མས། ཏེ་ཚོགས་པ་ནང་མ་འཛུལ་བའི་ཧེ་མ་ཁོ་གིས་ཁག་འབག་གི་སློབ་དཔོན་ཅིག་སྦེ་ཕྱག་ཞུ་ཡོདཔ་མ་ཚད་བཟོ་སྐྲུན་ལས་སྡེ་ཅིག་ནང་ལུ་ལས་འགུལ་འཛིན་སྐྱོང་པ་སྦེ་ལཱ་འབད་ནུག། བསམ་གྲུབ་ལྗོངས་མཁར་ལུ་ཕུན་ཚོགས་ཐང་རྒེད་འོག་ཁ་སྨད་ཐང་སྤྱི་འོག་གི་མི་ཚུ་ལུ་ཐོག་དེ་ཚུ་འབུཔ་དང་ནད་གཞི་ཚུ་གིས་གནོད་དེ་སྦེ་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་སྤྱི་འོག་དེ་ནང་ལུ་སོ་ནམ་གྱི་ལཱ་འབད་མི་10ལྷགཔ་ཅིག་ལུ་རའིསི་བི་ལཱསཊ་ཟེར་མི་ནད་གཞི་དེ་ཐོན་པའི་གི་ཁར་འབུཔ་ཚུ་གིས་གནོདཔ་བཀལ་ཏེ་སྦེ་ཐོ་སྦོམ་སྦེ་ར་ཕོག་སྟེ་ཡོདཔ་ཨིན་མས། ཏེ་ས་གནས་དེ་ཁར་གྱི་མི་ཚུ་གི་དོན་ལས་ཆུམ་དེ་འོང་འབབ་ཀྱི་གཞི་གཙོ་བོ་ཅིག་ཨིན་མས། བིཤ་ནུ་མ་ཡ་གིས་འབད་བ་ཅིན་སྤྱི་ཟླ་8པའི་ནང་ལས་བྱ་དེ་ཚུ་སྦྲུལ་གྱིས་སྦེ་ཤི་ནི་འགོ་བཙུགས་ཅི་ཟེར་ཨིན་མས། མོ་གིས་སླབ་མིའི་ནང་མོ་གི་ཞིང་ཁར་ཡོད་པའི་བྱ་དེ་ཚུ་མང་ཤོས་ཅིག་ར་འབུཔ་ཚུ་གིས་མེདཔ་བཏང་ཚར་ཡི་ཟེར་ཨིན་མས། यसरी मरेको छ। ཨ་རྟག་འབད་བ་ཅིན་དུས་ཚོད་ཨ་ནེམ་ཅིག་ཁར་བྱ་ཚུ་ཧུ་རུ་རུ་སྦེ་སྡོད་དོ་ཡོད་རུང་དུས་ཅི་ཨ་ནེ་སྦེ་ཤིཝ་མས། ང་བཅས་ཀྱིས་འབུཔ་སྨན་དང་ཆུ་བཏོན་བཀོ་ནི་ཚུ་བརྩིས་ཏེ་ཐབས་ཤེས་ཡོད་ཚད་ཅིག་བཏོན་ཏེ་འབད་རུང་འགྱོ་མ་བཏུབ། हामीले जानेको जति र सकेको जति गरेको। མོ་གིས་སླབ་མིའི་ནང་བྱ་ཨེ་ཀར་1དེ་ཅིག་འབུཔ་གིས་མེདཔ་བཏང་ཚར་ཡི་ཟེར་ཨིན་མས། བིཤ་ནུ་མོ་རའི་ཧོངས་ལས་ལཱ་ཚུ་རྩ་འགེངས་ཏེ་འབད་བའི་ཤུལ་ད་རེས་ཆུམ་འདི་ཁྲོམ་ཁ་ལས་ཉོ་ཟ་དགོཔ་ཐོན་ནི་མས་ཟེར་སེམས་ཤི་སྟེ་འདུག། यो खाम्तीबाट चाहिँ अलिक ཁམས་ཏེ་ཆུམ་འདི་ཁེབ་ས་ཆེཝ་ལས་ང་གིས་ཁམས་ཏེ་གི་ལཱ་འབད་ཡི། ཨ་ལུ་ཚུ་སློབ་གྲྭ་ནང་གི་ཟད་འགྲོ་ལས་འགོ་བཙུགས་ཁྱིམ་ནང་གི་ཟད་འགྲོ་ཚུ་ག་ར་ཆུམ་བཙོང་སྟེ་ཐོབ་མི་ཏི་རུ་འདི་གིས་བཏངམ་ཨིན། ལཱ་གཞན་ག་ནི་ཡང་མེད། དུས་ཅི་བྱ་ག་ར་ཤི་སོངམ་ལས་ལཱ་ཁག་འོང་ནི་མས། धानबाटै हुन्छ, तर यो साल त सबै धान नै यस्तो भइहाल्यो। བིཤ་ནུ་བཟུམ་སྦེ་གཞན་མི་བཟའ་ཚང་10གིས་བྱ་ཨེ་ཀར་5ལྷགཔ་ཅིག་ནད་གཞི་ཐོན་ཏེ་མེདཔ་བཏང་དཔ་ཨིན་མས། अल्छी छैन, यस्तो छ अन्त। བྱ་ཚུ་ག་ར་ཤི་དོ་ཡོདཔ་ལས་ད་ལས་ཕར་ག་ཅི་བཟའ་དེ་ན་མ་ཤེས། यसपालि चाहिँ यस्तो रोगले फेरि। अब हामीहरूले अब अहिले འཕྲུལ་གླང་ཚུ་གླ་ཁར་ལེནམ་ད་ཉིནམ་རེ་ལུ་དངུལ་ཀྲམ་2750སྤྲོད་དགོ་པས། ཞིང་ཚུ་འཕྲུལ་གླང་གཅིག་གིས་ཉིནམ་གཅིག་ནང་རྨོ་མི་ཚར་དོ་ཡོདཔ་ལས་འཕྲུལ་གླང་གསུམ་དང་བཞི་དེ་རེ་འཚོལ་དགོ། ཏི་རུ་ས་ཚབ་ཚུ་ག་ར་ལྕང་ལཱ་རྐྱབ་པའི་སྒང་ཟད་འགྲོ་བཏང་སྦེ་ད་རེས་བྱ་ཚུ་ག་ར་ཤི་དོ་ཡོདཔ་ལས་སེམས་ཤིཝ་མས། गरेर खेती लगायो, पछाडि त्यति पनि उठ्दैन। རྫོང་ཁག་སོ་ནམ་ལས་ཚན་གྱིས་འབད་བ་ཅིན་ཐོག་འདི་ཚུ་མེདཔ་བཏང་མི་ཅི་ཨར་མི་ཝརམ་ཟེར་མི་འབུཔ་འདི་འོང་ནི་མས་ཟེར་དོགས་པ་ཆགསཔ་ཨིན་མས། ད་རུང་འགོ་དཔོན་ཚུ་གིས་སླབ་མིའི་ནང་ཁམས་ཏེ་ཆུམ་གྱི་རིགས་འདི་ནད་གཞི་གིས་འཇམ་ཏོང་ཏོ་སྦེ་གནོད་དོ་ཡོདཔ་ལས་མི་སེར་ཚུ་ལུ་ཆུམ་གྱི་རིགས་གཞན་ཚུ་ལཱ་འབད་དགོ་པས་སླབ་དོ་ཟེར་ཨིན་མས། འགོ་དཔོན་ཚུ་གིས་བཤད་མིའི་ནང་རྫོང་ཁག་འདི་ནང་ལུ་རང་བཞིན་གྱི་སོ་ནམ་ལཱ་ཚུ་ལུ་བརྩོན་ཤུགས་བསྐྱེད་དོ་ཡོདཔ་ལས་མི་སེར་ཚུ་ལུ་རྫས་སྦྱོར་གྱི་ལུད་དང་འབུབ་སྨན་ཚུ་བཀྲམ་ནི་མེད་ཟེར་ཨིན་མས། ཨིན་རུང་མི་སེར་ཚུ་ལུ་མཐའ་འཁོར་དང་མཐུན་པའི་འབུབ་སྨན་ཚུ་བཟོ་ནིའི་སྦྱོང་བརྡར་བྱིན་དོ་ཡོདཔ་མ་ཚད་དེ་ཚུ་ལག་ལེན་འཐབ་དགོ་པས་སླབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། འབྲུག་ཐུགས་སྲས་ཀྱི་རྟགས་མ་ཐོབ་སྟེ་ཡོད་མི་དཔའ་བོ་ཆོས་དབྱིངས་རྡོ་རྗེ་གིས་བཟོ་ཡོད་མི་གློག་བརྙན་The Monk and the Gun ཟེར་མི་དེ་ཨོ་སི་ཀརསི་གི་གློག་བརྙན་དུས་སྟོན་ཐེངས་96པ་ནང་རྒྱལ་སྤྱིའི་གློག་བརྙན་དྲག་ཤོས་ཀྱི་དབྱེ་ཁག་ནང་འབྲུག་གི་ཁ་ཐུག་ལས་བཙུགས་ནི་སྦེ་གདམ་ཁ་རྐྱབ་སྟེ་ཡོདཔ་ཨིན་མས། ཏེ་གློག་བརྙན་དེ་ཡང་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱིས་རང་དབང་གི་གདམ་ཁ་ཚོགས་ཆུང་ཅིག་བཟོ་ཡོད་མི་དེ་གིས་གདམ་ཁ་རྐྱབ་སྟེ་ཡོདཔ་ཨིན་མས། ཏེ་ཨོ་སི་ཀརསི་གི་དོན་ལས་གློག་བརྙན་ཚུ་བཙུགས་དགོ་པའི་གསལ་བསྒྲགས་འབད་བའི་ཤུལ་ལུ་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་ནང་ལུ་འབྲུག་པའི་གི་གློག་བརྙན་བཞི་ལྷོད་ནུག། ཏེ་དེ་ནང་ལས་གདམ་ཁ་ཚོགས་ཆུང་གི་མོས་མཐུན་གྱི་ཐོག་ལས་The Monk and the Gun ཟེར་མི་གློག་བརྙན་དེ་གདམ་ཁ་རྐྱབ་ནུག། ཏེ་དབང་འཛིན་ལས་གནས་ཚུལ་གསར་བཏོན་ཅིག་དང་འཁྲིལཝ་ད་ལུ་གློག་བརྙན་དེ་འབྲུག་ལས་གདམ་ཁ་རྐྱབ་སྟེ་བཏང་རུང་ ཨོསི་ཀཱར་གྱི་ཚད་གཞི་དང་འཁྲིལ་ཏེ་གིས་སྦེ་ངོས་ལེན་འབད་དགོ་ཟེར་ཨིན་མས། ལྷོ་ཨེ་ཤི་ཡ་རྐང་རྩེད་ཚོགས་པའི་གི་སྐྱེས་ལོ་16མན་ཆད་ཀྱི་འགྲན་བསྡུར་ནང་ལུ་ད་རིས་རྒྱ་གར་གྱི་སྡེ་ཚན་གྱིས་གོལ་8བཙུགས་ཏེ་སྦེ་མཱལ་དིབསི་གི་སྡེ་ཚན་ལས་རྒྱལ་ཁ་ཐོབ་སྟེ་མཐའ་དཔྱད་འགྲན་བསྡུར་ནང་ལུ་ལྷོད་དེ་ཡོདཔ་ཨིན། ཏེ་མཱལ་དིབསི་གི་སྡེ་ཚན་གྱིས་གོལ་ཕུད་རྡོག་གཅིག་ཡང་བཙུགས་མ་ཚུགས་པས། དེ་ལས་མཐའ་དཔྱད་འགྲན་བསྡུར་འོག་མའི་གི་རྩེད་འགྲན་གཉིས་པ་དེ་བང་ལ་དེཤ་དང་པ་ཀི་སི་ཐཱན་གྱི་བར་ན་རྩེད་འགྲན་འབད་བའི་སྒང་ར་ཡོདཔ་ཨིན། ཏེ་ཁོང་གཉིས་ལས་རྒྱལ་ཁ་ཐོབ་མི་སྡེ་ཚན་དེ་གིས་གཟའ་ཟླཝ་གི་ཚེ་མཐའ་དཔྱད་འགྲན་བསྡུར་ནང་ལུ་རྒྱ་གར་གྱི་སྡེ་ཚན་དང་གཅིག་ཁར་རྩེད་འགྲན་འབད་དགོ་ནི་ཨིན་མས། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། རྩོད་དཔོན་ཡོངས་ཁྱབ་ལུང་བསྟན་གྲུབ་འབྱོར་དེ་ཡིག་ཚང་ནང་ལས་དགོངས་ཞུ་བཏང་ཡོདཔ་ཨིན་མས། འབྲུག་ལུ་ཁྲལ་ལས་བརྟེན་པའི་འོང་འབབ་མང་སུ་སྦེ་བཟོ་ནི་གི་དོན་ལས་ཁ་ཙ་ཁྲལ་ལྟ་རྟོག་གི་ལས་རིམ་ཅིག་སྒོ་འབྱེད་འབད་ནུག། གློག་བརྙན་The Monk and the Gun ཟེར་མི་དེ་ཨོསི་ཀཱར་གྱི་གློག་བརྙན་དུས་སྟོན་ཐེངས་96པ་ནང་འབྲུག་གི་ཁ་ཐུག་ལས་བཙུགས་ནི་སྦེ་གདམ་ཁ་རྐྱབ་སྟེ་ཡོདཔ་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་ཤར་དང་ལྷོ་དེ་ལས་དབུས་ཕྱོགས་ཀྱི་ས་གནས་ཚུ་ནང་ལུ་གློག་རྐྱབ་ནི་བཟུམ་ཅིག་འདུག་ཟེར་བཀོད་ནུག། དེ་ལས་གཞེས་ཚེ་ཡང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་གིས་སྦེ་ས་གནས་ལ་ལུ་ཅིག་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ལྷོ་ཕྱོགས་ཁ་ཐུག་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་7པའི་གི་25གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་ཚུ་མ་གཏོགས་ལྷ་གསོལ་གསོལ་ནི་དང་གཡང་ཁ་ཡོདཔ་ལས་རྒྱུ་ནོར་དང་ས་གཞི་ཕྱི་ཁར་བཙོང་ནི་གཉེན་རྐྱབ་ནི་དང་གཉེན་གྱི་དགའ་སྟོན་འབད་ནི་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་ཕྱི་རུ་ཆུ་ཚོད་7དང་སྐར་མ་37ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་གི་26གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཁང་བཟང་རབ་གནས་འབད་ནི་དང་ཁྱིམ་ལཱ་འགོ་བཙུགས་ནི་ཁྱིམ་གསར་པའི་ནང་འཛུལ་ནི་དང་ཁྱིམ་ཐོག་བཀབ་ནི་གཉེན་རྐྱབ་ནི་གཡང་ཁ་ཡོདཔ་ལས་རྒྱུ་ནོར་དང་ས་གཞི་ཕྱི་ཁར་བཙོང་ནི་ས་ཐག་རིང་ས་ལུ་འགྲོ་འགྲུལ་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་དང་ཕྱི་རུ་ཆུ་ཚོད་9དང་སྐར་མ་13ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་ཐེངས་གཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། སྲིད་བྱུས་བརྩམ་པའི་སྐབས་ལུ་རྒྱལ་རབས་གྲལ་དུ་བརྩིས་ན། སྲིད་བྱུས་བརྩམ་པའི་སྐབས་ལུ་རྒྱལ་རབས་གྲལ་དུ་བརྩིས་ན། ཨ་ལུའི་ཐོབ་དབང་བཞི་དང་ལྡན་པའི་སྲིད་བྱུས་བརྩམས་ན། སྲིད་བྱུས་བརྩམ་པའི་སྐབས་ལུ་རྒྱལ་རབས་གྲལ་དུ་བརྩིས་ན། གསོ་སྐྱོང་གི་ཐོབ་དབང་ཉེན་སྲུང་གི་ཐོབ་དབང་གོང་འཕེལ་གྱི་ཐོབ་དབང་བཅའ་མར་གཏོགས་ནི་ཐོབ་དབང་། དེ་ཚུ་གི་སྐོར་ལས་རྒྱལ་རབས་ལུ་དབང་ཆ་བྱིན་ཏེ། ཨ་ལུའི་མ་འོངས་པའི་དོན་ལུ་འཇམ་སྒྲིང་སྒྲིང་བཟོ་གེ། ཨ་ལུ་གི་ཐོབ་དབང་བཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ཨ་ལུ་གི་ཐོབ་དབང་བཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ལ་ལུ་ཅིག་ལུ་བློ་གཏད་ཆེ་ཤོས་རང་གི་ཁྱིམ་ཨིན་རུང་། ལ་ལུ་ཅིག་ལུ་རང་གི་ཁྱིམ་འདི་ར་ཉེན་ཁ་ཆེ་ཤོས། ལ་ལུ་ཅིག་རྩེདམོ་རྩེ་བའི་གི་ཞོ་ཁ་ཡོན་ཏན་སྦྱང་། ལ་ལུ་ཅིག་རྩེདམོ་རྩེ་ནི་གི་རང་དབང་ཡང་མ་ཐོབ། ལ་ལུ་དང་འདོད་མེད་རུང་བཅའ་མར་གཏོགས་ནི་གོ་སྐབས་ཐོབ། ལ་ལུ་དང་འདོད་ཡོད་རུང་གོ་སྐབས་རྩ་ལས་མ་ཐོབ། དེ་ཚུ་གི་སྐོར་ལས་ག་ར་ལུ་དབང་ཆ་བྱིན་ཏེ། ཨ་ལུའི་མ་འོངས་པའི་དོན་ལུ་འཇམ་སྒྲིང་སྒྲིང་བཟོ་གེ། ཨ་ལུ་གི་ཐོབ་དབང་གཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ཨ་ལུ་གི་ཐོབ་དབང་གཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། ཨ་ལུའི་ཐོབ་དབང་གཞི་དང་ལྡན་པའི་སྲིད་བྱུས་བརྩམ་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། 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 ཨ་ལུའི་ཐོབ་དབང་གཞི་དང་ལྡན་པའི་སྲིད་བྱུས་བརྩམ་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ལུ་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱིས་བཅའ་ཁྲིམས་2011ཅན་མའི་དོན་ཚན་24པའི་དགོངས་དོན་དང་འཁྲིལ་དབང་འདུས་ཕོ་བྲང་རུ་སྡེ་ཁ་ལུ་ཐོ་བཀོད་འབད་ཡོད་པའི་ཆོག་ཐམ་ཨང་CRC8379ཅན་མ་འཆང་མི་ཨེམ་ཨེས་བསོད་ནམས་ཚེ་རིང་ཊ་ཡར་རི་པེ་རིང་ཝོརཀ་ཤོབ་འདི་དེ་འཕྲོ་ལས་ཆོག་ཐམ་འདི་གི་ཐོག་ལུ་ཚོང་ལཱ་ནང་བཅའ་མར་གཏོགས་མི་ཆོག་ཟེར་ཨིན་མས། ཁྱབ་བསྒྲགས་འདི་ཡང་ཁྲིམས་ཀྱི་བྱ་སྒོའི་རིམ་པ་མཇུག་མ་བསྡུ་ཚུན་ཨིནམ་ད་གལ་སྲིད་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་དོན་ཚན་113པའི་དགོངས་དོན་དང་འཁྲིལ་ངོས་ལེན་འབད་ནི་ཟེར་ཨིན་མས། མ་འོངས་པ་ཝ་ཊར་སོ་ལུ་ཤཱནསི་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཚོང་མགྲོན་པ་ཚུ་གིས་མ་འོངས་པ་ཊེངཀ་བཙུགས་ཏེ་ཡོད་པ་ཅིན་ཤུལ་ལས་ཛིང་ཀེལ་སི་ཡམ་གང་ནི་ཉེན་ཁ་མེདཔ་ལས་ཚ་གྱང་ལང་མི་དགོ་ཟེར་ཨིན་མས། དེ་ཡང་མ་འོངས་པ་ཝ་ཊར་སོ་ལུ་ཤཱནསི་སྒེར་སྡེ་ཚད་འཛིན་གྱི་ཧོངས་ལས་ཅ་ཆས་ཚུ་ས་གནས་ཀྱི་གནས་སྟངས་དང་ཤོང་ཚད་ཚུ་གནས་ཚད་དང་ལྡནམ་སྦེ་བཟོ་སྟེ་ཡོད་ནི་དེ་གིས་ཨིན། དེ་མ་ཚད་རྒྱ་གར་རྒྱལ་ཁབ་ནང་ལས་ཛིང་ཀེལ་སི་ཡམ་ཊེངཀ་ཉོ་མི་ཚུ་མ་འོངས་པ་ཝ་ཊར་སོ་ལུ་ཤཱནསི་སྒེར་སྡེ་ཚད་འཛིན་གྱིས་འཕྲལ་ཁམས་ཅིག་ཁར་དགེ་ལེགས་ཕུག་ལུ་ཊེངཀ་ག་འགྱོ་དོ་བཟུམ་མི་འགྱོ་ནི་གི་དོན་ལུ་རྒྱབ་སྐྱོར་དང་ཞབས་ཏོག་ཚུ་བྱིན་འོང་ཟེར་ཨིནམ་མ་ཚད་ཝ་ཊར་ཊེངཀ་གི་ཝ་རེན་ཊི་ལོ་ངོ་10གྱི་རིང་ལུ་བྱིན་འོང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་རྣམ་འགྲེལ་ཐོག་ལས་ཉིན་གྲངས་22ཀྱི་རིང་ལྷ་ས་ལུ་གནས་སྐོར་འཁྱིད་དོ་ཡོདཔ་ལས་དེ་ཡང་ད་ལྟོ་མི་ཡི་ལུས་རྟེན་ཐོབ་པའི་རིང་ལུ་དམ་པའི་ཆོས་ཡང་དག་པ་སྦེ་སྒྲུབ་མ་ཚུགས་རུང་སྒྲུབ་ཚུགས་པའི་ཁེ་ཕན་རེ་མི་འོང་ག་མནོ་སྟེ་དུས་ཅི་སྤྱི་ཟླ་དགུ་པ་ལས་སྦེ་ལྷ་ས་ལུ་གནས་སྐོར་འཁྱིད་ནི་གི་ལས་རིམ་ཡོདཔ་ལས་མཇལ་ནི་གི་ཐུགས་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། བསྟན་འཛིན་ཨེ་ཇུ་ཀེ་ཤཱན་ཀོན་སཱལ་ཊེན་སི་ཨེནཌ་པི་ལེསི་མེནཊ་ཕརམ་འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མུར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་མས། སེམས་བཟང་ལྟ་བཤལ་ལས་སྡེ་གིས་སྤྱི་ཟླ་10པའི་ནང་ཉིན་གྲངས་21གི་རིང་སྦེ་ལྷ་ས་ལུ་ཏི་རུ་དངུལ་ཀྲམ་1,90,000རེ་སྦེ་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་17733722ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་ཨེ་པི་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་ད་ལྟོ་ཚུན་ལྷ་ས་དང་རྒྱ་ནག་རི་བོ་རྩེ་ལྔ་ལུ་གནས་སྐོར་ཚར་ལེ་ཤ་ར་འགོ་འདྲེན་འཐབ་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ད་རུང་གནས་སྐོར་ཐེངས་19པ་འཁྱིད་ནི་གི་ལས་རིམ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་འགོ་འདྲེན་པ་པདྨ་བསྟན་འཛིན་དང་གཅིག་ཁར་ཝི་ཅེཊ་176006967དང་ཡང་ཅིན་ཡིག་ཚང་ནང་ལུ་1784568་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2023དང་2024ལོའི་དོན་ལུ་གསོལ་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་19གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000 དང་ཡང་ཅིན་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨ་ནི་གིས་ཨ་ནི་གིས་བཏུབ། ཨ་ནི་བཟུམ་ཅིག་ནི་འདི་བཏུབ་པ། ཙམ་ཅིག་སྦེ་སྡོད་མི་མང་ངོ་བཏུབ། ཡ་ཁྱོད་ཀྱིས་ག་ཅི་འབད། ཨ་མ་མེད་པར་ཤི་སེམས་མ་དགའ་འོང་། ད་ཨ་མ་ཐོན་པ་དེ་ལྟོ་གུ་ཤིག། ད་ཨ་མ་སྐྱེན་ཅིག་གི་པ་དེ་ལྟོ། ཨ་མ་སྐྱེན་ཅིག་གི་ལྟོ། ཨ་ནེ་ཚུ། ཨ་ནེ་ཚུ། ངེ་གི་ཆོ་ག་འདི་ཆུང་ཀུ་སྒང་ལས་ར་ང་ར་གིས་མོ་ལུ་བདག་འཛིན་ག་དེ་དྲག་དྲག་ལེགས་ཤོམ་འཐབ་སྦེ་ཏེ་མོ་ལུ་དུས་ཚོད་མངམ་བྱིན། རྩེདམོ་རྩེ་བའི་སྐབས་ལུ་ཡང་འབད་རུང་ཏེ་ང་གིས་མོ་ལུ་ལེགས་ཤོམ་སྦེ་བསྟན། ཏེ་སྐབས་སྐབས་ཆོ་ག་མོ་ར་ཙིགཔ་ཟ་ངུ་སྦེ་སྡོད་པའི་སྐབས་ལུ་ཡང་ཏེ་ང་གིས་མོ་ལུ་ཏེ་མོ་ལུ་ག་ཅི་འབད་ག་མོ་གི་དཀའ་ངལ་ག་ཅི་ཨིན་ན་མོ་ལུ་དྲིས་ཏེ་གིས་སྦེ་ཏེ་མོ་དཀའ་ངལ་འདི་ཚུ་ག་ར་སེལ་སྦེ་ཏེ་ང་གིས་མོ་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་འབད་ཡི། ད་ལྟོ་བཟུམ་ཅིག་འབད་རུང་ཏེ་ཆོ་ག་མོ་ར་བུམོ་ལེགས་ཤོམ་ཅིག་ལུ་འགྱུར་ཏེ་གིས་སྦེ་ཏེ་མོ་ལུ་ཕོག་མི་གི་འགན་ཁུར་འདི་ཚུ་མོ་ར་གིས་ཏེ་འབག་སྟེ་འབད་ཟེར། མོ་དེམ་ཅིག་ལེགས་ཤོམ་སྦེ་འགྱོ་དགོ་མི་འདི་ཡང་ཏེ་ང་གིས་མོ་ལུ་སྐྱོང་བཞེངས་ལེགས་ཤོམ་སྦེ་འབདཝ་ལས་བརྟེན་ཏེ་གིས་སྦེ་ཨིན། དེ་འབདཝ་ལས་ཏེ་རང་གི་ཨ་ལུ་འདི་མ་འོངས་པ་ནང་ག་བཟུམ་ཅིག་ལུ་བཟོ་ནི་ཨིན་ན་འདི་ཏེ་ང་བཅས་ར་གི་ལག་པར་འདུག་ཟེར་མི་ཅིག་འདི་ང་གིས་ཧ་གོ་ཡི་ཟེར་ཞུ་ནི་ཨིན། Save the Children. ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་འབྲུག་དྭངས་གསལ་རྩོལ་སྒྲུབ་ཀྱི་ཁ་ཐུག་ལས་སྦེ་ཏེ་འདི་ནང་ལུ་ང་བཅས་ར་ཏེ་ National Corruption Barometer Survey 2023 ད་འདི་ནང་ལུ་གཙོ་བོ་ར་ང་བཅས་ར་རྒྱལ་ཡོངས་ངན་ལྷད་ཀྱི་ད་ཚད་གཞི་གི་བརྟག་ཞིབ་སྙན་ཞུ་ཅིག་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་རྒྱལ་ཁབ་ནང་ལུ་སྤྱིར་བཏང་ཏེ་ངན་ལྷད་ཀྱི་གནས་ཚད་འདི་ག་ཏེ་ཁར་ལུ་ལྷོད་དེ་ཡོདཔ་ཨིན་ན་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ད་རིས་ང་བཅས་ནཱ་ལས་མར་ཏེ་ཞིབ་འཇུག་དང་འཁྲིལ་ཏེ་གིས་སྦེ་ཏེ་དྲི་ལན་གྱི་ལས་རིམ་ཅིག་འགོ་འདྲེན་འཐབ་གེ་ཟེར་ཞུ་ནི་ལགས། ཏེ་ད་རིས་ཀྱི་ལས་རིམ་ནང་ལུ་བཅའ་མར་གཏོགས་པར་བྱོན་གནང་མི་འདི་ཏེ་འབྲུག་དྭངས་གསལ་རྩོལ་སྒྲུབ་ཀྱི་ཏེ་ང་བཅས་ར་བཀོད་ཁྱབ་མདོ་ཆེན་ཏེ་རིག་འཛིན་རིག་འཛིན་ནཱ་ལུ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། དང་པ་ར་ནཱ་ལུ་ཏེ་ད་རིས་ཏེ་ང་བཅས་ར་རྒྱལ་ཡོངས་ངན་ལྷད་ཚད་གཞི་གི་བརྟག་ཞིབ་ཏེ་སྙན་ཞུ་འདི་ནང་ལུ་ཏེ་ནཱ་བུ་གི་ཁ་ཐུག་ལས་ཏེ་དེ་སྦེ་ང་བཅས་ར་ཞིབ་འཚོལ་མཛད་དགོ་མི་གི་ཏེ་རྒྱུ་མཚན་ངོ་མ་ར་ག་ཅི་ཨིན་ན་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། དང་པ་ར་ད་རིས་ལས་རིམ་གཟིགས་གནང་མི་སྐུ་མགྲོན་ག་ར་ལུ་ང་རའི་ཧོངས་ལས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ཏེ་ད་འབྲུག་རྒྱང་བསྒྲགས་དང་སློབ་དཔོན་སྐལ་བཟང་ལུ་ད་རིས་ཀྱི་ནཱ་བཅའ་མར་གཏོགས་ནི་གོ་སྐབས་གནང་མི་འདི་ལུ་ང་བཅས་འབྲུག་དྭངས་གསལ་རྩོལ་སྒྲུབ་ཧོངས་ལས་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་National Corruption Barometer Survey ཟེར་ད་འབྲུག་རྒྱལ་ཁབ་ནང་ལུ་ངན་ལྷད་ཀྱི་གནས་ཚད་འདི་ད་རེས་ག་ཅི་བཟུམ་ཅིག་ནང་ཡོད་པའི་གི་ཞིབ་འཚོལ་འབད་དགོ་མི་རྒྱུ་མཚན་གཙོ་བོ་ར་ཏེ་ད་ང་བཅས་རྒྱལ་ཁབ་ནང་ལུ་གཞུང་སྐྱོང་ལེགས་ལྡན་འདི་ལེགས་ཤོམ་སྦེ་འགྱོ་དགོ་པ་ཅིན་གཙོ་བོ་ར་ངན་ལྷད་འདི་མར་ཕབ་འབད་དགོ་ལགས། ལགས། ད་ཞིབ་འཚོལ་འདི་གིས་འདི་ཏེ་ད་དོན་ཚན་འདྲ་མིན་སྣ་ཚོགས་ད་ངན་ལྷད་དང་འབྲེལ་བའི་གི་དོན་ཚན་13་དེ་ཅིག་ཁར་ཞིབ་འཚོལ་འབད་འོང་པ་ལགས། ལགས། ད་དེ་སྦེ་ཞིབ་འཚོལ་འབད་དགོ་མི་གི་དོན་དག་གཙོ་བོ་ར་ད་ང་བཅས་རྒྱལ་ཁབ་ནང་ལུ་ད་རེས་ད་ངན་ལྷད་འདི་གནས་ཚད་འབད་བ་ཅིན་ག་ཅི་བཟུམ་ཡོད་ག། ངན་ལྷད་ག་ཅི་ག་ཅི་ནང་ར་འབྱུང་སྲིད་འདུག་ག། ལགས། ངན་ལྷད་འདི་ད་བཙུགས་ཏེ་ག་ཅི་ཚུ་ནང་ར་མང་ཤོས་ཅིག་འབྱུངམ་མས་ག། ལགས། ཏེ་ད་སྤྱི་གཡོགཔ་འདི་ཚུ་འབད་བ་ཅིན་སྤྱི་གཡོག་གནས་རིམ་ག་ཅི་ནང་ར་ད་མཐོ་ཤོས་དམའ་ཤོས་བར་ན་ཀོམ་འདི་ཚུ་ག་གིས་ར་ད་ངན་ལྷད་མང་ཤོས་ཅིག་འབད་དོ་ག། ལགས། ད་འདི་ཚུ་འདི་ཡང་ད་ ཐད་ཀར་དུ་ཏེ་མི་སེར་གྱི་བསམ་འཆར་གྱི་གུ་ལས་སྦེ་ཨིན་ལགས། ལགས། ད་ཐབས་ལམ་གཞན་གནམ་མེད་ས་མེད་པ་ལགས། ཨ་ནི་ལགས། ད་ནི་གི་དོན་ལུ་ཏེ་དེ་སྦེ་བསྐྱར་ཞིབ་འབད་དགོ་མི་འདི་གཙོ་བོ་ར་ད་ངན་ལྷད་འདི་ག་དེ་དྲག་དྲག་མར་ཕབ་ནི་གི་དོན་ལུ་ད་ང་བཅས་ཀྱི་ཞིབ་འཚོལ་གྱི་ད་མཐོང་སྣང་དང་གྲུབ་འབྲས་དང་འཁྲིལ་ཏེ་གི་སྦེ་དེ་ལས་ང་བཅས་ཀྱིས་ད་ངན་ལྷད་འདི་སྔོན་འགོག་འབད་ནི་བཀག་སྡོམ་འབད་ནི་གི་དོན་ལུ་ཏེ་ལས་རིམ་འདི་ཚུ་འདྲ་མིན་སྣ་ཚོགས་བརྩམ་ནི། དེ་ལས་ད་སྲིད་བྱུས་རེ་བསྒྱུར་བཅོས་འབད་དགོ་རུང་ར་ཏེ་སྲིད་བྱུས་འདི་བསྒྱུར་བཅོས་འབད་ཏེ་ཁྲིམས་ལུགས་རེ་ད་གསརཔ་རེ་བཟོ་དགོཔ་ཐོན་རུང་ར་ལགས། ཡང་བསྒྱུར་བཅོས་རེ་འབད་དགོཔ་ཡོད་པ་ཅིན་དེ་སྦེ་འབད་དེ་གི་སྦེ་ཏེ་གཞུང་སྐྱོང་ལེགས་ལྡན་འདི་ག་དེ་དྲག་དྲག་གོང་འཕེལ་བཏང་ནི་གི་དོན་ཐབས་ཤེས་ལུ་དམིགས་ཏེ་གི་སྦེ་ཨིན་ཟེར་ཞུ་ནི་ལགས། ལགས། ད་ཅི་དྲི་བ་འཕྲོ་མཐུད་དེ་ཨ་ནི་ཞུ་དགོ་པས། ཏེ་ནཱ་བུ་གི་ཁ་ཐུག་ལས་ཏེ་བརྟག་ཞིབ་སྙན་ཞུ་འདི་ད་ང་བཅས་ར་གི་ཏེ་གནམ་ལོ་2016ལུ་འབད་ནུག། གནམ་ལོ་2020ནང་ལུ་འབད་ནུག། ཏེ་ད་རིས་གནམ་ལོ་2023ནང་ལུ་ཡང་འབད་ནུག་ལགས། ད་ལོ་གསུམ་གསུམ་གྱི་བར་ན་ལུ་ཚར་རེ་རེ་ཏེ་དེ་སྦེ་མཛདཔ་ཨིན་མས་ལགས། ད་ཨ་ནི་འབདཝ་ད་ལུ་སྙན་ཞུ་ནང་ལུ་བརྟག་ཞིབ་ནང་ལུ་ཏེ་འབད་བའི་གི་ནམ་དུས་ལུ་ཏེ་དེ་ཚུ་གི་ནང་ལུ་ཁྱད་པར་ཅིག་ག་ཅི་བྱུང་ཡི་ལགས། ད་རིས་ཀྱི་ནང་ལུ་གནམ་ལོ་2016དང་20ཏེ་ད་རིས་ཀྱི་འབདཝ་ད་ལུ་དེ་ནང་ལུ་ཏེ་ངན་ལྷད་དང་འབྲེལ་བའི་གི་ད་སྙན་ཞུ་ནང་ལུ་ཁྱད་པར་ཅིག་ག་ཅི་བྱུང་ཡི་ལགས། ད་ཁྱད་པར་སྦོམ་འདི་ར་ད་ཅིག་འདི་ད་ངན་ལྷད་འདི་མང་ཤོས་ཅིག་ད་སྤྱི་འོག་གི་གནས་རིམ་ད་གོ་གནས་ཀྱི་གནས་རིམ་ལགས། ལགས། གོ་གནས་མཐོ་ཤོས་ད་དཔྱེ་འབད་བ་ཅིན་ད་མདོ་ཆེན་དྲུང་ཆེན་འདི་ཚུ་སྨོ་ལགས། ཏེ་ལགས། དེ་སྦུག་ན་ལས་ཕར་འགོ་དཔོན་འདི་ཚུ་དེ་ལས་ཨ་ནི་སྤྱིར་བཏང་གི་ད་མི་སེར་ལུ་ཞབས་ཏོག་ཕུལ་མི་ལགས། ལགས། འདི་ཚུ་གི་ནང་ལུ་ཏེ་ད་ཧེ་མ་འབད་བ་ཅིན་ཧེ་མ་གི་2016དང་2020ལུ་འབད་བ་ཅིན་ཏེ་ངན་ལྷད་འདི་ད་མང་ཤོས་ར་ཏེ་ད་གནས་རིམ་གོ་གནས་མཐོ་ཤོས་འདི་ཚུ་གི་ནང་འབདཝ་མས། ད་ལགས། ཁོང་ངན་ལྷད་སྦོམ་སྦེ་འབདཝ་མས་ཟེར་མས་ལགས། ཏེ་ད་རེས་ཀྱི་གནས་ཚུལ་ད་བསྐྱར་ཞིབ་དང་འཁྲིལ་བ་ཅིན་ཏེ་ད་འདི་འགྱུར་ཡར་སོ་ནུག་ཟེར་ཞུ་ནི་ལགས། ལགས་ལགས། ད་མང་ཤོས་ར་ཏེ་ད་གནས་རིམ་དམའ་ཤོས་ལགས། ལགས། དམའ་ཤོས་འདི་ཚུ་གིས་འབདཝ་མས་ཟེར། འདི་ལགས། ང་བཅས་ཚ་གྱང་སྦོམ་སྦེ་ར་བཞེས་དགོཔ་ཅིག་ཨིན་ཟེར་ཞུ་ནི་ལགས། འདི་ག་ཅི་སྦེ་ཟེར་བ་ཅིན་ཏེ་ང་བཅས་མི་སེར་ལུ་ད་མི་སྡེ་ཞབས་ཏོག་འདི་ཚུ་ཕུལ་མི་འདི་ཐད་ཀར་དུ་ཕུལ་མི་མི་སེར་དང་ལགས། འབྲེལ་བ་འཐབ་མི་འདི་ག་ར་ཏེ་ད་གོ་གནས་གནམ་མེད་ས་མེད་ཡར་མཐོ་ཤོས་ལས་ཕར་དྲུང་ཆེན་བློན་པོ་ལོ་མདོ་ཆེན་འདི་ཚུ་མེན་པ་ལགས། ལགས། ད་མང་ཤོས་ར་ཏེ་མར་ཞབས་ཏོག་བྱིན་མི་འདི་ཚུ། ཞབས་ཏོག་ཕུལ་མི་འདི་ཚུ་འདི་ག་ར་མར་གནས་རིམ་མར་འོག་ལས་མར་དམའ་ཤོས་འདི་ནང་ལས། ལགས། ཏེ་ད་མི་ཡང་ཏེ་ད་ཁོང་ནང་མངམ་ལགས། མི་ལེ་ཤ་ཏེ་ད་མང་ཤོས་ར་ཏེ་གོ་གནས་ཨ་ནི་གནས་རིམ་ཆུང་ཤོས་འདི་ནང་མངམ་ལགས། ལགས། དེ་འབད་ནི་འདི་གིས་ད་ཁོང་ནང་ཁོང་གིས་ངན་ལྷད་སྦོམ་སྦེ་འབད་དོ་འབད་བ་ཅིན་ཏེ་ང་བཅས་མི་སྡེ་ཞབས་ཏོག་ཕུལ་ནི་ལུ་ཏེ་སྤུས་ཚད་འདི་བཟུམ་ནང་ལགས། གནམ་མེད་ས་མེད་དཀའ་ངལ་སྦོམ་སྦེ་ར་ཐོན་འོང་། དེ་ལས་ད་འདི་གི་གཅིག་འདི་ད་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ད་ངན་ལྷད་འདི་སྔར་ལས་ལྷག་སྟེ་གི་གོང་འཕེལ་ཨ་ནི་ད་ལགས། མངམ་ཐལ་ཐལ་གྱི་གནས་སྟངས་ཅིག་མས་ཟེར་ཞུ་ནི་ལགས། ལགས། ད་བསྐྱར་ཞིབ་དང་འཁྲིལཝ་ད་ལུ་ད་མི་སེར་གྱི་གཙོ་བོ་ར་ད་ཨ་ནི་ང་བཅས་བསྐྱར་ཞིབ་འདི་མི་སེར་གྱི་བསམ་འཆར་དང་འཁྲིལ་ཏེ་གི་སྦེ་ལགས། ཁོང་ར་ལགས། གི་ཉམས་མྱོང་དང་བསམ་འཆར་དང་འཁྲིལ་ཏེ་གི་སྦེ། ད་ཁོང་གིས་ད་མི་སེར་གྱིས་ག་དེ་སྦེ་བཀོདཔ་མས་ཟེར་བ་ཅིན་ད་མི་སེར་1875ང་བཅས་དྲི་བ་དྲིས་ལན་འབད་ཡི་སྨོ་ལགས། ལགས། ང་བཅས་ཀྱི་རྫོང་ཁག་20ནང་ལུ། ལགས། དེ་སྦེ་འབདཝ་ད་ལུ་ཏེ་ཁོང་གིས་འབད་རུང་ད་2016བ་འདི་2020ནང་ལུ་ཏེ་ངན་ལྷད་འདི་ཡར་སེང་འགྱོཝ་མས་ཟེར། ལགས། འགྱོ་དོ་ཟེར་འདི་ག་གནས་ཚུལ་དེ་སྦེ་ཐོན་ལགས། ཏེ་དུས་ཅི་འབདཝ་ད་ལུ་ད་ཧེ་མ་བ་ཡང་ཏེ་ངན་ལྷད་འདི་ད་ཡར་སེང་འགྱོ་དོ། ད་ལགས། འབྲུག་རྒྱལ་ཁབ་ནང་ངན་ལྷད་འདི་དར་ཁྱབ་སྦོམ་སྦེ་ར་འགྱོ་དོ་ཟེར་གི་ཏེ་ཚ་གྱང་ཡང་བཞེས་ཏེ་དེ་སྦེ་འདུག་ཟེར་ཞུ་ནི་ལགས། ལགས་ལགས། ད་ད་རིས་ཅིག་ང་བཅས་ར་ཨ་ནི་ཞུ་དགོ་པས་ལགས། ད་ངན་ལྷད་ཟེརཝ་ད་ལུ་ངན་ལྷད་ཁག་མ་འདྲཝ་མ་འདྲཝ་ག་ཅི་བཟུམ་ཅིག་འདུག་ག། ད་རིས་ནཱ་བུ་གི་ཁ་ཐུག་ལས་ཞིབ་འཚོལ་མཛད་མི་གི་ནང་ལུ་ཏེ་ག་ཅི་གི་ནང་ལུ་ཏེ་ངན་ལྷད་འདི་མཐོ་ཤོས་ཅིག་ཐོན་འོང་ཡི་ག། དེ་ཚུ་ཞིབ་འཚོལ་ལགས་ག་དེ་སྦེ་སྙན་ཞུ་ནང་ག་དེ་སྦེ་ཅིག་འོང་ཡི་ག་ཅིག་ལགས། ད་ངན་ལྷད་རིགས་སོ་སོ་ལུ་ཧ་ལམ་བདུན་དེ་ཅིག་ཨ་ནི་ཐོ་བཀོད་འབད་དེ་གི་བསྐྱར་ཞིབ་འབད་ཟེར་ཞུ་ནི་ལགས། ལགས་ལགས། ཏེ་འདི་ནང་ལུ་ད་ངན་ལྷད་མཐོ་ཤོས་ར་ཏེ་ཧེ་མ་2020ལས་དེ་སྦེ་ར་ཐོན་ཡི་ལགས། ལགས། ཏེ་མཐོ་ཤོས་ར་ཨ་ནི་ཤན་ཤོར་དོན་ལུ་ཁེ་ཕན་སྦྱིན་པ་འདི་ནང་མཐོ་ཤོས་ར་ངན་ལྷད་འདི་འདི་ནང་འདུག་ཟེར་ཨིན་ལགས། འདི་དེ་སྦེ་ཐོནམ་མས་ཟེར་ཞུ་ནི་ལགས། ལགས། འདི་ཡང་ཏེ་ག་ཅི་སྨོ་ཟེར་བ་ཅིན་ད་ཨིང་སྐད་ནང་འབད་བ་ཅིན་ཨ་ནི་ལགས་ཊེ་ཌིང་ཨིན་ཕུ་ལུ་ཨེནསི་ལགས། ལགས། ད་རང་ལུ་ཁེ་ཕན་ཅིག་དགོ་འབད་བ་ཅིན་དེ་ལས་ད་སོ་སོ་ཅིག་ལུ་ད་ད་རིས་ང་ལུ་ཆ་རོགས་འབད་བ་ཅིན་ཏེ་ཤུལ་ལས་ང་གིས་ད་ལོག་སྟེ་འབད་ནི་གི་ཅིག་ལགས། ཡང་ཅིན་ད་རང་གི་ངོ་ཤེསཔ་ཅིག་ལུ་ད་ལགས། སོ་སོ་ཅིག་ནང་ང་བཅས་གཙུག་སྡེ་ཅིག་ནང་ཕྱག་ལཱ་ཡོད་པ་ཅིན་ཨ་ཕ་ཁྱོད་ཆ་རོགས་ཅིག་མེད་ག། ད་ལགས། ཁྱོད་ཀྱིས་ཨ་ཙི་སླབ་གནང་། ཏེ་ཤུལ་ལས་ད་ད་ལྟོ་ང་ལུ་ཡང་ང་རང་གི་མི་ལུ་སྨོ་ལགས། ལགས། ད་འདི་ལུ་ཆ་རོགས་ཅིག་ཟེར་བ་ཅིན་ཤུལ་ལས་ང་གིས་ཏེ་ཟེར་གི་ད་ཨ་ནི་བཟུམ་འདི་ཏེ་ང་བཅས་འབྲུག་རྒྱལ་ཁབ་ནང་གནམ་མེད་ས་མེད་དར་ཁྱབ་འགྱོ་སྦེ་ལགས། འདུག། ཏེ་ངན་ལྷད་མཐོ་ཤོས་ར་འདི་མས་ཟེར་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་ཏེ་ཁེ་ཕན་ལྟག་སྤྲོད་གསལ་སྟོན་འབད་ནི་འདི་མས་ལགས། ལགས། འདི་ཡང་ད་དཔྱད་རྩོམ་ཅིག་སྦེ་ཞུ་བ་ཅིན་སྨོ་ལགས། ད་ལཱ་གཡོག་གི་ས་སྟོང་ཅིག་འདུག། ཏེ་འདི་ནང་ད་དྲི་བ་དྲིས་ལན་གྱི་ལས་རིམ་འདུག། ཏེ་འདི་ནང་ལུ་ད་མི་སྟོབས་འཛིན་སྐྱོང་གི་ཚོགས་ཆུང་ཅིག་འདུག་པ་ལགས། དྲི་བ་དྲིས་ལན་ལས་རིམ། ད་རང་གི་མི་ཅིག་འདུག་འདི་ནང་ལུ་བཅའ་མར་གཏོགས་མི་འདི། ཏེ་ཡོད་རུང་ར་ཏེ་ཁེ་ཕན་ལྟག་སྤྲོད་འདི་གསལ་སྟོན་འབད་དགོ་པ་ལགས། ཡོད་པ་ཅིན་ཏེ་རང་བཅའ་མར་གཏོགས་མི་ཆོག་པ་ལགས། འོང་ལགས། ཏེ་དེ་སྦེ་ཡོད་རུང་ར་ཏེ་འདི་གསལ་སྟོན་མ་འབད་བར་དེ་སྦེ་འབད་མི་འདི་ཏེ་ངན་ལྷད་མཐོ་ཤོས་ར་ཏེ་གཉིས་པ་འདི་ཨ་ནི་འདུག་ཟེར་ཞུ་ནི་ལགས། ཏེ་གསུམ་པ་ནང་ལྷོདཔ་ད་ལུ་ཏེ་དབང་ཚད་ལོག་སྤྱོད་འབད་ནི་འདི་མས་ལགས། ཏེ་ད་ལེ་ཤ་ཅིག་གིས་ར་ཏེ་རང་གི་དབང་ཚད་ཡོད་མི་འདི་ད་ཚུལ་དང་མ་མཐུན་པའི་ད་ལོག་སྤྱོད་སྦེ་ལག་ལེན་འཐབ་མས་ཟེར། ད་ལྟོ་མདོར་བསྡུས་ཅིག་སྦེ་ཞུ་བ་ཅིན་ཨ་ནི་ངན་ལྷད་མཐོ་ཤོས་གསུམ་འདི་འདི་གསུམ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ལྟོ་ནཱ་ཏེ་གསུང་མི་གི་ནང་ལུ་འཁྲིལ་ཏེ་གིས་འབད་བ་ཅིན་ད་ང་བཅས་ར་ངན་ལྷད་མཐོ་ཤོས་འདི་ད་འདི་ནང་ལུ་ང་བཅས་ར་གི་ད་ཊེ་ཌིང་ཨིན་ཕུ་ལུ་ཨེནསི་སྨོ་ལགས། ད་དབང་བསྡུ་འཐེན་ནི་གི་མེན་པ་ལགས། ད་འདི་ཚུ་འབདཝ་ད་ལུ་འདི་ནང་ལུ་ནཱ་བུ་གི་ཁ་ཐུག་ལས་ད་ད་རིས་ངན་ལྷད་འདི་ཨ་ནི་སྦེ་ཐོན་ནུག་སྨོ་ལགས། ནཱ་བུ་གིས་ཞིབ་འཇུག་མ་བཏུབ་བཏུབ་སྦེ་མཛད། འདི་ནང་ལུ་སྙན་ཞུ་འདི་ཚུ་མ་བཏུབ་བཏུབ་སྦེ་ནཱ་འདི་འཁྱོལ་ཏེ་གིས་སྦེ་འདུག་ལགས། ད་ཨ་ནི་འབདཝ་ད་ལུ་འདི་ཚུ་རྒྱུ་རྐྱེན་ག་ཅི་ལས་བརྟེན་ཏེ་གིས་སྦེ་བྱུངམ་ཨིན་ན། ཨ་ནི་ཅིག་ལགས། གཙོ་བོ་ར་ད་ནཱ་གིས་དབང་བསྡུ་འཐེན་སོང་མས། ད་ང་བཅས་འདི་བཟུམ་འབད་དེ་ར་སྡོད་སྦེ་དབང་བསྡུ་འཐེན་སོང་ནུག་པ་ལགས། ལགས། ཏེ་ང་བཅས་ཨ་ཙི་ཅིག་འབད་ཅི་ད་སྨན་ཁང་ནང་ཅིག་འགྱོ་དགོ་རུང་ར་ལགས། ད་ཕར་གྱལ་བཅད་དེ་སྡོད་ནི་གི་ཉམས་སད་དེ་གིས་སྦེ་ཕྲང་ར། ལགས། ཏེ་ཕར་ལུ་རང་གི་ཆ་རོགས་ཅིག་ཡོད་པ་ཅིན་འདི་ལུ་སླབ། ལགས། འདི་མེན་པ་ཅིན་ད་རུང་ཆ་རོགས་ཅིག་འཚོལ། འདི་གི་ཆ་རོགས་ཅིག་མེད་ག་ཟེར། དེ་ལས་ང་བཅས་ཨ་ནི་མི་སྡེ་ཆུང་ནི་འདི་གིས་ལགས། གཅིག་གིས་གཅིག་ངོ་ཤེས་དྲིན་ཤེས་ལེ་ཤ་འདུག་པ་ལགས། ལགས། ཏེ་ཨ་ནི་འབད་ནི་འདི་གིས་ད་ང་བཅས་འདི་བཟུམ་འབད་དེ་ར་སྡོད་སྦེ་དབང་བསྡུ་འཐེན་སོང་ནུག་མས་ལགས། ཏེ་ད་ང་བཅས་ག་དེ་དྲག་དྲག་ད་འདི་བཀག་ཐབས་ལུ་དེ་སྦེ་མི་ཚུ་གིས་མ་གཟིགས་ནི་གི་དོན་ལུ་འདི་ད་ང་བཅས་ཀྱིས་ད་དེ་སྦེ་འབད་མ་བཏུབ་ཀྱི་སྐོར་ལས་ད་རང་གིས་ཡང་འཛེམ་སྟེ་རོགས་ཡང་འབད་མ་བཅུག་པའི་སྐོར་ལས་ང་བཅས་ཀྱིས་བརྡ་དོན་ག་དེ་དྲག་དྲག་མི་སེར་ལུ་སྤེལ་དགོ་ནི་མས་ལགས། ལགས་ལགས། ད་ཅི་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་ད་རིས་ངན་ལྷད་ནང་ལུ་ཅིག་ང་བཅས་ར་གིས་ད་སྙན་ཞུ་འབད་དགོ་པས་ལགས། ད་ངན་ལྷད་ག་ཏེ་ས་གོ་ག་ཏེ་ག་ཏེ་འདུག་ག། སྤྱིར་བཏང་འདི་ང་བཅས་ར་འགན་ཁུར་འདི་ག་ར་ལུ་མི་སེར་སྤྱིར་བཏང་ག་ར་ལུ་ཕོགཔ་ཨིན་མས་ལགས། ཨིན་རུང་འདི་ནང་ལུ་ད་རིས་ནངས་པ་ང་བཅས་ར་གི་སྙན་ཞུ་ཕུལ་མི་ཅིག་ག་དེ་སྦེ་འོང་དོ་ག་ཟེར་བའི་གི་དོགས་པ་ཅིག་ཨིན་ལགས། ད་འདི་ཡང་ནཱ་ཏེ་སྙན་ཞུ་ཅིག་འདུག་ལགས། ཏེ་ང་གིས་ཏེ་ནཱ་ལས་མར་ཏེ་ཞུ་དོ་ཅིག་འབད་བ་ཅིན་འདི་ཡང་ང་བཅས་ར་ད་གཞུང་སྐྱོང་ལེགས་ལྡན་ཚོགས་ཆུང་གིས་སྦེ་ད་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཏེ་ལོ་ལྟར་སྙན་ཞུ་ཏེ་2020་དང་21གི་ནང་ལུ་ཏེ་ཁོང་གི་ཁ་ཐུག་ལས་བསྐྱར་ཞིབ་སྙན་ཞུ་ཅིག་ཕུལ་ཕུལཝ་ཨིན་མས་ལགས། འདི་ནང་ལུ་ག་དེ་སྦེ་བཀོད་དེ་འདུག་ཟེར་བ་ཅིན་ཏེ་ང་བཅས་ར་གི་ད་འདི་ནང་ལུ་སྙན་ཞུ་ཕུལ་མི་འདི་ལགས་ག་དེམ་ཅིག་འདུག་ཟེར་བ་ཅིན་བསྡོམས་ཏེ་གིས་འབད་བ་ཅིན་ཏེ་451ཨིན་མས་ལགས། ཨ་ནེམ་ཅིག་གི་ནང་འཁོད་ནང་ལས་241གིས་འདི་ནང་ལུ་མི་གསང་བ་གི་ཐོག་ལས་སྦེ་རང་གི་ད་མི་ངོམ་འདི་མ་བསྟན་པར་སྦེ་འདི་ནང་ལུ་དེ་སྦེ་སྙན་ཞུ་འབད་དེ་གིས་སྦེ་འདུག་ལགས། ད་འདི་མེན་མི་གིས་ཏེ་འདི་ནང་ལུ་མི་ངོམ་བསྟན་ཏེ་གིས་སྦེ་ཏེ་ཁོང་གིས་ག་དེམ་ཅིག་གིས་སྙན་ཞུ་འབད་ནུག་ཟེར་བ་ཅིན་ཏེ་མི་210གིས་འདི་ནང་ལུ་ཏེ་རང་གི་མི་ངོམ་བསྟན་ཏེ་གིས་སྦེ་ར་ཏེ་སྙན་ཞུ་འབད་ནུག་ལགས། ད་ཨ་ནི་འབདཝ་ད་ལུ་བརྒྱ་ཆ་55དེ་ཅིག་ཏེ་ཚད་ཀྱིས་འདི་ནང་ལུ་ཏེ་རང་གི་གསང་བ་སྦེ་ར་ཏེ་འདི་ནང་ལུ་མི་ངོམ་མ་བསྟན་པར་སྦེ་སྙན་ཞུ་འབད་ནུག་པ་ལགས། ད་ཨ་ནི་འབདཝ་ད་ལུ་སྙན་ཞུ་འབད་མི་འདི་ཉེན་སྲུང་ཅིག་ག་དེ་སྦེ་ཡོད་ག་ཟེར། འདི་ནང་ལུ་ལེགས་ཤོམ་སྦེ་ར་ཉེན་སྲུང་འབད་དེ་གིས་སྦེ་འབད་དོ་ཅིག་འབད་བ་ཅིན་སྙན་ཞུ་ཕུལ་མི་ཡང་འདི་ནང་ལུ་ངན་ལྷད་དང་འབྲེལ་བའི་གི་ཕྱག་ལཱ་འདི་ཚུ་མཛད་མི་རེ་ཐོན་པ་ཅིན་སྙན་ཞུ་ཕུལ་མི་ཡང་མངམ་ཐོན་ནི་མས་པ་ལགས། ད་ཨ་ནི་འབདཝ་ད་ལུ་སྙན་ཞུ་ཕུལ་མི་གི་ཉེན་སྲུང་དང་སྲུང་སྐྱོབ་ཅིག་ག་དེ་སྦེ་ཡོད་ག་ཟེར་ལགས། གསུངས་དོན་ལགས། མ་གཞི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་དང་ཁོང་ར་གི་སྒྲིག་བཀོད་འདི་ཚུ་ནང་ལུ་འདི་ཉེན་སྲུང་གི་སྐོར་ལས་འདུག་ཟེར་ཞུ་ནི་ལགས། ལགས། ཨིན་དེ་འབད་རུང་ད་ང་བཅས་འབྲུག་རྒྱལ་ཁབ་ནང་ལུ་ད་དཔང་པོ་ཉེན་སྲུང་ཟེར་མས་པ་ལགས། ལགས། Witness Protection Act ཡང་ཅིན་ཨ་ནི་Whistleblowers Act ཟེར་དེ་སྦེ་སླབ་མས་པ་ལགས། ལགས། རོགས་རྒྱལ་ཁབ་ནང་འབད་བ་ཅིན་ཏེ་མ་པ་ང་བཅས་ར་ཁ་ནང་འབད་བ་ཅིན་ད་དཔང་པོ་ཉེན་སྲུང་གི་བཅའ་ཁྲིམས་མས་ལགས། ལགས། འདི་བཟུམ་ཅིག་ང་བཅས་ནང་ལུ་མེདཔ་ལུ་བརྟེན་ཏེ་གིས་འདི་གི་ཐོ་སྦོམ་སྦེ་ར་ཕོག་ནུག་ཟེར་ཞུ་ནི་ལགས། ལགས། ད་ང་བཅས་ཀྱིས་ཨ་ནི་དྲི་བ་དྲིས་ལན་འབད་ད་ནཱ་ཚུ་གིས་ངན་ལྷད་ཅིག་འབད་ས་མཐོང་པ་ཅིན་ཏེ་ནཱ་ཚུ་གིས་སྙན་ཞུ་བཀལ་དགོ་ས་ཅིག་ཁར་བཀལ་འོང་ག་ཟེརཝ་ད་ལུ་ཏེ་མང་ཤོས་ཀྱིས་ཨ་ནི་བཀལ་ནི་གི་དང་འདོད་འདི་འདུག་ལགས། ལགས། ཨིན་དེ་འབད་རུང་བཀལ་མི་ག་གནམ་མེད་ས་མེད་ཉུང་མས་ཟེར་ཞུ་ནི་ལགས། ལགས། འདི་ཡང་ག་ཅི་སྦེ་ཟེར་བ་ཅིན་ད་བརྒྱ་ཆ་80དེ་ཅིག་ར་ད་མི་སེར་འདི་ཚུ་གིས་ག་ཅི་གསུངམ་སྨོ་ཟེར་བ་ཅིན་ཏེ་ད་ཁོང་ལུ་དུས་ཚོད་མིན་འདུག་ཟེར་མས་ལགས། ག་ཅི་སྦེ་ཟེར་ཨ་ནི་ད་སྙན་ཞུ་བཀལཝ་ད་ལུ་དེ་ལས་ཨ་ནི་དང་པ་སྙན་ཞུ་བཀལ་དགོ་པས་སྨོ་ལགས། ཏེ་འདི་ནང་ཡང་ད་རུང་ཏེ་དང་པ་ག་ལུ་བཀལ་ན་ག་ཏེ་བཀལ་ན་མི་ཤེས་པས་ཟེར། ལགས། ག་དེ་སྦེ་བཀལ་ན་མི་ཤེས་པས་ཟེར། དེ་ལས་བཀལ་ཞིནམ་ལས་དེ་ལས་ཏེ་ད་འབོ་ནི་བཟོ་ནི་མེད། དྲི་བ་བཀལ་ནི་བཟོ་ནི་མེད་སྨོ་ལགས། ལགས། ཏེ་དུས་ཚོད་གནམ་མེད་ས་མེད་སླབ་མས། དེ་འབད་ནི་དེ་གིས་བཀལ་ནི་མེད་ཟེར། ལགས། ཅིག་མེན་པ་ལགས། དང་པ་འདི་ཨ་ནི་མས་ལགས། སྙན་ཞུ་གནམ་མེད་ས་མེད་མ་བཀལ་མི་འདི་ལགས། གཉིས་པ་ཟེརཝ་ད་ལུ་ཏེ་ད་ཁག་ཆེ་ཤོས་འདི་ད་ཉེན་སྲུང་མིན་འདུག་ཟེར་མས་པ་ལགས། ལགས། ཏེ་ད་ང་བཅས་མི་རློབས་ཆུང་ནི་འདི་གིས་ད་རུང་ར་ལགས། ད་སྤྲོ་བ་ཆེ་ཏོག་ཏོ་གི་གནས་ཚུལ་ཅིག་ཡོད་པ་ཅིན་ད་འདི་ག་ལུ་ཡང་མ་སླབ་མས་ཟེར་སླབ་འོང་པ་སྨོ་ལགས། ང་བཅས་ལུགས་སྲོལ་ཡོད་པ་ལགས། འདི་ག་ལུ་ཡང་མ་སླབ་མས་ག་ལུ་ཡང་མ་སླབ་མས་ཟེར་རྒྱལ་ཁབ་ག་ར་ཤེས་ཅི་མས་པ་ལགས། ལགས། ད་ཨ་ནི་བཟུམ་སྦེ་ཡོད་ནི་འདི་གིས་ང་བཅས་ར་གི་ལམ་ལུགས་ཨ་ནི་བཟུམ་ཅིག་ཡོད་ནི་འདི་གིས་ཏེ་ད་སྙན་ཞུ་བཀལ་ཞིནམ་ལས་དེ་ལས་ཨ་ཙི་ཅིག་གསང་བའི་ནང་ལུ་རོགས་ངན་ལྷད་བཀག་སྡོམ་ལྷན་ཚོགས་ལས་ག་དེ་དྲག་དྲག་ཨ་ནི་འབད་མས། ཏེ་སྙན་ཞུ་ང་བཅས་ལས་ང་བཅས་འབྲུག་དྭངས་གསལ་རྩོད་སྒྲུབ་ལས་བཀལ་བཏུབ་པ་ལགས། ལགས། ཏེ་ང་བཅས་ཀྱིས་འདི་ནང་ལུ་ཏེ་ད་ཨ་ནི་གནམ་མེད་ས་མེད་ཨ་ནི་ད་ དམ་དམ་སྦེ་ར་ཏེ་ག་ལས་མ་ལྷག་པར་བཞག་པས་ལགས། ཨིན་དེ་འབད་རུང་ཏེ་ད་རིས་ཁ་ཨ་ནི་འགྱོ་དོ་འོང་ནི་མས་ལགས། ཏེ་མི་སེར་གྱིས་འདྲོགཔ་མས་པ་ལགས། ཏེ་ག་ཅི་སྦེ་ཟེར་བ་ཅིན་ད་སྙན་ཞུ་བཀལ་མི་འདི་ཨ་ནི་སྦེ་ཨ་ནི་མི་འདི་ཨིན་མས་ཟེར་རོགས་ཤེས་ཤེས་པ་ཅིན་ཏེ་ཉེན་ཁ་སྦོམ་སྦེ་ར་འདུག་པ་ལགས། ཏེ་འདི་འབད་ནི་འདི་གིས་ད་འདི་གི་ཐབས་ལམ་འདི་ཡང་ཏེ་ད་ང་བཅས་ཧོང་ཏོ་ལས་འབད་བ་ཅིན་ད་འབྲེལ་བ་ཡོད་པའི་ཚུགས་ཏེ་ཚུ་ལུ་ཏེ་སྤྱི་ཚོགས་ལུ་འབད་རུང་ཞུ་ནི་སྦེ་ཨིན་ལགས། ད་དཔང་པོ་ཉེན་སྲུང་གི་བཅའ་ཁྲིམས་ཅིག་ད་འཕྲལ་མགྱོགས་སྦེ་ར། ད་ཨ་ནི་མས་ལགས། ད་ལྟོ་ནཱ་གིས་གསུང་དོ་བཟུམ་སྦེ་ལགས། ད་ང་བཅས་ར་དཔང་པོ་ཉེན་སྲུང་གི་བཅའ་ཁྲིམས་འདི་གནམ་མེད་ས་མེད་ཁག་ཆེ་བས་ལགས། ཨ་ནི་སྦེ་གནས་སྟངས་ཅིག་ད་ད་ལྟོ་ནཱ་གིས་གསུང་མི་གུ་བལྟ་སྦེ་འབདཝ་ད་ལུ་ལགས། རྒྱལ་ཁབ་ནང་ལུ་ངན་ལྷད་འདི་ད་ལྟོ་ཏེ་གནས་ཚད་ཏེ་འདི་ནང་ལུ་ག་དེ་སྦེ་འགྱོ་དོ་ག། ཏེ་རང་གི་གདོང་ཁ་ལུ་མཐོང་སྟེ་གིས་འབད་དེ་འབད་ཞུ་ཝའི་ང་གིས་སྙན་ཞུ་ཅིག་འབད་དགོ་པས་ཟེར་མནོ་བསམ་བཏང་སྦེ་འབདཝ་ད་ལུ་ཝའི་ད་རུང་ང་ར་གི་ཉེན་སྲུང་ཅིག་ག་དེ་སྦེ་ཡོད་ག་སྨོ་ཟེར་བའི་སྒང་ལས་ཏེ་སྙན་ཞུ་འབད་མི་ཚུགས་ནི་མས་ལགས། མ་ཚུགས་པའི་སྒང་ལས་འདི་ནང་ལུ་ང་བཅས་ར་གི་ངན་ལྷད་འདི་ཏེ་ཡར་སེང་འགྱོ་ནི་མས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་རྒྱལ་སྤྱི་གི་གནས་ཚད་ནང་ལས་འབད་བ་ཅིན་འདི་ནང་ལུ་ག་དེ་སྦེ་འདུག་ལགས། དཔང་པོ་ཉེན་སྲུང་གི་བཅའ་ཁྲིམས་འདི་ཚུ་ག་དེ་སྦེ་འདུག་ག། དེ་ལས་ནཱ་བུ་གི་ཁ་ཐུག་ལས་ད་རེས་ཞིབ་འཚོལ་འདི་ཚུ་མཛད་དེ་གིས་སྦེ་དེ་ལས་བསླབ་སྟོན་ཅིག་ཏེ་ཐབས་ལམ་ཅིག་བསྟེན་དགོ་པས་ལགས། ད་འདི་ནང་ལུ་ཏེ་ང་བཅས་ར་གི་འབྲེལ་བ་ཡོད་པའི་གི་གཙུག་སྡེ་འདི་ཚུ་ལུ་ཡང་ཏེ་དེ་སྦེ་བཟོ་དགོཔ་ཁག་ཆེ་ཟེར་མི་འདི་ཚུ་ཡང་ཚུད་དགོ་པས་ལགས། ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཚུད་དེ་ག། ད་རུང་རྒྱལ་ཁབ་གཞན་ནང་འབད་བ་ཅིན་ད་Witness Protection Act ལོ་ Whistleblowers Act ལོ་ཟེར་ད་མ་པ་དཔང་པོ་ཨ་ནི་ཉེན་སྲུང་གི་བཅའ་ཁྲིམས་ར་མེད་པ་ལགས། འདི་ཚུ་འདུག་པ་ལགས། ཏེ་ད་ང་བཅས་ནཱ་ལུ་ཧེ་མ་ཡང་ཨ་ནི་ད་ངན་ལྷད་བཀག་སྡོམ་ལྷན་ཚོགས་ཧོང་ཏོ་ལས་རུང་འདི་བཅའ་ཁྲིམས་འདི་བཟུམ་ཅིག་འདི་དགོ་པས་ཟེར་གི་དེ་ལས་སྙན་ཞུ་ཕུལ་ནུག་ལགས། གཞུང་ལུ་ད་ཨ་ནི་བཟུམ་སྦེ། ད་ད་ལྟོ་ད་ང་བཅས་ཧོང་ཏོ་ལས་འབད་རུང་ད་འདི་ད་ང་བཅས་ཀྱིས་ད་བསྐྱར་ཞིབ་ནམ་ར་འབད་རུང་ར་འདི་བཅའ་ཁྲིམས་འདི་ངེས་ཏེ་དགོཔ་སྦེ་ར་ཐོནམ་མས་པ་ལགས། འདི་འབད་ནི་འདི་གིས་ད་ང་བཅས་ལས་རིམ་ནང་ཡང་ཡོད་ཟེར་ཞུ་ནི་ལགས། ད་ང་བཅས་ངན་ལྷད་བཀག་སྡོམ་ལྷན་ཚོགས་དང་ང་བཅས་ཨ་ནི་སྤྱི་རུབ་ཀྱི་ཐོག་ཁ་ལས་སྦེ་ད་སྤྱི་ཚོགས་ལུ་ར་ཏེ་གསོལཝ་བཏབ་ནི་སྦེ་ལགས། ད་ཨ་ནི་ང་བཅས་ཀྱིས་ཞིབ་འཚོལ་འདི་ག་ཅི་སྦེ་དགོཔ་ཨིན་ན་ཞིབ་འཚོལ་འདི་ཚུ་ཡང་མ་བཏུབ་བཏུབ་སྦེ་འབད་དེ་གིས་སྦེ་ལགས། ཏེ་ང་བཅས་རྒྱབ་ཁུངས་འདི་ཚུ་མ་བཏུབ་བཏུབ་སྦེ་ཡར་སྤྱི་ཚོགས་ལུ་ཕུལ་ཏེ་གིས་སྦེ་ད་སྤྱི་ཚོགས་ཧོང་ཏོ་ལས་འདི་ཅིག་གཞུང་གི་ཧོང་ཏོ་ལས་ད་གཞུང་དང་སྤྱི་ཚོགས་ཀྱི་ཧོང་ཏོ་ལས་ད་དཔྱད་ཡིག་ཅིག་འཕྲལ་མགྱོགས་སྦེ་ར་ཏེ་བརྩམས་གནང་དགོཔ་སྦེ་ཞུ་ནི་སྦེ་ར་ཡོད་ཟེར་ཞུ་ནི། ལགས་ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་གི་ཏེ་བཙག་འཐུ་དང་འབྲེལ་བའི་གི་ད་ངན་ལྷད་དེ་ལས་ང་བཅས་ར་གི་ས་གནས་གཞུང་གི་ཏེ་འདི་ནང་ལུ་བཙག་འཐུ་འབད་བའི་སྐབས་ལུ་ཏེ་ང་བཅས་ར་གི་ངན་ལྷད་འདི་ཚུ་ཡང་ཐོན་མི་མས་ལགས། ད་ཨ་ནི་འབདཝ་ད་ལུ་ད་རིས་ནཱ་སྙན་ཞུ་ནང་ཏེ་ཕུལ་མི་དང་འཁྲིལ་ཏེ་གིས་འབད་བ་ཅིན་ད་འདི་ནང་ལུ་བཙག་འཐུ་དང་འབྲེལ་བའི་གི་འདི་ནང་ལུ་ཏེ་ངན་ལྷད་གནམ་མེད་ས་མེད་ཅིག་མེདཔ་བཟུམ་ཅིག་ཏེ་དེ་སྦེ་འཁོད་དེ་གིས་སྦེ་འདུག་ལགས། ཨིན་རུང་གནས་སྟངས་ཅིག་ད་ད་རིས་ཨ་ནི་སྦེ་བལྟ་བ་ཅིན་བཙག་འཐུ་ནང་ལུ་ངན་ལྷད་འདི་ང་བཅས་ར་ཏེ་ཐད་རི་བ་རི་སྦེ་གཅིག་གིས་གཅིག་འདི་ནང་ལུ་ཏེ་མ་དངུལ་གྱི་རྒྱབ་སྐྱོར་འདི་ཚུ་བྱིན་འབད་ས་འདི་མི་མཐོང་པས་ལགས། ཨིན་རུང་ངན་ལྷད་ཡོདཔ་འདི་ཤེས་པས་ལགས། ད་ཨ་ནི་འབདཝ་ད་ལུ་ད་རིས་ཨ་ནི་བཟུམ་མའི་གི་ཏེ་ཞིབ་འཚོལ་མཛདཔ་ད་ལུ་སྙན་ཞུ་ཕུལ་བའི་གི་སྐབས་ལུ་ལཱ་ཁག་ཅིག་ག་དེ་སྦེ་བཏང་མས་ལགས། འདི་ཚུ་ཐད་རི་བ་རི་སྦེ་ར་ཐོབ་ཚུགས་པས་ག་ལགས། ག་དེ་སྦེ་འདུག་ལགས་སྙན་ཞུ་ཅིག་ལགས། གསུངས་དོ་ལགས། ད་སྙན་ཞུ་ནང་ལུ་འདི་ད་སྡེ་པའི་གི་བཙག་འཐུ་སྨོ་ལགས། སྤྱི་ཚོགས་ཀྱི་བཙག་འཐུ་དང་དེ་ལས་ཨ་ནི་ས་གནས་གཞུང་གི་བཙག་འཐུ་གཉིས་ཀྱི་སྐོར་ལས་དྲི་བ་དྲིས་པ་ལགས་ཅིག། ད་འདི་ག་ཁྱོད་ཚུ་ལུ་ནང་སུ་བྱིན་མི་འོང་ཡི་ག་ཟེར། དེ་ལས་ཚོགས་རྒྱན་འདི་ཁོ་ལུ་ར་བཙུགས་དགོ་མོ་ལུ་ར་བཙུགས་དགོ་འདི་ག་ཅི་ལོ་ལགས། ཚོགས་པ་འདི་ལུ་ར་བཙུགས་དགོ་ཟེར་གི་འདི་བཟུམ་འོང་ཡི་ག་ཟེརཝ་ད་ཏེ་ད་མང་ཤོས་ཅིག་གིས་ར་འདི་བཟུམ་གྱི་ཨ་ནི་འདི་བཟུམ་མ་ཐོན་ཟེར་སྙན་ཞུ་དེ་སྦེ་མས་ལགས། ཏེ་ཨ་ནི་འབད་ག་ལས་ཏེ་ད་བཙག་འཐུ་ནང་ལུ་ད་སྙན་ཞུ་དང་འཁྲིལ་བ་ཅིན་ཏེ་བཙག་འཐུ་ནང་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་བཙག་འཐུ་འདི་ཚུ་ནང་ལུ་ཏེ་ངན་ལྷད་འདི་མེདཔ་བཟུམ་སྦེ་མས་ལགས། ཨིན་དེ་འབད་རུང་ཏེ་ནཱ་གིས་གསུངས་དོ་བཟུམ་སྦེ་ཏེ་ངན་ལྷད་འདི་སྦོམ་སྦེ་ར་ཡོདཔ་ཨིནམ་ང་བཅས་ག་ར་གིས་མཁྱེན་སྨོ་ཤིག་ལགས། ག་ར་གིས་མཁྱེན་ལགས། དེ་འབད་ནི་འདི་གིས་ད་རུང་ར་ཅིག་ལོག་སྟེ་ར་ཨ་ནི་འོང་དགོ་པས་ལགས། ད་དཔང་པོ་ཉེན་སྲུང་གི་བཅའ་ཁྲིམས། ད་འདི་གིས་ར་ཨིནམ་འདྲས་མནོཝ་མས་ལགས། འཚེརཝ་མས་པ་ལགས་མི་སེར། ད་ཁོང་གིས་ཨ་ནི་སླབ་ད་པ་ཅིན་ད་མ་སྨོ་ལགས། ཏེ་ཁོང་ལུ་སྟབས་མ་བདེཝ་ཐོན་འོང་ཟེར་གི། དེ་སྦེ་ད་སྙན་ཞུ་དང་འཁྲིལཝ་ད་དེ་དེ་སྦེ་ཨིན་ལགས། དེ་སྦེ་འདུག་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ནཱ་གསུངས་མི་གི་ད་འཕྲོ་མཐུད་དེ་ཅིག་ཞུ་དགོ་པས་ལགས། ཏེ་ད་རིས་ང་བཅས་ར་གི་ཏེ་ངན་ལྷད་འདི་མང་ཤོས་ཅིག་ག་ཅི་ནང་ཐོནམ་སྨོ་ཟེར་བ་ཅིན་ད་སྔོན་མ་ཏེ་གནམ་ལོ་2016དང་ 21གི་ནང་ལུ་བཟུམ་ཅིག་འབད་བ་ཅིན་ཏེ་འདི་ནང་ལུ་འཛིན་སྐྱོང་གི་གནས་རིམ་ནང་ལུ་མང་སུ་ཅིག་སྦེ་འདི་ནང་ལུ་ངན་ལྷད་ཡོད་པའི་གི་ད་འདི་ནང་ལུ་ཐོན་ཏེ་གི་སྦེ་འདུག། ད་རིས་ཞིབ་འཇུག་ནང་ལུ་ཏེ་གནམ་ལོ་2023ནང་ལུ་མཛད་མི་གི་ཏེ་འདི་ནང་ལུ་ཏེ་འབད་བ་ཅིན་ཏེ་ང་བཅས་ར་གི་ཏེ་གནས་རིམ་ཆུང་བ་འདི་ཚུ་གིས་ཏེ་མང་ཤོས་ཅིག་དེ་སྦེ་ཏེ་ངན་ལྷད་དང་འབྲེལ་བའི་གི་འདུག་ཟེར་དོ་ཟེར་འབདཝ་ད་ལུ་ག་ཅི་ལས་བརྟེན་ཏེ་གིས་གཙོ་བོ་འདི་ནང་ལུ་ཏེ་ནཱ་བུ་གི་ཁ་ཐུག་ལས་དྲི་བ་དྲིས་ལན་རེ་འབད་འདི་ནང་ལུ་ཏེ་འབད་བལྟཝ་ད་ལུ་ག་ཅི་ལས་བརྟེན་ཏེ་གིས་བྱུངམ་ཨིན་མས་ལགས། འདི་ཚུ་ལེགས་ཤོམ་སྦེ་ར་ཐོབ་ཚུགས་པས་ག་ལགས། འདི་ཚུ་ག་དེ་སྦེ་འདུག་ལགས། སྙན་ཞུ་ཅིག་ཏེ་འགྱུར་བཅོས་འགྱོ་དགོ་མི་འདི་ག་ཅི་ལས་བརྟེན་ཏེ་བཟུམ་ཅིག་ཚོརཝ་མས་ལགས། འདི་ང་བཅས་དྲི་བ་དྲིས་ལགས། ད་འདི་ག་ཅི་སྦེ་ཨིན་ན་ཟེརཝ་ད་ལུ་ཏེ་ཨ་ནི་སྤྲོ་བ་ཆེ་ཏོག་ཏོ་གི་ལན་གསུང་ནི་འདུག་ལགས། མི་སེར་འདི་ཚུ་གིས། ཏེ་མང་ཤོས་ཀྱིས་འདི་དེ་སྦེ་འོང་དགོ་མི་འདི་ག་ཅི་སྦེ་ཟེར་བ་ཅིན་ཏེ་བཀའ་རྒྱ་འདི་ག་ར་ཡར་འགོ་དཔོན་འདི་ཚུ་ལས་མར་འོང་མི་ཟེར། ཟེར་ག་ལས་ད་ཧེ་མ་གི་སྙན་ཞུ་འདི་ཚུ་ནང་ཐོན་ཡི་པ་སྨོ་ལགས། ད་མང་ཤོས་ཅིག་ད་གནས་རིམ་མཐོ་ས་གོ་གནས་མཐོ་ས་གོ་གནས་ཨ་ཙི་སྦོམ་སྦེ་བཞེས་མི་འདི་ཚུ་ ད་དྲུང་ཆེན་མདོ་ཆེན་བློན་པོ་ལོ་ཟེར་མི་སྨོ་ལགས། འདི་ཚུ་ནང་མང་ཤོས་ཅིག་འདུག་ཟེར་ལགས། ངན་ལྷད་འདི་མང་ཤོས་ཅིག་ཁོང་གིས་མཛདཔ་མས་ཟེར་མི་སེར་གྱི་ཨ་ནི་མས་པ་ལགས་བསམ་འཆར། ཏེ་ད་ལྟོ་འབད་ག་ལས་ད་གནས་རིམ་དམའ་ཤོས་ཚུ་གི་ཏེ་འདི་ད་མི་སེར་གྱིས་འདི་བཀོད་རྒྱ་ཁོང་གིས་གནང་མི་ཁོང་ར་ཏེ་ག་ཅི་ལོ་ད་ངན་ལྷད་མཛདཔ་ལུ་བརྟེན་ཏེ་གིས་སྦེ་ད་འོག་གི་འདི་ཚུ་དེ་སྦེ་ཡར་སོང་ནུག་ཟེར་མས་པ་ལགས། ཨ་ནི་འབད་ནི་འདི་ད་ཅི་ང་གོང་ལས་ཞུ་མི་འདི་འདི་ཨིན་ལགས། ཏེ་ཚ་གྱང་སྦོམ་སྦེ་ར་བཞེས་དགོཔ་འདུག་ཟེར་མི་འདི་འདི་ཨིན་ལགས། ཏེ་ལྟག་གི་འདི་མེདཔ་འགྱོ་འགྱོཝ་ཡོད་ནི་འདི་གིས་མར་གྱི་མེདཔ་འགྱོཝ་མས་ཟེར་མས་པ་ལགས། ད་ཨ་ནི་འབདཝ་ད་ལུ་ག་ར་གཅིག་ཁར་རུལ་ནི་གི་ཉེན་ཁ་སྦོམ་འདུག་སྨོ་ལགས། གསུངས་ཏེ་ལགས། ཧ་ལམ་ད་རུལ་ནི་གི་ཉེན་ཁ་ཅིག་མེན་མས་པ་ལགས། ཧ་ལམ་རུལ་མ་ཚར་ག་ཟེརཝ་ཅིག་སྦེ་ལྷོད་ཅི་ནུག་པ་ལགས། ད་ཨ་ནི་འབདཝ་ད་ད་ལྟོ་ནཱ་གིས་གསུང་དོ་བཟུམ་སྦེ་ཨིན་ལགས། ད་ང་བཅས་ར་གིས་ཨ་ནི་བཟུམ་མའི་གི་གནས་ཚད་ནང་ལུ་ལྷོདཔ་ད་ལུ་ཏེ་ང་བཅས་ར་གི་མི་སེར་ཚུ་གི་ཁ་ཐུག་ལས་འབད་རུང་འདི་ཚུ་ཐུགས་ཁར་བསྣམས་ཏེ་གིས་སྦེ་ཏེ་ང་བཅས་ར་གི་ངན་ལྷད་འདི་ག་ཏེ་མཐོངམ་འདྲཝ་ཅིག་འབད་བ་ཅིན་ག་ཏེ་ལུ་ཏེ་རང་གི་གདོང་ཁར་ར་འབད་རུང་འདྲ་ཏེ་འདི་ནང་ལུ་ཐད་རི་བ་རི་ཨིནམ་ཤེས་པ་ཅིན་ཏེ་འདི་ཚུ་ང་བཅས་ཀྱིས་སྙན་ཞུ་ཕུལ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་ད་གཞུང་སྐྱོང་ལེགས་ལྡན་འདི་ཏེ་སྒྲིང་སྒྲིང་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་ཏེ་ངན་ལྷད་འདི་ག་དེ་དྲག་དྲག་མར་ཕབ་དགོ་པས་ལགས། ད་རིས་གནས་སྟངས་ཅིག་ད་ཏེ་ཨ་ནི་སྦེ་འབདཝ་ད་ལུ་སྙན་ཞུ་ནང་ཡང་འདི་ཚུ་བལྟ་སྦེ་འབདཝ་ད་ལུ་ཏེ་ང་བཅས་ར་གི་ངན་ལྷད་འདི་ཚུ་མང་སུ་མང་སུ་འགྱོ་བའི་སྒང་ལས་ཏེ་ང་བཅས་ར་གི་གཞུང་སྐྱོང་ལེགས་ལྡན་འདི་ཡང་ཏེ་སྒྲིང་སྒྲིང་མེདཔ་ཐོན་ནི་གི་ཉེན་ཁ་འདུག་པ་ལགས། ད་ཨ་ནི་འབདཝ་ད་ལུ་འདི་ཚུ་ནཱ་བུ་གི་ཁ་ཐུག་ལས་ཐུགས་བསམ་ཅིག་ག་དེ་སྦེ་བཞེས་དོ་ལགས། ཏེ་ང་བཅས་ར་གི་ཏེ་འབྲེལ་བ་ཡོད་པའི་གི་ཏེ་འདི་ནང་ལུ་གཙུག་སྡེ་འདི་ཚུ་འབད་དེ་ཚུ་ཅིག་ཁར་རུང་ཏེ་གསུང་གྲོས་རེ་གནང་ཡི་ག་ལགས། ནཱ་བུ་གི་ཁ་ཐུག་ལས་ག་ཅི་ཅིག་ཟེར་ཡི་ག་ལགས། ད་ང་བཅས་འདི་བཟུམ་གྱི་སྐོར་ལས་འདི་གསུང་གྲོས་གནང་གནང་ས་ར་ཡོད་ཟེར་ཞུ་ནི་ལགས། འདི་ནང་དོན་ཉིད་ལས་ཨ་ནི་ད་ང་བཅས་ཀྱིས་ཨ་ནི་སྙན་ཞུ་འདི་པར་སྐྲུན་འབད་ཚརཝ་ཅིག་ཏེ་མགྱོགས་མགྱོགས་པ་ར་ཏེ་ཡར་མི་རྗེ་བློན་ཆེན་ལས་ཕུལ། དེ་ལས་ཨ་ནི་ད་ང་བཅས་ལྷན་སྡེ་གསུམ་ཆ་ར་ལུ་ཕུལ་ཟེར་ཞུ་ནི་ལགས། ལྷན་སྡེ་གསུམ་ཆ་ར་ལུ་ཕུལ། ད་གཞན་སྡེ་ཚུ་ལས་ག་དེ་དྲག་དྲག་བཀྲམ་སྤེལ་འབད་དོ་ལགས། ཏེ་ད་རིས་ནཱ་གི་ཨ་ནི་ལས་རིམ་ཨ་ནི་དེ་སྦེ་བཟོ་གནང་མི་འདི་ལུ་འདི་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ལགས། གཙོ་བོ་ཅིག་འདི་ད་ང་བཅས་ནཱ་ལུ་ག་དེ་ག་དེ་དྲག་དྲག་ང་བཅས་དབུ་ཁྲིདཔ་འདི་ཚུ་ལགས། ད་གཙུག་སྡེ་ག་ཅི་བཟུམ་ནང་ཨིན་ནི་ཆུང་ཀུ་ཨིན་ནི་སྦོམ་ཨིན་ནི་གཞུང་གི་ཨིན་ནི་སྒེར་སྡེ་གི་ཨིན་ནི་མི་སྡེ་ལས་ཚོགས་ཨིན་ནི་ཞུ་ནི་མེད་ལགས། ད་གཙུག་སྡེ་ག་ཅི་ནང་འབད་རུང་ཡིག་ཚང་ག་ཅི་བཟུམ་ཅིག་ནང་ཨིན་ཏེ་འབད་རུང་ར་ད་འགོ་དཔོན་འདི་ཚུ་འདི་ད་དབུ་ཁྲིདཔ་འདི་ཚུ་འདི་ད་ཀུན་སྤྱོད་རྣམ་དག་འདི་གནམ་མེད་ས་མེད་ལེགས་ཤོམ་ལེགས་ཤོམ་ཡོད་མི་ད་དམ་ཚིག་བསྐྱེད་དེ་གི་ཕྱག་ལཱ་གནང་མི་ར་དགོ་པས་ཟེར་ཞུ་ནི་ལགས། འདི་ག་འདི་ད་དེ་སྦེ་འབད་དགོཔ་འདི་དར་ཁྱབ་འདི་མ་པ་གཏམ་བཏང་ས་ར་ཡོད་སྨོ་ལགས། ཨིན་ཏེ་འབད་རུང་ད་འདི་གུ་བརྩོན་ཤུགས་སྦོམ་སྦེ་ར་སྦོམ་སྦེ་ར་བསྐྱེད་དེ་གི་སྦེ་གཙོ་བོ་ར་ད་དབུ་ཁྲིདཔ་འདི་ཚུ་ཏེ་ཨ་ཙི་ཀུན་སྤྱོད་རྣམ་དག་འདི་ཏེ་ག་དེ་གནམ་མེད་ས་མེད་ལེགས་ཤོམ་ཡོད། ད་དམ་ཚིག་ལས་རྒྱུ་འབྲས་སྦེ་མགུ་བསྐྱེད་དེ་གི་སྦེ་ཕྱག་ལཱ་གནང་མི་འདི་ཚུ་ར་བསྐྱེད་དགོཔ་འདི་གནམ་མེད་ས་མེད་ཁག་ཆེ་ནི་མས་ཟེར་ཞུ་ནི། ལགས། ཏེ་ད་རིས་འདི་བརྟག་ཞིབ་མཛད་པའི་གི་སྐབས་ལུ་ལགས། ད་རིས་ཨ་ནི་བཟུམ་མའི་གི་ད་ང་བཅས་ར་ཏེ་སྙན་ཞུ་འདི་ཚུ་ཏེ་དེ་སྦེ་ཞིབ་འཚོལ་འདི་ཚུ་མཛད་པའི་གི་ནམ་དུས་ལུ་ཏེ་ཐབས་ལམ་ཅིག་ག་དེ་སྦེ་མཛད་སྨོ་ལགས། ད་མེ་ཐོ་ཌོ་ལོ་ཇི་སྨོ་ལགས། འདི་ཚུ་ག་དེ་སྦེ་མཛད་སྨོ་ལགས། ད་ང་བཅས་ར་གི་ད་ཌེ་ཊ་འདི་ཚུ་སྨོ་ལགས། ད་གནས་འདི་ཨིན་མས་ལགས། འདི་ཚུ་ག་དེ་སྦེ་བསྡུ་སྒྲིག་འབད་དོ་ག་ག་དེ་སྦེ་ཅིག་མཛད་དོ་ལགས། འདི་ད་མི་ངོམ་འབད་བ་ཅིན་ག་དེམ་ཅིག་དེ་ཅིག་ཁར་ལུ་ཏེ་འདི་ནང་ལུ་འབྲེལ་བ་འཐབ་དོ་ག། ཏེ་རྫོང་ཁག་20འདུག། རྫོང་ཁག་20ག་ར་ནང་ལུ་འབྲེལ་བ་འཐབ་སྟེ་གི་སྦེ་མཛད་དོ། ག་དེ་སྦེ་མཛད་སྨོ་ལགས། ད་རིས་སྙན་ཞུ་འདི། ད་ཨ་ནི་བསྐྱར་ཞིབ་མཛད་ཐངས་ཀྱི་ལམ་ལུགས་འདི་སྤྱིར་བཏང་ཏེ་ཚན་རིག་གི་ཧོང་ཐོག་ལས་འདི་བཟུམ་བསྐྱར་ཞིབ་འདི་ཚུ་ག་དེ་སྦེ་མཛདཔ་ཨིན་ན་འདི་དང་ར་འདི་མཐུན་དགོ་ཟེར་ཞུ་ནི་ལགས། ད་རྒྱལ་སྤྱི་ནང་ལུ་ག་དེ་སྦེ་མཛདཔ་ཨིན་ན་འདི་ཡང་ཏེ་ད་ང་བཅས་རྒྱལ་སྤྱི་དྭངས་གསལ་གྱི་ཧོང་ཐོག་ལས་ཧེ་མ་2016ལུ་ར་ཏེ་ཁོང་གིས་ག་དེ་སྦེ་མཛདཔ་ཨིན་ན་འདི་ལུ་ཡང་བལྟ། དེ་ལས་བཀའ་སློབ་འདི་ཚུ་ང་བཅས་ངན་ལྷད་བཀག་སྡོམ་ལྷན་ཚོགས་ལས་ཞུ་སྦེ་ཏེ་ལེགས་ཤོམ་སྦེ་བསྐྱར་ཞིབ་འབད། ཏེ་འདི་ནང་དོན་ཉིད་ལས་ཏེ་མཇུག་མཐའ་མཇུག་ལུ་ད་རྒྱལ་ཡོངས་རྩིས་ཅན་སྐད་འཛིན་སྨོ་ལགས། National Statistics Bureau། ཏེ་འདི་ནང་ལས་ཏེ་ཁོང་གིས་བསྐྱར་ཞིབ་འབད་གནང་བ་ཞུ་སྟེ་གི་སྦེ་ར་དེ་སྦེ་ར་མཛད་དགོ་ཟེར་ཞུ་ནི་ལགས། ཏེ་འདི་ཡང་ད་མཛད་ཐངས་འདི་ད་2016 ད་དུས་ཅི་གི་ཧ་ལམ་ཅོག་ར་འཐདཔ་སྦེ་ར་དགོ་ལགས། ག་ཅི་ཟེར་ད་ང་བཅས་ཀམ་པེར་སྨོ་ལགས། ད་འདི་གཅིག་གཅིག་ཨ་ནི་འགྲན་བསྡུར་འབད་བལྟ་དགོ་པས་ལགས། ཏེ་དེ་སྦེ་འབད་དགོ་ཟེར་ཞུ་ནི་ལགས། ཏེ་ད་དྲི་བ་དྲིས་ལན་འབདཝ་ད་ཏེ་ང་བཅས་ཡིག་ཚང་ནང་མི་བཞི་ལས་མེད་ལགས། ཏེ་ཨ་ནི་གནམ་མེད་ས་མེད་ལཱ་བཏང་མི་འདི་འབད་ནི་དེ་གིས་ད་རུང་ངན་ལྷད་བཀག་སྡོམ་ལྷན་ཚོགས་ལས་རྒྱབ་སྐྱོར་ཞུ་སྟེ་གི་སྦེ་ད་ཁོང་གིས་ཨ་ནི་སྦྱོང་བརྡར་དྲི་བ་འདྲི་མི་འདི་ཚུ་ད་སྦྱོང་བརྡར་གནང་བཞག་སྦེ་འདུག་ལགས། ཏེ་ཁོང་བསྡོམས་ཁོང་18དེ་ཅིག་ཏེ་རྫོང་ཁག་20ནང་བཀྲམ་བཏང་སྟེ་གི་སྦེ་ཏེ་འདི་གི་ཧེ་མ་ད་རུང་མ་པ་ལས་སྦྱོང་བརྡར་ཐོབ་སྟེ་འདུག་ས་གི་ད་རུང་ར་ཁོང་ང་བཅས་སྦྱོང་བརྡར་བྱིན་ལགས། དེ་སྦེ་འབད་སྦེ་ཏེ་ད་མི་སེར་ད་ཆེ་འབྲིང་ཆུང་གསུམ་ལགས་ལཱ་གཡོག་སོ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 ་ག་ཏེ་གུ་ཏེ་ག་ར་ལས་ཏེ་1800 ལྔ་75ལུ་དྲི་བ་དྲི་ཡི་ཟེར་ཞུ་ནི་ལགས། དྲི་བ་དྲི། ཧེ་མ་2016ནང་འབད་བ་ཅིན་1300དེ་ཅིག་ལུ་ཙམ་ཅིག་དྲི་བ་དྲི་ནུག་ལགས། ཏེ་ད་ཨ་ཙི་ཅིག་ཉུངམ་མས་ཟེར་དོ་ཅིག་ཏེ་ང་ར་གིས་སྦེ་ད་ཨ་ནི་གསན་དགོ་པས་ཟེར་1875འདི་ཨ་ནི་ད་ཚན་རིག་གི་ལམ་ལུགས་དང་འཁྲིལ་ཏེ་གིས་སྦེ་ར། ལགས་སོ་ལགས་སོ། ད་ང་དྲི་བ་ཞུ་མི་འདི་གཙོ་བོ་ར་འདི་ཨིན་ལགས། འདི་ནང་ལུ་ད་རིས་སྙན་ཞུ་ཨ་ནི་སྦེ་ཏེ་ཞུ་སྦེ་ཏེ་ང་བཅས་ར་སྤྱིར་བཏང་རྒྱལ་ཁབ་ཀྱི་གནས་ཚད་ནང་ལུ་ཏེ་སྙན་ཞུ་འདི་ཕུལ་བའི་སྐབས་ལུ་ཏེ་ད་རིས་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ཨིན་ལགས། ད་མི་ངོམ་འབད་བ་ཅིན་ཏེ་1875དེ་ཅིག་ཏེ་ཅིག་ཁར་ལུ་འབྲེལ་བ་འཐབ་ནུག་ཟེར་ལགས། སྤྱིར་བཏང་ང་བཅས་ར་རྒྱལ་ཁབ་ནང་ལུ་མི་རློབས་འབད་བ་ཅིན་ཏེ་འབུམ་ཏེ་བདུན་དེ་ཅིག་ཡོད་པའི་གི་གནས་ཚད་ཨིན་མས། ད་ཨ་ནི་འབདཝ་ད་ལུ་ད་རིས་ཀྱི་སྙན་ཞུ་ནང་ལུ་འདི་ཚུ་ཏེ་མི་ངོམ་1875ཙམ་ཅིག་འབད་ནུག་ཟེར་འདི་ནང་ལུ་དེ་སྦེ་དོགས་པ་ཅིག་ཆགས་ཏེ་ཡོད། དེ་སྦེ་ཞུ་ཞུཝ་ཨིན་ལགས། ད་ཅི་འདི་ནང་ལུ་ཏེ་ག་དེ་སྦེ་འདུག་ཟེར་བ་ཅིན་ལགས། ཏེ་ང་བཅས་ར་ངན་ལྷད་བཀག་སྡོམ་ལྷན་ཚོགས་ཀྱི་སྐོར་ལས་ག་དེམ་ཅིག་གིས་ཤེས་ཡི་ཟེར། ད་འདི་ནང་ལུ་དྲི་བ་ཅིག་བཀོད་པའི་གི་ནམ་དུས་ལུ་ད་འདི་ད་རིས་ནཱ་ཐིག་ཁྲམ་ཅིག་འདུག་ལགས། ད་གརཱཕ་ཅིག་ནང་ལུ་ག་དེ་སྦེ་བཀོད་དེ་འདུག་ཟེར་བ་ཅིན་བརྒྱ་ཆ་59འདི་ཏེ་འདི་ནང་ལུ་ཁོང་གི་ཁ་ཐུག་ལས་ཏེ་ང་བཅས་ར་ངན་ལྷད་བཀག་སྡོམ་ལྷན་ཚོགས་ཀྱི་སྐོར་ལས་ཏེ་གོ་ཡི་ཟེར་ལགས། དེ་འབདཝ་ད་ལུ་བརྒྱ་ཆ་4གིས་འབདན་ཏེ་ཐད་རི་བ་རི་ང་བཅས་ར་གི་ཏེ་ངན་ལྷད་བཀག་སྡོམ་ལྷན་ཚོགས་ཀྱི་སྐོར་ལས་འདི་ནང་ལུ་ཁོང་གི་འགན་ཁུར་དང་འགན་འཁྲི་འདི་ཚུ་ཡང་ང་བཅས་ཀྱིས་ཤེས་ཡི་ཟེར། ཏེ་བརྒྱ་ཆ་59གིས་མ་པ་ལས་འདི་ནང་ལུ་གོ་གོ་ཙམ་ཅིག་ཨིན་ཟེར། འདི་ནང་ལུ་ཏེ་མི་ཤེས་ཟེརཝ་ད་ལུ་ཏེ་ང་བཅས་ར་གི་དོགས་པ་ཅིག་ཆགས་ཏེ་གིས་སྦེ་ཏེ་ང་བཅས་ར་གི་ངན་ལྷད་བཀག་སྡོམ་ཟེར་མི་འདི་སྤྱིར་བཏང་གཡུས་སྒོ་ནང་ལས་ཕར་འགྱོཝ་ད་ལུ་ཏེ་དེ་ནང་ཕར་ཏེ་ང་བཅས་ར་གི་ཨ་ཙི་ཅིག་མི་འདི་ལུ་ཏེ་ག་ཅི་ར་སླབ་སྟེ་འབད་དེ་འབད་ཞུ། ཏེ་གཡོ་སྒྱུ་དང་མགུ་སྐོར་གྱི་ཐོག་ལས་འབད་བ་ཅིན་ད་ལྟོ་ར་ང་བཅས་ཀྱིས་ཏེ་ངན་ལྷད་བཀག་སྡོམ་ལུ་བཀལ་ནི་ཟེར། ཏེ་དེ་སྦེ་འོངམ་འབདཝ་ད་ལུ་ད་རིས་ཀྱི་ནཱ་སྙན་ཞུ་དང་འཁྲིལ་ཏེ་གིས་འབདཝ་ད་ལུ་ཨ་ཙི་ཅིག་དོགས་པ་ཆགས་ཡི་ཟེར་ཞུ་ནི་ལགས། ནཱ་གིས། ད་སྙན་ཞུ་ནང་དེ་སྦེ་ར་འདུག་ཟེར་ཞུ་ནི་ལགས། ད་ངན་ལྷད་བཀག་སྡོམ་ལྷན་ཚོགས་ཀྱི་ད་མིང་འདི་ནཱ་གིས་གསུངས་དོ་བཟུམ་སྦེ་ར་ལགས། ཧ་ལམ་བརྒྱ་ཆ་50་60དེ་ཅིག་གིས་ཤེས་པས་ལགས། དེ་སྦེ་ད་ལགས། ཁོང་གིས་ཕྱག་ལཱ་ད་ག་ཅི་ར་གནང་དོ་ག་འདི་མང་ཤོས་ཅིག་གིས་ར་མི་མཁྱེན་མས་ཟེར་ཞུ་ནི་ལགས། ལགས། མི་མཁྱེན་མས་ཟེར་དེ་སྦེ་ར་ཨིན་མས་ཟེར། ཏེ་ད་རྒྱུ་མཚན་འདི་ལུ་བརྟེན་ཏེ་གིས་སྦེ་ཏེ་ད་ང་བཅས་ར་ད་རྒྱལ་གཞུང་ཧོངས་ལས་གཞུང་ཧོངས་ལས་འབད་རུང་ད་ངན་ལྷད་བཀག་སྡོམ་ལྷན་ཚོགས་ལུ་རིས་སྐབས་ད་ཁོང་གིས་ད་ངན་ལྷད་བཀག་སྡོམ་འབད་ནི་སྔོན་འགོག་འབད་ནི་གི་ལས་རིམ་འདི་ཚུ་གོ་བརྡ་གི་ལས་རིམ་འདི་ཚུ་བཀྲམ་འབདཝ་ད་ལུ་ད་ཨ་ནི་གོ་བརྡ་གི་ལས་རིམ་འདི་ཧེ་མ་ལས་ར་ལེ་ཤ་ཅིག་ར་འབད་ཡི། ད་ཟེར་ག་ལས་མ་དངུལ་ཏོག་ཏོ་མེད་པ་ལགས། ལགས། མི་ནང་མེད་པ་ལགས། ལགས། ཏེ་ད་གཞུང་གིས་འཕྲོ་མཐུད་དེ་ར་མ་དངུལ་ངན་ལྷད་བཀག་སྡོམ་ལྷན་ཚོགས་ལུ་སྦོམ་སྦེ་ར་གནང་དགོཔ་འདུག་ཟེར་ཞུ་ནི་ལགས། ལགས། ད་ག་ཅི་ཟེར་བ་ཅིན་ད་མི་སེར་ལུ་གོ་བརྡ་འདི་སྤྲོད་སྤྲོད་ས་ར་སྡོད་དགོཔ་འདུག་ཟེར་ཞུ་ནི་ལགས། ད་གོ་བརྡ་སྔར་བ་དྲག་སྟེ་གིས་སྦེ་ལེགས་ཤོམ་སྦེ་སྤྲོད་དགོ་པས། དེ་མེན་པ་ཅིན་ཏེ་ང་བཅས་ད་ངན་ལྷད་བཀག་ཚུགས་པ་འདི་ད་ལཱ་ཁག་བཏང་ནི་མས་ཟེར་ཞུ་ནི་ལགས། ལགས། ད་དྲི་བ་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས། ད་རིས་ནཱ་བུ་གི་ཁ་ཐུག་ལས་ཞིབ་འཚོལ་འདི་ཚུ་མ་བཏུབ་བཏུབ་སྦེ་མཛད་དེ་གིས་སྦེ་འདུག་ལགས། ད་འདི་ནང་ལུ་ང་བཅས་ར་གི་གནམ་ལོ་2021ད་དེ་ལས་གནམ་ལོ་2016ནང་ལུ་ཡང་ཏེ་སྙན་ཞུ་འདི་ཚུ་ཕུལ་ཏེ་གིས་སྦེ་འདུག་པ་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་གི་ཏེ་ཐབས་ལམ་འདི་ཚུ་ཏེ་ནཱ་བུ་གི་ཁ་ཐུག་ལས་ལེ་ཤ་ཅིག་ར་མཛད་དེ་གིས་སྦེ་འདུག་ལགས། ང་བཅས་ར་སྲིད་བྱུས་དང་འཁྲིལ་ཏེ་གིས་སྦེ་ད་རིས་དཀའ་ངལ་ཨ་ནི་བཟུམ་ཅིག་ཡོད་པ་ཅིན་སྲིད་བྱུས་དང་འཁྲིལ་ཏེ་གིས་སྦེ་མཛད་པ་ཅིན་འདི་གིས་ཕན་ཐོགས་ནི་མས་ཟེར། ད་ཨ་ནི་འབདཝ་ད་ལུ་ནཱ་བུ་གི་ཁ་ཐུག་ལས་ད་ཐབས་ལམ་སྟོན་མི་འདི་ཚུ་ད་རི་ཀོ་མེན་ཌེ་ཤཱན་འདི་ཚུ་ལགས། འདི་ཚུ་ག་དེ་སྦེ་མཛད་ནི་འདུག་ལགས། གཞུང་གིས་འདི་དང་འཁྲིལ་ཏེ་གིས་སྦེ་ར་མཛད་ནི་འདུག་ག་ལགས། ག་དེ་སྦེ་ཅིག་འདུག་ལགས། ད་རུང་གཞུང་ངན་ལྷད་བཀག་དང་པ་ར་ངན་ལྷད་བཀག་སྡོམ་ལྷན་ཚོགས་ཧོངས་ལས་དེ་ལས་གཞུང་གི་ཧོངས་ལས་ད་ཁོང་ར་གིས་འདི་རུང་ཐུགས་ཁར་བསྣམས་ཏེ་གིས་སྦེ་ག་དེ་དྲག་དྲག་རྩ་འགེངས་མས་ཟེར་ཞུ་ནི་ལགས། ལགས། ཨིན་དེ་འབད་རུང་རིས་སྐབས་མི་སྟོབས་ཀྱིས་མ་ལང་རིས་སྐབས་མ་དངུལ་གྱིས་མ་ལངམ་སྦེ་ད་ཨ་ཙི་རེ་ཨ་ནི་ད་ཐང་དུ་ཤོར་མས་པ་ལགས། ལགས། ད་དཔྱད་རྩོམ་ཅིག་སྦེ་ཞུ་བ་ཅིན་ཏེ་ཧེ་མ་འདི་ཚུ་འབད་རུང་ར་ད་ངན་ལྷད་ཀྱི་སྐོར་ལས་སྙན་ཞུ་རེ་འབད་དགོ་པ་ཅིན་ཏེ་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཡིག་ཚང་འདི་ཐིམ་ཕུག་ཙམ་ཅིག་མས་ཟེར་ཏེ། ལགས། ཏེ་ང་བཅས་ལྷོད་མི་ཚུགས་པས། ཏེ་ལཱ་ཁག་འདུག། དེ་ལས་ད་བརྡ་བརྒྱུད་དང་ཨ་ནི་ཚུ་གུ་ལས་འབད་ང་བཅས་ཀྱིས་འབད་མི་ཚུགས་པས་ལོ་ཟེར་ཏེ་འདུག་པ་ལགས། ལགས། ཏེ་ཨ་ནི་འབད་ནི་འདི་གིས་ད་ཡན་ལག་ཡིག་ཚང་ཐེངས་མ་ཐེངས་ཁར་བཙུགས་དགོ་པས་ཟེར། ལགས། ཏེ་རུང་ངན་ལྷད་བཀག་སྡོམ་ལྷན་ཚོགས་ཧོངས་ལས་ཏེ་རྩ་འགེངས་ཏེ་གིས་སྦེ་ཧེ་མ་ཏེ་ད་དུས་ཅི་འབད་ག་ལས་བཙུགས་གནང་ནུག་ཟེར་ཞུ་ནི་ལགས། ལགས། ད་ལུང་ཕྱོགས་ཡིག་ཚང་སོ་སོ་སོ་ལགས། བཙུགས་གནང་ནུག་ཟེར། ཏེ་འདི་བཟུམ་འབད་རུང་མཛད་ཚུགས་མི་འདི་ག་དེ་དྲག་དྲག་མཛདཔ་མས་ལགས། ད་རུང་ང་བཅས་དྲི་བ་ཅིག་བཀོད་ཡི་ལགས། ད་ངན་ལྷད་བཀག་སྡོམ་འབད་ནི་སྔོན་འགོག་འབད་ནི་འབད་དེ་གིས་སྦེ་ཏེ་གཞུང་སྐྱོང་ལེགས་ལྡན་འདི་ལེགས་ཤོམ་འགྱོ་ནི་གི་དོན་ལུ་དཔྱེ་འབད་བ་ཅིན་ད་གཞུང་གི་ཧོངས་ལས་རྩ་ག་དེ་སྦེ་འགྲིག་འདུག་ཟེར། ཏེ་ལགས། དེ་མི་སེར་རུང་མང་ཤོས་ཅིག་གིས་ར་ཏེ་ཡིད་ཆེས་སྦོམ་སྦེ་ར་གུས་ཞབས་སྦོམ་སྦེ་ར་འདུག། ཏེ་གཞུང་གིས་ལགས། འདི་འབད་རུང་རྩ་འགེངས་མས་ཟེར། ཏེ་ད་སྲིད་དོན་ཚོགས་པ་འདི་ཚུ་འབད་རུང་ད་སྲིད་དོན་ཚོགས་པ་གསུམ་ཧེ་མ་ང་བཅས་ཨ་ནི་ཞིབ་འཚོལ་འབད་ཡི་ག་ཐོ་བཀོད་ཡོད་མི་གསུམ་ཙམ་ཅིག་འབད་ཡི་ལགས། ལགས། ལགས། ཏེ་གསུམ་གྱིས་ག་དེ་སྦེ་གསུམ་གྱིས་ད་ཧ་ལམ་རོགས་འདྲ་སྐུ་སུ་ཅིག་སྦེ་ར་ལགས། བརྩོན་ཤུགས་སྦོམ་སྦེ་ར་བསྐྱེད་སྦེ་ཏེ་ངན་ལྷད་ད་བཀག་སྡོམ་འབད་ནི་སྔོན་འགོག་འབད་ནི་གཞུང་སྐྱོང་ལེགས་ལྡན་གོང་འཕེལ་བཏང་ནི་ལུ་འདི་བརྩོན་ཤུགས་སྦོམ་སྦེ་ར་བསྐྱེད་འོང་མས་ཟེར། ཏེ་དེ་སྦེ་ར་ཨ་ནི་མི་སེར་གྱིས་འདི་རོགས་ཐུགས་བཞེད་དེ་སྦེ་ར་གནངམ་མས་ཟེར་ཞུ་ནི་ལགས། ལགས། ངན་ལྷད་འདི་ག་དེ་མར་ཕབ་དགོ་པ་ཅིན་ཏེ་ང་བཅས་ར་གིས་ཅིག་ཏེ་ང་བཅས་ར་གོ་བ་བརྡ་སྤྲོད་འདི་ལུ་ཤུགས་བཏོན་དགོ་པས་ལགས། མི་སེར་གྱིས་ཧ་གོ་དགོ་པས། དེ་ལས་ཙམ་ཅིག་འདི་ཚུ་མར་ཕབ་ཚུགས་ནི་པས་ལགས། ཨ་ནི་འབདཝ་ད་ལུ་ད་རིས་ང་བཅས་ར་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁ་ཐུག་ལས་འབད་རུང་ད་འདི་ཚུ་ཏེ་ང་བཅས་ར་གི་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ཡང་ག་དེ་སྦེ་ད་སྙན་ཞུ་འདི་ཚུ་འབད་འབདཝ་ད་ལུ་མི་སེར་ལུ་ག་དེ་སྦེ་ལྷོད་ནུག་ལགས། གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ཡང་ལེགས་ཤོམ་སྦེ་ར་ལྷོད་ནུག་ག་ལགས། ད་ཧེ་མ་ཧེ་མ་ཟེར་ནུག་པ་ལགས། ཏེ་ཟེར་མི་འདི་ཚུ་ཏེ་ལྷོདཔ་མས། དེ་འབདཝ་ད་མི་སེར་གྱིས་ བརྗེད་འོང་མས་ལགས། ལགས་ལགས། ཡུདཔ་ཅིག་ལས་ཅིག་འདི་དཀའ་ངལ་ཨ་ནི་འདུག་པ་ལགས། ལགས། ཏེ་ཨ་ནི་འབད་ནི་འདི་གིས་འཕྲལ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 ་དུས་དང་དུས་སུ་ཨ་ནི་འབད་ར་སྡོད་དགོ་པ་ལགས། ལགས། ཏེ་དེ་སྦེ་ཨ་ནི་གོ་བ་བརྡ་སྤྲོད་སྤྲོད་ནི་ནང་ཡང་ཏེ་རོགས་མི་སེར་ཚུ་གིས་གསུངམ་མས། གཙོ་བོ་ར་ད་རྒྱང་མཐོང་ཊེ་ལི་བི་ཤཱན་ལས་འབད་བ་ཅིན་ཏེ་འདི་གིས་ཁོང་ལུ་གནམ་མེད་ས་མེད་ཕན་ཐོགས་པས་ཟེར། ལགས། དེ་ལས་ད་གཞན་འབད་བ་ཅིན་ད་གསར་ཤོག་ལུ་ཟེར་བ་ཅིན་སྨོ་ལགས། ཏེ་མི་ལྷོད་པ་ལགས། ལགས། ཡི་གུ་ནང་ལས་ཕར། ཏེ་ད་རེ་ཌི་ཡོ་རེ་འབད་བ་ཅིན་སྨོ་ཤིག་ལགས། ད་ཨ་ཙི་རེ་རོགས་ཉནམ་མས། ད་གཙོ་བོ་ར་ད་ནངས་པ་ཅིག་འདི་ཨ་ནི་ར་མས་ལགས། ད་ཨ་ནི་རྒྱང་མཐོང་ཊེ་ལི་བི་ཤཱན། ལགས། ད་མི་སེར་མང་ཤོས། ལགས། མང་ཤོས་ཅིག་གིས་ར་གཟིགསཔ་མས་པ་ལགས། ཏེ་འདི་བཟུམ་སྦེ་ད་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཧོངས་ཏོ་ལས་ཏེ་ད་འཕྲོ་མཐུད་དེ་ར་ཤུགས་བཏོན་མི་གུ་ད་ང་བཅས་ད་མི་སྡེ་ལས་ཚོགས་ད་འབྲུག་དྭངས་གསལ་རྩོལ་སྒྲུབ་ཚོགས་ཅིག་འབད་རུང་ང་བཅས་ཀྱིས་ཤུགས་བཏོན། ཏེ་ནཱ་བརྡ་བརྒྱུད་ཧོངས་ཏོ་ལས་ཤུགས་བཏོན། ལགས། ཏེ་གཞན་དང་གཞན་ག་ར་གིས་རབ་རུབ་སྦེ་ཏེ་མི་སེར་ཚུ་གིས་འབད་རུང་ར་ཤུགས་བཏོན་སྦེ་ཏེ་དེ་སྦེ་གཅིག་ཁར་རབ་རུབ་སྦེ་མཛད་དགོཔ་འདུག་ཟེར་ཞུ་ནི་ལགས། ལགས། འདི་ནང་དོན་ཉིད་ལས་ཅིག་འདི་ཁག་ཆེ་ཏོག་ཏོ་འདི་ད་མི་སྡེ་འབྲེལ་གཏོགས་ལགས། སི་བིག་ཨེན་གེཇ་མེནཊ། ལགས། ཏེ་འདི་གནམ་མེད་ས་མེད་ཏེ་ད་ང་བཅས་ཀྱིས་དར་ཁྱབ་གཏང་དགོཔ་འདུག་ཟེར་ཞུ་ནི་ལགས། ད་གཞུང་སྐྱོང་ལེགས་ལྡན་འདི་ཏེ་ང་བཅས་མར་གཡུས་སྒོ་འདི་ཚུ་ནང་ལས་སྤྱི་འོག་འདི་ཚུ་ནང་ལས་གཡུས་ཚན་ཚུ་ནང་ལས་ཕར་ལེགས་ཤོམ་བཟོ་ད་པ་ཅིན། ལགས། ཏེ་ངམ་ངམ་ཤུགས་ཀྱིས་སྦེ་ར་གཞན་འདི་ཚུ་ལེགས་ཤོམ་ཡར་འགྱོ་བ་ལགས། ལགས་ལགས། ཏེ་འདི་བཟུམ་ནང་ལུ་ཏེ་ང་བཅས་ད་ང་བཅས་འབྲུག་དྭངས་གསལ་རྩོལ་སྒྲུབ་ཧོངས་ཏོ་ལས་ལགས་སོ་ཤལ་ཨེ་ཀའུན་ཊེ་བི་ལི་ཊི་མི་སྡེ་འགན་འཁྲི། ལགས། འདི་གི་ཐབས་ལམ་འདི་ཚུ་ཏེ་ང་བཅས་ཀྱིས་ག་དེ་དྲག་དྲག་ད་བརྩོན་ཤུགས་བསྐྱེད་འདི་གུ་བརྩོན་ཤུགས་བསྐྱེད་དེ་གིས་སྦེ་ཏེ་སྦྱོང་བརྡར་འདི་ཚུ་བྱིན་སྦེ་རྫོང་ཁག་སོ་སོ་སོ་ནང་ལས་ང་བཅས་རྩ་འདྲེན་དོ་ཟེར་ཞུ་ནི་ལགས། ད་དུས་ཚོད་གནམ་མེད་ས་མེད་ཅིག་མིན་འདུག། དྲི་བ་མཇུག་ཅིག་ཞུ་དགོ་པས་ལགས། ཏེ་ད་རིས་ཏེ་ནཱ་བུ་གི་ཁ་ཐུག་ལས་ཏེ་ད་ང་བཅས་ར་འབྲུག་དྭངས་གསལ་རྩོལ་སྒྲུབ་ཀྱི་ཁ་ཐུག་ལས་ད་ཨ་ནི་བཟུམ་མའི་གི་བརྟག་ཞིབ་སྙན་ཞུ་འདི་ཚུ་ཕུལཝ་ད་འབདཝ་ད་ལུ་ཏེ་འདི་ནང་ལུ་གདོང་ལེན་འདི་ཚུ་ག་ཅི་ར་བྱུང་ཡི་ག། དེ་ལས་ང་བཅས་ར་གི་ཏེ་ངན་ལྷད་འདི་བཀག་ནི་གི་དོན་ལས་འདི་ནང་ལུ་ཏེ་སྔོན་འགོག་དང་འདི་ཚུ་གི་ཏེ་ཕྱག་ལཱ་འདི་ཚུ་ཡང་ག་དེ་སྦེ་ར་ཏེ་མཛད་ཅི་ག། ཏེ་མཇུག་ཅིག་ལགས། ལགས་སོ་ལགས། ད་ང་བཅས་འདི་ནང་དཀའ་ངལ་སྦོམ་སྦེ་མ་བྱུང་ཟེར་ཞུ་ནི་ལགས། ལགས། ད་གཙོ་བོ་ར་མ་འདི་བཟུམ་ཞིབ་འཚོལ་ཅིག་འབད་བ་ཅིན་ཏེ་མ་དངུལ་གྱི་དཀའ་ངལ་སྦོམ་སྦེ་ར་ཐོན་མས་ལགས། ལགས། འདི་ཏེ་རོགས་གཞུང་བཀའ་དྲིན་ཆེ་ནི་འདི་གིས་ངན་ལྷད་བཀག་སྡོམ་ལྷན་ཚོགས་ལས་བརྒྱུད་དེ་གིས་སྦེ་ཏེ་མ་དངུལ་གྱི་རྒྱབ་སྐྱོར་འདི་གཞུང་གིས་གནང་། དེ་ལས་ད་ཨ་ནི་ད་འདི་ལཱ་འབད་ཐངས་ཀྱི་ད་ག་དེ་སྦེ་ཚན་རིག་གི་ཧོངས་ཏོ་ལས་ཏེ་མ་དངུལ་ཏེ་ད་ཨ་ནི་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཆ་རོགས་མཛད། འདི་ནང་དོན་ཉིད་ལས་ཏེ་ད་རྫོང་ཁག་སོ་སོ་གི་དྲག་ཤོས་རྫོང་བདག་ཚུ་དང་ལགས། དེ་ལས་ཨ་ནི་རྒེད་འོག་ཚོགས་སྡེ་འདི་ཚུ་རྫོང་ཁག་ཚོགས་འདུ་གི་ཨ་ནི་དབུ་ཁྲིད་འདི་ཚུ། ལགས། ཏེ་མི་སེར་འདི་ཚུ་ག་ར་གིས་རབ་རུབ་སྦེ་སྦེ་ཆ་རོགས་མཛད་གནངམ་ལུ་བརྟེན་ཏེ་གིས་སྦེ་ཏེ་ང་བཅས་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད། ཏེ་དཀའ་ངལ་མ་བྱུང་ཟེར་ཞུ་ནི་ལགས། ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ཏེ་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་འབྲུག་དྭངས་གསལ་རྩོལ་སྒྲུབ་ཀྱི་ཁ་ཐུག་ལས་སྦེ་ཏེ་ National Corruption Barometer Survey་2023་ཏེ་ང་བཅས་ར་རྒྱལ་ཡོངས་ངན་ལྷད་ཚད་གཞི་གི་བརྟག་ཞིབ་ཅིག་ཏེ་ཁོང་གི་ཁ་ཐུག་ལས་ཏེ་སྙན་ཞུ་ཅིག་ཕུལ་ཏེ་གིས་སྦེ་འདུག། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རིས་གཙོ་བོ་ང་བཅས་ར་གིས་ཅིག་ཧ་གོ་དགོཔ་འདི་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ངན་ལྷད་འདི་ཏེ་མར་ཕབ་འགྱོ་དོ་ཅིག་འབད་བ་ཅིན་འདི་ང་བཅས་ར་གི་ཏེ་གཞུང་སྐྱོང་ལེགས་ལྡན་འདི་ཏེ་སྒྲིང་སྒྲིང་འགྱོ་བའི་གི་རྟགས་ཅིག་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་མི་སེར་སྤྱིར་བཏང་ག་ར་གི་ཁ་ཐུག་ལས་ངན་ལྷད་འདི་ག་དེ་དྲག་དྲག་མར་ཕབ་འབད་ནི་ལུ་བརྩོན་ཤུགས་བསྐྱེད་དེ་གིས་སྦེ་ཆ་རོགས་མཛད་དགོཔ་འདུག་ཟེར་ཞུ་ནི་ལགས། ཏེ་ད་རིས་ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་ནི། སེམས་བཟང་ལྟ་བཤལ་ལས་སྡེ་གིས་སྤྱི་ཟླ་10པའི་ནང་ཉིན་གྲངས་21གི་རིང་བལ་ཡུལ་ལྷ་ས་ལུ་འཐུས་དངུལ་ཀྲམ་190,000་རེ་སྦེ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17733722ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་ཨེ་པི་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་ད་ལྟོ་ཚུན་ལྷ་ས་དང་རྒྱ་ནག་རི་བོ་རྩེ་ལྔ་ལུ་གནས་སྐོར་ཚར་ལེ་ཤ་ར་འགོ་འདྲེན་འཐབ་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ད་རུང་གནས་སྐོར་ཐེངས་19པ་འཁྱིད་ནི་གི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་འགོ་འདྲེན་པ་པདྨ་བསྟན་འཛིན་དང་གཅིག་ཁར་ཝི་ཅེཊ་176006967་དང་ཡང་ཅིན་ཡིག་ཚང་ནང་ལུ་1784568་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2023་དང་2024་ལོའི་དོན་ལུ་གསོལ་ཐབ་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་19གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02-322600་དང་ཡང་ཅིན་ procurementbbs.bt@gmail.com་ནང་ལུ་འབྲེལ་བ་འཐབ་གནང་ཟེར་མས། ཨ་ནི་གི་ཨ་ནི་གི་བཏུབ། ཨ་ནི་བཟུམ་ཅིག་ནི་འདི་བཏུབ་པ། ཙིམ་ཙེ་བི་དུ་མེ། མང་ངོ་བཏུབ། ཡ་ཁྱོད་ཀྱིས་ག་ཅི་འབད། ཨ་མ་མེད་པར་ཤི་སེམས་མ་གང་ཨོ། ད་ཨ་མ་ཐོན་པ་དེ་ལུ་སྒུག་ཤིག། ད་ཨ་མ་སྐད་འབྱིན་གེ་པ་དེ་ལུ། ཨ་མ་སྐད་འབྱིན་གེ་ཏོ། ཨ་ནེ་ཙུ། ཨ་ནེ་ཙུ། ངེ་གི་ཆོས་སྐྱིད་འདི་ཆུང་ཀུ་སྒང་ལས་ར་ང་ར་གིས་མོ་ལུ་བདག་འཛིན་ག་དེ་དྲག་དྲག་ལེགས་ཤོམ་འཐབ་སྦེ་ཏེ་མོ་ལུ་དུས་ཚོད་མངམ་བྱིན། རྩེདམོ་རྩེ་བའི་སྐབས་ལུ་ཡང་འབད་རུང་ཏེ་ང་གིས་མོ་ལུ་ལེགས་ཤོམ་སྦེ་བསྟན། ཏེ་སྐབས་སྐབས་ཆོས་སྐྱིད་མོ་ར་ཙིགཔ་ཟ་ངུ་སྦེ་སྡོད་པའི་སྐབས་ལུ་ཡང་ཏེ་ང་གིས་མོ་ལུ་ཏེ་མོ་ལུ་ག་ཅི་འབད་ག་མོ་གི་དཀའ་ངལ་ག་ཅི་ཨིན་ན་མོ་ལུ་དྲི་སྟེ་གིས་སྦེ་ཏེ་མོ་དཀའ་ངལ་འདི་ཚུ་ག་ར་སེལ་སྦེ་ཏེ་ང་གིས་མོ་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་འབད། ད་ལྟོ་བཟུམ་ཅིག་འབད་རུང་ཏེ་ཆོས་སྐྱིད་མོ་ར་བུམོ་ལེགས་ཤོམ་ཅིག་ལུ་འགྱུར་ཏེ་གིས་སྦེ་ཏེ་མོ་ལུ་ཕོག་མི་གི་འགན་ཁུར་འདི་ཚུ་མོ་ར་གིས་ཏེ་འབག་སྟེ་འབད་ཟེར། མོ་དེམ་ཅིག་ལེགས་ཤོམ་སྦེ་འགྱོ་དགོ་མི་འདི་ཡང་ཏེ་ང་གིས་མོ་ལུ་སྐྱོང་བཞེངས་ལེགས་ཤོམ་སྦེ་འབདཝ་ལས་བརྟེན་ཏེ་གིས་སྦེ་ཨིན། དེ་འབདཝ་ལས་ཏེ་རང་གི་ཨ་ལུ་འདི་མ་འོངས་པ་ནང་ག་བཟུམ་ཅིག་ལུ་བཟོ་ནི་ཨིན་ན་འདི་ཏེ་ང་བཅས་ར་གི་ལག་པར་འདུག་ཟེར་མི་ཅིག་འདི་ང་གིས་ཧ་གོ་ཡི་ཟེར་ཞུ་ནི་ཨིན། Save the Children. སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱི་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་ སྐུ་གཟུགས་བཟང་པོ། རྒྱང་བསྒྲགས་ཆོས་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྩོད་དཔོན་ཡོངས་ཁྱབ་ལུང་བསྟན་གྲུབ་འབྱོར་འདི་ཡིག་ཚང་ནང་ལས་དགོངས་ཞུ་བཏང་ཡོདཔ་ཨིན། འབྲུག་ལུ་ཁྲལ་ལས་བརྟེན་པའི་གི་འབབ་ཁུངས་མང་སུ་སྦེ་བཟོ་ཚུགས་ནི་གི་དོན་ལས་ཁ་ཙ་ཁྲལ་ལྟ་རྟོག་གི་ལས་རིམ་ཅིག་སྒོ་འབྱེད་འབད་ནུག། གློག་བརྙན་The Monk and the Gun ཟེར་མི་འདི་ཨོསི་ཀརསི་གི་གློག་བརྙན་དུས་སྟོན་ཐེངས་96པ་ནང་འབྲུག་གི་ཁ་ཐུག་ལས་12སྦེ་གདམ་ཁ་རྐྱབ་སྟེ་ཡོདཔ་ཨིན་མས། ད་གནས་ཚུལ་ཁ་གསལ། རྩོད་དཔོན་ཡོངས་ཁྱབ་ལུང་བསྟན་འགྲུབ་འགྱུར་འདི་ཡིག་ཚང་ནང་ལས་དགོངས་ཞུ་བཏང་ཡོདཔ་ཨིན་མས། ཏེ་བློན་ཆེན་ཡིག་ཚང་ནང་ལས་གནས་ཚུལ་གསལ་སྟོན་ཅིག་བཏང་མི་དང་འཁྲིལཝ་ད་གྲོས་ཐག་འདི་ཡང་རྩོད་དཔོན་ཡོངས་ཁྱབ་ཡིག་ཚང་གི་བཅའ་ཁྲིམས་དང་འཁྲིལ་ཏེ་རང་དབང་གི་ཚོགས་ཆུང་ཅིག་གཞི་བཙུགས་འབད་མི་དེ་གིས་ཞིབ་དཔྱད་དང་རྒྱབ་སྣོན་འབད་མི་དང་བསྟུན་ཏེ་ཨིན་ཟེར་བཀོད་ནུག། ཏེ་རང་དབང་གི་ཚོགས་ཆུང་དེ་ཡང་རྩོད་དཔོན་ཡོངས་ཁྱབ་དེ་སྨྱོ་རྫས་དང་འབྲེལ་བའི་རྩོད་གཞི་ཅིག་ནང་ལུ་འབྲེལ་བ་ཡོད་མི་དང་ཆེ་མཐོ་ཁྲིམས་ཀྱི་འདུན་ས་གི་ཁྲིམས་ཁྲི་དང་པ་ལས་འཁྲུན་ཆོད་བསྒྱུར་བཅོས་མཛད་མི་གི་ནང་ལུ་འབྲེལ་བ་ཡོདཔ་དང་མེདཔ་གི་ཐད་ཁར་ཞིབ་དཔྱད་འབད་ནི་གི་དོན་ལས་ཧེ་མའི་ཟླཝ་གི་སྤྱི་ཚེས་23ལུ་གཞི་བཙུགས་འབད་ནུག། ཏེ་ཞིབ་དཔྱད་ཀྱི་སྙན་ཞུ་དེ་ད་རིས་བློན་ཆེན་བློ་གྲོས་ཚེ་རིང་ལུ་ཕུལ་ཡོདཔ་ཨིན་མས། བློན་ཆེན་གྱིས་གསུངས་མི་ནང་རྩོད་དཔོན་ཡོངས་ཁྱབ་ཡིག་ཚང་འདི་ཁྲིམས་ཀྱི་རིང་ལུགས་དང་དྲང་ཁྲིམས་གོང་ལུ་བཀུར་ཏེ་གིས་སྦེ་མི་སེར་ཚུ་གི་ཐོབ་དབང་ཉེན་སྲུང་འབད་མི་དྲང་ཁྲིམས་ཀྱི་གཙུག་སྡེ་གཙོ་བོ་ཅིག་ཨིན་ཟེར་ཨིན་མས། ཏེ་ད་རུང་བློན་ཆེན་དང་འཁྲིལཝ་ད་དྲང་བདེན་གྱི་གནད་དོན་ནང་ལུ་སྟབས་མ་བདེཝ་རེ་ཐོན་པ་ཅིན་དེ་ལུ་ངོས་ལེན་འབད་ནི་གི་ས་གོ་ར་མེད་ཟེར་ཨིན་མས། རྒྱལ་ས་ལུ་ཡོད་པའི་གི་འཕྲལ་སེལ་རྐྱབ་དགོ་མི་མཁལ་རྡོ་གི་ནདཔ་ཆ་ཁྱབ་སྐྱེལ་འདྲེན་གྱི་སྟབས་མ་བདེཝ་ཚུ་ལས་བརྟེན་ཏེ་སྨན་བཅོས་ཚུ་དུས་ཚོད་ཁར་ཐོབ་ཚུགས་པ་ལུ་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་དེ་གི་ནང་ལས་ཡང་མི་ཉམ་ཆུང་འབད་མི་ཚུ་ཧེང་སྐལ་ར་ལཱ་ཁག་བཏང་དོ་ཡོདཔ་ཨིན་མས། དཀའ་ངལ་འདི་སེལ་ནི་གི་དོན་ལུ་ཐིམ་ཕུག་ཁྲོམ་སྡེ་གིས་མཁལ་རྡོ་གི་ནདཔ་ལ་ལུ་ཅིག་དང་ཁོང་གི་ནད་གཡོགཔ་ཚུ་ལུ་ཁྲོམ་སྡེ་སྐྱེལ་འདྲེན་གྱི་ཞབས་ཏོག་ཚུ་གླ་སྤྲོད་མ་དགོཔ་སྦེ་བྱིན་དོ་ཡོདཔ་ཨིན་མས། ཏེ་ད་རེས་ཐིམ་ཕུག་ལུ་འཕྲལ་སེལ་རྐྱབ་སའི་གི་ལྟེ་བ་གཉིས་ཡོད་མི་ནང་ལས་འཕྲལ་སེལ་གྱི་སྨན་བཅོས་ལེན་མི་མཁལ་རྡོ་གི་ནདཔ་180ལྷགཔ་ཅིག་ཡོདཔ་ཨིན་མས། ཐིམ་ཕུག་ལུ་འཕྲལ་སེལ་གྱི་སྨན་བཅོས་ལེན་མི་མཁལ་རྡོ་གི་ནདཔ་ཚུ་གི་གྲས་ལས་གཅིག་ཀརྨ་གཡང་འཛོམས་ཨིན་མས། ཏེ་ནདཔ་མང་ཤོས་ཅིག་བཟུམ་སྦེ་ར་ཀརྨ་ཡང་མོ་རའི་འཕྲོད་བསྟེན་ཉམས་འགྱོ་སྟེ་སྦུག་ན་ཚུ་འབད་མ་ཚུགསཔ་ལས་གཡོག་མེདཔ་ཨིན་མས། དེ་འབདཝ་ལས་མོ་ལུ་མ་དངུལ་གྱི་དཀའ་ངལ་ཡོདཔ་ཨིན་མས། ཏེ་ཨ་ལུ་གཅིག་གི་ཨའི་ཨིན་མི་ཀརྨ་འདི་ད་རེས་ཨོ་ལོ་ཁ་ལུ་སྡོད་དོ་ཡོདཔ་ད་མོ་གིས་འདས་པའི་ལོ་13གྱི་རིང་འཕྲལ་སེལ་གྱི་སྨན་བཅོས་འབད་དེ་སྡོད་ནུག། ཧེ་མ་འདི་ཀཱཌ་མེདཔ་ད་འབད་དེ་ཁྲེ་ཁྲེ་ཊེགསི་ཕེར་མེད། ཏེ་ཁྲེ་ཁྲེ་བཱས་ནང་འགྱོ་དགོ་པས། བཱས་ནང་འདི་ཏི་རུ་20ཙམ་ཅིག་བཏབ་དགོ་ཡོད། ཨ་ནི་འབད་དེ་བཱས་ཀྱི་ད་ཀཱཌ་བཟོ་ཞིནམ་ལས་འདི་ཏི་རུ་ཡང་མི་བཏུབ་པས། ཕན་པ་འདི་སྦོམ་ར་འགྱོ་ཡི། དེ་འབདཝ་ད་ཁྲེ་ཁྲེ་འདི་འགྱོ་མི་ཚུགས། ཊེགསི་ནང་ཙམ་ཅིག་འགྱོ་ཡི། ཊེགསི་ནང་ཁྲེ་ཁྲེ་ཡར་ད་འགྱོཝ་ད་160 མར་ད་འོངམ་ད་160ལེན་མས། ལ་ལུ་150ལེན་མས། ད་ཌའི་ལི་སིས་ཊའི་མིང་ནང་མ་འགྱོ་བ་ཅིན་ཁྲེ་ཁྲེ་བོ་ཁྲེ་ཁྲེ་བོང་སྒམ་ཁྲེ་ཁྲེ་ལྟོ་ཟ་དགོ་མ་མནོ་ཕོ་འདི་སྟིང་བཞག། ཏེ་ང་འདི་ཊའིམ་ནང་ར་འགྱོ་བས་ལགས། གླ་སྤྲོད་མ་དགོ་པའི་ཁྲོམ་སྡེ་སྐྱེལ་འདྲེན་གྱི་ཞབས་ཏོག་འདི་ཡང་མཁལ་རྡོ་གི་ནདཔ་བརྒྱད་དང་ནད་གཡོགཔ་གཉིས་ལུ་བྱིན་ཏེ་ཡོདཔ་ཨིན་མས། ཁོང་ཆ་ཁྱབ་ཡང་ཁོང་རའི་གནས་སྟངས་ཚུ་དབྱེ་ཞིབ་འབད་བའི་ཤུལ་གདམ་ཁ་རྐྱབ་ནུག། ཏེ་ཞབས་ཏོག་འདི་དུས་ཅི་སྤྱི་ཟླ་6པའི་ནང་ལས་འགོ་བཙུགས་ཡོདཔ་ཨིན་མས། ཞབས་ཏོག་འདི་ཐོབ་མི་ཅིག་མོང་སྒར་ལས་ཨིན་མི་ཀརྨ་ཆོས་སྒྲོན་ཨིན་མས། ཏེ་ཨ་ལུ་གཉིས་ཀྱི་ཨའི་ཨིན་མི་ཀརྨ་ཆོས་སྒྲོན་གྱིས་འཕྲལ་སེལ་གྱི་སྨན་བཅོས་འབད་དེ་ལོ་5ཡར་སོ་ནུག། མོ་གིས་སླབ་མི་ནང་མོ་ར་མཁལ་རྡོ་ཞལ་འདེབས་བྱིན་མི་ཅིག་འཚོལ་བའི་བསྒང་ཡོད་ཟེར་ཨིནམ་ད་ད་ལས་ཕར་མཁལ་རྡོ་ཞལ་འདེབས་ཅིག་མ་ཐོབ་ཚུན་ཚོད་འཕྲལ་སེལ་གྱི་སྨན་བཅོས་འབད་དེ་ར་སྡོད་དགོ་ནི་ཨིན་མས། སྟབས་མ་བདེཝ་འདི་ཐོན་མི་ལས་ཏེ་ག་ཏེ་ཊེགསི་ནང་འགྱོཝ་ད་ཊེགསི་ཕེར་ཧ་ལམ་སྤྲོད་དགོ་པས་པ། ཏེ་བ་བི་ས་ལས་ཡར་ད་སྨན་ཁང་ནང་ལྷོདཔ་ད་200སྤྲོད་དགོ་པས་པ། ཨ་ནི་སྟབས་མ་བདེཝ་འདི་ཐོན་ཡར་ཅི་ར། ཁྱིམ་ནང་སྡོད་ར་ཏེ་ད་ལཱ་འདི་འབད་མི་ཚུགས་པས་པ་ལགས། ཁྲེ་ཁྲེ་སྐབས་ནང་ཨ་ནི་སྡོདཔ་ད་ཏེ་འབད་མི་ཚུགས་པས་ལགས། ཨ་ནི་འབད་ནི་ཁྱིམ་ནང་སྡོད་ར། མཁལ་རྡོ་གི་ནདཔ་ཚུ་འཕྲལ་སེལ་གྱི་སྨན་བཅོས་འདི་བདུན་ཕྲག་རེ་ནང་ཚར་གཉིས་གཉིས་འབད་དགོ་དོ་ཡོདཔ་ད་སྨན་བཅོས་ཚར་རེ་འབདཝ་ད་དུས་ཡུན་ཆུ་ཚོད་4དེ་རེ་འགོར་དོ་ཡོདཔ་ཨིན་མས། Bhutan Kidney Foundation also does not have adequate number of vehicles to support all these people in Mula. So ནདཔ་ག་ར་ལུ་ཞབས་ཏོག་བྱིན་ནིའི་དོན་ལས་འབྲུག་མཁལ་རྡོ་ཚོགས་པ་ལུ་ཡང་སྣུམ་འཁོར་ལངམ་སྦེ་མིན་འདུག། ཏེ་ཁོང་གི་ཡིག་ཚང་ལས་ཞུ་བ་ལྷོད་པའི་ཤུལ་ང་བཅས་ཀྱིས་ཞབས་ཏོག་ཚུ་གླ་སྤྲོད་མ་དགོཔ་སྦེ་བྱིན་དོ། དེ་གིས་ཁོང་ཆ་ཁྱབ་ལུ་ཕན་སྦོམ་སྦེ་ཐོགས་ནི་ཨིནམ་མ་ཚད་གཞུང་ལུ་ཡང་ནདཔ་ཚུ་བསྐྱལ་ནིའི་དོན་ལས་སྐྱེལ་འདྲེན་གྱི་ཞབས་ཏོག་དོན་ལུ་འགྲོ་སོང་གཏང་དགོཔ་མིན་འདུག། བཱས་ཚུ་ལམ་བདའ་སྟེ་ར་འགྱོ་སྡོད་ནི་ཨིནམ་ལས་ཞབས་ཏོག་ཚུ་ལེན་མི་དེ་གིས་ལམ་བདའ་སྟེ་སྣུམ་འཁོར་ཚུ་ཡང་ཉུང་སུ་འོང་། And then, by availing this service, there will be less vehicle on the road. ཐིམ་ཕུག་ཁྲོམ་སྡེ་གིས་མ་དངུལ་གྱི་དཀའ་ངལ་སྦོམ་སྦེ་ཡོད་མི་མཁལ་རྡོ་གི་ནདཔ་གཞན་མི་ཚུ་ལུ་ཡང་ཞབས་ཏོག་འདི་བྱིན་ནི་ལཱ་ཁག་ཡོདཔ་ཨིན་མས། ད་རེས་རྟ་བ་དང་ང་བི་ཕུག་དེ་ལས་ལྕང་བྱི་བྱི་དང་ཟི་ལི་ཁ་ཨོ་ལོ་ཁ་དང་བ་བི་ས་ལུ་སྡོད་མི་མཁལ་རྡོ་གི་ནདཔ་ཚུ་གིས་གླ་སྤྲོད་མ་དགོ་པའི་ཞབས་ཏོག་འདི་ལེན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བདེ་སྐྱིད་ཀྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། ལགས་ལགས། ད་གནད་དོན་འདི་གི་སྐོར་ལས་ཁ་གསལ་སྦེ་ཏེ་འབྲུག་ཁྱད་རྡོ་གཞི་ཚོགས་ཀྱི་བཀོད་ཁྱབ་མདོ་ཆེན་བཀྲ་ཤིས་རྣམ་རྒྱལ་དང་གཅིག་ཁར་ལུ་ཡོངས་འབྲེལ་ཛུམ་ནང་སྦེ་འབྲེལ་བ་འཐབ་སྟེ་སྦེ་ཕུལ་གེ་ཟེར་ཞུ་ནི་ཨིན་ལགས། ལགས་ད་བཀོད་ཁྱབ་མདོ་ཆེན་གྱིས་ང་གིས་ནཱ་ལས་ཞུ་མི་འདི་གསན་ཚུགས་པ་ཅིན་ལགས། སྐུ་གཟུགས་བཟང་པོ་ལགས། གོ་ཡི་ལགས། སྐུ་གཟུགས་བཟང་པོ་ལགས། དང་པ་ར་དྲི་བ་འདི་ལགས། སྐྱེལ་འདྲེན་གྱི་ཞབས་ཏོག་དང་གླ་སྤྲོད་མ་དགོཔ་སྦེ་ཞུ་བ་འབད་དགོ་པའི་གི་ཏེ་ནདཔ་འདི་ཚུ་དང་དེ་བཟུམ་མའི་གི་ཞབས་ཏོག་ཞུ་བ་འབད་དགོ་པའི་གི་གནས་སྟངས་གུ་ར་ཏེ་ག་དེ་སྦེ་ཐུག་སྟེ་ཡོདཔ་ཨིན་ན་ཟེར་མི་ཅིག་ལགས་དང་པ་ར། ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ང་བཅས་འབྲུག་ཁྱད་རྡོ་གཞི་ཚོགས་ཏེ་ད་ཟད་འགྲོ་འབད་བ་ཅིན་ཟླ་རིམ་བཞིན་དུ་འབུམ་བཞི་དང་སྟོང་ཕྲག་50ལྷགཔ་ཅིག་འགྱོཝ་མས་པ་ལགས། ད་ཐེངས་ཕྱེད་ཀ་ལས་ཟད་འགྲོ་འགྱོ་ས་ས་གོ་ཡོད་པས་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་མ་དངུལ་གྱི་ཐད་ཁར་འབདཝ་ད་ལུ་དོ་རུང་བདག་མི་བཟོ་ནི་མེན་ལོ། ཚ་གྱང་ལང་ཁག་ཆེ་ཤོས་ཁག་ཆེ་བའི་གི་ས་གོ་ནང་གཏང་དགོ་པས། དེ་སྦེ་མཇལ་སྦེ་དེ་ལས་ང་བཅས་ཀྱི་གོ་སྐབས་ཅིག་ཡང་ཏེ་ཐིམ་ཕུག་ཁྲོམ་སྡེ་གི་ཁ་ཐུག་ལས་སི་ཊི་བཱས་ཀྱི་ཏེ་ཨ་ནི་བཟུམ་གྱི་ལས་འགུལ་སྦོམ་སྦེ་ར་དེ་སྦེ་གཞི་བཙུགས་གནང་གནང་ནུག། ཏེ་ཨ་ནི་འབདཝ་ད་ལུ་གོ་སྐབས་ཅིག་ཨིན་མས་མནོ་སྟེ་གིས་སྦེ་ཏེ་ཁྲོམ་སྡེ་ལུ་དུས་ཚོད་ལུ་ང་བཅས་ཀྱིས་གསོལཝ་བཏབ་ཅི་ལགས། བཏབ་ཅི་ར་ཏེ་དུས་ཚོད་ག་ཅི་ཡང་མ་འགོར་ལགས། བཏུབ་ཟེར་ཆ་རོགས་འབད་གེ་ཟེར་ཨ་ནི་བཟུམ་སྦེ་རྒྱབ་སྐྱོར་གནང་ཡི་ཟེར་ཞུ་ནི་ལགས། ལགས་ལགས། ད་ནདཔ་འདི་ཚུ་གིས་འབད་བ་ཅིན་ད་གནས་སྟངས་འདི་ད་དེ་བཟུམ་མའི་གི་ཟད་འགྲོ་གི་ད་རྒྱབ་སྐྱོར་ཞུ་དགོ་པའི་གི་གནས་སྟངས་གུ་ར་ཐུག་སྟེ་ཡོདཔ་ཨིན་ན་ཟེར་མི་ཅིག་ལགས། ད་རྒྱབ་སྐྱོར་ལེན་ནི་གི་གནས་སྟངས་ནང་ར་ཐུག་སོ་ཡི་ཟེར་ཞུ་ནི་ལགས། ལགས། ཟེར་བ་ཅིན་ཏེ་ཕྱི་ཁ་ལུ་ཏེ་འབྲུག་གཞུང་གི་གསོ་བའི་ལྷན་ཁག་གིས་ཏེ་ཁྱད་རྡོ་གི་གཤག་བཅོས་འབད་བར་རྒྱ་གར་རྒྱལ་ཁབ་ནང་བཏངམ་ད་ལུ་ཏེ་མར་ལུ་ནདཔ་11དེ་ཅིག་བཏངམ་ད་ར་ཏེ་ཁོང་ལུ་བདག་མ་འཛིན་མི་གི་ཟད་འགྲོ་ཉིན་ཟླ་བཞིན་དུ་གི་རྒྱབ་སྐྱོར་ཅིག་ཐོབ་པས་པ་ལགས་མ་དངུལ་གྱི། ལགས། ད་ཨ་ནི་བདག་མ་འཛིན་མི་ནང་དོ་མི་ནདཔ་ཆ་ཁྱབ་དཀའཝ་སྤྱད་འབདཝ་ད་ལུ་ཏེ་ང་བཅས་ཀྱི་སྒྲིག་གཞི་ཅིག་ཡོད་པས་ལགས། ཨ་ནི་དང་འཁྲིལ་ཏེ་སྦེ་བལྟཝ་ད་ལུ་ཏེ་ཁོང་ལུ་རྒྱབ་སྐྱོར་འབདཝ་ད་ཟད་འགྲོ་འདི་གཅིག་ཁར་སྦེ་འགྱོ་སྟེ་གིས་སྦེ་ད་ཨ་ནཱ་ལས་སྦེ་ང་བཅས་ཀྱི་ཁག་ཆེ་ཤོས་འདི་འདི་ནང་འདུག་ཟེར་མནོ་སྦེ་སྦེ་ཏེ་ད་ཨ་ནི་ནང་ཏེ་ནང་དོ་འདི་གིས་ར་ཏེ་གསོལཝ་བཏབ་ཅི་ཟེར་ཞུ་ནི། ལགས། ལགས། ད་ད་ལྟོ་ཚུན་ཚོད་ད་མ་དངུལ་གྱི་དཀའ་ངལ་ལུ་བརྟེན་ཏེ་གིས་སྦེ་ད་སྨན་བཅོས་འདི་ཚུ་དུས་ཚོད་ཁར་ལུ་ཐོབ་མ་ཚུགས་པར་ད་ཚེ་སྲོག་ལུ་རྐྱེན་བྱུང་བའི་གི་སྙན་ཞུ་དང་ལོ་རྒྱུས་ཚུ་ཡང་ག་དེ་སྦེ་ར་ཡོདཔ་ཨིན་ན་ཟེར་མི་ཅིག་ལགས། ཨ་ནི་གི་ཐད་ཁར་ཡོདཔ་ད་ལུ་འདི་ཧེ་མ་འབད་བ་ཅིན་ལོ་ལྔ་གི་ཧེ་མ་འབད་བ་ཅིན་དུས་ཚོད་ཁར་ཌའི་ཡ་ལི་སིས་ད་མ་པ་རུ་གསོ་བའི་གི་ཁ་ཐུག་ལས་འདི་གནང་སྟེ་ར་འདུག་པ་ལགས། ཏེ་ཐོ་བཀོད་དེ་ར་བཞག་པ་ལགས་ཁོང་གིས། ཏ་རིག་ཨ་ནེམ་ཅིག་ནང་ཤོག་ཆུ་ཚོད་ཨ་ནེམ་ཅིག་ནང་ཤོག་ཟེར། དེ་འབདཝ་ད་ལུ་མ་དངུལ་གྱིས་བདག་མ་འཛིན་པར་ཏེ་ཨ་ནི་ཧབ་ཏ་གཅིག་ནང་ཚར་གཉིས་ཡོད་པ་ཅིན་ཌའི་ཡ་ལི་སིས་ཁྲག་ཚད་འབད་ནི་གི་ཚར་གཅིག་རྐྱངམ་གཅིག་བཟོ་གནང་ཟེར་བའི་གི། ཏེ་ཨ་ནི་འབདཝ་ད་ར་དེ་ལས་ཁོང་ང་བཅས་ལུ་བརྒྱུད་འཕྲིན་གནངམ་ད་ལུ་ཨི་མར་ཇེན་སི་ནང་ལྷོད་དོ་མས་ལགས། ཁོ་འབོ། དེ་ལས་དབུགས་ལེན་ནི་གི་འདི་གནམ་མེད་ས་མེད་དཀའཝ་སྤྱད་དེ་གིས་ཨི་མར་ཇེན་སི་ནང་ལྷོདཔ་མས་ཟེར་ཞུ་ནི། ད་ལོ་ལྔ་དེ་ཅིག་གི་ཤུལ་མ་ང་བཅས་ཁྱད་རྡོ་གཞི་ཚོགས་ཀྱིས་ཏེ་མ་དངུལ་གྱི་རྒྱབ་སྐྱོར་འདི་ང་བཅས་ཀྱིས་བྱིན་ནི་འགོ་བཙུགས་ཡི་ཟེར་ཞུ་ནི་ལགས། ལགས། ཏེ་ནདཔ་ཆ་ཁྱབ་ལུ་སྣུམ་འཁོར་མེད་མི་ཆ་ཁྱབ་ནང་དོ་མི་ཆ་ཁྱབ་ལུ་ཏེ་ད་ལྟོ་འབད་བ་ཅིན་ཐིམ་ཕུག་ཁྲོམ་སྡེ་ཁ་ཐུག་ལས་ཏེ་སྣུམ་འཁོར་གྱི་ཞབས་ཏོག་གནང་མི་གི་ནདཔ་ཆ་ཁྱབ་སྦེ་ཁྱད་རྡོ་གཞི་ཚོགས་ཀྱིས་མ་དངུལ་གྱི་རྒྱབ་སྐྱོར་འབད་མི་ཙང་ཙ་ར་ཨིན་ཟེར་ཞུ་ནི་ལགས། ད་ཨ་ནི་སྦེ་སྦེ་ང་བཅས་ཀྱིས་དེ་འཕྲོ་ལས་ར་ད་རྒྱབ་སྐྱོར་འབད་བཞིན་དུ་དེ་ལས་གོ་སྐབས་ཅིག་ཨིན་པས་ན་མནོ་སྟེ་གིས་སྦེ་ཁྲོམ་སྡེ་ལུ་ང་བཅས་ཀྱིས་དེ་སྦེ་རི་ཀུ་ཨེསཊ་ཅིག་འབད་ཡི་ཟེར་ཞུ་ནི། ད་ཨ་ནི་འབདཝ་ད་ད་ལྟོ་འབད་བ་ཅིན་ཏེ་ད་སྟབས་མ་བདེཝ་འདི་དེ་སྦེ་མ་བྱུང་ཟེར་ཞུ་ནི་ལགས། ལགས། ལགས་ལགས། ད་ད་རེས་ཀྱི་སྐབས་ལུ་ད་ཞབས་ཏོག་འདི་ད་རྒྱལ་ས་ལུ་ཡོད་མི་གི་ནདཔ་ཚུ་ལུ་རྐྱངམ་ཅིག་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ད་ནཱ་ལས་ཕར་ད་རྫོང་ཁག་གཞན་ཁ་ལས་ཕར་གྱི་ནདཔ་ཚུ་གི་དོན་ལུ་ད་ཞབས་ཏོག་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་ཟེར་མི་ཅིག་ལགས། ད་སྐྱེལ་འདྲེན་གྱི་ཞབས་ཏོག་འདི་རྫོང་ཁག་ད་ཐིམ་ཕུག་རྐྱངམ་ཅིག་ཨིན་ཟེར་བ་ཅིན་ཏེ་ད་གཅིག་ལས་འབད་བ་ཅིན་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ཏེ་ད་བཱས་ཀྱིས་འབད་བ་ཅིན་ཨིན་ཟེར་ཞུ་ནི། ཏེ་ལགས། དེ་འབདཝ་ད་ལུ་ཏེ་གཞན་མི་ས་གོ་ད་དཔེ་འབད་བ་ཅིན་བསམ་རྩེ་ཕུན་ཚོགས་གླིང་དགེ་ལེགས་ཕུག་ད་ཨ་ནི་ཆ་ཁྱབ་ལུ་ང་བཅས་ཀྱིས་ནང་དོ་མི་ནདཔ་འདི་ང་བཅས་ཀྱིས་མ་དངུལ་གྱི་རྒྱབ་སྐྱོར་འབད་དེ་གིས་སྦེ་ནདཔ་བདུན་ལུ་ད་ལྟོ་ཡང་རྒྱབ་སྐྱོར་འབད་དེ་ཡོད་ཟེར་ཞུ་ནི་ལགས། ལགས། ཏེ་ད་རིམ་བཞིན་དུ་200དེ་ཅིག་གནས་ཏེ་ཡོད་ལགས། ད་ཨ་ནི་འབདཝ་ད་ང་བཅས་ཀྱིས་གོ་སྐབས་འདི་ལེན་ཏེ་གིས་སྦེ་ཁྲོམ་སྡེ་ཡོད་རུང་ཟེར་ཡོད་ཟེར་ན་ཏེ་སི་ཊི་བཱས་རེ་ཡོད་པ་ཅིན་འདི་ནང་ཡང་ང་བཅས་གསོལཝ་བཏབ་སྟེ་ཏེ་ལགས། གོ་སྐབས་ཅིག་ལེན་ནི་ཟེར་ཞུ་ནི། ལགས་ལགས། ད་མ་པ་ད་ཁྲག་ཚད་རྐྱབ་ས་གི་ལྟེ་བ་ཡོད་ས་གི་རྫོང་ཁག་འདི་ཚུ་གི་ནང་གི་ད་ནདཔ་འདི་ཚུ་གི་དོན་ལུ་འདི་སྟབས་བདེ་ཏོག་ཏོ་འོང་ནི་མས། ཨིན་རུང་ད་ས་ཐག་རིང་ས་འབད་མི་ནདཔ་ཚུ་གི་དོན་ལུ་ད་ཟད་འགྲོ་སྦོམ་མ་གནས་པར་ད་སྨན་བཅོས་ཀྱི་ཞབས་ཏོག་འདི་ཚུ་ཐོབ་ཚུགས་པའི་གི་ཐབས་ལམ་ཅིག་ག་དེ་སྦེ་ཡོད་ག་ཟེར་ལགས། ད་འདི་ཚ་གྱང་གནམ་མེད་ས་མེད་སྦོམ་སྦེ་ང་བཅས་ཁྱད་རྡོ་གཞི་ཚོགས་ལུ་ཡང་དེ་སྦེ་ར་ལངས་ཏེ་ཡོད་ལགས། ཐ་ན་ཏེ་རོགས་གསོ་བའི་གི་ཞབས་ཏོག་གནང་མི་ཌའི་ལི་སིས་ཀྱི་ཕར་སྨན་ཁང་ནང་ལས་ཡོད་རུང་ཡོད་ཐོན་ཐད་ཁར་ལས་ཁོང་ཚ་གྱང་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་མི་སྡེ་དང་འབྲེལ་བའི་གི་འབད་ནི་འདི་གིས་འབྲུག་ཁྱད་རྡོ་གཞི་ཚོགས་ཀྱིས་ང་བཅས་ཀྱི་ཏེ་ཁ་ཙ་ཁ་ཉིནམ་ཅིག་ཡང་འབྲུག་རྒྱང་བསྒྲགས་ལས་འཛིན་གྱིས་ཏེ་ཨ་ནི་ཀིཌ་ནི་པེ་ཤེནཊ་བཞག་ས་གི་རྒུན་ཁྱིམ་སྨོ་ལགས། ཁྱིམ་འདི་ཏེ་ང་བཅས་དབང་འདུས་ལུ་སྦེ་གཞི་བཙུགས་འབད་ཡི་ཟེར་ཞུ་ནི། ད་ཨ་ནི་ཐག་རིང་ས་ཡོད་མི་གི་ནདཔ་ཆ་ཁྱབ་འདི་ད་ང་བཅས་ཨ་ནི་ཁྱིམ་རེནཊ་ནང་ཁང་གླ་ནང་ལེན་ཏེ་གིས་སྦེ་ ཏེ་ཨ་ནི་སྟབས་མ་བདེཝ་ཡོད་མི་འདི་དེ་སྦེ་སེལ་ནི་ཟེར་ང་བཅས་ཀྱིས་དེ་སྦེ་ཏེ་ཁས་བླངས་དང་དེ་ལས་རིསཀ་ཊེཀ་འབད་དེ་ར་ཏེ་ང་བཅས་ཀྱིས་དེ་སྦེ་ལས་འགུལ་འགོ་བཙུགས་ཡི་ཟེར་ཞུ་ནི་ལགས། ལགས་ལགས། བཀོད་ཁྱབ་མདོ་ཆེན་ད་རིས་དུས་ཚོད་བཏོན་ཏེ་གིས་སྦེ་ང་བཅས་དང་གཅིག་ཁར་འབྲེལ་བ་འཐབ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་ནཱ་ལས་མར་གནས་ཚུལ་གཞན་མི་ཚུ་འཕྲོ་མཐུད་དེ་སྦེ་ཞུ་གེ། ཁྲལ་ཚུ་གིས་རྒྱལ་ཁབ་ཀྱི་ནང་འཁོད་འོང་འབབ་ལུ་ལྷན་ཐབས་སྦོམ་སྦེ་ར་འབད་དོ་ཡོད་རུང་མཁས་མཆོག་ཚུ་དང་འཁྲིལཝ་ད་ལུ་ཁྲལ་གྱི་བདག་སྐྱོང་འདི་སྒྲིང་སྒྲིང་སྦེ་བཟོ་མི་དེ་གིས་འོང་འབབ་འདི་ཧེང་སྐལ་ར་ཡར་རྒྱས་བཏང་ཚུགས་ཟེར་ཨིན་མས། ཏེ་དེ་གིས་སྦེ་འབྲུག་ལུ་ཁྲལ་ལས་བརྟེན་པའི་གི་འོང་འབབ་མང་སུ་སྦེ་བཟོ་ནི་གི་དོན་ལས་འོང་འབབ་དང་ཅ་དམ་ལས་ཁུངས་དང་འབྲུག་ལུ་ཡོད་པའི་གི་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་ཁ་ཙ་Tax Inspector Without Borders ཟེར་མི་ཁྲལ་ལྟ་རྟོག་གི་ལས་རིམ་ཅིག་སྒོ་འབྱེད་འབད་ནུག། དཔལ་འབྱོར་གོང་འཕེལ་མཉམ་འབྲེལ་ལས་སྡེ་དང་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་གྱིས་མཉམ་འབྲེལ་སྦེ་བཏོན་ཡོད་མི་ཐབས་ལམ་དེ་གིས་གོང་འཕེལ་འགྱོ་བའི་སྒང་གི་རྒྱལ་ཁབ་ཚུ་ལུ་ཁྲལ་གྱི་རྩིས་ཞིབ་ཡར་དྲག་གཏང་ནི་ནང་རྒྱབ་སྐྱོར་འབདཝ་ཨིན་མས། ལས་རིམ་འདི་ཁ་ཙ་ཡོངས་འབྲེལ་ནང་སྦེ་སྒོ་འབྱེད་གནང་ཡོདཔ་ད་དེ་ནང་འབྲུག་དང་པོ་ལེནཌ་གི་དངུལ་རྩིས་བློན་པོ་ཚུ་གིས་གྲལ་ཞུགས་གནང་ནུག། པོ་ལེནཌ་གི་གཞུང་འདི་འབྲུག་ལུ་ཁྲལ་ལྟ་རྟོག་གི་ལས་རིམ་ནང་མཉམ་འབྲེལ་འབད་མི་ཅིག་ཨིན་མས། ལས་རིམ་སྒོ་འབྱེད་གནང་ས་ལུ་པོ་ལེནཌ་གི་དངུལ་རྩིས་བློན་པོ་གིས་གསུངས་མི་ནང་ཁོང་གི་ཁ་ཐུག་ལས་འབྲུག་གཞུང་ལུ་ཁག་ཆེ་བའི་རྒྱབ་སྐྱོར་ཚུ་འཕྲོ་མཐུད་དེ་ར་འབད་འོང་ཟེར་ཨིན་མས། དེ་ཡང་གློག་མེ་ལས་འགུལ་དང་དངུལ་རྩིས་དེ་ལས་བཟོ་སྐྲུན་ལས་སྡེ་དང་ཕྱིའི་མ་རྩ་གཞི་བཙུགས་ཚུ་ནང་ཁྲལ་དང་འབྲེལ་བའི་རྩིས་ཚུ་བཏོན་ནི་ནང་རྒྱབ་སྐྱོར་ཚུ་འབད་ནི་ཨིན་མས། ཕར་པོ་ལེནཌ་རྒྱལ་ཁབ་ལས་ཏེ་མཁས་མཆོག་བཞི་དེམ་ཅིག་ང་བཅས་ལས་ཁུངས་ནང་ལུ་བཏང་སྦེ་ང་བཅས་ཀྱི་ཁྲལ་གྱི་འགོ་དཔོན་འདི་ཚུ་ལུ་ཏེ་ཁོང་ར་གིས་ཁྲལ་བསྡུ་ལེན་འབད་ནི་གི་ཏེ་ཁྲལ་དབྱེ་ཞིབ་འབད་ནི་གི་རིག་རྩལ་མཁས་མཆོག་འདི་ཚུ་ལུ་ཏེ་ཡར་དྲག་འབད་ནི་གི་འདི་ལུ་ཏེ་རྒྱབ་སྐྱོར་གནང་ནི་གི་ཨིན་པས་ཟེར་ཞུ་ནི། ནང་འཁོད་ནང་གི་ང་བཅས་ཁྲལ་གྱི་འགོ་དཔོན་འདི་ཚུ་གི་རིག་རྩལ་དང་མཁས་མཆོག་འདི་ཚུ་ཡར་དྲག་འབད་སྦེ་ཏེ་ང་བཅས་རྒྱལ་ཁབ་ཀྱི་འོང་འབབ་འདི་ཏེ་ཡར་སེང་འབད་ནི་ནང་ལུ་ཏེ་དམིགས་གཏད་བསྐྱེད་དེ་གིས་སྦེ་ཏེ་རྒྱབ་སྐྱོར་འདི་དེ་སྦེ་གནང་སྟེ་ཨིན་པས་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མི་ནང་པོ་ལེནཌ་གི་མཁས་མཆོག་ཚུ་གིས་ཁྲལ་གྱི་འགོ་དཔོན་ཚུ་ལུ་ལོ་ངོ་གཅིག་གི་རིང་སྦྱོང་བརྡར་ཚུ་བྱིན་འོང་ཟེར་བཤད་ཅི། ཏེ་ཁྲལ་ལྟ་རྟོག་གི་ལས་རིམ་འདི་སྤྱི་ལོ་2015ལུ་འགོ་བཙུགས་མི་ལས་ཚུར་དུས་ཅི་སྤྱི་ཟླ་2པ་ཚུན་ཚོད་ལས་རིམ་ནང་གྲལ་ཁར་གཏོགས་མི་གོང་འཕེལ་འགྱོ་བའི་སྒང་གི་རྒྱལ་ཁབ་ཚུ་ལུ་ཁྲལ་ཐེབས་བརྒྱུད་དེ་ཡུ་ཨེསི་ཌོ་ལར་ཐེར་འབུམ་གཉིས་ལྷགཔ་ཅིག་ལྷན་ཐབས་འབད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། འབྲུག་མཉམ་རུབ་ཚོགས་པ་གིས་ད་རིས་རྒྱལ་ས་ལུ་སྦེ་སྤྱི་ཚོགས་བཞི་པའི་གི་རྒྱལ་ཡོངས་ཚོགས་འདུའི་བཙག་འཐུ་གི་དོན་ལས་འདེམས་ངོ་ཅིག་གསལ་བསྒྲགས་འབད་ཡི། ཏེ་འདེམས་ངོ་འདི་ཡང་སྐྱེས་ལོ་43ལང་མི་བསོད་ནམས་རྒྱ་མཚོ་ཨིནམ་ད་ཁོ་གིས་བུམ་ཐང་ཆུ་སྨད་ཨུ་ར་འདེམས་ཁོངས་ནང་ལས་དོ་འགྲན་འབད་ནི་ཨིན་མས། ཏེ་འདེམས་ངོ་འདི་ལུ་རྒྱ་གར་ལུ་ཡོད་པའི་Oxford College of Business Management ལས་Computer Science ནང་ལུ་ཚོང་རིག་གི་མཐོ་རིམ་ཤེས་ཚད་ཡོདཔ་ཨིན་མས། ཏེ་ཚོགས་པ་ནང་མ་འཛུལ་བའི་ཧེ་མ་ཁོ་གིས་ཁག་འབག་གི་སློབ་དཔོན་ཅིག་སྦེ་ཕྱག་ཞུ་ཡོདཔ་མ་ཚད་བཟོ་སྐྲུན་ལས་སྡེ་ཅིག་ནང་ལུ་ལས་འགུལ་འཛིན་སྐྱོང་པ་སྦེ་ཡང་ཕྱག་ཞུ་ནུག། བསམ་གྲུབ་ལྗོངས་མཁར་ལུ་ཕུན་ཚོགས་ཐང་རྒེད་འོག་ཁ་སྨད་ཐང་སྤྱི་འོག་གི་མི་ཚུ་ལུ་ཐོག་འདི་ཚུ་འབུཔ་དང་ནད་གཞི་ཚུ་གིས་གནོད་དེ་སྦེ་ལཱ་ཁག་བཏང་དོ་ཡོདཔ་ཨིན་མས། ཏེ་སྤྱི་འོག་དེ་ནང་ལུ་སོ་ནམ་གྱི་ལཱ་འབད་མི་10ལྷགཔ་ཅིག་ལུ་རའིསི་བླཱསཊ་ཟེར་མི་ནད་གཞི་འདི་ཐོན་པའི་ཁར་འབུཔ་ཚུ་གིས་གནོདཔ་བཀལ་ཏེ་སྦེ་ཐོ་སྦོམ་སྦེ་ར་ཕོག་སྟེ་ཡོདཔ་ཨིན་མས། ཏེ་ས་གནས་དེ་ཁར་གྱི་མི་ཚུ་གི་དོན་ལས་ཆུམ་འདི་འོང་འབབ་ཀྱི་གཞི་གཙོ་བོ་ཅིག་ཨིན་མས། བིཤ་ནུ་མ་ཡ་གིས་འབད་བ་ཅིན་སྤྱི་ཟླ་8པའི་ནང་ལས་བྱ་འདི་ཚུ་འདྲུལ་གྱི་སྦེ་ཤི་ནི་འགོ་བཙུགས་ཅི་ཟེར་ཨིན་མས། མོ་གིས་སླབ་མི་ནང་མོ་གི་ཞིང་ཁར་ཡོད་པའི་བྱ་འདི་ཚུ་མང་ཤོས་ཅིག་ར་འབུཔ་ཚུ་གིས་མེདཔ་བཏང་ཚར་ཡི་ཟེར་ཨིན་མས། यसरी मरेको छ। ཨ་རྟག་འབད་བ་ཅིན་དུས་ཚོད་ཨ་ནེམ་ཅིག་ཁར་བྱ་ཚུ་ཧུ་རུ་རུ་སྦེ་སྡོད་དོ་ཡོད་རུང་དུས་ཅི་ཨ་ནེ་སྦེ་ཤིཝ་མས། ང་བཅས་ཀྱིས་འབུཔ་སྨན་དང་ཆུ་བཏོན་བཀོ་ནི་ཚུ་བརྩིས་ཏེ་ཐབས་ཤེས་ཡོད་ཚད་ཅིག་བཏོན་ཏེ་འབད་རུང་འགྱོ་མ་བཏུབ། हामीले जानेको जति र सकेको जति गरेको। མོ་གིས་སླབ་མི་ནང་བྱ་ཨེ་ཀར་1དེ་ཅིག་འབུཔ་གིས་མེདཔ་བཏང་ཚར་ཡི་ཟེར་ཨིན་མས། བིཤ་ནུ་མོ་རའི་ཧོངས་ལས་ལཱ་ཚུ་རྩ་འགེངས་ཏེ་འབད་བའི་ཤུལ་ད་རེས་ཆུམ་འདི་ཁྲོམ་ཁ་ལས་ཉོ་ཟ་དགོཔ་ཐོན་ནི་མས་ཟེར་སེམས་ཤི་སྟེ་འདུག། अब यो खाम्तीबाट चाहिँ अलिक ཁམས་ཏེ་ཆུམ་འདི་ཁེབ་ས་ཆེཝ་ལས་ང་གིས་ཁམས་ཏེ་གི་ལཱ་འབད་ཡི། ཨ་ལུ་ཚུ་སློབ་གྲྭ་ནང་གི་ཟད་འགྲོ་ལས་འགོ་བཙུགས་ཁྱིམ་ནང་གི་ཟད་འགྲོ་ཚུ་ག་ར་ཆུམ་བཙོང་སྟེ་ཐོབ་མི་ཏི་རུ་འདི་གིས་བཏངམ་ཨིན། ལཱ་གཞན་ག་ནི་ཡང་མེད། དུས་ཅི་བྱ་ག་ར་ཤི་སོངམ་ལས་ལཱ་ཁག་འོང་ནི་མས། धानबाटै हुन्छ, तर यो साल त सबै धान नै यस्तो भइहाल्यो। བིཤ་ནུ་བཟུམ་སྦེ་གཞན་མི་བཟའ་ཚང་10གིས་བྱ་ཨེ་ཀར་5ལྷགཔ་ཅིག་ནད་གཞི་ཐོན་ཏེ་མེདཔ་བཏང་དཔ་ཨིན་མས། अल्छी छैन, यस्तो छ अन्त। བྱ་ཚུ་ག་ར་ཤི་དོ་ཡོདཔ་ལས་ད་ལས་ཕར་ག་ཅི་བཟའ་དེ་ན་མ་ཤེས། यसपालि चाहिँ यस्तो रोगले फेरि। अब हामीहरूले अब अहिले འཕྲུལ་གླང་ཚུ་གླ་ཁར་ལེནམ་ད་ཉིནམ་རེ་ལུ་དངུལ་ཀྲམ་2750སྤྲོད་དགོ་པས། ཞིང་ཚུ་འཕྲུལ་གླང་གཅིག་གིས་ཉིནམ་གཅིག་ནང་རྨོ་མི་ཚར་དོ་ཡོདཔ་ལས་འཕྲུལ་གླང་གསུམ་དང་བཞི་དེ་རེ་འཚོལ་དགོ། ཏེ་རུང་ས་ཚབ་ཚུ་ག་ར་ལྕང་ལཱ་རྐྱབ་པའི་སྒང་ཟད་འགྲོ་བཏང་སྦེ་ད་རེས་བྱཱ་ཚུ་ག་ར་ཤི་དོ་ཡོདཔ་ལས་སེམས་ཤིཝ་མས། गरेर खेती लगायो, पछाडि त्यति पनि उठ्दैन। རྫོང་ཁག་སོ་ནམ་ལས་ཚན་གྱིས་འབད་བ་ཅིན་ཐོག་འདི་ཚུ་མེདཔ་བཏང་མི་ཅི་ཨར་མི་ཝརམ་ཟེར་མི་འབུཔ་འདི་འོང་ནི་མས་ཟེར་དོགས་པ་ཆགསཔ་ཨིན་མས། ད་རུང་འགོ་དཔོན་ཚུ་གིས་སླབ་མི་ནང་ཁམས་སྟོད་ཆུམ་གྱི་རིགས་འདི་ནད་གཞི་གིས་འཇམ་ཏོང་ཏོ་སྦེ་གནོད་དོ་ཡོདཔ་ལས་མི་སེར་ཚུ་ལུ་ཆུམ་གྱི་རིགས་གཞན་ཚུ་ལཱ་འབད་དགོ་པས་སླབ་དོ་ཟེར་ཨིན་མས། འགོ་དཔོན་ཚུ་གིས་བཤད་མི་ནང་རྫོང་ཁག་འདི་ནང་ལུ་རང་བཞིན་གྱི་སོ་ནམ་ལཱ་ཚུ་ལུ་བརྩོན་ཤུགས་བསྐྱེད་དོ་ཡོདཔ་ལས་མི་སེར་ཚུ་ལུ་རྫས་སྦྱོར་གྱི་ལུད་དང་འབུབ་སྨན་ཚུ་བཀྲམ་ནི་མེད་ཟེར་ཨིན་མས། ཨིན་རུང་མི་སེར་ཚུ་ལུ་མཐའ་འཁོར་དང་མཐུན་པའི་འབུབ་སྨན་ཚུ་བཟོ་ནིའི་སྦྱོང་བརྡར་བྱིན་དོ་ཡོདཔ་མ་ཚད་དེ་ཚུ་ལག་ལེན་འཐབ་དགོ་པས་སླབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། འབྲུག་ཐུགས་སྲས་ཀྱི་རྟགས་མ་ཐོབ་སྟེ་ཡོད་མི་དཔའ་བོ་ཆོས་དབྱིངས་རྡོ་རྗེ་གིས་བཟོ་མི་གློག་བརྙན་The Monk and the Gun ཟེར་མི་འདི་ཨོསི་ཀར་གྱི་གློག་བརྙན་དུས་སྟོན་ཐེངས་96པ་ནང་རྒྱལ་སྤྱིའི་གློག་བརྙན་དྲག་ཤོས་ཀྱི་དབྱེ་ཁག་ནང་འབྲུག་གི་ཁ་ཐུག་ལས་བཙུགས་ནི་སྦེ་གདམ་ཁ་རྐྱབ་སྟེ་ཡོདཔ་ཨིན་མས། ཏེ་གློག་བརྙན་འདི་ཡང་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་གྱི་རང་དབང་གི་གདམ་ཁ་ཚོགས་ཆུང་ཅིག་བཟོ་མི་འདི་གིས་སྦེ་གདམ་ཁ་རྐྱབ་སྟེ་ཡོདཔ་ཨིན་མས། ཏེ་ཨོསི་ཀར་གྱི་དོན་ལས་གློག་བརྙན་ཚུ་བཙུགས་དགོ་པའི་གསལ་བསྒྲགས་འབད་བའི་གི་ཤུལ་ལུ་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་ནང་ལུ་འབྲུག་པའི་གི་གློག་བརྙན་བཞི་ལྷོད་ནུག། ཏེ་དེ་ནང་ལས་གདམ་ཁ་ཚོགས་ཆུང་གི་མོས་མཐུན་གྱི་ཐོག་ལས་The Monk and the Gun ཟེར་མི་གློག་བརྙན་འདི་གདམ་ཁ་རྐྱབ་སྟེ་ཡོདཔ་ཨིན་མས། དབང་འཛིན་ནང་ལས་གནས་ཚུལ་གསར་བཏོན་ཅིག་དང་འཁྲིལཝ་ད་གློག་བརྙན་འདི་འབྲུག་ལས་གདམ་ཁ་རྐྱབ་སྟེ་སྦེ་བཏང་རུང་ཨོསི་ཀར་གྱི་ཚད་གཞི་དང་འཁྲིལ་ཏེ་གིས་སྦེ་ངོས་ལེན་འབད་དགོ་ཟེར་ཨིན་མས། ལྷོ་ཨེ་ཤི་ཡན་རྐང་རྩེད་ཚོགས་པའི་གི་སྐྱེས་ལོ་16མན་ཆད་ཀྱི་འགྲན་བསྡུར་ནང་ལུ་ད་རེས་རྒྱ་གར་གྱི་སྡེ་ཚན་གྱིས་གོལ་8བཙུགས་ཏེ་གིས་སྦེ་མཱལ་དིབས་ཀྱི་སྡེ་ཚན་ལས་རྒྱལ་ཁ་ཐོབ་སྟེ་མཐའ་དཔྱད་འགྲན་བསྡུར་ནང་ལུ་ལྷོད་ནུག། ཏེ་མཱལ་དིབས་ཀྱི་སྡེ་ཚན་གྱིས་གོལ་ཕུད་རྡོག་གཅིག་ཡང་བཙུགས་མ་ཚུགསཔ་ཨིན་མས། དེ་ལས་མཐའ་དཔྱད་འགྲན་བསྡུར་འོག་མའི་གི་རྩེད་འགྲན་གཉིས་པ་འདི་བང་ལ་དེཤ་དང་པ་ཀི་སི་ཐན་གྱི་བར་ན་རྩེད་འགྲན་འབད་བའི་སྒང་ར་ཡོདཔ་ཨིན། ཏེ་ད་ལྟོ་ཚུན་ཚོད་བང་ལ་དེཤ་གིས་གོལ་2དང་པ་ཀི་སི་ཐན་གྱིས་གོལ་1བཙུགས་ཏེ་སྦེ་ཡོདཔ་ཨིན་མས། ཏེ་ཁོང་གཉིས་ལས་རྒྱལ་ཁ་ཐོབ་མི་སྡེ་ཚན་འདི་གིས་ཏེ་གཟའ་ཟླཝ་གི་ཚེ་མཐའ་དཔྱད་འགྲན་བསྡུར་ནང་རྒྱ་གར་གྱི་སྡེ་ཚན་དང་གཅིག་ཁར་ལུ་རྩེད་འགྲན་འབད་དགོ་ནི་ཨིན་མས། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། རྩོད་དཔོན་ཡོངས་ཁྱབ་ལུང་བསྟན་འགྲུབ་འགྱུར་འདི་ཡིག་ཚང་ནང་ལས་དགོངས་ཞུ་བཏང་ཡོདཔ་ཨིན་མས། འབྲུག་ལུ་ཁྲལ་ལས་བརྟེན་པའི་གི་འོང་འབབ་མང་སུ་སྦེ་བཟོ་ནི་གི་དོན་ལས་ཁ་ཙ་ཁྲལ་ལྟ་རྟོག་གི་ལས་རིམ་ཅིག་སྒོ་འབྱེད་འབད་ནུག། གློག་བརྙན་The Monk and the Gun ཟེར་མི་འདི་ཨོསི་ཀར་གྱི་གློག་བརྙན་དུས་སྟོན་ཐེངས་96པའི་ནང་འབྲུག་གི་ཁ་ཐུག་ལས་བཙུགས་ནི་སྦེ་གདམ་ཁ་རྐྱབ་སྟེ་ཡོདཔ་ཨིན་མས། ལགས་སོ། ད་གནས་ཚུལ་ཚུ་ཞུ་ཚར་ཏེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་གིས་སྦེ་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་ཤར་དང་ལྷོ་དེ་ལས་དབུས་ཕྱོགས་ཀྱི་ས་གནས་ཚུ་ནང་ལུ་གློག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞེས་ཚེ་ཡང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ལྷོ་ཁ་ཐུག་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གྱི་སྐོར་ལས་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་ལས་རིམ་འདི་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། ཊི་བེཊ་ཊུར་གྱི་དུས་ཅི་ལོའི་དོན་ལུ་གནས་སྐོར་མཇུག་ར་སྤྱི་ཟླ་10པའི་སྤྱི་ཚེས་23ལས་སྤྱི་ཟླ་11པའི་སྤྱི་ཚེས་6ཚུན་འཁྱིད་ནི་ཟེར་མས། འབྱོན་འདོད་ཡོད་མི་ཚུ་ལུ་མི་ངོམ་རེའི་འཐུས་དངུལ་ཀྲམ་170,000རེ་ཨིནམ་ད་ཐིམ་ཕུག་ལས་འགྲོ་འགྲུལ་གྱི་ཞབས་ཏོག་ཡོད་ཟེར་མས། ཁ་གསལ་གྱི་དོན་ལུ་17113661དང་17469794དེ་ལས་གློག་འཕྲིན་ཁ་བྱང་bmhkarma@gmail.com དེ་བཟུམ་སྦེ་ཕེསི་བུཀ་པེཇ་ Bhutan Mountain Holiday ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2023དང་24ལོའི་དོན་ལུ་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་གི་གནས་འབྲེལ་གཟའ་ཁར་བཙུགས་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་3གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་མཁོ་སྒྲུབ་སྡེ་ཚན་ནང་ལུ་བཙུགས་གནང་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000གྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། ཧ་ཟས་གཟུགས་སྐྱོང་པ་ཡོངས་ལུ། ད་རེས་ཧ་ཟས་ཀྱི་འབྲས་བུ་བསྡུ་རནམ་དང་གཅིག་ཁར་ཧ་ཟས་བསྡུ་ནིའི་དུས་ཚོད་འདི་སྤྱི་ཟླ་བརྒྱད་པ་ལས་དགུ་པ་ཚུན་ཨིན། ཧ་ཟས་ཀྱི་འབྲས་བུ་ཚུ་རྒྱ་ཆེཝ་སྦེ་ཡོད་རུང་མེད་རུང་འདི་ཚུ་ང་བཅས་ཀྱིས་ཉོ་ནི་ཨིན། དེ་འབདཝ་ལས་ཧ་ཟས་འཚོ་མི་མི་སེར་སོ་ནམ་པ་ཚུ་གིས་རང་སོའི་ཧ་ཟས་རྡོག་མ་འདི་བསྡུ་ཞིནམ་ད་ལེགས་ཤོམ་སྦེ་སྐམ་ཞིནམ་ལས་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ཧ་ཟས་ལས་བྱེདཔ་ཚུ་གིས་ཁྱོད་རའི་ས་གོ་ནང་ལུ་ཉོ་བར་འོང་ནི་ཨིན། ད་ག་དེ་ཅིག་སྦེ་ཁྱོད་རའི་ཞིང་ཁར་ཧ་ཟས་བཙུགས་ཏེ་ཤིང་འདི་རྡོག་མ་བཏགས་ནི་མེད་པ་ཅིན་བུང་སྒམ་འདི་ཤིང་ཚུ་བཏོག་བཏང་སྟེ་ད་ལྟོ་ཚུན་དཀའཝ་སྤྱད་མི་འདི་འཕྲོ་བརླག་མ་བཏང་པར་འདི་ཚུ་ཐབས་ཤེས་དང་གནས་སྐབས་ཚུ་ང་བཅས་ཀྱིས་བྲིས་ཏེ་ཡོདཔ་ཨིན། ཧ་ཟས་ལས་སྡེ་གིས་ཧ་ཟས་གཟུགས་སྐྱོང་འཐབ་མི་ག་ར་ལུ་ཞབས་ཏོག་འདྲ་མཉམ་སྦེ་ཕུལ་ནི་གི་དོན་ལུ་ཝི་ཅེཊ་དང་ཊེ་ལི་གརམ་གྱི་ཨང་77643757 དེ་ལས་སྤྱི་ཁྲོལ་དགོངས་ཡངས་ཨང་ཚུ་གཞི་བཙུགས་འབད་དེ་ཡོདཔ་ཨིན། ག་ར་གིས་ཧ་ཟས་ཀྱི་རྡོག་མ་བསྡུ་ནི་གི་དུས་ཚོད་རནམ་ཨིནམ་མཁྱེན་ཏེ་རྡོག་མ་བསྡུ་ལེན་འདི་མཐར་འཁྱོལ་ཅན་སྦེ་འགྱོ་ཐབས་ལུ་མཉམ་འབྲེལ་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་དགུ་པའི་སྤྱི་ཚེས་14ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། དེ་འབདཝ་ལས་ཕྱི་གསལ་འབྲུག་མི་ཚུ་གིས་དྲོ་པ་ཆུ་ཚོད་9ལུ་འབྲུག་རྒྱང་བསྒྲགས་ཀྱི་ས་གོ་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི་དང་ཕྱི་གསལ་འབྲུག་མིའི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ན་གཞོན་ལྕོགས་གྲུབ་ལས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2024 སྤྱི་ཟླ་དང་པ་ལས་12པ་ཚུན་གྱི་དོན་ལུ་བང་ལ་དེཤ་རྒྱལ་ཁབ་ཀྱི་ཌ་ཀ་གཙུག་ལག་སློབ་སྡེ་ནང་ལུ་ཁྲིམས་འབྲེལ་གཙུག་ལག་མཐོ་རིམ་ཤེས་ཡོན་སྦྱང་ནི་གི་དོན་ལུ་སློབ་གཉེར་གྲོགས་རམ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དགུ་པའི་སྤྱི་ཚེས་29གི་ནང་འཁོད་གློག་འཕྲིན་ཁ་བྱང་ bhutanoye@gmail.com ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.southasiafoundation.org གི་ནང་ལུ་གཟིགས་གནང་ཟེར་ཨིན་མས། མགར་ས་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་རྫོང་ཁག་གི་སྨོན་ལམ་ཆེན་མོ་ཐེངས་ལྔ་པ་འདི་རང་ཟླ་བདུན་པའི་གནམ་གང་ལས་རང་ཟླ་བརྒྱད་པའི་ཚེས་3 སྤྱི་ཟླ་དགུ་པའི་སྤྱི་ཚེས་14ལས་18ཚུན་འཕགས་ཚོགས་དགེ་འདུན་འདུས་པ་རབ་སྡེའི་བླ་སློབ་དབུ་བཞུགས་ཐོག་གནང་ནི་ཟེར་ཨིན་མས། དེ་འབདཝ་ལས་སྨོན་ལམ་ཆེན་མོའི་སྐབས་ལུ་གསོལ་ཚོགས་དང་གསོལ་ཇ་དེ་ལས་ཞལ་འདེབས་ལ་སོགས་པ་ཚུ་ཕུལ་ནིའི་དང་འདོད་ཡོད་མི་ཚུ་གིས་གོང་འཁོད་ཚེས་གྲངས་ཁར་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་1628804 དང་17767781གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་ཁང་དང་རྒྱང་འཕྲིན་གྱི་འཕྲུལ་རིག་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་དགུ་པའི་སྤྱི་ཚེས་13ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། དེ་འབདཝ་ལས་ཕྱི་གསལ་འབྲུག་མི་ཚུ་གིས་དྲོ་པ་ཆུ་ཚོད་9ལུ་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བའི་ས་གོ་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི་དང་ཕྱི་གསལ་འབྲུག་མི་གི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གྲོང་སྡེ་ལྟ་བཤལ་གྱིས་ད་རེས་ཁམས་ཅིག་ཁར་བོད་ལྷ་ས་ལུ་གནས་སྐོར་སྡེ་ཚན་ཅིག་འཁྱིད་དེ་མཐར་འཁྱོལ་ཅན་གྱི་གྲུབ་འབྲས་བྱུང་སྟེ་ལོག་འབྲུག་ལུ་ལྷོད་ཡོདཔ་བཞིན་དུ་ད་རུང་ཏེ་དངུལ་ཀྲམ་185,000སྦེ་སྤྱི་ཟླ་10པའི་ནང་ལུ་ཉིན་གྲངས་20གི་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་འགོ་འདྲེན་པ་མགོན་པོ་དང་གཅིག་ཁར་1761135དང་7761135གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་གྱི་སྐབས་ལུ་བཟའ་འཐུང་དང་སྡོད་སའི་ཞབས་ཏོག་ཚུ་ཡང་ག་ནི་བ་ལེགས་ཤོམ་སྦེ་ར་ཕུལ་དོ་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རི་མོ་བཟོ་བཀོད་པའི་དོན་ལུ་ལག་ལེན་དངོས་བསྟར་ཆོས་རྒྱུགས་འདི་སྤྱི་ཟླ་དགུ་པའི་སྤྱི་ཚེས་12གཟའ་ལྷགཔ་ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། དེ་འབདཝ་ལས་ཕྱི་གསལ་འབྲུག་མི་ཚུ་གིས་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལུ་འབྲུག་རྒྱང་བསྒྲགས་ལས་འཛིན་གྱི་ཡིག་ཚང་ལྟེ་བའི་ས་གོ་ནང་ལུ་ལྷོདཔ་སྦེ་འོང་དགོ་ཟེར་ཞུ་ནི་ཨིན། ཕྱི་གསལ་འབྲུག་མི་གི་ཐོ་ཚུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སེམས་བཟང་ལྟ་བཤལ་ལས་སྡེ་གིས་སྤྱི་ཟླ་10པའི་ནང་ཉིན་གྲངས་21གི་རིང་བོད་ལྷ་ས་ལུ་ཏེ་དངུལ་ཀྲམ་190,000རེ་སྦེ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་17733722ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་ཨེ་པི་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་ད་ལྟོ་ཚུན་ལྷ་ས་དང་རྒྱ་ནག་རི་བོ་རྩེ་ལྔ་ལུ་གནས་སྐོར་ཚར་ལེ་ཤ་ར་འགོ་འདྲེན་འཐབ་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ད་རུང་གནས་སྐོར་ཐེངས་19པ་འཁྱིད་ནི་གི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་འགོ་འདྲེན་པ་པདྨ་བསྟན་འཛིན་དང་གཅིག་ཁར་ཝི་ཅེཊ་1760967དང་ཡང་ཅིན་ཡིག་ཚང་ནང་ལུ་1784560ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2023དང་2024ལོའི་དོན་ལུ་གསོལ་ཐབ་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་19གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་ཡང་ཅིན་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། ཨ་ནི་གིས་ཨ་ནི་གིས་བཏུབ། ཨ་ནི་བཟུམ་ཅིག་ནི་འདི་བཏུབ་པ། ཙིམ་ཙེ་བི་དུ་མེ། མང་ངོ་བཏུབ། ཡ་ཁྱོད་ཀྱིས་ག་ཅི་འབད། ཨ་མ་མེད་པར་ཤི་སེམས་མ་དགའ་ཨོ། ཨ་མ་ཐོན་པ་དེ་ལུ་སྒུག་ཤིག། ད་ཨ་མ་སྐྱིན་ཅིག་གི་པ་དེ་ལུ། ཨ་མ་སྐྱིན་ཅིག་གི་ཏོ། ཨ་ནེ་ཚུ། ཨ་ནེ་ཚུ། ངེ་གི་ཆོས་སྐྱིད་འདི་ཆུང་ཀུ་སྒང་ལས་ར་ང་ར་གིས་མོ་ལུ་བདག་འཛིན་ག་དེ་དྲག་དྲག་ལེགས་ཤོམ་འཐབ་སྦེ་ཏེ་མོ་ལུ་དུས་ཚོད་མངམ་བྱིན། རྩེདམོ་རྩེ་བའི་སྐབས་ལུ་ཡང་འབད་རུང་ཏེ་ང་གིས་མོ་ལུ་ལེགས་ཤོམ་སྦེ་བསྟན། ཏེ་སྐབས་སྐབས་ཆོས་སྐྱིད་མོ་ར་ཙིགཔ་ཟ་ངུ་སྦེ་སྡོད་པའི་སྐབས་ལུ་ཡང་ཏེ་ང་གིས་མོ་ལུ་ཏེ་མོ་ལུ་ག་ཅི་འབད་ག་མོ་གི་དཀའ་ངལ་ག་ཅི་ཨིན་ན་མོ་ལུ་དྲིས་ཏེ་གིས་སྦེ་ཏེ་མོ་དཀའ་ངལ་འདི་ཚུ་ག་ར་སེལ་སྦེ་ཏེ་ང་གིས་མོ་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་འབད། ད་ལྟོ་བཟུམ་ཅིག་འབད་རུང་ཏེ་ཆོས་སྐྱིད་མོ་ར་བུམོ་ལེགས་ཤོམ་ཅིག་ལུ་འགྱུར་ཏེ་གིས་སྦེ་ཏེ་མོ་ལུ་ཕོག་མི་གི་འགན་ཁུར་འདི་ཚུ་མོ་ར་གིས་ཏེ་འབག་སྟེ་འབད་ཟེར། མོ་དེམ་ཅིག་ལེགས་ཤོམ་སྦེ་འགྱོ་དགོ་མི་འདི་ཡང་ཏེ་ང་གིས་མོ་ལུ་སྐྱོང་བཞེངས་ལེགས་ཤོམ་སྦེ་འབདཝ་ལས་བརྟེན་ཏེ་གིས་སྦེ་ཨིན། དེ་འབདཝ་ལས་ཏེ་རང་གི་ཨ་ལུ་འདི་མ་འོངས་པ་ནང་ག་བཟུམ་ཅིག་ལུ་བཟོ་ནི་ཨིན་ན་འདི་ཏེ་ང་བཅས་ར་གི་ལག་པར་འདུག་ཟེར་མི་ཅིག་འདི་ང་གིས་ཧ་གོ་ཡི་ཟེར་ཞུ་ནི་ཨིན། Save the Children. སྐུ་གཟུགས་བཟང་པོ། ད་རྒྱང་བསྒྲགས་ཁྲི་ཁང་ནང་ལས་སོ་ནམ་རིག་འཕེལ་གྱི་ལས་རིམ་ཕུལཝ་ད་གཅིག་ཁར་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་གེ། ད་ང་བཅས་སོ་ནམ་རིག་འཕེལ་གྱི་ལས་རིམ་ནང་ལུ་ཏེ་མ་གཞི་ང་བཅས་ར་ཏེ་འབད་ཚུགས་པ་ཅིན་བདུན་ཕྲག་ཨ་རྟག་ར་ཏེ་དོན་ཚན་སོ་སོ་རེ་འབག་འོང་སྟེ་གིས་སྦེ་ཏེ་འདི་ནང་ལུ་གྲོས་བསྡུར་འབད་ནི་དང་ཏེ་ང་བཅས་མི་སེར་ཚུ་ལུ་གོ་བ་བརྡ་སྤྲོད་འབད་ནི་གི་དོན་ལུ་སྦེ་ཏེ་ང་བཅས་ཀྱི་ལས་རིམ་འདི་ཚུ་ཏེ་མ་རུང་མ་འདྲཝ་སྦེ་ར་ཕུལ་དོ་ཟེར་ཞུ་ནི། ཏེ་ད་རེས་བཟུམ་ཅིག་འབད་བ་ཅིན་ད་ད་རེས་ང་བཅས་ར་ལྷོ་མཚམས་རྫོང་ཁག་ཚུ་ནང་ལས་ཕར་ཏེ་དུས་ཚོད་ཅིག་ཁར་ང་བཅས་ཀྱིས་ལས་རིམ་ཚར་ཅིག་ཕུལ་ཡི་ལགས། ད་འདི་ང་བཅས་ར་ཕག་ནད་ད་ཕགཔ་ལས་བརྟེན་པའི་གི་ནད་ཏེ་ཨེཕ་རི་ཀན་སུའིན་ཕི་བར་ཟེར་མི་འདི་ཏེ་དར་ཁྱབ་འགྱོ་སྟེ་ཡོད་པའི་སྐོར་ལས་མི་སེར་ཚུ་ལུ་གོ་བ་བརྡ་སྤྲོད་འདི་ཚུ་མ་བཏུབ་བཏུབ་སྦེ་སྤེལ་ཏེ་གིས་སྦེ་ད་རུང་ཏེ་ད་དུས་ཚོད་ཅིག་ཁར་ཚར་ཅིག་ཞི་སོང་ལགས། ཨིན་རུང་ཡང་ད་རུང་ང་བཅས་ར་མི་སེར་ཚུ་གི་ཁ་ཐུག་ལས་ད་འདི་གོ་བ་གཞུང་གི་ཁ་ཐུག་ལས་ཟེར་རུང་མ་ཧེ་བཟོ་ཅིག་བཏང་ལས་རིམ་འདི་ཚུ་མ་འདྲཝ་མ་འདྲཝ་བཏང་སྟེ་འབད་རུང་ཡང་ད་འདི་གོ་བརྡ་སྤེལ་ཏེ་འབད་རུང་ཏེ་མི་སེར་ཚུ་གིས་ཉན་མ་བཏུབ་པར་ད་རུང་ང་བཅས་ར་ལྷོ་ཕྱོགས་རྫོང་ཁག་ཚུ་ནང་ལས་ཕར་ད་འདི་ནད་གཞི་འདི་ཚུ་དར་ཁྱབ་འགྱོ་ཡི་གི་ཏེ་གནས་ཚུལ་དང་ལོ་རྒྱུས་ཡོདཔ་ལས་བརྟེན་ཏེ་གིས་སྦེ་ད་རེས་ཡང་ཏེ་འདི་བཟུམ་སྦེ་ར་ད་ང་བཅས་ར་ཨེཕ་རི་ཀན་སུའིན་ཕི་བར་ཟེར་མི་འདི་ག་བཟུམ་ཅིག་ཨིན་ན་དེ་ལས་བརྟེན་ཏེ་གིས་སྦེ་ང་བཅས་ར་དང་ཏེ་ཕགཔ་གི་ནད་ཨིན་པའི་གི་ཁར་ལུ་སྒོ་ནོར་ལུ་ག་དེ་སྦེ་གནོད་པ་ཡོད་ག་དེ་ལས་བརྟེན་ཏེ་གིས་སྦེ་ཏེ་འདི་དང་འབྲེལ་བའི་གི་གཞན་མི་ཏེ་ང་བཅས་ར་གི་ གི་གནས་ངན་འདི་ཚུ་ག་ཅི་ར་ཡོད་ག་མི་སེར་ལུ་གནོད་པ་ག་ཅི་ར་ཡོད་ག་འདི་གུ་གཞི་བཞག་ཞིནམ་ལས་སྦེ་ཏེ་ད་རིས་གོ་བརྡ་གི་ལས་རིམ་བཟུམ་ཅིག་སྦེ་ནཱ་ལས་མར་ཕུལ་གེ་ཟེར་ཞུ་ནི། ད་ལས་རིམ་འདི་གི་དོན་ལུ་ཏེ་ང་བཅས་རྒྱང་བསྒྲགས་ཀྱི་ཞུ་འབདཝ་བཞིན་དུ་སྦེ་ང་དང་གཅིག་ཁར་ལུ་སྐུ་རིམ་གཉིས་ཡོད་ལགས། ད་ངེའི་སྐུ་རིམ་འདི་ཚུ་རེ་རེ་བཞིན་དུ་སྦེ་ངོ་སྤྲོད་ཞུ་གེ། ངེ་གི་གཡོན་ཁ་ཐུག་ལུ་བཞུགས་ཏེ་ཡོད་མི་འདི་དྲུང་འཚོ་རིག་འཛིན་དཔལ་མོ་ཨིན་ཟེར་ཞུ་ནི། ཏེ་མོ་ར་བཟུམ་ཅིག་འབད་བ་ཅིན་ཏེ་སྒོ་ནོར་གསོ་བའི་སྡེ་ཚན་ནང་ལུ་གཙོ་འཛིན་སྦེ་ཕྱག་ཞུ་མི། ཏེ་འདི་བཟུམ་སྦེ་ར་ཏེ་འདི་གི་གཡོན་ཁ་ཐུག་ལུ་བཞུགས་ཏེ་ཡོད་མི་འདི་ཏེ་དྲུང་འཚོ་སངས་རྒྱས་རིན་ཆེན་ཨིན། ཏེ་ཁོ་བཟུམ་ཅིག་འབད་བ་ཅིན་ཏེ་ད་རེས་ང་བཅས་ལས་རིམ་འདི་མདོ་ཆེན་ངོ་ཚབ་སྦེ་ཏེ་རྒྱལ་ཡོངས་སྒོ་ནོར་གསོ་བའི་ལྟེ་བ་གསར་པའི་ཐང་ལུ་ཏེ་ད་རེས་ཕྱག་ཞུ་བའི་སྒང་འདུག་ཞུ་ནི། ད་དང་པ་ར་ང་བཅས་མདོ་ཆེན་ངོ་ཚབ་ལས་སྦེ་འགོ་བཙུགས་གེ་ལགས། ད་མ་གཞི་ད་ཅི་ང་ངོ་སྤྲོད་ནང་ལུ་ཞུ་དོ་བཟུམ་སྦེ་ཨིན། ཏེ་ལས་རིམ་འདི་ཏེ་དང་ཞག་ཚར་གཅིག་ང་བཅས་ཕུལ་ཨིན་རུང་ང་བཅས་ར་མི་སེར་ཚུ་གི་ཁ་ཐུག་ལས་ཨ་ཙི་ཙི་སེམས་མང་ཤོར་དོ་ཡོད་མི་ཨ་ནི་འབདཝ་ད་ལུ་ཏེ་འདི་ནི་ད་ང་བཅས་ར་ཨེ་ཕི་རི་ཀན་སུ་ཝའིན་ཕི་བར་ཟེར་མི་འདི་ག་བཟུམ་ཅིག་ཨིན་ན་འདི་ལེགས་ཤོམ་སྦེ་ཧ་མ་གོཝ་བཟུམ་ཅིག་དང་དེ་གི་གནོད་པ་ཡང་མེདཔ་བཟུམ་གྱི་མི་ཚུ་གི་སེམས་ཁ་ལུ་འདི་ཚ་གྱང་མེདཔ་བཟུམ་ཅིག་མས། དང་པ་ར་ཨ་ནི་ངོ་སྤྲོད་ཆུང་ཀུ་ཅིག་ལགས། ཨེ་ཕི་རི་ཀན་སུ་ཝའིན་ཕི་བར་ཟེར་མི་འདི་ག་ཅི་བཟུམ་ཅིག་ཨིན་ན་དེ་ལས་གནོད་པ་ཅིག་ག་དེ་སྦེ་ར་འབྱུང་ག་དེ་གི་ཉེན་ཁ་ཅིག་ག་ཅི་ཡོད་ག་ཨ་ནི་ངོ་སྤྲོད་ཧེ་མ་ར་ཨ་ནི་མདོར་བསྡུས་ཅིག་གསུང་གནང་ཟེར་ཞུ་ནི་སྦེ་ཨིན་ལགས། ལགས་སོ་ལགས། ལེགས་སོ། དང་པ་ར་རྒྱང་བསྒྲགས་གཟིགས་ཞུ་མི་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་སྐུ་གཟུགས་བཟང་པོ་དང་བཅས་སྦེ་ཕྱི་རུ་བདེ་ལེགས་ཟེར་ཞུ་གེ་ལགས། ཏེ་ད་ནཱ་གིས་གསུངས་དོ་བཟུམ་སྦེ་ད་རུང་ང་བཅས་ར་སྒོ་ནོར་ལས་ཁུངས་ལུ་ཏེ་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་ད་ནད་གཞི་ASF གི་དོན་ལུ་ཏེ་གོ་བ་བརྡ་སྤྲོད་འབད་ནི་གི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ནད་གཞི་ASF ཟེར་མི་འདི་ཨེ་ཕི་རི་ཀན་སུ་ཝའིན་ཕི་བར་ཏེ་འདི་ང་བཅས་ར་ནད་འབུབ་བཱའི་རཱསི་ལས་བརྟེན་ཏེ་འབོ་བའི་གི་ནད་གཞི་ཅིག་ཨིན་ཟེར་ཞུ་ནི་ལགས། ཏེ་འདི་ཏེ་སེམས་ཅན་ག་དང་ག་ལུ་ཐོབ་སྨོ་ཟེར་བ་ཅིན་ང་བཅས་ར་ཕགཔ་རྐྱངམ་ཅིག་ལུ་ལགས། ཏེ་ང་བཅས་ར་གསོ་སྐྱོང་འབད་དེ་ཡོད་མི་ཕགཔ་འདི་དང་འདྲཝ་སྦེ་ང་བཅས་ར་རི་དྭགས་ཀྱི་ཕགཔ་ཏེ་ཨ་ནི་གཉིས་ལུ་ཐོབ་ཟེར་ཞུ་ནི་ལགས། ཏེ་ད་ནད་གཞི་འདི་ད་ལྟོ་ཁག་ཆེ་བའི་གི་ཁག་ཆེཝ་སྦེ་བརྩི་དགོ་པའི་གནད་དོན་འདི་གཙོ་བོ་ར་ཏེ་ནད་གཞི་འདི་ཐོབ་ཚར་ཞིནམ་ལས་ཏེ་ང་བཅས་ར་ཕགཔ་ཚུ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་ར་ཤི་ནི་གི་ཉེན་ཁ་སྦོམ་སྦེ་ཡོད། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་གཙོ་རིམ་སྒྲིག་སྟེ་བལྟཝ་ད་ལུ་ནད་གཞི་ནང་ལས་ཏེ་ང་བཅས་ར་འཚོ་བ་སྒོ་ནོར་དང་ཕགཔ་གསོ་སྐྱོང་འཐབ་སྟེ་སྡོད་མི་ཚུ་ལུ་ཏེ་གནོད་སྐྱོན་སྦོམ་ཡོད་ནི་དེ་གིས་ཏེ་ཁག་ཆེཝ་སྦེ་བརྩིཝ་ཨིན་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ལགས་བཀའ་དྲིན་ཆེ། དེ་བཟུམ་སྦེ་དྲུང་འཚོ་རིག་འཛིན་ལུ་ཅིག་ཨ་ནི་ཞུ་ད་གེ་ལགས། ད་ང་བཅས་ད་ཅི་ང་ངོ་སྤྲོད་ནང་ལས་ཞུ་ཡི། ཏེ་ད་ང་བཅས་ཅིག་ཁར་ང་བཅས་ཀྱིས་ཚར་གཅིག་འབད་ཡི་ལགས། ད་ན་ཧིང་ཧ་ལམ་ད་དབྱིན་ཟླ་11 12ཀྱི་ནང་འཁོད་ནང་ལུ་ཡང་ཚར་གཅིག་ད་འདི་ནད་གཞི་འདི་དར་ཁྱབ་འགྱོ་བའི་གི་ལོ་རྒྱུས་འདི་ཚུ་ཐོན་ཏེ་གིས་སྦེ་འདི་ནང་ལུ་དེ་སྐབས་ཚར་གཅིག་ད་རུང་ཞི་སོཔ་བཟུམ་གྱི་ཚོར་སྣང་ཞུ་ཡི། ད་རུང་ལོག་ཐོན་པའི་གི་ལོ་རྒྱུས་མ་ནི་འབདཝ་ད་འདི་ག་དེ་སྦེ་དར་ཁྱབ་ཡར་སོ་ཡི་ག་ནམ་ལས་ཐོན་ཡི་ག་ཨ་ནི་ཅིག་ལགས། ལགས། དང་པ་ར་རྒྱང་བསྒྲགས་གཟིགས་མི་ག་ར་ལུ་ཕྱི་རུ་བདེ་ལེགས་ཟེར་ཞུ་ནི་ལགས། ད་ནཱ་ལས་སྦེ་ཚོང་ལུ་གི་དྲི་བ་གི་ལན་རྐྱབ་པ་ཅིན་ལགས། ད་ང་བཅས་ཀྱི་ད་ལྟོ་གི་འདི་ཐེངས་ལྔ་པ་ཨིན་ལགས། ལགས། ད་ཐེངས་ལྔ་པ་ནི་ད་འགོ་དང་པ་འདི་ང་བཅས་2021ལུ་ལགས། དབྱིན་ཟླ་ལྔ་པ་ལུ། ལགས། ད་ང་བཅས་འགྱོ་ད་མེད་མི་གི་ཕགཔ་འདི་ཚུ་ད་ང་བཅས་འབད་བ་ཅིན་སི་ཀེ་ཝེན་ཇིང་པིགསི་སླབ་མས་ལགས། མ་ཕུན་ཚོགས་གླིང་ཁྲོམ་སྡེ་ནང་ལུ་ཕྱགས་སྙིགས་ནང་ལུ་བཏོན་ཏེ་བཟའ་སྡོད་མི་ལགས། ལགས། ཨ་ནི་འདི་ཚུ་ནང་ཐོན་ཡི་ལགས་འགོ་དང་པ་འདི། ཨ་ནི་འདི་ང་བཅས་ལོག་ཌའུན་གྱི་ཊའིམ་ནང་སྦེ་ད་ནཱ་གནམ་མེད་ས་མེད་དར་ཁྱབ་མ་འགྱོ་ཟེར་ཞུ་ནི་ཨིན་ལགས། ལགས། ཏེ་འདི་གི་ཤུལ་མ་འདི་ད་ན་ཧིང་མས་ལགས། 2022ནང་ལུ་དབྱིན་ཟླ་བཞི་པ་ནང་ལུ་མར་བསམ་འཕེལ་གླིང་རྒེད་འོག་ནང་ཐོན་ཡི་ལགས་ཆུ་ཁ་ལུ། ལགས། ཨ་ནཱ་ཡང་ད་གནམ་མེད་ས་མེད་མར་ལུ་ད་ཕགཔ་འབད་བ་ཅིན་ཧ་ལམ་1800དེ་ཅིག་ལུ་ཨ་ནེམ་ཅིག་ལུ་ང་བཅས་ཀྱིས་ད་ཚད་འདི་འབད་དགོཔ་ཐོན་ཡི་ཟེར་ཞུ་ནི་ཨིན་ལགས། ལགས། ཏེ་མང་ཡང་གནམ་མེད་ས་མེད་ཡར་སོ་ཡི་ལགས་ཟེར་སོ། ལགས། ཏེ་དེའི་རྒྱབ་ཁ་ལས་ད་ད་ལྟོ་འབད་བ་ཅིན་ད་དབྱིན་ཟླ་11པ་ལུ་ལགས། ན་ཧིང་2022ནང་དབྱིན་ཟླ་11པ་ལུ་མར་བསམ་གྲུབ་ལྗོངས་མཁར་ལགས། བདེ་བ་ཐང་ཕུན་ཚོགས་ཐང་རྒེད་འོག་ལུ་ཐོན། དེའི་རྒྱབ་ཁ་ལས་ད་མར་དགེ་ལེགས་ཕུག་ལུ་ཐོན། ད་ལྟོ་འབད་བ་ཅིན་མར་རྟ་སྡིངས་རྒེད་འོག་ལགས། ལགས། བསམ་རྩེ་ལུ་འོང་ལགས། ལགས། ཨ་ནི་སྦེ་ད་ཨ་ནི་སྦེ་བལྟཝ་ད་ལུ་ང་བཅས་ར་ད་དུས་ཚོད་ཀྱི་ཨ་ནི་སྦེ་བལྟ་བ་ཅིན་ང་བཅས་མར་གཟིགས་སྒོ་ས་མཚམས་ཀྱི་གཟིགས་སྒོ་ད་སྒོ་ཕྱེཝ་དང་འབྲེལ་ཏེ་ད་ང་བཅས་ར་མི་གིས་ཡར་དང་མར་འགྲོ་འགྲུལ་འབད་ནི་མང་། ད་ཨ་ནི་འབདཝ་ད་ཨ་ནི་གིས་ཅིག་ད་ང་བཅས་གནམ་མེད་ས་མེད་དོགས་པ་སྦོམ་སྦེ་ར་ད་ལ་ལུ་ནང་འདི་ད་ཐད་རི་བ་རི་མར་ལས་ང་བཅས་ར་ད་ནགས་སྲུང་བཟུམ་མས་པ་ལགས། ལགས། ད་ང་བཅས་ཀྱི་ཕག་ཤ་འདི་ཚུ་ཕགཔ་འདི་ཚུ་མར་ལས་ནང་འདྲེན་འབད་མ་ཆོགཔ་སྦེ་ང་བཅས་དབྱིན་ཟླ་བདུན་པ་ལགས་ན་ཧིང་2022ནང་ལུ་ཨ་ནི་སྦེ་བཀག་དམ་འབད་དེ་ཡོད་ལགས། དེ་འབད་རུང་ང་བཅས་མི་སེར་འདི་ཚུ་གིས་ད་ཧ་མ་གོ་ཨིན་ན་ད་ང་བཅས་ཞུ་ཡང་མི་ཤེས་ལགས། ད་ཨ་ཙི་ཙི་རྒྱབ་སྐྱོར་ཅིག་ང་བཅས་གནམ་མེད་ས་མེད་ལེགས་ཤོམ་ཐོབ་མ་ཚུགས་ལགས། ད་ཨ་ནི་སྦེ་ད་གནམ་མེད་ས་མེད་ད་ང་ས་མཚམས་ཀྱི་ད་བལྟ་བ་ཅིན་ང་བཅས་ར་མར་ང་བཅས་ར་རྒྱ་གར་གྱི་མངའ་སྡེ་ཨ་སམ་ལོ་ཝེསཊ་བེང་གཱལ་གྱི་ཨ་ནཱ་ས་མཚམས་ནང་ལུ་ང་བཅས་ཆགས་ཏེ་མར་ང་བཅས་ར་རྫོང་ཁག་ནང་ལུ་ཐོན་ཏེ་ཡོད་ལགས། ད་ཨ་ནི་སྦེ་གནམ་མེད་ས་མེད་ད་ང་བཅས་ལུ་ཨ་ནི་འབད་བ་ཅིན་ཚ་གྱང་ལང་མི་གི་ཨ་ནི་ཅིག་ཨིན་ལགས། ལགས། ད་ཨ་ནི་ལགས། ནད་གཞི་འདི་ལུ་ཡང་ཅིན་སྨན་ཁབ་སྦེ་མིན་འདུག། ཡང་ཅིན་ང་བཅས་སྨན་བཅོས་འབད་མི་ཚུགས་པས་ལགས། ལགས། ད་ཐོབ་ཅི་ཤིཝ་ཅིག་མས་ལགས། ཨ་ནི་འབདཝ་ད་ལུ་ད་ང་བཅས་ར་གི་ང་བཅས་ཕགཔ་གསོ་སྐྱོང་འབད་མི་མི་སེར་འདི་ལུ་གྱོང་གུད་མ་ཚད་ང་བཅས་ར་གཞུང་ལུ་ཡང་གྱོང་གུད་ཕོག་ནི་ཕོག་པའི་གི་ནད་གཞི་ཅིག་ཨིན་ལགས། ལགས་ལགས་ལགས། ལགས། ལགས་ལགས་བཀའ་དྲིན་ཆེ། ལགས་ནཱ་མདོ་ཆེན་ངོ་ཚབ་ལུ་ཨ་ནི་ཅིག་ཞུ་ད་གེ་ལགས། ད་ད་ལྟོ་ནཱ་ང་བཅས་ར་ཌོག་ཊར་རིག་འཛིན་གྱིས་གསུངས་གནང་མི་ད་འདི་ང་བཅས་གཞུང་ལུ་གནམ་མེད་ས་མེད་གྱོང་གུད་ཕོག། ད་མི་སེར་ལུ་ཕོག་པའི་ཕར་སྦེ་ར་བཞག་གཞུང་ལུ་སྐུ་གྱོང་སྦོམ་སྦེ་ར་ཡོད་པའི་གི་མས། དེ་འབདཝ་ད་ཨ་ནི་ཚུ་ ད་དར་ཁྱབ་ཅིག་ག་དེ་སྦེ་ཏེ་ནད་གཞི་ག་དེ་སྦེ་བྱུང་། ད་ལྟོ་ད་ང་བཅས་ར་ད་ནཱ་ཌོག་ཊར་རིག་འཛིན་གྱིས་གསུང་དོ་བཟུམ་འབད་བ་ཅིན་ཨ་ཙི་ཙི་ད་འདི་ཚུ་ནག་ཚོང་ལས་བརྟེན་ཏེ་གིས་སྦེ་དར་ཁྱབ་འགྱོཝ་མེན་ན་ཟེར། ད་འབདཝ་ད་ད་ང་བཅས་ར་ཕགཔ་ཤ་གི་རིགས་འདི་ཚུ་ང་བཅས་ར་རྒྱལ་ཁབ་ནང་ལུ་མ་བཏུབ་བཏུབ་མ་ལང་ལངམ་སྦེ་ཡོད་པའི་གི་ལོ་རྒྱུས་འདི་ཚུ་ང་བཅས་སོ་ནམ་ལྷན་ཁག་ནང་ལས་འབད་རུང་ཏེ་ད་སོ་ནམ་དང་སྒོ་ནོར་གྱི་ཁ་ཐུག་ལས་ད་འདི་ཚུ་ད་སྦོམ་སྦེ་ར་བཏང་མི་གི་ལོ་རྒྱུས་འདི་ཚུ་ང་བཅས་ར་ནང་འཁོད་ལས་ཐོན་ཚུགས་པའི་གི་ཨ་ནི་ཨིན་རུང་ཡང་འདི་ཚུ་ད་ད་རེས་ནག་ཚོང་འདི་གི་འཐབ་དགོ་མི་འདི་ཚུ་ག་ཅི་བཟུམ་ཅིག་ལས་ད་འདི་ག་དེ་སྦེ་དར་ཁྱབ་འགྱོ་ཡི་ན་ཨ་ནི་ཅིག་ལགས། ལགས་སོ་ལགས། ད་ནད་གཞི་འདི་ད་ནད་འབུབ་བཱའི་རཱསི་ལས་བརྟེན་ཏེ་བྱུང་སྟེ་གིས་ད་ནད་གཞི་ཡོད་མི་ཕགཔ་ཅིག་ལས་ཏེ་ནད་གཞི་མེད་མི་ཕགཔ་ཅིག་ལུ་འབོ་དགོ་པ་ཅིན་ད་བཱའི་རཱསི་འདི་ཕར་འབོ་དགོ་པས་པ་ལགས། ད་ཨ་ནི་འབདཝ་ད་གཙོ་བོ་ར་ད་འབྲེལ་བ་དགོ་པས་པ་ལགས། ད་ན་མི་ཕགཔ་ཅིག་དང་མ་ན་མི་ཕགཔ་ཅིག། ཏེ་ཅིག་ད་ག་དེ་སྦེ་གཅིག་གིས་གཅིག་ལུ་དར་ཁྱབ་འགྱོཝ་སྨོ་ཟེར་བ་ཅིན་ད་ཕགཔ་ན་མི་ཅིག་ལས་མ་ན་མི་ཅིག་འབྲེལ་བ་འཐབ་ད་ལུ་གཅིག། ལགས། ད་གཉིས་པམ་གྱི་ཐད་ཁར་ལྷོདཔ་ད་ལུ་ད་ང་བཅས་ར་ཏེ་ད་ད་ལྟོ་ནཱ་གཙོ་འཛིན་གྱིས་གསུང་དོ་བཟུམ་སྦེ་ཏེ་ཁྲིམས་ལས་འགལ་བའི་གི་ནང་མཁོ་སྒྲུབ་འབད་ནི་གི་ལགས། ནང་འདྲེན་འབད་ནི་གི་ད་གཙོ་བོ་ད་ཕགཔ་ཤ་འབད་བ་ཅིན་ད་མར་ཨ་སམ་དང་རྒྱ་གར་གྱི་གཞན་མི་མངའ་སྡེ་ཚུ་ནང་ལས་ཏེ་གནམ་མེད་ས་མེད་ཁྱབ་སྤེལ་འགྱོ་སྟེ་ཡོད་པའི་གི་ནད་གཞི་ཅིག་ཨིན་མས། ཏེ་ཨ་ནི་འབདཝ་ད་ཏེ་མར་ལས་ཕགཔ་ཤ་དང་ཨ་ནི་ཚུ་བཏོན་འབདཝ་ད་ལུ་ཏེ་ཤ་ལས་བརྟེན་ཏེ་གིས་སྦེ་ཏེ་ནད་གཞི་ཡོད་མི་གི་ཕགཔ་ཚུ་བསད་ཨ་ནི་སྦེ་ཤ་བཟོ་སྦེ་ཏེ་ང་བཅས་ར་ནཱ་ནང་འདྲེན་འཐབ་ད་ལུ་ཤ་ལས་བརྟེན་ཏེ་གིས་སྦེ་ནད་འབུབ་འདི་ང་བཅས་ར་ནཱ་ཕགཔ་ཚུ་ལུ་སྦེ་འོང་། ཏེ་ཨ་ནི་སྦེ་ད་འབོཝ་ཨིན་ཟེར་ཞུ་ནི་ལགས། ཏེ་དེ་གིས་མ་ཚད་པར་ད་ང་བཅས་ར་གཅིག་གིས་གཅིག་ད་ཕགཔ་གསོ་ཁང་ཨིན་མས། ད་ཕཱརམ་བཟུམ་ཅིག་ནང་ལུ་ཏེ་ནད་གཞི་ཅིག་ཐོན་ཏེ་ཡོད་པ་ཅིན་ཏེ་དེ་ལས་བརྟེན་ཏེ་གིས་སྦེ་ད་སྣུམ་འཁོར་དང་མི་ཚུ་ནཱ་ལས་འགྲོ་འགྲུལ་འབད་འགྱོ། ཏེ་སྣུམ་འཁོར་དང་མི་དང་སྦྲགས་ཏེ་སྦེ་ཏེ་ནད་འབུབ་འདི་ཡང་ཏེ་གཅིག་ཁར་སྦེ་འགྱོ། ཏེ་རོགས་ཕཱརམ་ནང་ལུ་ཏེ་ནད་གཞི་མེད་མི་ཕཱརམ་ཚུ་ནང་ལྷོདཔ་ད་ལུ་ཏེ་ནད་འབུབ་འདི་དེ་སྦེ་ཁྱབ་སྤེལ་འགྱོ་སྲིད་ཡོད་ཟེར་ཞུ་ནི་ལགས། ལགས། ཏེ་དེ་གིས་མ་དོ་བར་ཏེ་གཅིག་ང་བཅས་ར་ཁག་ཆེཝ་ཅིག་འདི་ང་བཅས་ར་རྫོང་ཁ་ནང་འབད་བ་ཅིན་ཀེན་སར་ཟེར་སླབ་མས་ལགས། ཏེ་ཨིང་ལིཤ་ནང་འབད་བ་ཅིན་ཊིཀསི་ཟེར། ཏེ་ཨ་ནི་གིས་ཏེ་རོགས་ཨ་ནི་ཁྲག་འཐུང་སྟེ་སྡོད་མི་གི་སེམས་ཅན་ཆུང་ཀུ་ཅིག་ཨིན་མས་ལགས། ཏེ་ཨ་ནི་ནད་འབུབ་ཡོད་མི་གི་ཕགཔ་འདི་ནང་ལས་ཁྲག་འདི་འཐུང་སྟེ་མར་འབུད། ཏེ་གཞན་མི་ཨ་ནི་ནད་འབུབ་མེད་མི་ཕགཔ་འདི་ནང་ལུ་ཏེ་ཁྲག་འཐུངམ་ད་ལུ་ཏེ་ནད་འབུབ་འདི་ཨ་ནི་སྦེ་བརྗེ་སོར་འབད་དེ་ཏེ་འདི་ནང་ལུ་ཡང་ཐོབ་སྲིད་ཡོད་ཟེར་ཞུ་ནི་ལགས། ལགས། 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 ད་མ་པ་འདི་ནད་འབུབ་འདི་ཚུ་ལས་བརྟེན་ཏེ་གིས་སྦེ་ད་ང་གིས་དང་ཞག་ལས་འདི་གིས་ང་བཅས་མི་གི་ཚེ་སྲོག་དང་འདི་ཚུ་ལུ་ཉེན་ཁ་མེད་པའི་གི་ལོ་རྒྱུས་འདི་ཚུ་ལེ་ཤ་ར་གོ་ཡི། ཨིན་དེ་འབད་ཟེར་རུང་ད་འདི་ང་བཅས་ནཱ་ལས་མར་ལས་རིམ་འདི་ཚུ་དེ་སྦེ་བཏང་འབདཝ་ད་མི་གི་ཚེ་སྲོག་ལུ་འདི་གནོད་པ་མིན་ནུག། ད་འདི་ཤ་འདི་ཚུ་བཟའ་ད་རུང་ཁྱད་མེདཔ་འདྲས་ཟེར་བའི་གི་ཨ་ནི་བཟུམ་ལས་བརྟེན་ཏེ་གིས་སྦེ་མི་ཚུ་གིས་འདི་ཚོང་འབྲེལ་འཐབ་མི་འདི་འདི་ལས་བརྟེན་ཏེ་མེན་ན། གཙོ་འཛིན་ལུ་ས་ཞུ་ད་གེ་ལགས། ཨ་ནི་འདི་ད། ལགས་སོ་ལགས། ད་ཅི་ཨ་ནི་ཡོད་བཟུམ་ཅིག་འདུག་ལགས། ད་ཨིན་རུང་ར་ང་བཅས་ཀྱིས་ཧ་གོ་དགོཔ་འདུག་ལགས། ད་ང་བཅས་ནད་ལས་ཤི་མི་གི་ཕགཔ་གི་ཤ་ཨིན་མས་པ་ལགས། ད་ཨ་ནི་འབདཝ་ད་ང་བཅས་ད་རུང་ར་ང་བཅས་ཀྱིས་ད་ཕགཔ་གི་ཚིལ་ལུ་ནང་ལུ་ལགས། ད་ཁྲག་བསགས་ཏེ། ལགས། ད་ཨ་ནི་སྦེ་ཨ་ནི་འབདཝ་ལས་ད་ང་བཅས་ར་ནད་ཕོག་ཕོག་གི་ཤ་ཟེར། ད་མི་ལུ་ASF African Swine Fever འདི་ང་བཅས་མི་ལུ་མ་ཕོག་སྟེ་འབད་རུང་ར་ཏེ་ནད་ཐོབ་པའི་གི་ཤ་བཟའཝ་ད་ལུ་ང་བཅས་མི་ལུ་ཨ་ཙི་ལགས། གནོད་པ་འདི་འོང་ར་འོང་ཟེར་ཞུ་ནི་ཨིན་ལགས། ལགས། ལགས། ཅིག་ནཱ་ལུ་འཕྲོ་མཐུད་དེ་ར་ཞུ་ད་གེ་ལགས། ད་ཨ་ནི་ང་བཅས་ར་འདི་བཟུམ་གྱི་ད་ང་བཅས་ར་ནད་ཡོད་མི་གི་ཤ་འདི་ཚུ་འབད་རུང་འདྲ་འདི་ལས་བརྟེན་ཏེ་གིས་སྦེ་ད་ནད་གཞི་འདི་ཚུ་ད་ཁྱབ་སྤེལ་འགྱོཝ་ད་ལུ་ད་ཅི་ནཱ་གི་ཉེན་ཁ་དང་འདི་ཚུ་ཡང་ཡོད་ཟེར་གསུངས་དེས་པ་ལགས། ད་འདི་ཉེན་ཁ་ཡོད་པའི་གི་ཁར་ལུ་ད་ང་བཅས་ར་ཕགཔ་གསོ་མི་ཚུ་ལུ་སྐུ་འབྱུང་གཞུང་ལུ་སྐུ་འབྱུང་འདི་གིས་མ་དོ་ང་བཅས་མི་སྡེ་ནང་ལས་ཕར་ད་འདི་ཚུ་གི་གནོད་པ་ཅིག་ག་དེ་སྦེ་ཡོད་ག། ད་འདི་ལུ་ང་བཅས་ར་མི་སྡེ་གི་ཁ་ཐུག་ལས་ཀོ་མིའུ་ནི་ཊི་ཁ་ཐུག་ལས་འདི་ལུ་ཏེ་ཆ་རོགས་དང་རྒྱབ་སྐྱོར་འབད་དགོཔ་ཅིག་ག་དེ་སྦེ་ཡོད་ག་ཟེར་ལགས། ལགས་སོ་ལགས། ད་ང་བཅས་ར་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ང་བཅས་ཕགཔ་གསོ་སྐྱོང་འབད་མི་སོ་ནམ་པ་འདི་ཚུ་ལུ་ལགས། ད་ཁོང་ལུ་ད་ཅི་ཌོག་ཊར་སངས་རྒྱས་ཀྱིས་ཞུ་དོ་བཟུམ་སྦེ་ར་ཨིན། ད་ཕགཔ་ནད་ཐོབ་ཞིནམ་ལས་ཏེ་ཨིན་ཅི་མིན་ཅི་ག་ར་ཤི་ཡི་ལགས་ཕགཔ་འདི། ད་གནམ་མེད་ས་མེད་ནད་སྡུག་དྲགས་ཅིག་ཨིན་ལགས། ལགས། ད་ཨ་ནི་སྨན་བཅོས་མེད་སྨན་ཁབ་མེད་སྨོ་ལགས། ད་ཤི་ནི་ཐག་བཅད་ར་ཨིན་ལགས། ད་ཨ་ནི་འབདཝ་ད་ད་གནམ་མེད་ས་མེད་ཁོང་ལུ་ད་མ་པ་ལས་ར་རབས་ཆད་དོ་བཟུམ་ཅིག་ར་མས་ལགས་ཕགཔ་ཤ་ཕགཔ་ལགས། ད་ཨ་ནི་འབདཝ་ད་ཁོང་ར་འདི་ད་ཕགཔ་ཟེར་བའི་སྒང་ལས་ང་བཅས་མང་ཤོས་ར་ཤ་གི་དོན་ལུ་བཤམས་ཅི་སྨོ་ལགས། ད་ཁོང་ར་གི་སེམས་ཁ་ལུ་འབད་བ་ཅིན་ད་ཁོང་ར་གི་འོང་འབབ་ཅིག་བཟོ་གེ་ཟེར། ད་ཨ་ནི་སྦེ་ཕགཔ་གསོཝ་མ་གཏོགས་ཏེ་ད་ཉམས་དགའ་སོ་མེན་པ་ལགས། ལགས། ད་ཨ་ནི་འབདཝ་ད་ད་ཅི་ཨ་ནི་ཅིག་ལགས། ད་ཅི་ང་བཅས་ར་ད་གཞུང་ལུ་སྐུ་འབྱུང་ཕོག་མི་འདི་ཨ་ནི་ལགས། ད་ང་བཅས་ཕར་འབདཝ་ད་ཁོང་ལུ་ཀམ་པེན་སེ་ཤཱན་ཟེར། ད་ཨ་ནི་རྒུད་འཐུས་ཕུལ་དགོ་པ་ལགས། ལགས། ད་རྒུད་འཐུས་ཕུལཝ་ད་ཨ་ནི་གིས་ཅིག་ལགས། ལགས། ལགས། ད་ཨ་ནི་ང་བཅས་ར་མི་སྡེ་གི་ཁ་ཐུག་ལས་ཨ་ནི་བཟུམ་ནང་ལུ་ཕར་རྒྱབ་སྐྱོར་དང་ཆ་རོགས་འབད་དགོཔ་ག་ཅི་ཡོད་ལགས། ད་འདི་ཚུ་ད་རེས་ང་བཅས་ད་ཅི་ང་གིས་ཚར་ཞུ་ཡི་ལགས། ད་ཧེ་མ་འབད་བ་ཅིན་ང་བཅས་ཕྱི་ཁ་ལས་ཤ་འདི་ཚུ་ནང་འདྲེན་འབདཝ་ད་ལུ་འདི་བཱཕ་ར་གི་བཟའ་བཅའ་ཁྲིམས་མཐུན་དབང་འཛིན་གྱི་ཁ་ཐུག་ལས་ད་འདི་ཚུ་ཞིབ་དཔྱད་འབད་འདི་གུ་ལུ་ཐིའུ་རྐྱབ་སྟེ་གིས་སྦེ་དེ་སྦེ་བཏངམ་མས་པ་ལགས། ཨ་ནི་འབདཝ་ད་རེས་ང་བཅས་གཞུང་གི་ཁ་ཐུག་ལས་ད་ང་བཅས་ར་ཤ་འདི་ཚུ་ནང་འཁོད་ལས་ལངམ་ལས་སྦེ་ཐོནམ་ལས་བརྟེན་ཏེ་གིས་སྦེ་ད་འདི་ཚུ་ཏེ་ནང་འདྲེན་འདི་ཚུ་བཀག་ཆ་འབདཝ་ལས་བརྟེན་འདི་ལས་བརྟེན་ཏེ་གིས་སྦེ་བྱུངམ་མེན་ན་ལགས། ག་དེ་སྦེ་ལགས། འདི་ཚུ་ཅིག་ད་འདི་ད་རེས་ང་བཅས་ར་ནག་ཚོང་དང་འདི་ཚུ་དང་འབྲེལ་བའི་གི་སྟབས་མ་བདེཝ་ཐོན་མི་འདི་ག་ཅི་ལས་བརྟེན་སྨོ། མདོ་ཆེན་ངོ་ཚབ་ཀྱིས་གསུང་རུང་བཏུབ་པས་ལགས་འདི། ལགས་སོ་ལགས། ད་མ་པ་ནཱ་གིས་གསུང་དོ་བཟུམ་སྦེ་ང་བཅས་ར་སོ་ནམ་དང་ནགས་ཚལ་ སྒོ་ནོར་ལྷན་ཁག་གི་ཁ་ཐུག་ལས་མ་བཏུབ་བཏུབ་སྦེ་རྒྱབ་སྐྱོར་གནང་ནི་དང་སྒོ་ནོར་དང་ཨ་ནི་གི་ཐོན་སྐྱེད་འདི་མ་བཏུབ་བཏུབ་སྦེ་ཡར་འཕེལ་བཏང་ཡི་ལགས། ད་ཨིན་དེ་འབད་ས་ཅིག་རུང་ཡང་ད་བུང་དང་ཨ་ནི་གྱངས་ཁ་གི་ཁ་ཐུག་ལས་འབད་བ་ཅིན་རོགས་མར་རྒྱ་གར་གཞུང་དང་ཨ་ནི་ཚུ་ནང་ར་མངམ་སྦེ་འདུག་པ་ལགས། ཏེ་མངམ་སྦེ་བཏོན་པའི་སྒང་ལས་ཏེ་རོགས་གོང་ཚད་ཨ་ཙི་ཙི་ཉུང་སུ་སྦེ་བཙོང་ཚུགས་པས་ལགས། ཏེ་ཨིན་དེ་འབད་ས་ཅིག་རུང་ཡང་ཏེ་གོང་ཚད་གནམ་མེད་ས་མེད་ཁྱད་པར་སྦོམ་སྦེ་ར་ཡོད་ག་ཟེར་བ་ཅིན་མེད་ལགས། ད་ཕག་ཤ་ཀེ་ཇི་རེ་ལུ་འབད་བ་ཅིན་ད་ཏི་རུ་མང་ར་མང་བ་ཅིན་ཏི་རུ་དངུལ་ཀྲམ་50་དེ་ཅིག་གི་ཁྱད་པར་ཅིག་ར་ཨིན་ལགས། ཏེ་ཨ་ནི་ཏེ་མར་ལས་ཏེ་ད་ལྟོ་ང་བཅས་ནང་འདྲེན་འབད་ནི་གི་བཀག་དམ་འབད་འབདཝ་ལས་ཏེ་ཞིབ་དཔྱད་འབད་མི་ཐོནམ་དེ་ཁ་ལས་ཕར་ཚུར་པུ་ལིསི་ཁྲིམས་སྲུང་འགག་སྡེ་དང་ང་བཅས་ར་བཱ་ཕྲ་གི་ཁ་ཐུག་ལས་ཞིབ་དཔྱད་མ་བཏུབ་བཏུབ་འབདཝ་ད་ཨ་ཙི་ཅིག་ནང་འདྲེན་འབདཝ་ད་སྟབས་མ་བདེཝ་སྦོམ་ཡོད། ཨིན་དེ་འབད་ས་ཅིག་རུང་ཏེ་ང་བཅས་ར་མི་སྡེ་ནང་ལུ་མི་ཚུ་གིས་ཏེ་ཨ་ནི་སྦེ་འབག་འོང་བའི་གི་ལོ་རྒྱུས་དང་ཏེ་འཛིན་བཟུང་འབད་བའི་གི་ཏེ་ཨ་ནི་ཚུ་ཡང་ལེ་ཤ་ར་ཡོད་ལགས། ཏེ་རྒྱུ་མཚན་དེ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་སྟབས་མ་བདེཝ་དེ་བྱུང་མི་འདི་ཏེ་ད་ཨ་ནི་སྦེ་ར་ཨིན་ཟེར་ང་བཅས་ཀྱིས་ཏེ་ཁ་པར་རིག་པ་སྦེ་ར་དེ་སྦེ་ར་མནོ་བསམ་བཏང་དོ་ཟེར་ཞུ་ནི་ལགས། ལགས། ཏེ་ད་རིགས་བསྒྲེས་ཏེ་གིས་ལགས་ད་ང་བཅས་ར་ག་དེམ་ཅིག་སྦེ་ད་ཨ་ནི་ནད་འདི་སུ་ཝའིན་ཕི་བར་འདི་ཐོབ་ཤེསཔ་བཟུམ་ཅིག་འབད་བ་ཅིན་ད་ང་བཅས་ར་ཕགཔ་གསོ་སྟེ་སྡོད་མི་ཚུ་གི་ཁ་ཐུག་ལས་དེ་ནང་ལུ་འབད་དགོཔ་ད་ཏེ་ནད་ཐོབ་ཅི་ག་མ་ཐོབ་ག་རྟགས་མཚན་འདི་ཚུ་ག་དེ་སྦེ་ཧ་གོ་འོང་ལགས་ཁོང་གིས། ལགས་ལགས། ད་ང་བཅས་ཨ་ནི་སྤྱིར་བཏང་ལུ་ད་ནོར་མཱལ་པི་རི་ཡོཌ་ནང་ཟེར་བ་ཅིན་ད་ཨ་ཙི་ཅིག་སྒྲིང་སྒྲིང་སྦེ་འཕྲོད་བསྟེན་ལེགས་ཤོམ་ཡོད་མི་ཕགཔ་ཚུ་འབད་བ་ཅིན་རོགས་བཞེས་སྒོ་དང་ཨ་ནི་ཚུ་ལེགས་ཤོམ་སྦེ་བཟའ་སྦེ་སྡོདཔ་མས་པ་ལགས། ཏེ་ད་ནད་གཞི་འདི་ཟིན་ཅི་འབད་བ་ཅིན་ཏེ་སྤྱིར་བཏང་ལུ་ང་བཅས་ར་ན་ཐངས་འདི་ཏེ་དྲེག་པ་རྐྱབ་ནི་ཏེ་པགས་ཀོ་ཚུ་ཨ་ཙི་ཅིག་དམརཔོ་སྦེ་འགྱོ་ནི་ཏེ་ཁ་ལས་སྐྱུག་ནི་ཏེ་ཆབ་གསང་བཤལ་ནི་ཏེ་དབུགས་གཏོང་ལེན་འབདཝ་ད་ལུ་ཨ་ཙི་སྟབས་མ་བདེཝ་ཅིག་སྦེ་ཏེ་བཞེས་སྒོ་ཚུ་ཡང་བཟའ་མ་ཚུགས་པར་ཏེ་ཨ་ནི་སྤུངས་སུ་ཅིག་སྦེ་ཨ་ནི་འཇམ་ད་ལུ་སྤུངས་ཏེ་སྡོད་ནི་འདུག་པ་ལགས། ལགས་ལགས། ཏེ་ཨ་ནི་བཟུམ་སྦེ་ཏེ་དེ་འཕྲོ་ལས་ཤི་ཨ་ནི་སྦེ་ཏེ་རྟགས་མཚན་ངོ་མ་ར་ཨ་ནི་སྦེ་བཞི་ལྔ་དེ་ཅིག་སྟོན་ནི་ཡོད་ལགས། ཏེ་ཨ་ནི་འབདཝ་ཅིན་ཏེ་ང་བཅས་ད་ལྟོ་གོ་བ་བརྡ་སྤྲོད་འབད་དེ་ཏེ་རྫོང་ཁག་མར་ལྷོ་ཕྱོགས་ཀྱི་རྫོང་ཁག་ལྔ་ཏེ་རྒེད་འོག་ཡོད་རུང་ཡོད་ཚད་ཅིག་ནང་གོ་བ་བརྡ་སྤྲོད་ཚུ་ག་ར་འབད་ཚར་ཡི། ཏེ་དེ་དང་བསྟུན་ཏེ་སྦེ་ང་བཅས་ཕགཔ་གསོ་སྐྱོང་འབད་མི་གི་མི་སེར་ཚུ་ལུ་ག་ར་ལུ་གོ་བ་བརྡ་སྤྲོད་འབད་དེ་རྟགས་མཚན་དང་ཨ་ནི་ཚུ་ག་དེ་སྦེ་སྟོན་པས་ན་ཏེ་ཨ་ནི་སྟོནམ་ཅིག་ཏེ་ང་བཅས་ལུ་དེ་འཕྲོ་ལས་སྙན་ཞུ་འབད་དགོ་པའི་གི་ཏེ་བརྡ་སྤྲོད་ཚུ་ཡང་འབད་ཚར་ཡི་ཟེར་ཞུ་ནི་ལགས། ལགས། གཙོ་ཅན་ཞུ་ད་གི་ལགས། ད་ཨ་ནི་ང་བཅས་ཨ་ནི་ཕགཔ་ད་སུ་ཝའིན་ཕི་བར་འདི་ལྷོ་མཚམས་ཀྱི་རྫོང་ཁག་ནང་རྐྱངམ་ཅིག་ཐོབ་ཨིན་ན་ལགས། ང་བཅས་ནུབ་ཕྱོགས་ཁ་ཐུག་ལུ་ད་གཡུས་ཕྱོགས་རྫོང་ཁག་ཚུ་ནང་ཕར་འདི་ཚུ་ཐོབ་ནི་གི་ཉེན་ཁ་མེདཔ་ཨིན་ན་ལགས། ག་དེ་སྦེ་ཡོད་ལགས། དེ་ཚུ་ཤེས་ལགས། ད་ད་ལྟོ་ང་བཅས་ལོ་རྒྱུས་སླབ་ད་ལུ་འདི་ཚུ་ལྷོ་མཚམས་རྫོང་ཁག་སླབ་ད་ད་འདི་ལྷོ་མཚམས་དང་འདི་འབྲེལ་ས་ལས་ཕར་རྐྱངམ་ཅིག་ཐོབ་འདྲས་མནོ་བའི་གི་དོགས་པ་ཡང་ཆགས་སྲིད་ནི་མས་པ་ལགས། དེ་ཚུ་ག་དེ་སྦེ་ཡོད་ལགས། ད་ནཱ་ད་རུང་ང་བཅས་ར་ནཱ་ནུབ་ཕྱོགས་ཁ་ཐུག་ཡོད་མི་དང་གཡུས་ཕྱོགས་ཁ་ཐུག་ཡོད་མི་ཚུ་གིས་བདག་མེད་སྦེ་བཞག་ནི་གི་ཉེན་ཁ་ཡང་འདུག་པ་ལགས། ག་དེ་སྦེ་ཡོད་ལགས། འདི་ཉེན་ཁ་ཅིག་ལགས། ད་ཉེན་ཁ་འདི་ད་ཕགཔ་ཡོད་རུང་ཡོད་ཚད་ཅིག་ད་ང་བཅས་ར་གཡུས་ཕར་རྐྱངམ་ཅིག་སྦེ་རི་ཕར་ལས་ཕར་ཉེན་ཁ་སྦོམ་སྦེ་ཡོད་ལགས། ལགས། ད་ཕགཔ་ལགས། སེམས་ཅན་ཕགཔ་ནང་རྐྱངམ་ཅིག་ཐོབ་པ་ལགས་ཨ་ནི་འདི། ལགས། སོ་ང་བཅས་གཡུས་ཕྱོགས་ག་ཏེ་ཡང་ཡོད་ལགས། ད་ནད་འབུཔ་འདི་ར་ལྷོད་པ་ཅིན་ད་ང་བཅས་ར་གི་ད་ཁོང་ར་གི་སྐྱེ་ལྡན་གྱི་ཉེན་སྲུང་ལེགས་ཤོམ་མེད་པ་ཅིན་ལགས། ད་ང་བཅས་ཤ་ནང་འདྲེན་འབད་ད་ལྟོ་འབད་ད་མ་ཆོགཔ་སྦེ་ཡོད་ལགས། ད་ཨ་ནི་ཤ་ནང་འདྲེན་འབད་ད་མར་ཕུན་ཚོགས་གླིང་ལས་ཤ་ནང་འདྲེན་འབད་མར་ཨིན་ཌི་ཡ་ལས་ཤ་ནང་འདྲེན་འབད་ད་ཕུན་ཚོགས་གླིང་ལས་ཐིམ་ཕུག་ལས་མར་ལྷོད་པ་ཅིན་ད་ཨ་ནི་ཤ་གི་ད་ལྟོ་དང་ཚོདམ་ཧ་འགྱོཝ་སྨོ་ལགས། ད་ལེགས་ཤོམ་སྦེ་ང་བཅས་ཀྱིས་བཙོ་མ་བྱིན་ཧོ་ཊེལ་གྱི་ཟ་ཚང་ཟ་ཁང་གི་ཨ་ནི་ལགས་ལྟོ་གི་ཧ་འགྱོ་འདི་ཚུ་ལགས། ད་ང་བཅས་ཕགཔ་འདི་ཚུ་ལུ་ཨ་ནི་སྦེ་ལེགས་ཤོམ་སྦེ་བཙོ་སྟེ་མ་བྱིན་ཨ་ནི་འབད་བ་ཅིན་ཨ་ནི་གིས་སྦེ་ད་ཕར་ད་སྤེལ་ནི་གི་གནམ་མེད་ས་མེད་ཉེན་ཁ་སྦོམ་ཨིན་ལགས། ལགས། ད་ཨེཕ་རི་ཀན་སུ་ཝའིན་ཕི་བར་འདི་ཨ་ནི་ལགས་གནམ་མེད་ས་མེད་སྤེལ་ནི་མགྱོགས་སུ་ཅིག་ལགས། དར་ཁྱབ་གནམ་མེད་ས་མེད་འགྱོ་ཡི་ལགས། ལགས། ཁྱབ་འཕེལ་གནམ་མེད་ས་མེད་འགྱོ་ཡི་ལགས། ད་ལྟོ་ང་བཅས་མར་བལྟ་བ་ཅིན་ད་དབྱིན་ཟླ་11་པ་ནང་ར་ང་བཅས་ད་ཨ་ནི་བཟུམ་ཚར་གསུམ་ཐོན་ཏེ་ཡོད་ལགས། ད་མར་བསམ་གྲུབ་ལྗོངས་མཁར་ཅིག་ད་མར་དགེ་ལེགས་ཕུག་ལུ་ཚར་གཉིས་ལགས། ད་ལྟོ་མར་བསམ་རྩེ་ལུ་ལགས། ལགས། ད་ང་བཅས་མར་གཟིགས་སྒོ་ཕྱེ་བའི་སྒང་ལས་ད་ཅི་ཞུ་དོ་བཟུམ་སྦེ་ར་ཨིན། ད་ང་བཅས་མི་སེར་གྱིས་ད་ང་བཅས་ཀྱིས་འཛིན་བཟུང་ཡང་འབད་ལགས། ང་བཅས་ར་ཁྲིམས་སྲུང་འགག་སྡེ་ང་བཅས་ར་བཱ་ཕྲ་གི་ཆ་རོགས་འདི་ཚུ་གིས་སྦེ་འཛིན་བཟུང་མར་ལུ་ཨིན་ཊར་སེཔཊ་འབད་ལགས། ལགས། འོང་ལགས། ད་ནཱ་ཡང་ད་ད་ལྟོ་ད་ཅི་ད་ལྟོ་ང་བཅས་བལྟ་བ་ཅིན་ད་ག་རི་གི་གདོང་ཁ་ལས་ཕར་ཨིན་ཇིན་གྱི་ཐོག་ཁ་ལས་ཕར་ད་བདུན་ཕྲག་གཅིག་གཉིས་ཀྱི་ཧེ་མ་ལགས། ཧ་ལམ་ཀེ་ཇི་151་དང་ཅིག་ཨ་ནི་སྦེ་བཙུགས་པ་མས་ལགས། ང་བཅས་མི་འདི་ཚུ་གིས་ཡིབ་སྟེ་ལགས། ཏེ་ཤེས་ནི་ཤེས་དོ་མས་ལགས། ཁོང་གིས་འབག་ད་མི་ཤེས་ཟེར། ལགས། དེ་འབད་རུང་ཨ་ཙི་ཟེར་རུང་ཁོ་ཁེ་ཕན་དུ་བལྟ་སྟེ་འོང་ནི་མས་ལགས། ཅིག་འདི་ཁོང་ར་གིས་ཨ་ཙི་མ་ཁེ་ཟེར་མནོ་སྟེ་ཨ་ནི་འབག་དོ་འོང་ནི་མས་ཟེར་ཞུ་ནི་ཨིན་ལགས། ད་འདི་ཚུ་ཨ་ནི་སྦེ་འབག་འོང་ས་བདག་འཛིན་ཨ་ནི་འབད་བ་ཅིན་འདི་ལུ་ཁྲིམས་དང་འདི་ཚུ་ཅིག་ག་དེ་སྦེ་ཡོད་དེ་ལགས། འདི་ང་བཅས་ར་ཁྲིམས་ཀྱི་ཁ་ཐུག་ལས་ཀྱི་འདི་འབད་ཆོག་མ་ཆོག་འདི་ཧེ་མ་ལས་ཧིང་སངས་ས་འདུག། ཨིན་རུང་ཡང་ཉེས་བྱ་དང་ཉེས་ཁྲིམས་འདི་ཚུ་ག་དེ་སྦེ་བཀལ་དོ་ལགས། འདི་ཚུ་ད་མི་ཚུ་གིས་འདི་ཚུ་ཅིག་འབག་འོངམ་ཅིག་ཏེ་ང་བཅས་བཱ་ཕྲ་འདི་ཚུ་གིས་ཆུ་ཞིང་ནང་བཀོ་ཆུ་ནང་བཀོ་ཡི་ཟེར་ལོ་རྒྱུས་ཨ་ནེམ་ཅིག་གོ་ཡི་ལགས། ག་དེ་སྦེ་ཡོད་ལགས་འདི་ཚུ་ཅིག་ལགས། ལགས་ལགས། ད་ནཱ་ལུ་ཡང་ང་བཅས་ར་གི་སྒོ་ནོར་གྱི་བཅའ་ཁྲིམས་2021་སྨོ་ལགས། དེ་ལས་བཅའ་ཡིག་དང་ཁྲིམས་ལུགས་ནང་ཡང་ག་ར་ལེགས་ཤོམ་སྦེ་ར་བཀོད་དེ་ཡོད་ལགས། ལགས། ད་ནཱ་ལུ་ད་ང་བཅས་ཀྱིས་ཕགཔ་གི་ཤ་འབག་པ་ཅིན་ལགས། ཕགཔ་གི་ཤ་ཕགཔ་གི་རྒྱུ་མ་ཨ་ནི་བཟུམ་འབག་པ་ཅིན་ལགས། ད་ཀེ་ཇི་1་འབག་པ་ཅིན་ད་མར་ང་བཅས་ད་ཕགཔ་གི་ཤ་ཀེ་ཇི་1་ལུ་450་འབད་བ་ཅིན་ལགས། ད་ཨ་ནི་འབད་བ་ཅིན་འདི་ཚར་10་ལགས། ལགས། 4500། 4500་ཕོག་ལགས། ད་ཅི་ཡང་ཞུ་དོ་བཟུམ་སྦེ་ད་151་འབག་ནུག་ལགས། ཧ་ལམ་འབུམ་དྲུག་དེ་ཅིག་ཕོག་ཡི་ལགས་ཁོ་ལུ། ཁྲིམས་འདི། ཁྲིམས་འོང་ལགས། ཉེས་བྱ་འདི་ལགས། ལགས། ལགས། ད་ང་བཅས་ར་ཕགཔ་ལགས། ད་ཕགཔ་སྦེ་འབག་པ་ཅིན་ལགས་མར་ལས་ནང་འདྲེན་འབད་བ་ཅིན་ ཤབ་མས་མས་པ་ལགས། ཨ་ནི་འབད་བ་ཅིན་འདི་ད་ཕ་ཆུ་གཅིག་ལུ་7600འབད་བ་ཅིན་ལགས། ད་ཨ་ནི་གི་ཚར་གཉིས་སྦེ་ཕོག་ཡི་ལགས། ལགས། ཨ་ནི་སྦེ་ཡི་ལགས། ཤབ་སྦེ་མེན་པར་འོང་ལགས། ཕབ་སྦེ་འབདཝ་མས་ལགས། ད་ཨ་ནི་ཚར་གཅིག་ཐོན་ཡི་ལགས། ང་བཅས་རྫོང་ཁག་ལུ་ཚར་གཅིག་པདྨ་ཐང་ལུ་ལགས། ལགས། ཕ་ཆུ་བཞི་འབག་ནུག་ལགས། ད་ཨ་ནི་ད་འགོ་དང་པ་ཐོནམ་ད་ད་ཨ་ནཱ་ཨིན་ལགས། ཕ་ཆུ་འབག་མས་མ་ལགས། ད་འདི་ཚུ་ད་འབག་འོངམ་རྐྱངམ་ཅིག་དང་ཡང་ཅིན་འདི་ཚུ་བརྟག་དཔྱད་འབད་ནད་ཡོད་ག་མེད་ག་བལྟ་ཞིནམ་ལས་འབད་ཏེ་ནད་ཡོད་དེ་འབད་བ་ཅིན་ངེས་ཅན་སྐྱེཝ་ཨིན་ན་ཡང་ཅིན་ནད་ཡོད་རུང་མེད་རུང་འབག་འོང་མི་འདི་མི་འདི་ལུ་ཕོག་ར་ཕོགཔ་ཨིན་ན་ག་དེ་སྦེ་ཡོད་ལགས་འདི་ཚུ་ཅིག་ལགས། འདི་ཕོག་ར་ཕོག་ལགས། ད་ནང་འདི་འབད་མ་ཆོག་པའི་གི་ཨ་ནི་མས་པ་ལགས། ལགས། ཅ་ཆས་དང་ད་ཨ་ནི་མས་པ་ལགས། ཤ་འབད་རུང་ར་སེམས་ཅན་ག་ཅི་འབད་རུང་ལགས། ཤ་འདི་གུ་ནད་ཡོད་རུང་འདྲ་མེད་རུང་མེད་རུང་འདྲ་མ་པ་ལས་ཕོག་ལགས། ཕར་བཟུང་ཞིནམ་ལས་འདི། ལགས་ལགས་ལགས། ཅིག་ཨ་ནི་ཅིག་ཞུ་ད་གེ་ལགས། ད་ང་བཅས་ར་ད་འདི་ཉེན་ཁ་འདི་ཚུ་ག་ར་གིས་མཁྱེན་མས། ཨ་ནི་འབདཝ་ད་ལུ་ད་ང་བཅས་ར་ནང་ན་ལུ་ད་ང་བཅས་ར་འདི་བཀག་ཐབས་ད་འདི་ཚུ་ད་གཞུང་གི་ཁ་ཐུག་ལས་ཅིག་ག་དེ་སྦེ་མཛད་གནང་དོ་ག། ཏེ་ང་བཅས་ར་ཕགཔ་དང་འབྲེལ་བ་ཡོད་མི་ཕགཔ་ལག་ལེན་འཐབ་སྟེ་ཕགཔ་གསོ་སྐྱོང་འཐབ་སྡོད་མི་ཚུ་གིས་ག་དེ་ག་དེ་འབད་དགོཔ་ཡོད་ལགས། འདི་བཀག་ཐབས་ཅིག་ད་བཀག་ཐབས་འདི་ནད་མ་འོངམ་ལས་ར་ཏེ་སྔོན་འགོག་འབད་དགོཔ་འདི་ཁག་ཆེ་བས། འདི་ཚུ་འབད་ཐབས་ཡོད་ག་ལགས། ག་དེ་སྦེ་ཡོད་ལགས་འདི་ཚུ། ལགས། འདི་ཨིན་ཟེར་ཞུ་ནི་ལགས། ད་ནད་གཞི་ཨེཕ་རི་ཀན་སུའིན་ཕི་བར་བཱའི་རཱསི་འདི་འགོ་དང་པ་འདི་ག་ཏེ་ལས་ཐོན་ཡི་ཟེར་བ་ཅིན་རུང་ཨེཕ་རི་ཀ་ལས་ཐོན། ཏེ་འདི་ལས་རྩ་དེ་སྦེ་ཡར་མི་ཌལ་ཨིསཊ་གི་རྒྱལ་ཁབ་ཚུ་ནང་དེ་ལས་ར་ཤི་ཡ་སྦེ་ཨ་ནི་སྦེ་ཏེ་ང་བཅས་ར་ནི་ཚན་རིག་པ་ཚུ་གིས་ལྟ་རྟོག་འབད་དེ་ར་བཞག་བཞག་པའི་གི་ནད་གཞི་ཅིག་ཨིན་ཟེར་ཞུ་ནི་ལགས། ལགས། ཏེ་ད་སྐབས་ཅིག་ལུ་འབད་བ་ཅིན་ཏེ་འདི་གི་སྒོ་ལས་སྦེ་ཁྱབ་སྤེལ་འགྱོ། ཏེ་ང་བཅས་ར་ཚོང་འབྲེལ་དང་སྐྱེལ་འདྲེན་གྱི་ཐོག་ལས་སྦེ་ཏེ་གོ་ལེ་གོ་ལེ་སྦེ་ནཱ་ཨེ་ཤི་ཡ་གི་ལུང་ཕྱོགས་ནང་ལྷོད། ཏེ་ཅའི་ན་ཨིན་མས། ཏེ་མར་སའུཐ་ཨིསཊ་ཨེ་ཤི་ཡ་ཟེར་ཏེ་ལྷོ་ཤར་གྱི་ཨེ་ཤི་ཡ་གི་ལུང་ཕྱོགས་ཀྱི་རྒྱལ་ཁབ་ཚུ་ནང་ལུ་ལྷོད་འབདཝ་ལས་ཏེ་ང་བཅས་ནཱ་སྒོ་ནོར་ལས་ཁུངས་ཀྱི་ཡོངས་འབྲེལ་གྱི་ཁ་ཐུག་ལས་སྦེ་ཏེ་ལྟ་རྟོག་འབད་དེ་གིས་སྦེ་ང་བཅས་ར་རྫོང་ཁག་20་རྒེད་འོག་205གི་ནང་ལུ་སྒོ་ནོར་ཡིག་ཚང་ཡོད་རིགས་ཡོད་ཚད་ཅིག་ལུ་ཏེ་བརྡ་དོན་འབད་དེ་སྔོན་འགོག་བཀག་འཛིན་ག་དེ་སྦེ་འབད་ན་ཏེ་འདི་ཚུ་ག་ར་ང་བཅས་ཀྱིས་འབད་ཡི་ཟེར་ཞུ་ནི་ལགས། ལགས། འདི་གིས་མ་དོ་བར་ང་བཅས་ར་གཙོ་བོ་ཁག་ཆེཝ་ཅིག་ར་ང་བཅས་ར་རྒྱལ་ཡོངས་ཀྱི་སྔོན་འགོག་བཀག་འཛིན་དང་ཚོད་འཛིན་འབད་ནི་གི་ལམ་ལུགས་དང་སྒྲིག་གཞི་ཅིག་དགོ་པས་ལགས། ཏེ་འདི་ཡང་ང་བཅས་2021ནང་ལུ་བཟོ་སྟེ་ཏེ་ཆ་འཇོག་གྲུབ་ཅི་ཟེར་ཞུ་ནི་ལགས། ཏེ་ད་ང་བཅས་ར་ཨ་ནི་གིས་འབདཝ་མ་བཏུབ་པར་ཏེ་ང་བཅས་མི་སེར་ལུ་གོ་བ་བརྡ་སྤྲོད་དང་ཨ་ནི་ཚུ་སྤྲོད་དགོ་པས་ལགས། ཏེ་ཨ་ནི་ཚུ་ཡང་མ་བཏུབ་བཏུབ་སྦེ་སྤྲོད། ཏེ་ད་མི་སེར་ཚུ་གིས་བཀག་འཛིན་འདི་ག་དེ་སྦེ་འབད་ཚུགས་ནི་ཟེར་བ་ཅིན་ད་ཨ་ནཱ་ལུ་ཧམ་པ་དབྱེ་བ་གཉིས་སྦེ་ཕྱེ་སྟེ་ཡོད་ལགས། གཅིག་ཁོང་ར་ཕགཔ་གསོཝ་ད་ལུ་ཏེ་ཁྱིམ་དང་ཨ་ནི་ཚུ་རྐྱབ་ད་ལུ་ག་དེ་སྦེ་རྐྱབ་ན། ཏེ་འདི་གི་བྱ་སྒོའི་ལམ་ལུགས་དང་ཏེ་སྒྲིག་གཞི་ཚུ་ག་དེ་སྦེ་ཡོད་ན། ཨ་ནི་ཚུ་ག་ར་མ་བཏུབ་བཏུབ་སྦེ་ཁྱིམ་འབད་བ་ཅིན་ང་བཅས་ར་འགྲོ་འགྲུལ་འབད་ས་གི་ལམ་སྣུམ་འཁོར་གྱི་ལམ་མས། མི་འགྲོ་འགྲུལ་འབད་ས་ལས་ཕགཔ་གི་ཁྱིམ་འདི་ཚད་གཞི་འབད་བ་ཅིན་མི་ཊར་20དེ་ཅིག་ཐག་རིང་ས་སྦེ་རྐྱབ་དགོ་པས། ལགས། ཏེ་འདི་རྐྱབ་ད་ལུ་ཏེ་འཛུལ་སྒོ་ཅིག་དགོ་པས། འཛུལ་སྒོ་ནང་ལས་ཏེ་ང་བཅས་ར་རྐངམ་དང་ལགཔ་འཁྱུ་ས་གི་ཏེ་ཨ་ནི་རྫིང་ཅིག་བཟོ། དེ་ནང་སྨན་ཆུ་བཏབ། ཏེ་ཨ་ནི་སྦེ་བཟོ་དགོ་པས། ཏེ་ཕགཔ་གི་ཁྱིམ་འདི་ཏེ་ལྕགས་རི་རྐྱབ་སྦེ་ཏེ་ལགས། ལགས། ཏེ་ཨ་ནི་ང་བཅས་ར་གཞན་མི་ཕགཔ་ཚུ་དང་འབྲེལ་བ་མི་འོང་ནི། ཡང་ཅིན་རི་དྭགས་ཀྱི་ཕགཔ་ལགས། སེམས་ཅན་ཚུ་དང་འབྲེལ་བ་མི་འོང་ནི། ཨ་ནི་སྦེ་རྐྱབ་ནི་གི་ཏེ་སྒྲིག་གཞི་དང་ལམ་ལུགས་ཚུ་ཡོད་ཟེར་ཞུ་ནི་ལགས། ལགས། ཏེ་གཉིས་པམ་གྱི་ཐད་ཁར་ལྷོདཔ་ད་འདི་ང་བཅས་ར་གསོ་ཐངས་ཨིན་མས་ལགས། ད་ཏེ་གསོཝ་ད་ལུ་ཏེ་རབ་བྱུང་བ་ཅིན་ང་བཅས་ལྟོ་བྱིན་ནི་དང་ཨ་ནི་ཚུ་འདི་ཏེ་རོགས་ཚོང་འབྲེལ་གྱི་ཐོག་ལས་སྦེ་བཟོ་བཟོ་གི་ཕིཌ་དང་ཨ་ནི་ཚུ་འདུག་པ་ལགས། ཏེ་ཨ་ནི་ཚུ་བྱིན་ཚུགས་པ་ཅིན་འདི་རབ་ར་མས། ལགས། ཏེ་འདི་མེན་རུང་ཡང་ཏེ་ང་བཅས་ར་ནང་འཁོད་ལས་ཐོན་མི་གི་ཆུམ་དང་ལྟོ་ཡི་ཧན་ཇུ་ཚལ་མའི་ཧན་ཇུ་ཚུ་ཡང་ལེགས་ཤོམ་སྦེ་བཙོ་སྟེ་ཏེ་བྱིན་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཏེ་གལ་སྲིད་ག་དེམ་ཅིག་སྦེ་ཏེ་ད་ང་བཅས་ར་ད་ལྟོ་གི་གནས་སྟངས་ནང་འབད་བ་ཅིན་རོགས་ཧོ་ཊེལ་ནང་ལས་ཕར་ཏེ་ད་ཧན་ཇུ་ཡོད་མི་ཚུ་ཕགཔ་ལུ་བྱིན། ཏེ་འདི་ལས་བརྟེན་ཏེ་གིས་སྦེ་ཏེ་ནད་གཞི་འབོ་བའི་གི་ཏེ་ད་སྙན་ཞུ་ཡང་ལེ་ཤ་ར་ལྷོད་ཅི་ལགས། ལགས། ཏེ་ཨ་ནི་ཚུ་ག་ར་ལེགས་ཤོམ་སྦེ་ང་བཅས་སྒོ་ནོར་ལས་ཁུངས་ཀྱི་ཁ་ཐུག་ལས་བཅའ་སྒྲིག་མ་བཏུབ་སྦེ་རྐྱབ་སྟེ་ཏེ་ང་བཅས་ར་མར་ཕགཔ་གསོ་མི་གི་མི་སེར་ཚུ་གིས་ཡང་འདི་ཚུ་ཏེ་ལེགས་ཤོམ་སྦེ་ཚུལ་མཐུན་གྱི་ཐོག་ལས་སྦེ་འབད་བ་ཅིན་ཏེ་ཧེ་མ་ལས་ནད་མ་འོངམ་ལས་རིམ་གྲོ་འདི་ད་ཨ་ནི་རིམ་གྲོ་བཟུམ་ཅིག་སྦེ་ཡར་སོ་ཡི་པ་ལགས། ལགས། ཏེ་ཨ་ནི་ང་བཅས་ཚོད་འཛིན་འབད་ནི་གི་ཏེ་འགན་ཁུར་དང་ཏེ་འདི་གུ་ལུ་ཏེ་ཟད་སོང་ཚུ་བཏང་མ་དགོ་པར་འདི་གིས་ར་ཧ་ལམ་བཀག་ཚུགས་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ལགས་ད་ཅི་ནཱ་ཌོག་ཊར་ཞུ་ད་གེ་ལགས། ད་ད་ལྟོ་ནཱ་ང་བཅས་རྡོ་ཤིང་གོང་ས་གིས་གསུངས་ཏེ་འདི་ང་བཅས་ར་བཀག་ཐབས་འབད་ཐབས་དང་འདི་གཞུང་གི་ཁ་ཐུག་ལས་གོ་བ་བརྡ་སྤྲོད་མ་བཏུབ་བཏུབ་སྦེ་མཛད་གནང་ནུག། ཏེ་ང་བཅས་ར་མི་སེར་ཕགཔ་གསོ་སྐྱོང་འཐབ་མི་འདི་ཚུ་འདི་ཁོང་ར་གི་འབབ་ཁུངས་ཀྱི་དོན་ལུ་ལོས་ཀྱང་ཏེ་འབདཝ་ད་ལ་ལུ་ཅིག་གིས་ད་ང་བཅས་ར་ང་བཅས་ནང་འཁོད་ཀྱི་ཤ་འདི་ཚུ་ཨ་ཙི་གོང་ཐང་འདྲ་མེད་ཟེར་ཨ་ནི་བཟུམ་སྦེ་ནག་ཚོང་དང་འདི་བཟུམ་འཐབ་མི་དེ་ལས་ཕྱི་ཁ་ལས་སྦེ་བཏོན་ཏེ་གིས་སྦེ་ཉོ་སྟེ་ཟ་མི་ཨ་ནི་ཚུ་ད་གཞུང་གིས་མ་མཁྱེན་ཏེ་འབད་རུང་ཡང་ང་བཅས་ལ་ལུ་ཅིག་རོགས་ཕགཔ་གསོ་མི་དང་འདི་ཚུ་ཤེས་ཏེ་སྦེ་འདི་ཚུ་སྙན་ཞུ་འབད་ཐངས་དང་འདི་ཚུ་ཏེ་ཕར་ད་ང་བཅས་ར་འབྲེལ་བ་ཡོད་པའི་གི་ལས་ཁུངས་ཚུ་ལུ་ཏེ་ཐོ་བཀོད་འབད་ཐངས་སྙན་ཞུ་འབད་ཐངས་འདི་ཚུ་འདི་གི་རིམ་པ་ཅིག་ཡོད་ག་ལགས། འདི་འབད་བ་ཅིན་ག་དེ་སྦེ་འབད་དགོཔ་འདི་འབད་ད་ཆོག་མ་ཆོག་ག་དེ་སྦེ་ཡོད་ལགས་འདི་ཚུ་ཅིག་ལགས། ཡ་ཡོད་ལགས། ད་ང་བཅས་ར་གི་ད་ཊོལ་ཕི་རི་ནམ་བར་ཡོད་ལགས། ད་ལགས། ང་བཅས་ཀྱི་སྒོ་ནོར་ལས་ཁུངས་ཀྱི་འབད་བ་ཅིན་འདི་1244ལགས། ལགས། 1244ལགས། ལགས། ཏེ་བཱཕ་ར་གི་འབད་བ་ཅིན་འདི་15 1555 ལགས། ཟེར་ཨ་ནི་སྦེ་ཡོད་ལགས། ད་འདི་འཕྲོ་ལས་ད་རིན་མེད་ག་ནི་རིན་གོང་ག་ནི་མ་ཕོག་པར་ད་སྙན་ཞུ་འབད་དགོ། ད་ང་བཅས་ASF འདི་ད་ནོ་ཊི་ཕའི་བཱལ་ཌི་ཟིས་ཨིན་ཅི་མིན་ཅི་སྙན་ཞུ་འབད་དགོ་པའི་གི་ཨ་ནི་ཅིག་ཨིན་ལགས། ད་དོགས་པ་སྤུ་ཙམ་ཅིག་མེད་པར་ར་ད་ག་དེམ་ཅིག་དོགས་པ་ཡོད་པ་ཅིན་ཨིན་ཅི་མིན་ཅི་ད་འདི་འཕྲོ་ལས་སྙན་ཞུ་འབད་དགོ་པའི་གི་ནད་གཞི་ཅིག་ཨིན་ལགས། ད་ག་དེམ་ཅིག་སྦེ་ད་ཕརཔ་ཅིག་ཤི་གཉིས་ཤི་ད་ང་བཅས་འབྲུག་པའི་མི་མང་ང་བཅས་ར་མང་ཤོས་ཅིག་གིས་ར་སོ་ནམ་པ་ལགས་ཕརཔ་གསོ་སྐྱོང་འབད་མི་འདི་ཚུ་གིས་ལགས་ད་ཅིག་ཤི་བ་ཅིན་ཅིག་ཙམ་ཅིག་ཤི་ཟེར་ཟེར་མངམ་ཤོས་ད་སྙན་ཞུ་འབད་ནི་ཟེར་ཨ་ནི་སྦེ་འདུག་པ་ལགས། ཨ་ནི་སྦེ་ད་སྙན་ཞུ་འབད་ནི་ནང་ང་བཅས་ཀྱིས་ད་དུས་ཚོད་གནམ་མེད་ས་མེད་འགོར་བ་ཅིན་ད་དར་ཁྱབ་འགྱོ་ནི་གནམ་མེད་ས་མེད་ཉེན་ཁ་སྦོམ་ཨིན་ལགས། ད་སྙན་ཞུ་འདི་ཨིན་ཅི་མིན་ཅི་ད་རབ་བྱུང་འདི་འཕྲོ་ལས་དེ་མེན་འདི་ཆུ་ཚོད་24གི་ནང་འཁོད་ནང་ར་འབད་དགོ་པའི་གི་ཨིན་ལགས། ཉིནམ་གཅིག་ནང་འཁོད་ནང་འོང་ལགས། ནང་འཁོད་ནང་འབད་དགོ་པའི་གི་ཨ་ནི་ཅིག་ཨིན་ལགས། ལགས་སོ། ད་ང་བཅས་ད་དཔྱེ་འབད་བ་ཅིན་ད་ང་བཅས་བཟུམ་ཅིག་གིས་ད་རུང་ཨ་ནི་ཤ་འདི་ཚུ་ནང་འདྲེན་འབདཝ་ཨིནམ་ཤེས་ཏེ་འབད་བ་ཅིན་འདི་ཚུ་ཡང་སྙན་ཞུ་འབད་བ་ཅིན་ད་འབད་ས་གི་འདི་ས་གོ་འདི་ཚུ་འདུག་པ་འདི་སྨོ་ལགས། ལགས་སོ། ད་འདི་ཚུ་ང་བཅས་ར་མི་སེར་གྱིས་མཁྱེན་དགོ་པའི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ད་ཧ་ལམ་ང་ར་གིས་ཞུ་དགོ་མི་འདི་ཚུ་ད་རེས་དོན་ཚན་དང་འབྲེལ་བ་ཡོད་མི་ཚུ་དྲི་བ་འདི་ཚུ་ཞུ་ཚར་ཡི་ལགས། ཨ་ནི་འབདཝ་ལས་བརྟེན་ཏེ་ད་ང་ར་གིས་དྲི་བ་སྦེ་ལོགས་སུ་སྦེ་མི་ཞུ། དང་པ་ར་ནཱ་དོ་ཤལ་ངོ་ཚབ་པའི་ཁ་ཐུག་ལས་ད་ད་རེས་ངེ་གི་དྲི་བ་ནང་མ་ཚུདཔ་ད་ང་བཅས་ར་མི་སེར་ད་ད་རེས་ཕརཔ་དང་འབྲེལ་བ་ཡོད་མི་ཕྱག་ལཱ་གནང་མི་འབད་རུང་འདྲ་དེ་མེན་པའི་གི་སྤྱིར་བཏང་ང་བཅས་མི་སེར་གྱིས་མཁྱེན་དགོཔ་ཨ་ནི་ཚུ་ཡོདཔ་འདྲཝ་ཅིག་འབད་བ་ཅིན་ནཱ་གི་ཁ་ལས་ལགས། ལགས་སོ་ལགས། ད་ད་རེས་ནཱ་ང་བཅས་རྒྱང་བསྒྲགས་གཟིགས་ཏེ་མི་སེར་ག་ར་ལུ་ཏེ་གསོལ་འདེབས་བཟུམ་ཅིག་སྦེ་ཞུ་དགོ་པས་ཟེར་ཞུ་ནི་ལགས། ཏེ་ཅིག་དབྱེ་བ་ཕྱེ་སྟེ་ཞུ་བ་ཅིན་ཅིག་ང་བཅས་ར་མི་སེར་སྤྱིར་བཏང་མས་ལགས། ཏེ་སྤྱིར་བཏང་ལུ་ཏེ་ང་བཅས་གསོལ་འདེབས་འདི་ག་ཅི་སྨོ་ཟེར་བ་ཅིན་ཏེ་ད་ཏི་རུ་50དང་ཁ་སྐོང་གི་ཏེ་ད་དེའི་ཁེ་ཕན་ལུ་བཏང་སྟེ་གིས་ཏེ་ང་བཅས་ར་ཏེ་ཕགཔ་ཤ་ནང་འདྲེན་ཚུལ་མིན་གྱི་ཐོག་ལས་ཁྲིམས་ལས་འགལ་ཏེ་གིས་སྦེ་ཏེ་ནང་འདྲེན་འབད་ནི་འདི་ཨ་ཙི་ཅིག་འདི་ནང་ལས་འཛེམ་གནང་ཟེར་ཞུ་ནི་ལགས། ཏེ་རང་གིས་ཏེ་བལྟཝ་ད་ལུ་ཏེ་ཁེ་ཕན་ཧ་ལམ་50དང་ཅིག་འཇལཝ་ཨིན་ཏེ་འབད་ས་ཅིག་རུང་དེ་ལས་བརྟེན་ཏེ་གིས་སྦེ་ནད་གཞི་འདི་ནཱ་རྒྱལ་ཁབ་ནང་ཐོན་ཐོན་པ་ཅིན་དེ་ལས་བརྟེན་ཏེ་གིས་སྦེ་ཏེ་གྱོང་གུད་སྦོམ་སྦེ་ཕོག་པས་ཟེར་ཞུ་ནི་ལགས། ཏེ་གྱོང་གུད་འདི་ང་བཅས་ར་མི་སེར་འཚོ་བ་ཕགཔ་ལུ་བརྟེན་ཏེ་མི་གི་མི་སེར་ཚུ་ལུ་མས། དེ་དང་བརྟེན་ཏེ་སྦེ་ང་བཅས་ར་གཞུང་ལུ་ལགས་ད་རྒུད་འཐུས་ཚུ་སྤྲོད་ཨ་ནི་འབདཝ་ད་ལུ་ཏེ་དེ་དང་བརྟེན་ཏེ་སྦེ་ང་བཅས་ར་ཚད་འཛིན་འབདཝ་ད་ལུ་མ་དངུལ་མང་ཧེང་བཟུམ་ཅིག་འགྱོ་ཡི་ལགས། ཏེ་ཨ་ནི་འབད་ནི་དེ་གིས་ཏེ་ཨ་ནི་ཅིག་འཛེམ་གནང་ཟེར་ཞུ་ནི་ལགས། ཏེ་གཉིས་པམ་འདི་ང་བཅས་ར་ཕགཔ་གསོ་མི་གི་མི་སེར་ཚུ་མས་ལགས། ཏེ་ཕགཔ་གསོ་མི་མི་སེར་ཚུ་ལས་ཏེ་ཨ་ཙི་ཅིག་ཏེ་ད་ང་གོང་ལུ་ཞུ་དོ་བཟུམ་སྦེ་ཕགཔ་གསོ་དང་བྱ་སྒོའི་ལམ་ལུགས་དང་རིམ་པ་ཚུ་ཡོད། ཏེ་ཨ་ནི་ཚུ་ལག་ལེན་འཐབ་ཐབས་ལུ་ཨ་ཙི་ཅིག་ད་མ་དངུལ་ཐེབས་ཏེ་འབྱུང་ལགས། ཏེ་ཨིན་ཏེ་འབད་ས་ཅིག་རུང་ཏེ་ཨ་ནི་གི་ཁེ་ཕན་འདི་སྦོམ་ལོག་ལྟབ་གསུམ་ལྟབ་ཏེ་10ལྟབ་སྦེ་ཏེ་རྩིས་ར་རྐྱབ་པ་ཅིན་ཧ་ལམ་100ལྟབ་སྦེ་ཏེ་ཁེ་ཕན་སྦོམ་སྦེ་ཡོད་ཟེར་ཞུ་ནི། རྒྱུ་མཚན་དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཕགཔ་གསོ་མི་མི་སེར་ཚུ་གིས་ཏེ་ད་ཕགཔ་གསོ་ཐངས་ཏེ་ལྟོ་བྱིན་ཐངས་ལས་འགོ་བཙུགས་ཏེ་ཕགཔ་བཞག་ཐངས་ལས་འགོ་བཙུགས་ཏེ་འཕྲོད་བསྟེན་ཚུ་ག་དེ་སྦེ་བཞག་ན་འདི་ཚུ་ཏེ་ཨ་ཙི་ཅིག་སྒོ་ནོར་གྱི་སྒྲིག་གཞི་དང་ལམ་ལུགས་དང་བསྟུན་ཏེ་གིས་སྦེ་ཏེ་གསན་གནང་ཟེར་ཞུ་ནི་ལགས། ལགས་སོ་ལགས། ནཱ་གི་ཁ་ཐུག་ལས་ལགས་ད་ནཱ་ང་བཅས་ར་གྲོགས་རའི་ཁ་ཐུག་ལས་མ་ཚུད་མི་ནཱ་གིས་ཐེབས་རེ་གསུང་ནི་ཡོད་པ་ཅིན་ལགས། ལགས་སོ་བཀའ་དྲིན་ཆེ་ལགས། ད་གསོལ་འདེབས་ངོ་མ་ར་ང་བཅས་ར་མི་སེར་ལགས། ད་ང་བཅས་སྒོ་ནོར་ལས་ཁུངས་རྐྱངམ་ཅིག་མེན་པར་ང་བཅས་བཱཕ་ར་ལུ་ང་བཅས་ཁྲིམས་སྲུང་འགག་སྡེ་ལུ་རྐྱངམ་ཅིག་མ་བཞག་པར་ལགས། ད་ང་བཅས་མི་སེར་རེ་རེ་གི་འགན་ཁུར་ཕོགཔ་མས་ལགས་ནཱ་ལུ་འདི། ད་ག་ར་འགན་ཁུར་དང་འགན་འཁྲི་འབག་སྟེ་ལགས། ད་ནང་འདྲེན་འབད་ནི་གི་འདི་ཚུ་འདི་གནམ་མེད་ས་མེད་སྤང་དགོཔ་འདི་གལ་ཆེ་ལགས། ད་ཨ་ནི་གིས་སྦེ་ད་ང་བཅས་ད་ཉེན་ཁ་འདི་ར་ད་ཁ་ཙ་བཀག་ནི་བཟུམ་སྦེ་ང་བཅས་ASF འདི་འགྱོ་མ་བཅུག་ཟེར་བའི་ང་བཅས་ཨ་ནི་ལགས། ད་ཁ་ཙ་བཀག་ནི་བཟུམ་སྦེ་ག་ར་དར་ཁྱབ་འགྱོ་བ་ཅིན་དེ་ལས་ང་བཅས་འབྲུག་རྒྱལ་ཁབ་ནང་ལུ་ད་ASF འདི་ཁ་ཙ་བཀག་ནི་བཟུམ་སྦེ་ར་འགྱོ་འོང་ལགས། ད་ལྟོ་འདི་ང་བཅས་ནང་ན་ཡོད་ཨ་ནི་ལགས། ད་བཀག་འཛིན་འབད་མི་འདི་ཡང་ད་མ་པ་ལས་མེདཔ་སྦེ་རྩ་མེད་བཏང་ནི་གི་ཨིན་པས་ལགས། ད་ཨ་ནི་ཅིག་ཡང་གསོལ་འདེབས་ཅིག་ད་ང་བཅས་མི་རེ་རེ་བཞིན་དུ་གིས་རྒྱབ་སྐྱོར་ཕུལ་དགོཔ་གནམ་མེད་ས་མེད་གལ་ཆེ་ཟེར་ཞུ་ནི་ཨིན་ལགས། ད་ཨ་ནི་བཟུམ་མཐོང་སྟེ་འབད་རུང་སྙན་ཞུ་འབད་དགོཔ་གནམ་མེད་ས་མེད་ཁག་ཆེ་ལགས། ལགས་ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ལགས་ད་ད་རེས་ནཱ་གྲོགས་ར་གཉིས་བྱོན་ཏེ་གིས་སྦེ་ད་ང་བཅས་ར་ད་རེས་ཏེ་African Swine Fever གི་སྐོར་ལས་མ་བཏུབ་བཏུབ་སྦེ་གསུང་གནང་། འདི་ང་བཅས་ར་མི་སེར་གྱིས་མཛད་དགོཔ་དང་འདི་ཚུ་ཏེ་ཁྱེད་རའི་གི་བསླབ་བྱ་འདི་ཚུ་མ་བཏུབ་གསུང་གནངམ་ལུ་བཀའ་དྲིན་ཆེ་ཞུ་ནི། ད་ང་རའི་ཁ་ཐུག་ལས་ལོགས་སུ་སྦེ་ཞུ་ནི་ག་ནི་མེད་ལགས། ད་དུས་ཚོད་ཅིག་ཁར་ང་བཅས་ལས་རིམ་བཏང་ཡི། ད་འདི་ད་ང་བཅས་ནད་གཞི་འདི་རྒྱལ་ཁབ་ནང་ལུ་ཐོནམ་འདྲཝ་ཅིག་འབད་བ་ཅིན་འདི་ལས་བརྟེན་ཏེ་གིས་སྦེ་ད་ང་བཅས་ར་ཏེ་ཕགཔ་དང་འབྲེལ་བ་འཐབ་སྟེ་གིས་སྡོད་མི་ཚུ་ལུ་སྐུ་གྱོང་ག་དེ་སྦེ་ཡོད་ག་གཞུང་ལུ་སྐུ་གྱོང་ག་དེ་འདི་ག་ར་གིས་མཁྱེན་ས་དང་གཟིགས་ས་མེད། འདི་འབདཝ་ལས་བརྟེན་ཏེ་གིས་སྦེ་ད་འདི་ཚུ་ང་བཅས་ར་ཏེ་ཏི་རུ་ཆམ་ཆེམ་ཅིག་གི་ཁེབ་ས་ལུ་མ་བལྟ་བར་འབད་ཞིནམ་ལས་ཏེ་ང་བཅས་ར་རྒྱལ་ཁབ་ཀྱི་ཏེ་དཔལ་འབྱོར་གྱི་གནས་སྟངས་འདི་ཚུ་ཡང་གཟིགས་དགོཔ་ཁག་ཆེ། ང་བཅས་ར་ཚོང་ལཱ་འདི་ལས་བརྟེན་སྡོད་མི་ཚུ་ལུ་ཡང་ཏེ་ཐུགས་བཞེད་གནང་དགོཔ་ཁག་ཆེ་ལགས། དེ་གིས་མ་དོ་རང་ཏི་རུ་ཏེ་500་600གི་ཁེ་ཕན་བལྟ་ཡོད་ཟེར་ད་མ་ཏི་རུ་འབུམ་འབུམ་སྦེ་ཏེ་ཕར་རྒུད་འཐུས་འདི་ཚུ་བཏབ་དགོཔ་དང་ཉེས་བྱ་འདི་ཚུ་བཏབ་དགོཔ་ཐོནམ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་གིས་སྟབས་མ་བདེ་བའི་གནས་སྟངས་སྦོམ་ཡོདཔ་ལས་བརྟེན་ཏེ་གིས་སྦེ་འདི་ཚུ་ག་ར་ཐུགས་ཁར་བསྣམ་གནང་ནི་གི་རེ་བ་དང་གཅིག་ཁར་ལུ་ཏེ་ད་རེས་ཀྱི་ལས་རིམ་གཟིགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། སེམས་བཟང་ལྟ་བཤལ་ལས་སྡེ་གིས་སྤྱི་ཟླ་10པའི་ནང་ཉིན་གྲངས་21གི་རིང་བལ་ལྷ་ས་ལུ་ཏི་རུ་དངུལ་ཀྲམ་190,000་རེ་སྦེ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ 17733722ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་ཨེ་པི་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་ད་ལྟོ་ཚུན་ལྷ་ས་དང་རྒྱ་ནག་རི་བོ་རྩེ་ལྔ་ལུ་གནས་སྐོར་ཚར་ལེ་ཤ་ར་འགོ་འདྲེན་འཐབ་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་ད་རུང་གནས་སྐོར་ཐེངས་19པ་འཁྱིད་ནི་གི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་འགོ་འདྲེན་པ་པདྨ་བསྟན་འཛིན་དང་གཅིག་ཁར་ཝི་ཅེཊ་ 1760967་དང་ཡང་ཅིན་ཡིག་ཚང་ནང་ལུ་ 1784580་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་ 2023 དང་ 2024 ལོའི་དོན་ལུ་གསོལ་ཐབ་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་ཉམས་བཅོས་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་19གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ 002-3226000 དང་ཡང་ཅིན་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། ཨ་ནི་གིས་ཨ་ནི་གིས་བཏུབ། ཨ་ནི་བཟུམ་ཅིག་ནི་འདི་བཏུབ་པ། ཙིམ་ཙིམ་འདི་མེ་མང་ངོ་བཏུབ། ཡ་ཁྱོད་ཀྱིས་ག་ཅི་འབད། ཨ་མ་མེད་པ་ཅིན་སེམས་མ་དགའ་འོང་། ཨ་མ་ཐོན་པ་དེ་ལྟ་དགོ་ཤིག། ད་ཨ་མ་སྐྱིན་བྱིན་གྱི་པ་དེ་ཨ་མ་སྐྱིན་བྱིན་གྱི་འདུག། ཨ་ནེ་ཚུ། ཨ་ནེ་ཚུ། ངེ་གི་ཆོས་སྐྱིད་འདི་ཆུང་ཀུ་སྒང་ལས་ར་ང་ར་གིས་མོ་ལུ་བདག་འཛིན་ག་དེ་དྲག་དྲག་ལེགས་ཤོམ་འཐབ་སྦེ་ཏེ་མོ་ལུ་དུས་ཚོད་མངམ་བྱིན། རྩེདམོ་རྩེ་བའི་སྐབས་ལུ་ཡང་འབད་རུང་ཏེ་ང་གིས་མོ་ལུ་ལེགས་ཤོམ་སྦེ་བསྟན། ཏེ་སྐབས་སྐབས་ཆོས་སྐྱིད་མོ་ར་ཙིགཔ་ཟ་ངུ་སྦེ་སྡོད་པའི་སྐབས་ལུ་ཡང་ཏེ་ང་གིས་མོ་ལུ་ཏེ་མོ་ལུ་ག་ཅི་འབད་ག་མོ་གི་དཀའ་ངལ་ག་ཅི་ཨིན་ན་མོ་ལུ་དྲིས་ཏེ་གིས་སྦེ་ཏེ་མོ་དཀའ་ངལ་འདི་ཚུ་ག་ར་སེལ་སྦེ་ཏེ་ང་གིས་མོ་ལུ་རྒྱབ་སྐྱོར་མ་བཏུབ་བཏུབ་སྦེ་འབད། ད་ལྟོ་བཟུམ་ཅིག་འབད་རུང་ཏེ་ཆོས་སྐྱིད་མོ་ར་བུམོ་ལེགས་ཤོམ་ཅིག་ལུ་འགྱུར་ཏེ་གིས་སྦེ་ཏེ་མོ་ལུ་ཕོག་མི་གི་འགན་ཁུར་འདི་ཚུ་མོ་ར་གིས་ཏེ་འབག་སྟེ་འབད་ཟེར། མོ་དེམ་ཅིག་ལེགས་ཤོམ་སྦེ་འགྱོ་དགོ་མི་འདི་ཡང་ཏེ་ང་གིས་མོ་ལུ་སྐྱོང་བྱང་ལེགས་ཤོམ་སྦེ་འབདཝ་ལས་བརྟེན་ཏེ་གིས་སྦེ་ཨིན། དེ་འབདཝ་ལས་ཏེ་རང་གི་ཨ་ལུ་འདི་མ་འོངས་པ་ནང་ག་བཟུམ་ཅིག་ལུ་བཟོ་ནི་ཨིན་ན་འདི་ཏེ་ང་བཅས་ར་གི་ལག་པར་འདུག་ཟེར་མི་ཅིག་འདི་ང་གིས་ཧ་གོ་ཡི་ཟེར་ཞུ་ནི་ཨིན། Save the Children. དགོངས་རྫོགས་ཆེ་ལྡན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། Kuzuzangpo, I'm Chuni Zuk Selden with the news in English in the headlines. The government removes Attorney General Lungten Tupjur from office with immediate effect. Tax Inspectors Without Borders initiative aims to help boost Bhutan's tax revenue. Oscar-nominated director's new movie, The Monk and the Gun, Bhutan's official submission for the 96th Academy Awards. The Attorney General, Lungten Tupjur, has been removed from office with immediate effect. According to a news release from the Prime Minister's office, the decision was based on the findings and recommendations of an independent committee constituted according to the Office of the Attorney General Act. The independent committee was formed on 23rd of August to determine the involvement of the Attorney General in a drug-related case and subsequent reversal of judgment at High Court Bench 1. The report was submitted to Prime Minister Dr. Lotay Tshering today. According to the Prime Minister, institutions like the OAG are the bodies that serve as pillars of justice, entrusted to safeguard the rule of law and uphold the rights of the citizens. The news release further quoted the Prime Minister saying, "Any compromise on integrity undermines the noble purpose and therefore leaves no room for consideration." Kidney patients undergoing dialysis treatment in the capital often struggle to receive the treatment on time due to transportation issues. The challenge is more common among those belonging to economically disadvantaged families. To ease this problem, the Thimphu Thromde is providing city bus services free of cost to some of the kidney patients and their caregivers. Currently, there are over 180 kidney patients receiving dialysis treatment from the two dialysis centers in Thimphu. Karma Yangzom is one of the kidney patients receiving dialysis treatment in the capital. Karma, like most other patients who have received the service, is unemployed as her health condition does not allow her to do physically demanding work. As a result, she struggles financially. A mother of one, Karma currently lives in Olakha. She has been undergoing dialysis treatment for the past 13 years. ཧེ་མ་འདི་ཀཱཌ་མེདཔ་ད་འབད་དེ་ཏེ་ཁྲི་ཊེགསི་ཕེར་མེད། ཏེ་ཁྲི་ཁྲི་བཱས་ནང་འགྱོ་དགོ་པས། བཱས་ནང་འདི་ཏི་རུ་20ཙམ། Before, when we did not have a bus card, we struggled to pay taxi fare. Even though it is costly, we sometimes travel by taxi, which costs around 160 ngultrum. If we do not attend timely dialysis treatment, there will be health implications such as suffocation, swelling, and losing appetite, so I try to go on time. ཁྲི་ཁྲི་བོ་ཁྲི་ཁྲི་བོང་སྒམ་ཁྲི་ཁྲི་ལྟོ་ཟ་དགོ་མ་མནོ་ཕོ་འདི་སྟིང་བཞག་ཏེ་ང་འདི་ཊའིམ་ནང་ར་འགྱོ་བས་ལགས། Eight kidney patients and two caregivers have been provided with the free city bus cards. They were selected after assessing their financial situation. The service started in June of this year. Karma Choden from Mongar is another beneficiary. The mother of two has been receiving dialysis treatment for 5 years now. Karma says she has been searching for a kidney donor for transplant. Until a donor comes forward, she will have to continue with the dialysis treatment. We do face challenges. There are times we travel by taxis and the fare is high. Taxi drivers charge us around 200 ngultrum from Babesa till the hospital, and I cannot work to earn any income due to my health condition. The patients have to get dialysis treatment twice a week, and each session takes up to 4 hours. Bhutan Kidney Foundation also does not have adequate number of vehicles to support all these people in Yule. So, as per the request from their office, we are giving them free service la. This would benefit them immensely la, because they will not have to spend on logistics, and as well as the government also will not have to spend on transport, on providing transport la for these patients. So the buses are already plying on the route, and then by availing this service, there will be less vehicle on the road la. Thimphu Thromde has plans to provide the service to other kidney patients facing extreme financial issues. At the moment, eight patients residing in Taba, Ngabeepu, Changjiji, Zulukha, Olakha, and Babesa are using the free service. Tsering Deki for BBS News. We now have the Executive Director of Bhutan Kidney Foundation, Tashi Namgay, joining us on Zoom from Ha to talk about how the foundation is taking care of kidney patients and advocating about kidney-related disease. Hello ལགས། ཧེ་ལོ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། Thank you for joining us. How dire is the situation of those undergoing dialysis treatment that the foundation had to seek Thromde's help and provide city bus services ལགས? ལགས། Thank you ལགས། Initially, BKF have been supporting kidney patients in terms of providing transportation by deploying our pool vehicle. And also we've been supporting financially to bear taxi fare and bus fares. But over the period of time, our expenditure has really picked it up. So monthly expenses comes to around 4,50,000, which is very huge for us. And less incoming and more expenses, that led to, you know, think that that is not sustainable. At the same time, we started prioritizing, and also we found opportunity because Thimphu Thromde started the city bus services. So we saw it through the news, and we approached the Thromde and we gave a try. And what has happened means the reaction and also the response received from the Thromde was very prompt, and that's how now patients are receiving the support. ལགས། And has there been any casualties resulting from patients' inability to seek treatment on time due to financial burden ལགས? Yes, we have experienced that 5 years ago. There were some patients, not only in Thimphu, but also other places, other dzongkhags, where there are dialysis centers. So patients, literally, they request the dialysis centers to keep it once a week dialysis sessions rather than twice a week, which the service centers provide. So that really risked them. And as and when we receive call, we had a lot of experiences visiting the emergencies here in Thimphu, there in Thimphu. So, you know, they were having a symptomatic of, you know, shortness of breath and also bulging of stomach. So that was a very serious condition, and we really encountered those. Oh, ལགས་ལགས། And why is it only the patients in the capital ལགས? We have seen in reports that there are patients who are availing dialysis services elsewhere in the country ལགས. Well, we started from Thimphu in terms of providing the bus, the Thimphu Thromde bus, city bus. But for BKF, we've been supporting the kidney patient all over where there are dialysis centers. And particularly now, we are still supporting in Thimphu. There are few cases from Gidogom, which is very far, where there's no city bus facilities. And we still support the patients from Samtse, Phuentsholing, and Gelephu. These are all based on need basis. We conduct assessment. And currently, we are supporting seven patients in other places. We spend around 20,000 ngultrum in a month. Oh, wow. Okay, so seven patients elsewhere. For those in the far-flung places then ལགས, how does the foundation plan to make dialysis treatment accessible without having to bear the financial burden? While the dialysis services are provided by government, so this social mandate, what we did is we've been thinking, and then we came up with establishing the shelter for kidney patients where there are dialysis centers. So we started from Gelephu, and it's been a very good success thing. And now we started in Wangdue. Recently, we are very glad BBS covered this story, which really benefited. And, you know, so we have a plan to cover up other places and establish, you know, maybe we get the house or flat in the rent, and we accommodate the patients by ensuring utmost hygiene or cleanliness. Yes ལགས། And one last question before I let you go ལགས. Besides the free bus and other services, what is the foundation doing to ensure that people do not suffer from kidney-related issues ལགས? Well, actually, we have three core areas, particularly number one, yes, of course, prevention. The awareness is very much important. And when it comes to this kidney patients, what we do is we have a beneficiary support program guideline. Under this, we focus more on patient navigation program. And what we do is we motivate the kidney patients, the newly diagnosed kidney patients, and morally, and also by trying to influence them that you are not going to die. So there are a lot of opportunities. And what we do is further, we also, you know, provide kidney donor education to the relatives and near and dear ones so that they can come forward. And also, we have a financial implication under this. What we do is, of course, government been supporting the referral, where 100% medical treatment are borne by government. But at the same time, when they are at the treatment center in India, so what we observe is that there are certain cases that they struggle with financially, you know, and then we try to come in picture, we conduct assessment, and we support financially, which is currently we are supporting 11 kidney patients, which comes to over 132,000 per month. And this is very huge for us, like CSO, small CSO like us. And of course, besides, we provide essential supply once in 2 months, which comes to around, you know, 97,000 for 79 patients and 79 caregivers in all seven dialysis centers, you know, places. And finally, yes, children education support to the deprived and victim patients, so that we make sure that they go to school on time, so that they don't leave the school. Yes, thank you so much for your time, la. That was the Executive Director of the Bhutan Kidney Foundation, Tashi Namgay, joining us from Haa. Taxes are the major contributor to Bhutan's domestic revenue. However, experts say revenue from taxes can be boosted through strengthened capacity in tax administration. To help Bhutan make more from taxes, the Department of Revenue and Customs and the United Nations Development Programme in Bhutan launched the Tax Inspectors Without Borders, TIWB, initiative in the country yesterday. The TIWB program, a joint initiative of the Organization for Economic Cooperation and Development and the UNDP, empowers developing countries by strengthening their tax audit capabilities. The virtual launch yesterday was attended by the finance ministers of Bhutan and Poland. The government of Poland is Bhutan's partner country in the TIWB initiative. During the launch, Poland's finance minister announced their commitment to providing essential support to the Bhutanese government. The support will come in the form of conducting tax assessments within specific industry sectors like hydropower, finance, construction, and foreign direct investments. The support will involve on-site assistance in tax assessment processes. ཕར་པོ་ལེནཌ་རྒྱལ་ཁབ་ལས་ཏེ་མཁས་མཆོག་བཞི། The government of Poland has agreed to send four experts in the field of taxation to our department. During their stay here, these experts will train our taxation officers on tax collection and tax evaluation. The aim of this support is ultimately to increase the revenue of the country. ཏེ་རྒྱབ་སྐྱོར་གནང་ནི་གི་ཨིན་པས་ཟེར་ཞུ་ནི། The Director General added that experts from Poland will be conducting training sessions for tax officers over the course of a year. As of February this year, the Tax Inspectors Without Borders initiative contributed to over 2 billion US dollars in additional taxes for the participating developing countries since its inception in 2015. Karma Samten Wangda for BBS News. The Druk Nyamrup Tshogpa declared one more candidate in the capital today. Sonam Jamtsho from Ura will represent the party from the Chumey Ura constituency in Bumthang. The 43-year-old holds a Bachelor of Commerce degree from the Oxford College of Business Management in India. Before joining the party, he served as a contract teacher and a project manager in construction. Khamethang residents of Phuntshothang Gewog in Samdrup Jongkhar are struggling to deal with a double trouble posed by pests and disease to their farming efforts. Almost a dozen farmers in the Chiwog have been severely affected by a rice blast outbreak and pest infestation. Rice is one of the staple foods as well as main source of income for the people in the community. It was in July that the paddy plants started to slowly die, according to Bishnu Maya. She says most of the paddy in her fields have been damaged by pests. यसरी मरेको छ। Paddies are dying like this. Usually it would be green at this time of the year, but this time all the paddies have died. We tried every method from using biopesticide and releasing water, but none of it worked. पनि हामीले जानेको जति र सकेको जति गरेको। She says she has lost about an acre of paddies to pest infestation. Bishnu is disheartened after having spent all her resources, time and effort. She is now contemplating buying rice from the market. अब यो खाम्तीबाट चाहिँ अलिक I cultivated the Khamti rice since it is profitable. I run the house with the money I get from selling rice, including my children's education. We do not have other work here, but this year will be difficult because all the plants are dead. धानबाटै हुन्छ, तर यो साल त सबै धान नै यस्तो भइहाल्यो। Bishnu is among 11 farmers who have lost more than 5 acres of paddy plants to the outbreaks. अब के खानु अन्त? I don't know what we will eat now because all the paddies are dying. हेर्दाखेरि पुरा सुकेको छ। अब हामीहरूले अब अहिले We have to pay 2,750 ngultrum for power tiller charges. We used to hire three to four power tillers since one power tiller will not finish plowing in one day. Our resources during cultivation, and now paddies are dying. It's sad. साह्रो पर्छ नि। अनि दुःख गरेर खेती लगायो, पछाडि त्यति पनि उठ्दैन। The Dzongkhag agriculture officials suspect the armyworms to be one of the culprits damaging the crops. They added that the Khamti rice variety is also more susceptible to diseases, which is why they have been advising farmers to grow other varieties. Officials said since the district is promoting organic farming practices, farmers are not provided with chemical fertilizers and pesticides. However, villagers are being trained to make biopesticides using cow urine and plants, as well as they are being encouraged to use biopesticides to prevent further outbreaks. For Kinley Wangchuk in Samdrup Jongkhar, Tashi Yangden, BBS News. The Monk and the Gun, a film by Druk Thuksey recipient Pawo Choying Dorji, has been selected as Bhutan's submission for the Best International Feature Film category at the 96th Academy Awards. The film was selected by an independent selection committee set up by the Bhutan Infocomm and Media Authority, BICMA. In response to the recent call for entries for Oscar consideration, BICMA received submissions from four Bhutanese films. The Monk and the Gun stood out as the unanimous choice of the selection committee. The film has garnered acclaim for its innovative storytelling, unique thematic elements, strong narrative, and exceptional performances by the cast. According to BICMA's news release, the nomination of The Monk and the Gun for the Oscars is conditional and is further subject to meeting the requirements set forth by the Academy. In sports, India made light work of the Maldives as they cruise their way into the final of the SAFF Under-16 Championship. Played at the Changlimithang Stadium, India defeated the Maldives 8-0 in the first semi-finals earlier today. In the second semi-finals, Bangladesh defeated Pakistan 2-1 to book their spot in the final. So it is set. The battle to determine the champion under-16 team in the South Asian region will be between India and Bangladesh at the Changlimithang Stadium on Sunday. The final will kick off at 6 in the evening. A recap of our headlines now. The government removes Attorney General Lungten Drukgyal from office with immediate effect. Tax Inspectors Without Borders initiative aims to help boost Bhutan's tax revenue. And Oscar-nominated director's new movie, The Monk and the Gun, Bhutan's official submission for the 96th Academy Awards. And in the weather updates from the National Center for Hydrology and Meteorology, the weekend will be partly to mostly cloudy with light rain over isolated parts of the country. Thunderstorms with lightning are likely at isolated places over southern, eastern, and central parts of the country during the same period. And on Monday, partly to mostly cloudy weather with light rain is expected over isolated parts of the country, with moderate rainfall likely over the southern region. That is all from the newsroom today. Visit bbs.bt for more details and updates. We're also on Facebook, Instagram, YouTube, and Twitter. Thank you for joining us. Take care and goodbye. The Bhutan Broadcasting Service would like to inform that the practical test for the post of graphics designer will be held on 12 September 2023 at BBS head office, Chubachu in Thimphu. The shortlisted candidates are asked to report at 9 a.m. sharp. Names of the shortlisted candidates will be uploaded on our website, www.bbs.bt, or contact the HR section at 02322600 during office hours. The Tibet Tour's last trip for this year is scheduled from 23rd of October to 6th of November 2023. The starting package offer is Ngultrum 170,000 per person. Pickup services are also available from Thimphu. For more details, please call 17113661 or 17469794, or email at bamhkarma@gmail.com and follow its Facebook page, Bhutan Mountain Holiday. The Bhutan Broadcasting Service is pleased to inform that the written test for the post of studio and transmission technicians will be held on 13 September 2023 at BBS head office, Chubachu in Thimphu. Therefore, the shortlisted candidates are asked to report at 9 a.m. sharp. Names of the shortlisted candidates will be uploaded on our website, www.bbs.bt, or contact the HR section at 02322600 during office hours. The Organization for Youth Empowerment re-announces scholarship for admission to Masters in Laws, LLM, in Dhaka University, Bangladesh, from January 2024 till December 2024. Interested candidates may submit your documents to bhutanway@gmail.com within 29th of September 2023. For more details, please log on to www.southasiafoundation.org. The Bhutan Broadcasting Service is pleased to invite quotations from eligible firms for the operation of BBS canteen services for the financial year 2023 to 2024. The complete set of bidding documents can be purchased from the procurement section during office hours, and it must be submitted to the procurement section, head office, BBS in Thimphu, within 3rd of October 2023 before 10:30 a.m. For further clarification, please contact the procurement section at 02322600, or you may log on to www.bbs.bt. In exercise of power conferred under Section 24(1)(g) of the Anti-Corruption Act of Bhutan 2011, the Anti-Corruption Commission thereby prohibits M/S Sonam Tsering Tyre Repairing Workshop, bearing license number CRC8379, located in Ruitekha, Wangdue Phodrang, from entering into contractual relationship with public agencies upon finding prima facie case of corruption. Consequently, the above business entity is prohibited from entering into any contractual relationship with the public agencies using the aforementioned license. This prohibition order shall not affect any ongoing contractual obligation established prior to the issuance of this order. The prohibition order shall continue to have effect pending the outcome of the case unless otherwise revoked or rescinded by the Commission. Non-compliance to the Commission's lawful demand constitutes an offence under Section 113(1)(c) of the ACAB 2011. The Bhutan Broadcasting Service is pleased to inform that the written test for the post of IT technicians will be held on 14 September 2023 at BBS head office, Chubachu in Thimphu. Therefore, the shortlisted candidates are asked to report at 9 a.m. Names of the shortlisted candidates will be uploaded on our website, www.bbs.bt, or contact the HR section at 02322600 during office hours. Indo Venture Private Limited has launched the website indob2bt.com, featuring various agricultural products designed for enhanced efficiency. Our offerings include compact power tillers, drones for precise seed sowing, rainwater harvesting system, customizable water sprinklers, straw shredding equipment, mechanized corn peelers, small cold storage units, and various other machinery suitable for startup ventures and established commercial and industrial sectors. This initiative contributes to achieving self-food reliance and minimizing dependence on imports. Moreover, we specialize in outsourced after-sales services for agriculture, commercial, and industrial machinery. With our team of agents boasting over two decades of experience, we deliver exceptional service for mechanical appliances. For additional information, please visit indob2bt.com or contact us at 17914444. Join us in shaping a more self-reliant and sustainable agriculture future. The Maungpa Water Solutions Private Limited, clarifies the concerned individuals that whoever has installed Maungpa tanks need not worry about the explosion of zinc alum tanks in the future, as the designs and materials are designed as per the volume and geographical location. They also informs the zinc alum tank owners who bought from India that Maungpa Water Solutions Private Limited can provide you any necessary services to ensure your tanks will not explode like the recent incident in Gelephu. They can also provide extended warranty of water tanks up to 10 years. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to invite sealed quotations from eligible firms for the supply of annual spare parts, repair and maintenance of office pool vehicle for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted to the procurement section head office, BBS, in Thimphu within 19th of September 2023 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02-322-600 or email at procurementbbs.bt@gmail.com during office hours. The human body is a marvelous example of evolution. From the way we look to the way we think, it has evolved over the centuries. Overall, the human body is made up of 206 bones, which protect 78 main organs and blood vessels. Covering these is a 2 millimeter thick skin, which varies in color due to location, ethnicity, and climatic conditions. Number 1. Babies have 300 bones during birth. Infants are born with approximately 300 bones, but as they grow, some of these bones fuse together. By the time they reach adulthood, they only have 206 bones. Even though bones appear to be tough and rigid, they are actually made up of living tissue and calcium that's always being built up and discarded throughout our life. Most bones are made of several layers of tissue, and the process of bone development is called ossification. It actually begins around the 8th week of embryonic development. Even so, at birth, many of the baby's bones are made entirely of cartilage, a type of connective tissue that is tough but flexible. That flexibility is necessary so growing babies can curl up in the confined space of the womb before birth. It also makes it easier for the mother and the baby when it's time for the baby to make the exciting journey through the birth canal during delivery. As the baby grows into childhood, much of that cartilage will be replaced by actual bone. But something else happens, which explains why 300 bones at birth become 206 bones by adulthood. Many of the baby's bones will fuse together, which means the actual number of bones will decrease. The space that separates the ends of two bones that eventually fuse is also cartilage, like the tissue you have in the tip of your nose. Replacing cartilage with fused bone begins when tiny blood vessels called capillaries deliver nutrient-rich blood to the cells that form bones. These cells create bones that cover cartilage at first and then ultimately replaces it. Bone growth in children occur at the ends of many bones, which have growth plates. The growing tissue in each plate determines the final size and shape of the bone. When the person stops growing, the growth plates close. By early adulthood, the fusing of bones and bone growth have stopped. Adult bones are very strong but light. While they appear to be solid and unchanging, bones are constantly going through a process called remodeling. Remodeling involves the formation of new bone tissue and the breakdown of older bone into calcium and other minerals, which are released into the bloodstream. The framework of bones and joints in the human body is both complex and fascinating. Bones fit together like a massive puzzle and rely on a variety of muscles to move at joints from the neck and jaw down to the toes. Number two, about 60% of your body is made up of water. Water is essential for all life on, in, and above the earth. It is important because up to 60% of the human adult body is water. Each day, humans must consume a certain amount of water to survive. Of course, this varies according to age and gender, and also by where someone lives. Generally, an adult male needs about 3 liters per day, while an adult female needs about 2.2 liters per day. All of the water a person needs does not have to come from drinking liquids, as some of this water is contained in the food we eat. Water serves a number of essential functions to keep us all going. It is a vital nutrient to the life of every cell, acting as a building material. It regulates our internal body temperature by sweating and respiration. The carbohydrates and proteins that our body use as food are metabolized and transported by water into the bloodstream. It assists in flushing waste, mainly through urination. It acts as a shock absorber for brain, spinal cord, and fetus. It forms saliva and lubricates joints. The percentage of water in the body changes with age. Babies have a very high percentage of water in their bodies, while older adults have less. Body shape, size, and balance of muscle and fat can all affect the percentage of water in a person's body. The brain and kidneys possess the highest percentage of water. The bones and teeth contain the lowest proportion. Regardless of water content, all parts of the body need water to work properly. Dehydration is more likely in a warmer climate or hot weather. A person should always make sure to drink extra fluids in the heat. Similarly, exercise can cause dehydration because the body uses more fluid and loses water through sweat. Once a person feels thirsty, they may already be slightly dehydrated. Water toxicity happens when there is too much water in the body. This can dilute essential electrolytes in the blood, cause cells to swell, and put pressure on the brain. Drinking too much water is difficult. There have been cases of water poisoning in people who drank a lot of water in a very short space of time. But there is no clear limit for drinking too much water. The kidneys can remove 20 to 28 liters of water per day, but they cannot excrete more than about 1 liter per hour. Drinking more than this can be very harmful. You've probably heard the conventional wisdom that says eight glasses of water per day is the rule. But everything from your activity and hormone levels to your body weight can affect how much water you actually need. As a rule of thumb, most adults are advised to consume at least eight glasses of water per day. But certain fluids and water-soluble fruits and vegetables count towards your hydration allowance. Number three, the small intestine is roughly 23 feet long. Your small intestine runs from your stomach to your large intestine. It continues the process of digestion that started in your stomach. The small intestine absorbs nutrients and water from digested food. In fact, 90% of food absorption happens in the small intestine. What's left over from this process is then passed into your large intestine. The length of the small intestine can vary between 10 feet to over 23 feet. For comparison, a standard basketball hoop is 10 feet tall. The small intestine is called small because of its diameter, which is about 2.5 centimeters. Despite its small diameter, the small intestine actually has a very high surface area. That's because its walls are actually covered in folds and hair-like projections. This increased surface area allows for more absorption of nutrients and water. The entire digestive system works together to turn the food you eat into energy. Number four, the cornea is the only part of the body with no blood supply. The cornea is the transparent part of the eye that covers the front portion of the eye. The cornea is responsible for focusing most of the light that enters the eye. Its main function is to refract or bend light. The phenomenon that makes vision possible is the unexpected presence of large amounts of protein in normal healthy corneas. It is the clarity of the cornea that allows light to pass onto the retina and from there to the brain for interpretation. Since blood is an opaque red color, if flowed directly to the front parts of the eye, we would be blinded. When the cornea is clouded by injury, infection, or abnormal blood vessel growth, vision is severely impaired, if not destroyed. The first layer of the cornea, the epithelium, absorbs nutrients and oxygen from tears and conveys it to the rest of the cornea. Number five, your nose and ears continue growing throughout your entire life. Our noses and ears are unique compared to the rest of our bodies because they are composed of soft tissue enveloped in cartilage, and it's the soft tissue that keeps growing throughout our entire lives. At the same time, connective tissue begins to weaken and cartilage, which is made up of collagen and other fibers, begin to break down as we age. This, along with gravity, causes the cartilage in your ears and nose to sag. This results in droopier, longer features. If you have noticed that some older people seem to have larger ears and noses, well, this is the reason why. Number six, blood groups. Your blood group is determined by the genes you inherit from your parents. Blood group is identified by antibodies and antigens present in the blood. Antigens are protein molecules found on the surface of red blood cells. Antibodies are proteins found in the plasma. They are part of your body's natural defenses. They recognize foreign substances such as germs and alert your immune system, which destroys them. The main components of blood are red blood cells, which carry oxygen around the body, white blood cells, which play a crucial role in the immune system, plasma, which is a yellowish liquid that contains proteins and salts, and platelets, which enable clotting. Antigens are either proteins or sugar molecules found on the surface of the red blood cells. The type of blood group a person has depends on the antigens. Scientists use two types of antigens to classify blood types: ABO antigens and RH antigens. There are four main blood groups identified by the ABO system. Blood group A has antigens on the red blood cells with anti-B antibodies in the plasma. Blood group B has B antigens with anti-A antibodies in the plasma. Blood group O has no antigens, but both anti-A and anti-B antibodies in the plasma. Blood group AB has both A and B antigens, but no antibodies. Red blood cells sometimes have another antigen, a protein known as the RhD antigen. If this is present, your blood group is RhD positive. If it's absent, your blood group is RhD negative. This means you can be one of eight blood groups. Antigens and antibodies play an important role in the immune system's defense mechanism. White blood cells produce antibodies. These antibodies will target an antigen if they consider it a foreign object. This is why it is essential to match blood types when a person needs a transfusion. Receiving blood from the wrong ABO group can be life-threatening. For example, if someone with blood group B is given blood group A, then anti-A antibodies will attack the group A cells. This is why group A blood must never be given to someone who has group B blood and vice versa. Person with Rh positive blood can only donate to someone with Rh positive blood. As group O red blood cells do not have any A or B antigens, it can safely be given to any other group. In most cases, negative O blood can safely be given to anyone. It's often used in medical emergencies when the blood type is not immediately known. It's safer for most recipients because it does not have any A, B, or RhD antigens on the surface of the cells and is compatible with every other ABO and RhD blood group. A person with group O negative blood is a universal donor. If you are healthy and above 18 years old, then you can donate blood. Number seven, skin is the human's largest organ. An organ is a group of tissues that has a unique purpose. They perform vital life-supporting functions like pumping blood or eliminating toxins. There are 78 known organs in the human body. Together, these structures keep us alive and make us who we are. The skin is considered to be the largest organ. It covers your whole body and makes up about 16% of your overall body mass. Your skin is approximately 2 millimeters thick. The function of the skin is to protect your body from environmental stresses like germs, pollution, radiation from the sun, and more. Regulate your body temperature, receive sensory information, store water, fat, and vitamin D, protecting us from UV radiation by producing melanin. The skin has three layers. Epidermis is the top visible layer of skin, and it's constantly being renewed as dead skin cells are shed on a daily basis. The main function of the epidermis include making new skin cells. New skin cells form at the bottom of the epidermis. As these newer cells form, it takes them about 1 month to reach the top layer of the epidermis. The new cells will replace the old cells found on the skin surface, which are dead and continuously flake off, giving skin its color. The epidermis contains melanocytes, which are cells that produce melanin, the pigment that gives skin its color. Melanin is also responsible for suntans and freckles. Protecting skin. Keratin, a protein made by cells found in the epidermis, gives skin its toughness and strength and protects skin from drying out. The dermis is the middle layer of the skin, found underneath the epidermis. It is the thickest layer of skin and contains nerves and blood vessels. It is also home to the sweat glands, oil glands, and hair follicles. It is made up mostly of a protein called collagen that makes skin stretchy and strong. The role of the dermis include sensing pain and touch. Nerve endings in the dermis contain receptors that transmit sensations such as pain, pressure, touch, itchiness, and temperature to the brain, producing sweat and oils. Sweat glands help to cool the body, and sebaceous glands that makes the oils that keep skin soft and moist. Growing hair. Hair follicles found in the dermis grow the hair on your head, face, and body. That hair also helps to control body temperature and protect the body from injury. Bringing blood to the skin. Blood vessels found in the dermis nourish the skin and help control body temperature. When skin becomes too hot, blood vessels enlarge to release heat from the skin's surface, while cold constricts blood vessels so they retain body heat. Fighting infection. Lymphatic vessels, which drain fluid from the tissues and are an important part of the immune system, are housed in the dermis. They help ward off infections and other harmful substances. The hypodermis is the deepest layer of the skin. This layer is made up mostly of fatty tissue, which helps to insulate the body from heat and cold. The hypodermis also serves as an energy storage area. This fat provides padding to cushion internal organs as well as muscles and bones and protects the body from injuries. Skin care is essential, and the key to good skin care is consistency and routine, and it can take time to appreciate the changes. A basic regimen of daily protection from excessive UV radiation and drying by avoiding drying soaps, excess water, or irritating chemicals, and aiding of the skin's barrier properties using a moisturizing protective layer will result in noticeable improvement in almost all skin. It's worth looking after your skin as you will wear it every day for the rest of your life. Number 8. As well as having unique fingerprints, humans also have unique tongue prints. The tongue is a muscular organ in the mouth. The tongue is not only one of the toughest muscles in the human body, but it has another interesting quality of having unique tongue prints, just like the unique fingerprints every human being possesses. The tongue is covered with moist pink tissue called mucosa. Tiny bumps called papillae give the tongue its rough and unique texture. Thousands of taste buds cover the surfaces of the papillae. Taste buds are collection of nerve-like cells that connect to nerves running into the brain. The five tastes are bitter, sweet, sour, salty, and savory. We taste these five flavors differently because the tongue has five different kinds of receptors that can distinguish between these five tastes. Receptors are protein found on the upper surface of cells. Taste receptors are found on the upper surface of special cells called taste cells. Many taste cells group together to form an onion-like structure known as a taste bud. Thousands of taste buds are found in small bump-like structures called papillae on the upper surface of the tongue. When sweet, bitter, sour, salty, or savory substances reach the surface of taste buds, they are recognized by their own respective taste receptors. Taste receptors give a signal to the taste cells, and the taste cells pass this signal through nerves to the brain. This combination of signals allows us to experience different tastes from different foods. Commonly described taste map of the tongue doesn't really exist. In addition, the tongue contains many cells of the body's defense system and even plays a major role in body language. The tongue is an extremely movable set of muscles, which is well supplied with blood and has many nerves. The root of the tongue is firmly anchored into the back of the mouth to the hyoid bone by muscles and ligaments. The other parts of the tongue can move freely. A strip of tissue called the frenulum connects the underside of the tongue to the floor of the mouth. The rough surface of the tongue is due to a special feature of the papillae. Saliva and food residue can get stuck in the grooves between the papillae, especially on the last third of the tongue. This can favor the development of rot-causing bacteria. Then a whitish film covers the tongue, which also causes bad breath. These bacteria mainly live on remains of protein-rich food like fish, cheese, or milk. Hence, it is always important to clean your tongue when you brush your teeth. Number 9. You can't breathe and swallow at the same time. The adult human body can do so many complicated things. It's just that being able to breathe and swallow at the same time isn't one of them. That's because it's an action that, while arguably useful, can also cause problems somewhere along the line. Below the throat lies two passageways important for human survival. There's the trachea or windpipe, through which air travels to and from the lungs, and the esophagus, where food passes through in order to reach the rest of the digestive tract. Now, to prevent food from entering your lungs while you're eating, a small flap called the epiglottis covers the trachea whenever you swallow food or drink a beverage. However, this product of evolution is far from perfect. The epiglottis doesn't always manage to correctly cover your trachea. When you swallow, you often swallow small amounts of air, which causes burps. But that won't cause as many problems as when you get food or liquids in your lungs. As a result, you end up coughing. You feel a painful sensation down your throat as your body tries to deal with any foreign object that has entered your windpipe. The human larynx, otherwise known as the voice box, moves further down the throat as we get older. This leaves a wider gap between it and the throat's opening, which ultimately makes the act of swallowing quite a delicate process for us. And while this has given us the ability to produce a wider range of sounds, communicate through comprehensive languages, and even express ourselves through musical artistry, it has also caused the previously mentioned downside, choking. Because the movement of the larynx only happens later in life, the placement of the larynx in human infants enables them to sort of breathe and swallow simultaneously. However, this tends to last only up to around the age of 3 months, when the larynx begins to drop down. At this point in their development, babies begin to develop the ability to speak, or at least babble. Subsequently, this is also when they begin to run into the risk of choking. Number 10, livers can regenerate. The liver is the largest organ in the abdomen. It weighs around 1.5 kg in humans and is organized in sections called lobes. The liver is like a big factory where some molecules are produced and others are destroyed in order to get the energy the body needs to work. The liver can store energy and use it during long fasting periods or when we sleep. The liver can dispose of toxic substances in the body, like alcohol, medicines, or drugs, through the production of a substance called bile. The liver is so important that it is provided with a great ability to tolerate several kinds of injuries. After a wound or other damage, all the cells in the liver change and divide until the normal size of the liver is restored. This interesting process is commonly known as liver regeneration. If the injury to the liver is so serious that the liver cannot regenerate, a person may need a new liver, which is called a transplant. Due to its ability to regenerate, the liver can be donated while the donor is still alive. Under normal conditions, we say that the liver is a quiescent, a stage where cells are not dividing. This means that if you observe it under a microscope, you can find only one cell dividing among thousands of cells. However, if the liver is physically damaged, for example, a wound or chemically damaged by drugs or alcohol, its cells are activated and pushed to divide and grow. But if someone were to lose their entire liver, he or she could not just grow a new one. So it's better to take care of the one we have. So that was the list of top 10 facts about the human body. See you next time on another episode of Top 10 Facts. The Bhutan Broadcasting Service would like to inform that the practical test for the post of graphics designer will be held on 12 September 2023 at BBS head office, Chubachu in Thimphu. The shortlisted candidates are asked to report at 9 a.m. sharp. Names of the shortlisted candidates will be uploaded on our website, www.bbs.bt, or contact the HR section at 02322600 during office hours. The Tibet Tour's last trip for this year is scheduled from 23rd of October to 6th of November 2023. The starting package offer is Ngultrum 170,000 per person. Pickup services are also available from Thimphu. For more details, please call 17113661 or 17469794, or email at bamhkarma@gmail.com and follow its Facebook page, Bhutan Mountain Holiday. The Bhutan Broadcasting Service is pleased to inform that the written test for the post of studio and transmission technicians will be held on 13 September 2023 at BBS head office, Chubachu in Thimphu. Therefore, the shortlisted candidates are asked to report at 9 a.m. sharp. Names of the shortlisted candidates will be uploaded on our website, www.bbs.bt, or contact the HR section at 02322600 during office hours. The Organization for Youth Empowerment re-announces scholarship for admission to Masters in Laws, LLM, in Dhaka University, Bangladesh, from January 2024 till December 2024. Interested candidates may submit your documents to bhutanway@gmail.com within 29th of September 2023. For more details, please log on to www.southasiafoundation.org. The Bhutan Broadcasting Service is pleased to invite quotations from eligible firms for the operation of BBS canteen services for the financial year 2023 to 2024. The complete set of bidding documents can be purchased from the procurement section during office hours, and it must be submitted to the procurement section, head office, BBS in Thimphu, within 3rd of October 2023 before 10:30 a.m. For further clarification, please contact the procurement section at 02322600, or you may log on to www.bbs.bt. In exercise of power conferred under Section 24(1)(g) of the Anti-Corruption Act of Bhutan 2011, the Anti-Corruption Commission thereby prohibits M/S Sonam Tsering Tyre Repairing Workshop, bearing license number CRC8379, located in Roithaka, Wangdue Phodrang, from entering into contractual relationship with public agencies upon finding prima facie case of corruption. Consequently, the above business entity is prohibited from entering into any contractual relationship with the public agencies using the aforementioned license. This prohibition order shall not affect any ongoing contractual obligation established prior to the issuance of this order. The prohibition order shall continue to have effect pending the outcome of the case unless otherwise revoked or rescinded by the Commission. Non-compliance to the Commission's lawful demand constitutes an offence under Section 113(1)(c) of the ACAB 2011. The Bhutan Broadcasting Service is pleased to inform that the written test for the post of IT technicians will be held on 14 September 2023 at BBS head office, Chubachu in Thimphu. Therefore, the shortlisted candidates are asked to report at 9 a.m. Names of the shortlisted candidates will be uploaded on our website, www.bbs.bt, or contact the HR section at 02322600 during office hours. Indo Venture Private Limited has launched the website indo-b2bt.com, featuring various agricultural products designed for enhanced efficiency. Our Our offerings include compact power tillers, drones for precise seed sowing, rainwater harvesting system, customizable water sprinklers, straw shredding equipment, mechanized corn peelers, small cold storage units, and various other machinery suitable for startup ventures and established commercial and industrial sectors. This initiative contributes to achieving self-food reliance and minimizing dependence on imports. Moreover, we specialize in outsourced after-sales services for agriculture, commercial, and industrial machinery. With our team of agents boasting over two decades of experience, we deliver exceptional service for mechanical appliances. For additional information, please visit indo-b2bt.com or contact us at 17914444. Join us in shaping a more self-reliant and sustainable agriculture future. The Maompa Water Solutions Private Limited clarifies the concerned individuals that whoever has installed Maompa tanks need not worry about the explosion of zinc alum tanks in the future, as the designs and materials are designed as per the volume and geographical location. They also informs the zinc alum tank owners who bought from India that Maompa Water Solutions Private Limited can provide you any necessary services to ensure your tanks will not explode like the recent incident in Gelephu. They can also provide extended warranty of water tanks up to 10 years. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to invite sealed quotations from eligible firms for the supply of annual spare parts, repair and maintenance of office pool vehicle for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted to the procurement section head office, BBS, in Thimphu within 19th of September 2023 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02 322 600 or email at procurementbbs.bt@gmail.com during office hours. Kuzuzangpo, I'm Chuni Zuk Selden with the news in English in the headlines. The government removes Attorney General Lungten Dupjur from office with immediate effect. Tax Inspectors Without Borders initiative aims to help boost Bhutan's tax revenue. Oscar-nominated director's new movie, The Monk and the Gun, Bhutan's official submission for the 96th Academy Awards. The Attorney General, Lungten Dupjur, has been removed from office with immediate effect. According to a news release from the Prime Minister's office, the decision was based on the findings and recommendations of an independent committee constituted according to the Office of the Attorney General Act. The independent committee was formed on 23rd of August to determine the involvement of the Attorney General in a drug-related case and subsequent reversal of judgment at High Court Bench 1. The report was submitted to Prime Minister Dr. Lotay Tshering today. According to the Prime Minister, institutions like the OAG are the bodies that serve as pillars of justice, entrusted to safeguard the rule of law and uphold the rights of the citizens. The news release further quoted the Prime Minister saying, "Any compromise on integrity undermines the noble purpose and therefore leaves no room for consideration." Kidney patients undergoing dialysis treatment in the capital often struggle to receive the treatment on time due to transportation issues. The challenge is more common among those belonging to economically disadvantaged families. To ease this problem, the Thimphu Thromde is providing city bus services free of cost to some of the kidney patients and their caregivers. Currently, there are over 180 kidney patients receiving dialysis treatment from the two dialysis centers in Thimphu. Karma Yangzom is one of the kidney patients receiving dialysis treatment in the capital. Karma, like most other patients who have received the service, is unemployed as her health condition does not allow her to do physically demanding work. As a result, she struggles financially. A mother of one, Karma currently lives in Olakha. She has been undergoing dialysis treatment for the past 13 years. ཧེ་མ་ཏེ་ཀཱཌ་མེདཔ་ད་སྦེ་ཏེ་ཁྲེ་ཁྲེ་ཊེགསི་ཕེར་མེད། ཏེ་ཁྲེ་ཁྲེ་བཱས་ནང་འགྱོ་དགོ་པས་སྦེ་བཱས་ནང་ཏེ་ཏི་རུ་20ཙམ། Before, when we did not have a bus card, we struggled to pay taxi fare. Even though it is costly, we sometimes travel by taxi, which costs around 160 ngultrum. If we do not attend timely dialysis treatment, there will be health implications such as suffocation, swelling and losing appetite, so I try to go on time. ཁྲེ་ཁྲེ་འབོ་ཁྲེ་ཁྲེ་བོང་སྒམ་ཁྲེ་ཁྲེ་ལྟོ་ཟ་དགོ་མ་མནོ་ཕོ་འདི་སྟིང་བཞག་ཏེ་ང་འདི་ཊའིམ་ནང་ར་འགྱོ་བས་ལགས། Eight kidney patients and two caregivers have been provided with the free city bus cards. They were selected after assessing their financial situation. The service started in June of this year. Karma Choden from Mongar is another beneficiary. The mother of two has been receiving dialysis treatment for 5 years now. Karma says she has been searching for a kidney donor for transplant. Until a donor comes forward, she will have to continue with the dialysis treatment. We do face challenges. There are times we travel by taxis and the fare is high. Taxi drivers charge us around 200 ngultrum from Babesa till the hospital, and I cannot work to earn any income due to my health condition. The patients have to get dialysis treatment twice a week, and each session takes up to 4 hours. Bhutan Kidney Foundation also does not have adequate number of vehicles to support all these people in Yule. So, as per the request from their office, we are giving them free service la. This would benefit them immensely la, because they will not have to spend on logistics, and as well as the government also will not have to spend on transport, on providing transport la for these patients. So the buses are already plying on the route, and then by availing this service, there will be less vehicle on the road la. Thimphu Thromde has plans to provide the service to other kidney patients facing extreme financial issues. At the moment, eight patients residing in Taba, Ngabipu, Changjiji, Zulukha, Olakha, and Babisa are using the free service. Tsering Deki for BBS News. We now have the Executive Director of Bhutan Kidney Foundation, Tashi Namgay, joining us on Zoom from Ha to talk about how the foundation is taking care of kidney patients and advocating about kidney-related disease. Hello, ལགས། Hello, སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། Thank you for joining us. How dire is the situation of those undergoing dialysis treatment that the foundation had to seek Thromde's help and provide city bus services, ལགས? ལགས། Thank you, ལགས། Initially, BKF have been supporting kidney patients in terms of providing transportation by deploying our pool vehicle. And also, we've been supporting financially to bear taxi fare and bus fares. But over the period of time, our expenditure has really picked it up. So monthly expenses comes to around 4,50,000, which is very huge for us. And less incoming and more expenses, that led to, you know, think that that is not sustainable. At the same time, we started prioritizing, and also we found opportunity because Thimphu Thromde started the city bus services. So we saw it through the news, and we approached the Thromde and we gave a try. And what has happened means the reaction and also the response received from the Thromde was very prompt, and that's how now patients are receiving the support. ལགས། And has there been any casualties resulting from patients' inability to seek treatment on time due to financial burden, ལགས? Yes, we have experienced that 5 years ago. There were some patients, not only in Thimphu, but also other places, other dzongkhags, where there are dialysis centers. So patients, literally, they request the dialysis centers to keep it once a week dialysis sessions rather than twice a week, which the service centers provide. So that really risked them. And as and when we receive call, we had a lot of experiences visiting the emergencies here in Thimphu, there in Thimphu. So, you know, they were having a symptomatic of, you know, shortness of breath and also bulging of stomach. So that was a very serious condition, and we really encountered those. Oh, ལགས་ལགས། And why is it only the patients in the capital, ལགས? We have seen in reports that there are patients who are availing dialysis services elsewhere in the country, ལགས. Well, we started from Thimphu in terms of providing the bus, the Thimphu Thromde bus, city bus. But for BKF, we've been supporting the kidney patient all over where there are dialysis centers. And particularly now, we are still supporting in Thimphu. There are few cases from Gidogom, which is very far, where there's no city bus facilities. And we still support the patients from Samtse, Phuentsholing, and Gelephu. These are all based on need basis. We conduct assessment. And currently, we are supporting seven patients in other places. We spend around 20,000 ngultrum in a month. Oh, wow. Okay, so seven patients elsewhere. For those in the far-flung places then, ལགས, how does the foundation plan to make dialysis treatment accessible without having to bear the financial burden? While the dialysis services are provided by government, so this social mandate, what we did is we've been thinking, and then we came up with establishing the shelter for kidney patients where there are dialysis centers. So we started from Gelephu, and it's been a very good success thing. And now we started in Wangdue. Recently, we are very glad BBS covered this story, which really benefited. And, you know, so we have a plan to cover up other places and establish, you know, maybe we get the house or flat in the rent, and we accommodate the patients by ensuring utmost hygiene or cleanliness. Yes, ལགས. And one last question before I let you go, ལགས. Besides the free bus and other services, what is the foundation doing to ensure that people do not suffer from kidney-related issues, ལགས? Well, actually, we have three core areas, particularly number one, yes, of course, prevention. The awareness is very much important. And when it comes to this kidney patients, what we do is we have a beneficiary support program guideline. Under this, we focus more on patient navigation program. And what we do is we motivate the kidney patients, the newly diagnosed kidney patients, and morally, and also by trying to influence them that you are not going to die. So there are a lot of opportunities. And what we do is further, we also, you know, provide kidney donor education to the relatives and near and dear ones so that they can come forward. And also, we have a financial implication under this. What we do is, of course, government been supporting the referral, where 100% medical treatment are borne by government. But at the same time, when they are at the treatment center in India, so what we observe is that there are certain cases that they struggle with financially, you know, and then we try to come in picture, we conduct assessment, and we support financially, which is currently we are supporting 11 kidney patients, which comes to over 132,000 per month. And this is very huge for us, like CSO, small CSO like us. And of course, besides, we provide essential supply once in 2 months, which comes to around, you know, 97,000 for 79 patients and 79 caregivers in all seven dialysis centers, you know, places. And finally, yes, children education support to the deprived and victim patients, so that we make sure that they go to school on time, so that they don't leave the school. Yes, thank you so much for your time, la. That was the Executive Director of the Bhutan Kidney Foundation, Tashi Namgay, joining us from Haa. Taxes are the major contributor to Bhutan's domestic revenue. However, experts say revenue from taxes can be boosted through strengthened capacity in tax administration. To help Bhutan make more from taxes, the Department of Revenue and Customs and the United Nations Development Programme in Bhutan launched the Tax Inspectors Without Borders, TIWB, initiative in the country yesterday. The TIWB program, a joint initiative of the Organization for Economic Cooperation and Development and the UNDP, empowers developing countries by strengthening their tax audit capabilities. The virtual launch yesterday was attended by the finance ministers of Bhutan and Poland. The government of Poland is Bhutan's partner country in the TIWB initiative. During the launch, Poland's finance minister announced their commitment to providing essential support to the Bhutanese government. The support will come in the form of conducting tax assessments within specific industry sectors like hydropower, finance, construction, and foreign direct investments. The support will involve on-site assistance in tax assessment processes. ཕར་པོ་ལེནཌ་རྒྱལ་ཁབ་ལས་ཏེ་མཁས་མཆོག་བཞི། The government of Poland has agreed to send four experts in the field of taxation to our department. During their stay here, these experts will train our taxation officers on tax collection and tax evaluation. The aim of this support is ultimately to increase the revenue of the country. ཏེ་རྒྱབ་སྐྱོར་གནང་ནི་གི་ཨིན་པས་ཟེར་ཞུ་ནི། The Director General added that experts from Poland will be conducting training sessions for tax officers over the course of a year. As of February this year, the Tax Inspectors Without Borders initiative contributed to over 2 billion US dollars in additional taxes for the participating developing countries since its inception in 2015. Karma Samten Wangda for BBS News. The Druk Nyamrup Tshogpa declared one more candidate in the capital today. Sonam Jamtsho from Ura will represent the party from the Chumey Ura constituency in Bumthang. The 43-year-old holds a Bachelor of Commerce degree from the Oxford College of Business Management in India. Before joining the party, he served as a contract teacher and a project manager in construction. Khamethang residents of Phuntshothang Gewog in Samdrup Jongkhar are struggling to deal with a double trouble posed by pests and disease to their farming efforts. Almost a dozen farmers in the Chiwog have been severely affected by a rice blast outbreak and pest infestation. Rice is one of the staple foods as well as main source of income for the people in the community. It was in July that the paddy plants started to slowly die, according to Bishnu Maya. She says most of the paddy in her fields have been damaged by pests. यसरी मरेको छ। Paddies are dying like this. Usually it would be green at this time of the year, but this time all the paddies have died. We tried every method from using biopesticide and releasing water, but none of it worked. पनि हामीले जानेको जति र सकेको जति गरेको। She says she has lost about an acre of paddies to pest infestation. Bishnu is disheartened after having spent all her resources, time and effort. She is now contemplating buying rice from the market. अब यो खाम्तीबाट चाहिँ अलिक I cultivated the Khamti rice since it is profitable. I run the house with the money I get from selling rice, including my children's education. We do not have other work here, but this year will be difficult because all the plants are dead. धानबाटै हुन्छ, तर यो साल त सबै धान नै यस्तो भइहाल्यो। Bishnu is among 11 farmers who have lost more than 5 acres of paddy plants to the outbreaks. अब के खानु अन्त? I don't know what we will eat now because all the paddies are dying. हेर्दाखेरि पुरा सुकेको छ। अब हामीहरूले अब अहिले We have to pay 2,750 ngultrum for power tiller charges. We used to hire three to four power tillers since one power tiller will not finish plowing in one day. Our resources during cultivation, and now paddies are dying. It's sad. साह्रो पर्छ। अनि दुःख गरेर खेती लगायो, पछाडि त्यति पनि उठ्दैन। The Dzongkhag agriculture officials suspect the armyworms to be one of the culprits damaging the crops. They added that the Khamti rice variety is also more susceptible to diseases, which is why they have been advising farmers to grow other varieties. Officials said since the district is promoting organic farming practices, farmers are not provided with chemical fertilizers and pesticides. However, villagers are being trained to make biopesticides using cow urine and plants, as well as they are being encouraged to use biopesticides to prevent further outbreaks. For Kinley Wangchuk in Samdrup Jongkhar, Tashi Yangden, BBS News. The Monk and the Gun, a film by Druk Thuksey recipient Pawo Choying Dorji, has been selected as Bhutan's submission for the Best International Feature Film category at the 96th Academy Awards. The film was selected by an independent selection committee set up by the Bhutan Infocomm and Media Authority, BICMA. In response to the recent call for entries for Oscar consideration, BICMA received submissions from four Bhutanese films. The Monk and the Gun stood out as the unanimous choice of the selection committee. The film has garnered acclaim for its innovative storytelling, unique thematic elements, strong narrative, and exceptional performances by the cast. According to BICMA's news release, the nomination of The Monk and the Gun for the Oscars is conditional and is further subject to meeting the requirements set forth by the Academy. In sports, India made light work of the Maldives as they cruise their way into the final of the SAFF Under-16 Championship. Played at the Changlimithang Stadium, India defeated the Maldives 8-0 in the first semi-finals earlier today. In the second semi-finals, Bangladesh defeated Pakistan 2-1 to book their spot in the final. So it is set. The battle to determine the champion under-16 team in the South Asian region will be between India and Bangladesh at the Changlimithang Stadium on Sunday. The final will kick off at 6 in the evening. A recap of our headlines now. The government removes Attorney General Lungten Drukgyal from office with immediate effect. Tax Inspectors Without Borders initiative aims to help boost Bhutan's tax revenue. And Oscar-nominated director's new movie, The Monk and the Gun, Bhutan's official submission for the 96th Academy Awards. And in the weather updates from the National Center for Hydrology and Meteorology, the weekend will be partly to mostly cloudy with light rain over isolated parts of the country. Thunderstorms with lightning are likely at isolated places over southern, eastern, and central parts of the country during the same period. And on Monday, partly to mostly cloudy weather with light rain is expected over isolated parts of the country, with moderate rainfall likely over the southern region. That is all from the newsroom today. Visit bbs.bt for more details and updates. We're also on Facebook, Instagram, YouTube, and Twitter. Thank you for joining us. Take care and goodbye. The Bhutan Broadcasting Service would like to inform that the practical test for the post of graphics designer will be held on 12 September 2023 at BBS head office, Chubachu in Thimphu. The shortlisted candidates are asked to report at 9 a.m. sharp. Names of the shortlisted candidates will be uploaded on our website, www.bbs.bt, or contact the HR section at 02322600 during office hours. The Tibet tour's last trip for this year is scheduled from 23rd of October to 6th of November 2023. The starting package offer is Ngultrum 170,000 per person. Pickup services are also available from Thimphu. For more details, please call 17113661 or 17469794, or email at bamhkarma@gmail.com and follow its Facebook page, Bhutan Mountain Holiday. The Bhutan Broadcasting Service is pleased to inform that the written test for the post of studio and transmission technicians will be held on 13 September 2023 at BBS head office, Chubachu in Thimphu. Therefore, the shortlisted candidates are asked to report at 9 a.m. sharp. Names of the shortlisted candidates will be uploaded on our website, www.bbs.bt, or contact the HR section at 02322600 during office hours. The Organization for Youth Empowerment re-announces scholarship for admission to Masters in Laws, LLM, in Dhaka University, Bangladesh, from January 2024 till December 2024. Interested candidates may submit your documents to bhutanway@gmail.com within 29th of September 2023. For more details, please log on to www.southasiafoundation.org. The Bhutan Broadcasting Service is pleased to invite quotations from eligible firms for the operation of BBS canteen services for the financial year 2023 to 2024. The complete set of bidding documents can be purchased from the procurement section during office hours, and it must be submitted to the procurement section, head office, BBS in Thimphu, within 3rd of October 2023 before 10:30 a.m. For further clarification, please contact the procurement section at 02322600, or you may log on to www.bbs.bt. In exercise of power conferred under Section 24(1)(g) of the Anti-Corruption Act of Bhutan 2011, the Anti-Corruption Commission thereby prohibits M/S Sonam Tshering Tyre Repairing Workshop, bearing license number CRC8379, located in Roithaka, Wangdue Phodrang, from entering into contractual relationship with public agencies upon finding prima facie case of corruption. Consequently, the above business entity is prohibited from entering into any contractual relationship with the public agencies using the aforementioned license. This prohibition order shall not affect any ongoing contractual obligation established prior to the issuance of this order. The prohibition order shall continue to have effect pending the outcome of the case unless otherwise revoked or rescinded by the Commission. Non-compliance to the Commission's lawful demand constitutes an offence under Section 113(1)(c) of the ACAB 2011. The Bhutan Broadcasting Service is pleased to inform that the written test for the post of IT technicians will be held on 14 September 2023 at BBS head office, Chubachu in Thimphu. Therefore, the shortlisted candidates are asked to report at 9 a.m. Names of the shortlisted candidates will be uploaded on our website, www.bbs.bt, or contact the HR section at 02322600 during office hours. Indo Venture Private Limited has launched the website indob2bt.com, featuring various agricultural products designed for enhanced efficiency. Our offerings include compact power tillers, drones for precise seed sowing, rainwater harvesting system, customizable water sprinklers, straw shredding equipment, mechanized corn peelers, small cold storage units, and various other machinery suitable for startup ventures and established commercial and industrial sectors. This initiative contributes to achieving self-food reliance and minimizing dependence on imports. Moreover, we specialize in outsourced after-sales services for agriculture, commercial, and industrial machinery. With our team of agents boasting over two decades of experience, we deliver exceptional service for mechanical appliances. For additional information, please visit indob2bt.com or contact us at 17914444. Join us in shaping a more self-reliant and sustainable agriculture future. The Maungpa Water Solutions Private Limited, clarifies the concerned individuals that whoever has installed Maungpa tanks need not worry about the explosion of Zincalume tanks in the future, as the designs and materials are designed as per the volume and geographical location. They also informs the Zincalume tank owners who bought from India that Maungpa Water Solutions Private Limited can provide you any necessary services to ensure your tanks will not explode like the recent incident in Gelephu. They can also provide extended warranty of water tanks up to 10 years. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to invite sealed quotations from eligible firms for the supply of annual spare parts, repair and maintenance of office pool vehicle for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted to the procurement section head office, BBS, in Thimphu within 19th of September 2023 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02 322 600 or email at procurementbbs.bt@gmail.com during office hours. The human body is a marvelous example of evolution. From the way we look to the way we think, it has evolved over the centuries. Overall, the human body is made up of 206 bones, which protect 78 main organs and blood vessels. Covering these is a 2 millimeter thick skin, which varies in color due to location, ethnicity, and climatic conditions. Number 1. Babies have 300 bones during birth. Infants are born with approximately 300 bones, but as they grow, some of these bones fuse together. By the time they reach adulthood, they only have 206 bones. Even though bones appear to be tough and rigid, they are actually made up of living tissue and calcium that's always being built up and discarded throughout our life. Most bones are made of several layers of tissue, and the process of bone development is called ossification. It actually begins around the 8th week of embryonic development. Even so, at birth, many of the baby's bones are made entirely of cartilage, a type of connective tissue that is tough but flexible. That flexibility is necessary so growing babies can curl up in the confined space of the womb before birth. It also makes it easier for the mother and the baby when it's time for the baby to make the exciting journey through the birth canal during delivery. As the baby grows into childhood, much of that cartilage will be replaced by actual bone. But something else happens, which explains why 300 bones at birth become 206 bones by adulthood. Many of the baby's bones will fuse together, which means the actual number of bones will decrease. The space that separates the ends of two bones that eventually fuse is also cartilage, like the tissue you have in the tip of your nose. Replacing cartilage with fused bone begins when tiny blood vessels called capillaries deliver nutrient-rich blood to the cells that form bones. These cells create bones that cover cartilage at first and then ultimately replaces it. Bone growth in children occur at the ends of many bones, which have growth plates. The growing tissue in each plate determines the final size and shape of the bone. When the person stops growing, the growth plates close. By early adulthood, the fusing of bones and bone growth have stopped. Adult bones are very strong but light. While they appear to be solid and unchanging, bones are constantly going through a process called remodeling. Remodeling involves the formation of new bone tissue and the breakdown of older bone into calcium and other minerals, which are released into the bloodstream. The framework of bones and joints in the human body is both complex and fascinating. Bones fit together like a massive puzzle and rely on a variety of muscles to move at joints from the neck and jaw down to the toes. Number two, about 60% of your body is made up of water. Water is essential for all life on, in, and above the earth. It is important because up to 60% of the human adult body is water. Each day, humans must consume a certain amount of water to survive. Of course, this varies according to age and gender, and also by where someone lives. Generally, an adult male needs about 3 liters per day, while an adult female needs about 2.2 liters per day. All of the water a person needs does not have to come from drinking liquids, as some of this water is contained in the food we eat. Water serves a number of essential functions to keep us all going. It is a vital nutrient to the life of every cell, acting as a building material. It regulates our internal body temperature by sweating and respiration. The carbohydrates and proteins that our body use as food are metabolized and transported by water into the bloodstream. It assists in flushing waste, mainly through urination. It acts as a shock absorber for brain, spinal cord, and fetus. It forms saliva and lubricates joints. The percentage of water in the body changes with age. Babies have a very high percentage of water in their bodies, while older adults have less. Body shape, size, and balance of muscle and fat can all affect the percentage of water in a person's body. The brain and kidneys possess the highest percentage of water. The bones and teeth contain the lowest proportion. Regardless of water content, all parts of the body need water to work properly. Dehydration is more likely in a warmer climate or hot weather. A person should always make sure to drink extra fluids in the heat. Similarly, exercise can cause dehydration because the body uses more fluid and loses water through sweat. Once a person feels thirsty, they may already be slightly dehydrated. Water toxicity happens when there is too much water in the body. This can dilute essential electrolytes in the blood, cause cells to swell, and put pressure on the brain. Drinking too much water is difficult. There have been cases of water poisoning in people who drank a lot of water in a very short space of time. But there is no clear limit for drinking too much water. The kidneys can remove 20 to 28 liters of water per day, but they cannot excrete more than about 1 liter per hour. Drinking more than this can be very harmful. You've probably heard the conventional wisdom that says eight glasses of water per day is the rule. But everything from your activity and hormone levels to your body weight can affect how much water you actually need. As a rule of thumb, most adults are advised to consume at least eight glasses of water per day. But certain fluids and water-soluble fruits and vegetables count towards your hydration allowance. Number three, the small intestine is roughly 23 feet long. Your small intestine runs from your stomach to your large intestine. It continues the process of digestion that started in your stomach. The small intestine absorbs nutrients and water from digested food. In fact, 90% of food absorption happens in the small intestine. What's left over from this process is then passed into your large intestine. The length of the small intestine can vary between 10 feet to over 23 feet. For comparison, a standard basketball hoop is 10 feet tall. The small intestine is called small because of its diameter, which is about 2.5 centimeters. Despite its small diameter, the small intestine actually has a very high surface area. That's because its walls are actually covered in folds and hair-like projections. This increased surface area allows for more absorption of nutrients and water. The entire digestive system works together to turn the food you eat into energy. Number four, the cornea is the only part of the body with no blood supply. The cornea is the transparent part of the eye that covers the front portion of the eye. The cornea is responsible for focusing most of the light that enters the eye. Its main function is to refract or bend light. The phenomenon that makes vision possible is the unexpected presence of large amounts of protein in normal healthy corneas. It is the clarity of the cornea that allows light to pass onto the retina and from there to the brain for interpretation. Since blood is an opaque red color, if flowed directly to the front parts of the eye, we would be blinded. When the cornea is clouded by injury, infection, or abnormal blood vessel growth, vision is severely impaired, if not destroyed. The first layer of the cornea, the epithelium, absorbs nutrients and oxygen from tears and conveys it to the rest of the cornea. Number five, your nose and ears continue growing throughout your entire life. Our noses and ears are unique compared to the rest of our bodies because they are composed of soft tissue enveloped in cartilage, and it's the soft tissue that keeps growing throughout our entire lives. At the same time, connective tissue begins to weaken and cartilage, which is made up of collagen and other fibers, begin to break down as we age. This, along with gravity, causes the cartilage in your ears and nose to sag. This results in droopier, longer features. If you have noticed that some older people seem to have larger ears and noses, well, this is the reason why. Number six, blood groups. Your blood group is determined by the genes you inherit from your parents. Blood group is identified by antibodies and antigens present in the blood. Antigens are protein molecules found on the surface of red blood cells. Antibodies are proteins found in the plasma. They are part of your body's natural defenses. They recognize foreign substances such as germs and alert your immune system, which destroys them. The main components of blood are red blood cells, which carry oxygen around the body, white blood cells, which play a crucial role in the immune system, plasma, which is a yellowish liquid that contains proteins and salts, and platelets, which enable clotting. Antigens are either proteins or sugar molecules found on the surface of the red blood cells. The type of blood group a person has depends on the antigens. Scientists use two types of antigens to classify blood types: ABO antigens and RH antigens. There are four main blood groups identified by the ABO system. Blood group A has antigens on the red blood cells with anti-B antibodies in the plasma. Blood group B has B antigens with anti-A antibodies in the plasma. Blood group O has no antigens, but both anti-A and anti-B antibodies in the plasma. Blood group AB has both A and B antigens, but no antibodies. Red blood cells sometimes have another antigen, a protein known as the RhD antigen. If this is present, your blood group is RhD positive. If it's absent, your blood group is RhD negative. This means you can be one of eight blood groups. Antigens and antibodies play an important role in the immune system's defense mechanism. White blood cells produce antibodies. These antibodies will target an antigen if they consider it a foreign object. This is why it is essential to match blood types when a person needs a transfusion. Receiving blood from the wrong ABO group can be life-threatening. For example, if someone with blood group B is given blood group A, then anti-A antibodies will attack the group A cells. This is why group A blood must never be given to someone who has group B blood and vice versa. Person with Rh positive blood can only donate to someone with Rh positive blood. As group O red blood cells do not have any A or B antigens, it can safely be given to any other group. In most cases, negative O blood can safely be given to anyone. It's often used in medical emergencies when the blood type is not immediately known. It's safer for most recipients because it does not have any A, B, or RhD antigens on the surface of the cells and is compatible with every other ABO and RhD blood group. A person with group O negative blood is a universal donor. If you are healthy and above 18 years old, then you can donate blood. Number seven, skin is the human's largest organ. An organ is a group of tissues that has a unique purpose. They perform vital life-supporting functions like pumping blood or eliminating toxins. There are 78 known organs in the human body. Together, these structures keep us alive and make us who we are. The skin is considered to be the largest organ. It covers your whole body and makes up about 16% of your overall body mass. Your skin is approximately 2 millimeters thick. The function of the skin is to protect your body from environmental stresses like germs, pollution, radiation from the sun, and more. Regulate your body temperature, receive sensory information, store water, fat, and vitamin D, protecting us from UV radiation by producing melanin. The skin has three layers. Epidermis is the top visible layer of skin, and it's constantly being renewed as dead skin cells are shed on a daily basis. The main function of the epidermis include making new skin cells. New skin cells form at the bottom of the epidermis. As these newer cells form, it takes them about 1 month to reach the top layer of the epidermis. The new cells will replace the old cells found on the skin surface, which are dead and continuously flake off, giving skin its color. The epidermis contains melanocytes, which are cells that produce melanin, the pigment that gives skin its color. Melanin is also responsible for suntans and freckles. Protecting skin. Keratin, a protein made by cells found in the epidermis, gives skin its toughness and strength and protects skin from drying out. The dermis is the middle layer of the skin, found underneath the epidermis. It is the thickest layer of skin and contains nerves and blood vessels. It is also home to the sweat glands, oil glands, and hair follicles. It is made up mostly of a protein called collagen that makes skin stretchy and strong. The role of the dermis include sensing pain and touch. Nerve endings in the dermis contain receptors that transmit sensations such as pain, pressure, touch, itchiness, and temperature to the brain, producing sweat and oils. Sweat glands help to cool the body, and sebaceous glands that makes the oils that keep skin soft and moist. Growing hair. Hair follicles found in the dermis grow the hair on your head, face, and body. That hair also helps to control body temperature and protect the body from injury. Bringing blood to the skin. Blood vessels found in the dermis nourish the skin and help control body temperature. When skin becomes too hot, blood vessels enlarge to release heat from the skin's surface, while cold constricts blood vessels so they retain body heat. Fighting infection. Lymphatic vessels, which drain fluid from the tissues and are an important part of the immune system, are housed in the dermis. They help ward off infections and other harmful substances. The hypodermis is the deepest layer of the skin. This layer is made up mostly of fatty tissue, which helps to insulate the body from heat and cold. The hypodermis also serves as an energy storage area. This fat provides padding to cushion internal organs as well as muscles and bones and protects the body from injuries. Skin care is essential, and the key to good skin care is consistency and routine, and it can take time to appreciate the changes. A basic regimen of daily protection from excessive UV radiation and drying by avoiding drying soaps, excess water, or irritating chemicals, and aiding of the skin's barrier properties using a moisturizing protective layer will result in noticeable improvement in almost all skin. It's worth looking after your skin as you will wear it every day for the rest of your life. Number 8. As well as having unique fingerprints, humans also have unique tongue prints. The tongue is a muscular organ in the mouth. The tongue is not only one of the toughest muscles in the human body, but it has another interesting quality of having unique tongue prints, just like the unique fingerprints every human being possesses. The tongue is covered with moist pink tissue called mucosa. Tiny bumps called papillae give the tongue its rough and unique texture. Thousands of taste buds cover the surfaces of the papillae. Taste buds are collection of nerve-like cells that connect to nerves running into the brain. The five tastes are bitter, sweet, sour, salty, and savory. We taste these five flavors differently because the tongue has five different kinds of receptors that can distinguish between these five tastes. Receptors are protein found on the upper surface of cells. Taste receptors are found on the upper surface of special cells called taste cells. Many taste cells group together to form an onion-like structure known as a taste bud. Thousands of taste buds are found in small bump-like structures called papillae on the upper surface of the tongue. When sweet, bitter, sour, salty, or savory substances reach the surface of taste buds, they are recognized by their own respective taste receptors. Taste receptors give a signal to the taste cells, and the taste cells pass this signal through nerves to the brain. This combination of signals allows us to experience different tastes from different foods. Commonly described taste map of the tongue doesn't really exist. In addition, the tongue contains many cells of the body's defense system and even plays a major role in body language. The tongue is an extremely movable set of muscles, which is well supplied with blood and has many nerves. The root of the tongue is firmly anchored into the back of the mouth to the hyoid bone by muscles and ligaments. The other parts of the tongue can move freely. A strip of tissue called the frenulum connects the underside of the tongue to the floor of the mouth. The rough surface of the tongue is due to a special feature of the papillae. Saliva and food residue can get stuck in the grooves between the papillae, especially on the last third of the tongue. This can favor the development of rot-causing bacteria. Then a whitish film covers the tongue, which also causes bad breath. These bacteria mainly live on remains of protein-rich food like fish, cheese, or milk. Hence, it is always important to clean your tongue when you brush your teeth. Number 9. You can't breathe and swallow at the same time. The adult human body can do so many complicated things. It's just that being able to breathe and swallow at the same time isn't one of them. That's because it's an action that, while arguably useful, can also cause problems somewhere along the line. Below the throat lies two passageways important for human survival. There's the trachea or windpipe, through which air travels to and from the lungs, and the esophagus, where food passes through in order to reach the rest of the digestive tract. Now, to prevent food from entering your lungs while you're eating, a small flap called the epiglottis covers the trachea whenever you swallow food or drink a beverage. However, this product of evolution is far from perfect. The epiglottis doesn't always manage to correctly cover your trachea. When you swallow, you often swallow small amounts of air, which causes burps. But that won't cause as many problems as when you get food or liquids in your lungs. As a result, you end up coughing. You feel a painful sensation down your throat as your body tries to deal with any foreign object that has entered your windpipe. The human larynx, otherwise known as the voice box, moves further down the throat as we get older. This leaves a wider gap between it and the throat's opening, which ultimately makes the act of swallowing quite a delicate process for us. And while this has given us the ability to produce a wider range of sounds, communicate through comprehensive languages, and even express ourselves through musical artistry, it has also caused the previously mentioned downside, choking. Because the movement of the larynx only happens later in life, the placement of the larynx in human infants enables them to sort of breathe and swallow simultaneously. However, this tends to last only up to around the age of 3 months, when the larynx begins to drop down. At this point in their development, babies begin to develop the ability to speak, or at least babble. Subsequently, this is also when they begin to run into the risk of choking. Number 10, livers can regenerate. The liver is the largest organ in the abdomen. It weighs around 1.5 kg in humans and is organized in sections called lobes. The liver is like a big factory where some molecules are produced and others are destroyed in order to get the energy the body needs to work. The liver can store energy and use it during long fasting periods or when we sleep. The liver can dispose of toxic substances in the body, like alcohol, medicines, or drugs, through the production of a substance called bile. The liver is so important that it is provided with a great ability to tolerate several kinds of injuries. After a wound or other damage, all the cells in the liver change and divide until the normal size of the liver is restored. This interesting process is commonly known as liver regeneration. If the injury to the liver is so serious that the liver cannot regenerate, a person may need a new liver, which is called a transplant. Due to its ability to regenerate, the liver can be donated while the donor is still alive. Under normal conditions, we say that the liver is a quiescent, a stage where cells are not dividing. This means that if you observe it under a microscope, you can find only one cell dividing among thousands of cells. However, if the liver is physically damaged, for example, a wound or chemically damaged by drugs or alcohol, its cells are activated and pushed to divide and grow. But if someone were to lose their entire liver, he or she could not just grow a new one. So it's better to take care of the one we have. So that was the list of top 10 facts about the human body. See you next time on another episode of Top 10 Facts. The Bhutan Broadcasting Service would like to inform that the practical test for the post of graphics designer will be held on 12 September 2023 at BBS head office, Chubachu in Thimphu. The shortlisted candidates are asked to report at 9 a.m. sharp. Names of the shortlisted candidates will be uploaded on our website, www.bbs.bt, or contact the HR section at 02322600 during office hours. The Tibet Tour's last trip for this year is scheduled from 23rd of October to 6th of November 2023. The starting package offer is Ngultrum 170,000 per person. Pickup services are also available from Thimphu. For more details, please call 17113661 or 17469794, or email at bamhkarma@gmail.com and follow its Facebook page, Bhutan Mountain Holiday. The Bhutan Broadcasting Service is pleased to inform that the written test for the post of studio and transmission technicians will be held on 13 September 2023 at BBS head office, Chubachu in Thimphu. Therefore, the shortlisted candidates are asked to report at 9 a.m. sharp. Names of the shortlisted candidates will be uploaded on our website, www.bbs.bt, or contact the HR section at 02322600 during office hours. The Organization for Youth Empowerment re-announces scholarship for admission to Masters in Laws, LLM, in Dhaka University, Bangladesh, from January 2024 till December 2024. Interested candidates may submit your documents to bhutanway@gmail.com within 29th of September 2023. For more details, please log on to www.southasiafoundation.org. The Bhutan Broadcasting Service is pleased to invite quotations from eligible firms for the operation of BBS canteen services for the financial year 2023 to 2024. The complete set of bidding documents can be purchased from the procurement section during office hours, and it must be submitted to the procurement section, head office, BBS in Thimphu, within 3rd of October 2023 before 10:30 a.m. For further clarification, please contact the procurement section at 02322600, or you may log on to www.bbs.bt. In exercise of power conferred under Section 24(1)(g) of the Anti-Corruption Act of Bhutan 2011, the Anti-Corruption Commission thereby prohibits M/S Sonam Tsering Tyre Repairing Workshop, bearing license number CRC8379, located in Roithaka, Wangdue Phodrang, from entering into contractual relationship with public agencies upon finding prima facie case of corruption. Consequently, the above business entity is prohibited from entering into any contractual relationship with the public agencies using the aforementioned license. This prohibition order shall not affect any ongoing contractual obligation established prior to the issuance of this order. The prohibition order shall continue to have effect pending the outcome of the case unless otherwise revoked or rescinded by the Commission. Non-compliance to the Commission's lawful demand constitutes an offence under Section 113(1)(c) of the ACAB 2011. The Bhutan Broadcasting Service is pleased to inform that the written test for the post of IT technicians will be held on 14 September 2023 at BBS head office, Chubachu in Thimphu. Therefore, the shortlisted candidates are asked to report at 9 a.m. Names of the shortlisted candidates will be uploaded on our website, www.bbs.bt, or contact the HR section at 02322600 during office hours. Indo Venture Private Limited has launched the website indob2bt.com, featuring various agricultural products designed for enhanced efficiency. Our offerings include compact power tillers, drones for precise seed sowing, rainwater harvesting system, customizable water sprinklers, straw shredding equipment, mechanized corn peelers, small cold storage units, and various other machinery suitable for startup ventures and established commercial and industrial sectors. This initiative contributes to achieving self-food reliance and minimizing dependence on imports. Moreover, we specialize in outsourced after-sales services for agriculture, commercial, and industrial machinery. With our team of agents boasting over two decades of experience, we deliver exceptional service for mechanical appliances. For additional information, please visit indo-b2bt.com or contact us at 17914444. Join us in shaping a more self-reliant and sustainable agriculture future. The Maungpa Water Solutions Private Limited clarifies the concerned individuals that whoever has installed Maungpa tanks need not worry about the explosion of Zincalume tanks in the future, as the designs and materials are designed as per the volume and geographical location. They also informs the Zincalume tank owners who bought from India that Maungpa Water Solutions Private Limited can provide you any necessary services to ensure your tanks will not explode like the recent incident in Gelephu. They can also provide extended warranty of water tanks up to 10 years. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service would like to invite sealed quotations from eligible firms for the supply of annual spare parts, repair and maintenance of office pool vehicle for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted to the procurement section, head office, BBS in Thimphu within 19th of September 2023 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02-322-600 or email at procurementbbs.bt@gmail.com during office hours. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time it turned to the best and it was so yummy. The customer was so happy that it makes me happy. So in the morning, my wife cooked aloo and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That make me happy. Recently, I have composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la.